རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། བོད་སྒྲིག་གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་དུང་སྒྲུབ་དེ་ཡང་གཞུང་གྲྭ་ཚང་ནང་ལས་དགེ་སློང་ཞལ་གྲངས་100་ལྷགཔ་ཅིག་གིས་བསགས་དོ་ཡོདཔ་ཨིན་མས། ད་རུང་དེ་ཁར་ལུ་དད་ཅན་གྱི་མི་100་ལྷགཔ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་ལུ་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་ཉོགས་བཤད་བཀོད་མི་300་ལྷགཔ་ཅིག་ཐོན་ཡོདཔ་ད་ན་ཧིང་འབད་བ་ཅིན་ཉོགས་བཤད་330་ལས་བརྒལ་མ་ལྷོདཔ་ཨིན་མས། ཏེ་ཉོགས་བཤད་ཚུ་གི་གྲས་ལས་མང་ཤོས་ཅིག་ར་བཟོ་སྐྲུན་ལས་སྡེ་ནང་ལས་ཐོན་ནུག། སྤྱི་ལོ་2019་ལས་དུས་ཅི་སྤྱི་ཟླ་4་པ་ཚུན་ཚོད་གླ་ཆ་དང་འབྲེལ་བའི་ཉོགས་བཤད་སྟོང་ཕྲག་ལྷགཔ་ཅིག་ཐོབ་སྐྱེས་འབད་ནུག། ཏེ་དེ་ཚུ་གི་གྲས་ལས་རྩོད་རྙོགས་600་ལྷགཔ་ཅིག་ནང་འགྲིག་རྐྱབ་སྟེ་སེལ་ཡོདཔ་ད་ལས་ཁུངས་དེ་གིས་རྩོད་གཞི་380་ལྷགཔ་ཅིག་ཁྲིམས་ཀྱི་འདུན་ས་ལུ་བསྐྱལ་དགོཔ་ཐོན་ནུག། ལས་མི་ལས་ཁུངས་ཀྱིས་བཀོད་མི་ནང་ཉོགས་བཤད་མང་ཤོས་ཅིག་ར་བཟོ་སྐྲུན་གྱི་ས་གོ་ཚུ་ནང་ལས་ལྷོདཔ་མས་ཟེར་ཨིན་མས། ཏེ་ལཱ་གཡོག་བྱིན་མི་དང་ལཱ་གཡོག་འབད་མི་ཚུ་གི་བར་ན་གན་རྒྱ་བཟོ་བཟོ་མེད་མི་ཚུ་ཨིན་པ་ཅིན་རྩོད་གཞི་དེ་ཚུ་བཟོ་སྐྲུན་གོང་འཕེལ་བཀོད་ཚོགས་ལུ་བཏངམ་ཨིན་མས། སྦྱིན་བདག་ཚུ་ནམ་ཨེག་རི་མེནཊ་མ་བཟོ་ཁྲེ་ཁྲེ་ཏེ་ཁྲེ་ཁྲེ་ཨེག་རི་མེནཊ་བཟོ་སྟེ་འབད་རུང་ཏེ་རུང་སྦྱིན་བདག་ཚུ་ལུ་གིས་ཏི་རུ་ཊའིམ་ནང་བྱིན་མ་བཏུབ། ཏེ་ཨ་ནི་སྦེ་ཨ་ཙི་རེ་སྟབས་མ་བདེཝ་ཐོན། ཏེ་མར་ཀོརཊ་ནང་འགྱོ་དགོཔ་ཐོན་ཏེ་འབད་རུང་ཏེ་ང་བཅས་ར་ག་དེམ་ཅིག་སྦེ་ཨེག་རི་མེནཊ་མེད་དེ་འབད་དེ་འབད་རུང་ཀོརཊ་ནང་ལས་ལ་ལུ་གིས་ཨེག་སེཔཊ་འབད་མས་ལགས། ཏེ་ལ་ལུ་གིས་ཨེག་སེཔཊ་འབད་མི་བཏུབ་པས་ལགས། ཏེ་ཨེག་སེཔཊ་ལ་ལུ་གིས་དེ་རུང་ནང་སའིཌ་ནང་འོང་ཨིན་པས་ཁོ་ནཱ་ལཱ་ངེས་ཏིག་སྦེ་འབད་ནུག་ཟེར་སྦེ་ཁོང་གིས་ཨེག་སེཔཊ་འབད་ཁོང་གིས་སྦེ་ཨ་ནི་སྦེ་འགོ་འདྲེན་འཐབ་སྦེ་འབད་བཞིན་མས་ལགས། པོརོབ་ལེམ་ཐོན་ཞུ་ནི་ནཱ་ལས་ཕར་ཏི་རུ་ལ་ལུ་གིས་ཀོན་ཊེཀ་ཊར་གིས་མ་བྱིན། ལ་ལུ་ཊའིམ་ནང་མ་བྱིན། ཡར་མར་འབད་འབད་ཧ་ལམ་པོརོབ་ལེམ་ཐོན་ཞུ་ནི། ཨ་ནི་ཚུ་ཧ་ལམ་ང་བཅས་ཧེ་མ་ཝི་ཅེཊ་ཝཊསི་ཨེཔ་གུ་རུཔ་ནང་ཧ་ལམ་ཅེཊ་འབད་ཡར་མར་འབད་ད་ཆ་འདི་ཚུ་ལ་ལུ་གིས་ཏི་རུ་མ་ཐོབ་ལོ། ལ་ལུ་གིས་ཊའིམ་བེ་སིས་ནང་མ་ཐོབ་ལོ། ཨ་ནི་བཟུམ་ཧ་ལམ་ཚུ་ཀོམ་པི་ལེན་ཐོན་ཞུ་ནི། ལས་མི་ལས་ཁུངས་ནང་ལྷོད་མི་ཉོགས་བཤད་ཚུ་ཞག་གྲངས་14་གི་ནང་འཁོད་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་རུང་བཟོ་སྐྲུན་ལས་སྡེ་ལས་ལྷོད་མི་གླ་ཆ་དང་འབྲེལ་བའི་ཉོགས་བཤད་ཚུ་ནང་རྩ་ཕན་ཚུ་གིས་ལས་ཁུངས་ལུ་ལན་གསལ་བྱིན་མི་བཏུབ་དོ་ཡོདཔ་ལས་རྩོད་གཞི་དེ་ཚུ་ཟླཝ་ལས་བཅད་དེ་འགོར་དོ་ཡོདཔ་ཨིན་མས། The parties involved to the cases are some རྩོད་གཞི་འདི་ཚུ་ནང་འབྲེལ་བ་ཡོད་མི་ཚུ་ཡིག་ཚང་དང་ས་གོ་ཚུ་བརྟན་ཏོག་ཏོ་སྦེ་ཡོད་རུང་ཁོང་མང་ཤོས་ཅིག་ར་ཁག་འབག་གཞན་ལས་ལེན་ཨིན་ར་འབད་མི་ཚུ་ཨིན་མས། དེ་ནང་ལུ་ཉོགས་བཤད་འདི་ལཱ་ཚུ་མཇུག་བསྡུ་ཞིནམ་ལས་ལྷོདཔ་མས། དེ་སྒང་ལས་ཡིག་ཚང་དང་ས་གོ་ཚུ་བསྡུ་དཔ་མས། དེ་འབདཝ་ལས་མི་འདི་ཚུ་བདའ་ཟུན་ཚུགས་པར་ལཱ་ཁག་འདུག། ཁོང་ཆ་ཁྱབ་འཚོལ་ནིའི་ཐབས་ཤེས་ཟེར་རུང་བརྒྱུད་འཕྲིན་བཏང་ནི་འདི་ཨིན་རུང་འདི་ཚུ་ཡང་སུཝིཆ་ཨོཕ་སྦེ་བཞགཔ་མ་ཚད་འགྲུལ་འཕྲིན་ཨང་ཡང་སོརཝ་ཨིན་མས། Calls numbers are being switched off or they have changed their mobile numbers. ལས་མི་ལས་ཁུངས་ཀྱིས་ཉོགས་བཤད་ཚུ་ཡང་ལཱ་གཡོག་བྱིན་མི་དེ་ལུ་མ་དངུལ་ལངམ་སྦེ་མེད་པ་ཅིན་གླ་ཆ་ཚུ་དུས་བཏབ་བཟོ་སྟེ་སྤྲོད་བཅུག་དོ་ཡོདཔ་ཨིན་མས། དེ་སྦེ་ཨིན་རུང་ལཱ་གཡོག་བྱིན་མི་ཚུ་གིས་གླ་ཆ་ཚུ་སྤྲོད་མ་བཏུབ་པ་ཅིན་རྩོད་གཞི་དེ་ཚུ་ཁྲིམས་ཀྱི་འདུན་ས་ལུ་བསྐྱལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དབང་འདུས་ཕོ་བྲང་རི་བི་ས་རྒེད་འོག་ནང་ལུ་གློག་མ་ལས་སྦེ་གློག་མེ་གི་ནུས་ཤུགས་བཟོ་ནི་གི་འཕྲུལ་ཆས་གཉིས་ཆ་ར་ད་རེས་ལཱ་འབད་མ་བཏུབ་པར་ཡོདཔ་ཨིན་མས། ཏེ་འཕྲུལ་ཆས་གཉིས་འབད་ས་ལས་གཅིག་དེ་གཞེས་ཧིང་སྤྱི་ཟླ་2་པའི་གི་ནང་ལས་མེདཔ་ཐལ་ཡོདཔ་ད་ཏེ་འཕྲུལ་ཆས་གཞན་མི་དེ་ན་ཧིང་སྤྱི་ཟླ་9་པའི་གི་ནང་ལས་གློག་ཤུགས་ཀྱི་གནད་དོན་ལུ་བརྟེན་ཏེ་ལཱ་མ་འབད་བར་བཞག་ནུག། འཕྲུལ་ཆས་ཚུ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་སྤྱི་ལོ་2016་ལུ་མོ་བཏབ་ཀྱི་ལས་འགུལ་ཅིག་སྦེ་བཙུགས་བཙུགསཔ་ཨིན་མས། ཏེ་འཕྲུལ་ཆས་ཅིག་ཐབ་གུ་ལས་དཔྱང་སྟེ་ཡོདཔ་བཟུམ་སྦེ་མཐོང་དོ་ཡོདཔ་ད་དེ་ཡང་པང་ཁ་ཅིག་ཕྱེད་ཀ་ལས་བཅག་ཡར་སོངམ་ལས་ཐབ་ཀྱིས་བསྡམས་བཞག་ནུག། ཏེ་པང་ཁ་འདི་ཚུ་ཡང་ཇ་པཱན་གྱི་མངའ་སྡེ་ཨོ་ས་ཀ་ལས་ནང་འདྲེན་འཐབ་སྟེ་ཡོདཔ་ད་འཕྲུལ་ཆས་ཀྱི་ཀཝ་ཚུ་ཡང་མཐོ་ཚད་མི་ཊར་40་ལྷགཔ་རེ་ཨིན་མས། ཏེ་དེ་སྦེ་པང་ཁ་དཔྱང་སྟེ་ཡོད་མི་འདི་གིས་སྦོ་ལོགས་ཁར་སྡོད་མི་དང་ཕར་ཚུར་འགྱོ་མི་ཚུ་ལུ་ཉེན་ཁ་ཡོདཔ་ད་འཕྲུལ་ཆས་འདི་ཚུ་བལྟ་བར་རུ་བི་ས་གིས་མ་དོ་བར་ས་གནས་གཞན་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཀོད་མི་ནང་པང་ཁ་ཡ་གཅིག་ལུ་ར་དངུལ་ཀྲམ་ས་ཡ་40་གནས་ནི་ཨིནམ་ལས་འཕྲུལ་ཆས་ཀྱི་པང་ཁ་ཚུ་ཚང་མ་བཙུགས་ནི་འདི་འོས་འབབ་མིན་འདུག་ཟེར་བཤད་ཅི། Even if we have money and even if we can buy. ང་བཅས་ལུ་ཏི་རུ་ཡོད་དེ་ཅ་ཆས་ཚུ་ཉོ་ཚུགས་ཏེ་འབད་རུང་རིང་ཚད་མི་ཊར་16་དེ་རེ་ཡོད་མི་པང་ཁ་ཚུ་འབག་སྟེ་ནཱ་ལུ་བཙུགས་ནི་འདི་ལཱ་ཁག་ཅིག་འོང་ནི་ཨིན་མས། དེ་འབདཝ་ལས་ང་བཅས་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་པང་ཁ་མེདཔ་ཐལ་ཡོད་མི་འདི་ར་བཅོ་ཁ་རྐྱབ་པ་ཅིན་དྲག་ནི་མས་ཟེར་ཨིན། ང་བཅས་ཀྱིས་རྒྱ་གར་དང་གཞན་མི་ས་གནས་ཚུ་ནང་ལས་ཕར་ལས་སྡེ་ཚུ་སྒྲིང་སྦེ་བསྐྱེད་དོ། Exploring the firm in India and elsewhere. ཏེ་དེ་བཟུམ་སྦེ་གློག་ཤུགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ལས་འཕྲུལ་ཆས་གཞན་མི་འདི་ཡང་སྒོ་བསྡམས་བཞག་ནུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་འཕྲུལ་ཆས་འདི་མགྱོགས་པ་ར་བཅོ་ཁ་རྐྱབ་ཞིནམ་ལས་ཟླཝ་གཉིས་དེ་ཅིག་ནང་གཡོག་བཀོལ་བཏུབ་སྦེ་བཟོ་ནིའི་ལཱ་འགོ་འདུག། We are expecting to complete the annual maintenance of Basochhu by ང་བཅས་ཀྱིས་བ་སོ་ཆུ་གློག་མེ་འཕྲུལ་ཁང་གི་ལོ་ལྟར་ཉམས་བཅོས་ཀྱི་ལཱ་ཚུ་སྤྱི་ཟླ་ལྔ་པའི་ཟླཝ་ཕྱེད་ལུ་འབད་ཚར་བའི་རྩིས་ཨིན། དེ་གི་ཤུལ་ལས་བཟོ་རིགཔ་ཚུ་ནཱ་ལུ་བཏང་ནི་ཨིན། དེ་གིས་མ་ཚད་ན་ཧིང་སྤྱི་ཟླ་དགུ་པའི་ནང་གློག་ཤུགས་ཀྱི་སྟབས་མ་བདེཝ་ཐོན་མི་གི་སྐོར་ལས་འབྲུག་གློག་མེ་ལས་འཛིན་དང་གཅིག་ཁར་ཡང་བསྟུན་གྲོས་འབད་ནི་ཨིན། Addition of load that happened way back in September 2022 ལགས། ཏེ་སྤྱི་ལོ་2020ལུ་འཕྲུལ་ཆས་འདི་ཚུ་གིས་དངུལ་ཀྲམ་ས་ཡ་ལྷགཔ་ཅིག་འོང་འབབ་བཟོ་ནུག། ཏེ་དེ་གི་ཤུལ་ལས་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ལས་ནུས་ཤུགས་བཟོ་གནས་འདི་ཡང་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ཅོ་ང་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་གསང་སྙིང་གི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཨིན་པ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་སམ་སིམ་རེ་རྐྱབ་ནི་བཟུམ་ཅིག་སྦེ་ཉེན་བརྡ་འབད་ནུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་མ་ཚད་གློག་ཡང་བཀྱེ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཐགཔ་འཕྱག་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དེ་ལས་རླུང་རྟ་འཕྱག་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་བཟང་མས། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ས་ཁེབས་ཕྱི་ཁར་སྡོད་ནི་དེ་ལས་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེབ་ཕྱི་རུ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གསང་སྙིང་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་ལྔ་པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དོང་སྤྲུགས་འདི་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་རྒྱ་གར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་གསར་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆ་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashiselectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་17601760135 དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་ཁྲི་ཁང་ནང་ལས་ཏེ་དངོས་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་ལས་ཕར་རེས་གཟའ་སྤེན་པ་ཨ་རྟག་ར་ཏེ་ང་བཅས་ཀྱི་སོ་ནམ་དང་ཏེ་ནགས་ཚལ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་སོ་ནམ་ལུ་བརྟེན་སྡོད་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་བཟའ་འཐུང་ར་འབད་རུང་འདྲ་ག་ཅི་ར་འབད་རུང་སོ་ནམ་ལུ་བརྟེན་པའི་གི་ཏེ་རང་མགོ་རང་འདྲོངས་འདི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་རུང་འདི་ལུ་གཙོ་བོ་བསྟེན་ཞིནམ་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་གོ་བརྡ་གི་ལས་རིམ་དང་དེ་བཟུམ་སྦེ་ར་ཏེ་ང་བཅས་ར་ནང་ན་གི་ཏེ་ད་སོ་ནམ་དང་འབྲེལ་བའི་གི་ལཱ་དང་ལས་རིམ་འདི་ཚུ་ག་ཅི་ར་ཡོད་ག་ཏེ་ང་བཅས་ར་མ་ཤེས་མི་ཚུ་ལུ་ཡོན་ཏན་བཟུམ་ཅིག་དང་ཤེས་མི་ཚུ་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ནཱ་ལས་མར་ང་བཅས་ཀྱིས་བདུན་རིམ་བཞིན་དུ་ཏེ་བདུན་ཕྲག་ཨ་རྟག་ར་ཏེ་ནཱ་ལས་མར་ཏེ་དོན་ཚན་སོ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 ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་འཕྲལ་འཕྲལ་གྲོས་བསྡུར་གྱི་ལས་རིམ་སྦེ་འཕྲལ་འཕྲལ་ཏེ་ནཱ་ལས་མར་ང་བཅས་གཞན་མི་ཏེ་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་འོང་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཏེ་འགོ་བཙུགསཔ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ལས་རིམ་འདི་གཞི་བཙུགས་ག་ཅི་སྦེ་འབད་དགོཔ་ཨིན་ན། དེ་གི་དམིགས་ཡུལ་ག་ཅི་ཨིན་ན། དམིགས་གཏད་ག་ཅི་ཡོད་ག། དེ་གི་རྒྱབ་ཁུངས་འདི་ཚུ་ག་ཅི་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་ད་རེས་ཀྱི་ང་བཅས་ར་ལས་རིམ་གྱི་ངོ་སྤྲོད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ཁོང་འགོ་དཔོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ངེའི་ད་རེས་ཀྱི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་དང་པ་ར་ནཱ་ངེ་གི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ཀུན་ལེགས་རིན་ཆེན་ལགས། ཁོ་ར་བཟུམ་ཅིག་འབད་བ་ཅིན་སྒོ་ནོར་ལས་ཁུངས་ཀྱི་ཏེ་འདི་ནང་ལུ་ཏེ་ སྒོ་ནོར་འགོ་དཔོན་གོངམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་ཞུ་སྟེ་ཡོད་མི་འདི་ཏེ་ཚེ་རིང་དབང་མོ་ཨིན་ལགས། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུཝ་མས་ཞུ་ནི། དེ་བཟུམ་སྦེ་ར་ཏེ་ད་ཏེ་མཇུག་ར་ཏེ་ཕར་མཐའ་མ་ཞུ་སྟེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་རྣམ་རྒྱལ་འཕྲིན་ལས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་སོ་ནམ་ལས་ཁུངས་ཀྱི་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུ་སྟེ་འདུག་ཞུ་ནི། ད་རིས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཁ་ལུ་ཏེ་ད་ལྟོ་ནཱ་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་ད་རེས་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཀྱི་ད་འདི་ཚུ་གི་ཏེ་རྒྱབ་ཁུངས་ཅིག་དང་ཏེ་འདི་གི་ད་ད་རེས་ང་བཅས་ལས་རིམ་འདི་ཚུ་དེ་སྦེ་གཞི་བཙུགས་འབད་འབདཝ་ད་ལུ་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ། ཨ་ནི་འབདཝ་ད་ལུ་དང་པ་ར་ནཱ་གི་ཁ་ཐུག་ལས་སྦེ་ཏེ་ནཱ་སྒོ་ནོར་འགོ་དཔོན་གོངམ་གི་ཁ་ཐུག་ལས་ཨ་ནི་ཅིག་ད་ང་བཅས་ཀྱི་རྒྱབ་ཁུངས་མདོར་བསྡུས་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ཀྱི་ད་སོ་ནམ་རིག་འཕེལ་གྱི་ད་སྒོ་འབྱེད་ནང་ལུ་ཏེ་མགྱོནམ་སྦེ་འབོ་གནང་མི་འདི་ལུ་དང་པ་ར་ཏེ་གནམ་མེད་ས་མེད་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དེ་དང་གཅིག་ཁར་ལུ་ཏེ་ད་རྒྱང་མཐོང་དངོས་མཐོང་སྦེ་གཟིགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་ལྷན་ཁག་གི་ད་དམིགས་གཏད་ངོ་མ་འདི་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་སོ་ནམ་གྱི་ཐོན་སྐྱེད་ཏེ་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ས་གོ་ག་ཏེ་ར་འབད་རུང་ད་དུས་ཚོད་ནམ་ར་འབད་དེ་འབད་ས་ཅིག་རུང་སྤུས་ཚད་དང་བཅསཔ་སྦེ་ཏེ་ཐོབ་ཚུགསཔ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་ཐོབ་ཚུགསཔ་བཟོ་དགོ་པ་ཅིན་ཏེ་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་གྱི་ཐོན་སྐྱེད་འབད་དེ་འབད་ས་ཅིག་རུང་འདྲ་འདི་ཚུ་ང་བཅས་ཀྱིས་བཅུད་དང་ལྡནམ་སྦེ་ལངམ་སྦེ་ཏེ་འདི་ཚུ་ཐོབ་དགོཔ་བཟོ་ནི་འདི་འགན་ཁུར་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཉིས་པ་སོངམ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་ད་སོ་ནམ་གྱི་ཏེ་ལཱ་ལས་བརྟེན་ཏེ་གིས་ཏེ་ཁོང་ར་གི་ད་ང་བཅས་ཀྱི་འཚོ་བའི་གི་གནས་སྟངས་འདི་ཚུ་གོང་འཕེལ་དང་འོང་འབབ་འདི་ཚུ་བཟོ་ནི་གི་ཐབས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་རྒྱབ་ཁུངས་ཟེར་ཏེ་འབད་ས་ཅིག་རུང་ཏེ་ང་བཅས་ར་སོ་ནམ་ལྷན་ཁག་ལུ་ཡོད་པའི་གི་ཏེ་ད་ཐབས་ཇུས་དང་གནས་སྐབས་ལམ་ལུགས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་གོང་འཕེལ་བཏང་ནི་གི་དོན་དག་ལུ་ཏེ་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ར་གིས་ཏེ་ནཱ་ལས་ཕར་ང་བཅས་ར་གི་མི་སེར་འདི་ཚུ་ལུ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ར་གི་ན་གཞོན་གནམ་མེད་ས་མེད་དང་འདོད་ཡོད་མི་འདི་ཚུ་ལུ་སྤྲོ་བ་བསྐྱེད་ནི་གི་དོན་དག་ལུ་ཏེ་ཁོང་ལུ་ཐབས་ཇུས་འདི་ཚུ་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་དག་ལུ་ཏེ་ང་བཅས་ཀྱིས་ཏེ་ཁོང་ར་གི་གྲོས་འདེབས་འདི་ཚུ་བཟོ་ནི་གི་དོན་དག་ལུ་དང་ལྷག་པར་དུ་ཏེ་ནཱ་ལས་ཕར་ཁོང་ར་གི་ཏེ་གྲོས་ཐག་འདི་ཚུ་ལེགས་ཤོམ་སྦེ་བཅད་ནི་གི་དོན་དག་ལུ་ཏེ་ད་རེས་ལས་རིམ་འགོ་འདྲེན་འཐབ་དགོ་མི་འདི་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། དེ་བཟུམ་སྦེ་ར་ལགས་ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་འདི་གི་དམིགས་ཡུལ་ཅིག་ག་ཅི་ཡོད་ག། ཨ་ནི་ཅིག་ད་ད་རེས་ཀྱི་ང་བཅས་ལས་རིམ་འདི་ལས་བརྟེན་ཏེ་འབད་རུང་འདྲ་ང་བཅས་ར་ཏེ་འདི་གི་དམིགས་ཡུལ་ཅིག་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ནཱ་གི་ཁ་ཐུག་ལས་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ཨ་ནི་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཨ་ནི་སོ་ནམ་རིག་འཕེལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་ཨིན་ལགས། ཏེ་དམིགས་ཡུལ་འདི་འབད་བ་ཅིན་ང་བཅས་ར་གི་ད་མི་སེར་ལུ་ལགས། མི་སེར་ལུ་ག་ར་ང་བཅས་ཀྱི་རང་བཞིན་སླར་འབྱུང་སྡེ་ཚན་གྱི་ཁ་ཐུག་ལས་ད་ཁྲིམས་ལུགས་འདི་ཚུ་སྲིད་བྱུས་འདི་ཚུ་ག་ར་ག་དེ་སྦེ་ཡོད་ག་ག་ར་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ལྷན་ཁག་གི་གཙོ་རིམ་འདི་ཚུ་ག་ཅི་ཨིན་ན་ཏེ་འཆར་གཞི་དང་ཏེ་ལཱ་ཕྱག་ལཱ་འདི་ཚུ་ག་ར་ག་ཅི་ག་ཅི་མཛདཔ་ཨིན་ན། ཏེ་གོ་སྐབས་ག་ཏེ་ར་ཡོད་ག། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འགྱུར་བ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཚུ་འབད་ནི། ཏེ་གནས་སྐབས་གསརཔ་ག་ཅི་ར་བཏོན་དོ་ག། ཏེ་རོགས་གཞན་རྒྱལ་ཁབ་ལས་ད་རོགས་ལམ་ལུགས་ལེགས་ཤོམ་འདི་ཚུ་ག་ཅི་ག་ཅི་ར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨ་ནི་གནས་སྐབས་གསརཔ་བཏོན་ཚུགས་པས་ག། ཨ་ནི་འདི་ཚུ་ཏེ་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ང་བཅས་མི་སེར་ཡང་ཨ་ནི་ད་ནཱ་ལས་སྦེ་ཚེ་དབང་གིས་གསུངས་ཡི་པ་སྨོ་ལགས། ད་གཟའ་སྤེན་པ་ཨ་རྟག་ར་བ་ཛ་བདུན་གྱི་ཤུལ་མ་སྟོན་ནི་ཟེར། ཨ་ནི་སྦེ་ང་བཅས་མི་སེར་གྱིས་བལྟ་བའི་སྒང་ལས་ལོག་ཤུལ་ལས་ཁོང་གྲོས་ཐག་བཅད་ནི་གི་ཡང་ལེགས་ཤོམ་སྦེ་འབད་ཚུགས་པས་ཟེར་བཅད་ཚུགས་པས་ཟེར་ཨིན་ལགས། ལགས། ཏེ་ང་བཅས་ཀྱི་ད་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཀྱི་སྡེ་ཚན་ནང་ཚོང་ལམ་གྱི་གོ་སྐབས་ག་ཏེ་ག་ཏེ་ར་ཡོད་ག། ཏེ་ཨ་ནི་གི་འབད་ནི་ཨིན་པའི་གི་ཁར་ཏེ་མི་སེར་གྱི་བསམ་སྤྱོད་འདི་ཚུ་བསྒྱུར་བཅོས་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་འདི་དཔལ་འབྱོར་གྱི་ལྟེ་བ་ཅིག་བཟོ་ནི་གི་ལགས། ཨ་ནི་ཨིན་ལགས། ལགས། དམིགས་ཡུལ་ཨིན་ལགས། ལགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། དེ་བཟུམ་སྦེ་ར་ལགས་ནཱ་གཙོ་འཛིན་ནོ་ལགས། ད་འདི་གི་ད་ང་བཅས་ར་བརྗོད་དོན་ཟེར་རུང་འདྲ་ད་ད་ལས་ཕར་གྱི་འདི་ཚུ་གུ་ཏེ་ག་ཅི་གུ་ར་གཞི་བཞག་སྟེ་གིས་སྦེ་ད་འབད་ནི་གི་འཆར་གཞི་དང་འདི་ཚུ་ཅིག་ཡོད་ག་ཟེར་ཅིག་ཨ་ནི་ཅིག་ལགས། ལགས། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་དེ་བཟུམ་སྦེ་ད་ཅི་ང་ར་གི་མཆེད་གྲོགས་གཉིས་ཀྱིས་ནཱ་ལས་མར་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཟའ་སྤེནམ་ཆུ་ཚོད་ཕྱི་རུ་7:30ལུ་ཨ་རྟག་ར་ནཱ་ལས་མར་སྤྱན་འབུལ་ཕུལ་ནི་གི་འདི་ཏེ་ད་རིས་ལས་འགོ་བཙུགསཔ་ཨིན་མས། ཏེ་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཡུས་ཁ་ལས་ཕར་བཞུགས་མི་འདི་ཚུ་མང་ཤོས་ར་ང་བཅས་ར་གི་ཕྱི་རུ་གི་ཚོགས་གཞིས་སྦེ་ག་ར་ཏེ་སྐུ་ངལ་གནང་བཞུགསཔ་ད་ལུ་ཏེ་ཨ་ནི་ལས་རིམ་འདི་གིས་ཁོང་ལུ་གོ་བ་བརྡ་སྤྲོད་སྤྲོད་ནི་གི་ཕན་པ་སྦོམ་འོང་ཟེར་མནོ་སྟེ་འགོ་བཙུགས་ཡི། ཏེ་མ་པ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལས་ཏེ་རེ་ཌིའོ་གི་ཁ་ཐུག་ལས་གླུ་སྒྲོམ་གྱི་ཁ་ཐུག་ལས་སྦེ་ཚང་ལ་གི་སྐད་ནང་ལས་གཟའ་མིག་དམར་ལུ་ཞུ་ནི་འདུག། དེ་བཟུམ་སྦེ་ཏེ་ང་བཅས་ར་གི་རྫོང་ཁའི་སྐད་ཀྱི་ཐོག་ལས་སྦེ་གཟའ་ལྷགཔ་ལུ་དེ་སྦེ་ཞུ་ནི་འདུག་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ཏེ་ང་བཅས་ར་དངོས་མཐོང་སྦེ་ ཏེ་ལས་རིམ་འདི་དེ་སྦེ་ཞུ་ནི་མེདཔ་ལས་ད་རིས་དེ་སྦེ་འགོ་བཙུགས་དོ། ད་གཙོ་བོ་ར་ང་བཅས་ཀྱི་དམིགས་དོན་ནཱ་ལས་ཕར་ལུ་ང་བཅས་ཀྱི་ལས་རིམ་འདི་གཟའ་ཨ་རྟག་ར་གཟའ་སྤེལ་མི་ཟེར་ཞུ་བའི་གི་དུས་ཚོད་ལུ་གཟའ་དམིགས་དོན་འདི་ག་ཅི་གུ་ཆ་བཞག་ཡི་ཟེར་བ་ཅིན་ང་བཅས་ཀྱིས་དོན་ཚན་བདུན་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ར་གི་Food and Nutrition Security ཟེར་རྫོང་ཁ་ནང་ལས་འབད་བ་ཅིན་བཟའ་འཐུང་ཉེན་བཅོལ་དང་ཏེ་ཨ་ནི་གི་སྐོར་ལས་ལས་འགུལ་གྱི་སྐོར་ལས་ཞུ་ནི་གི། དེ་བཟུམ་སྦེ་གཅིག་འདི་Value Chain དང་Enterprise Development ང་བཅས་ར་སོ་ནམ་ཚོང་འབྲེལ་དང་ཏེ་སོ་ནམ་གོང་འཕེལ་གཏང་ནི་གི་ཏེ་ཚོང་ལཱ་གོང་འཕེལ་གཏང་ནི་གི་སྐོར་ལས། དེ་བཟུམ་སྦེ་རང་བཞིན་སོ་ནམ་གྱི་སྐོར་ལས་ཞུ་ནི་གི་ལས་རིམ་ཡོད། ཏེ་དེ་བཟུམ་སྦེ་གཅིག་འདི་ང་བཅས་Climate Smart དང་Disaster Resilient Development ཟེར་ཏེ་གནམ་གཤིས་འགྱུར་བ་དང་ཏེ་ཉེན་ཚབས་ཀྱི་འབྲེལ་བ་ཡོད་པའི་གི་ལས་འགུལ་གྱི་སྐོར་ལས། དེ་བཟུམ་སྦེ་གཅིག་འདི་Highland Development ཟེར་ང་བཅས་ར་གི་ས་ཁོག་མཐོ་ས་ལས་ཕར་ལུ་ཏེ་འཚོ་བ་སྒོ་ནོར་དང་ལམ་ནོར་ལུ་བརྟེན་སྡོད་མི་གི་སྐོར་ལས་ལས་འགུལ་འདི་ཚུ་གི་སྐོར་ལས་ཞུ་ནི་གི། དེ་ལས་གཅིག་འདི་ང་བཅས་ར་གི་ཏེ་Natural Resources Management and Disaster Utilization ཟེར་རང་བཞིན་ཐོན་སྐྱེད་ཉམས་སྲུང་དང་འཛིན་སྐྱོང་ག་དེ་སྦེ་འབད་ནི་ན་དེ་གི་སྐོར་ལས་ཞུ་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་མཇུག་ར་ང་བཅས་ར་གི་གཅིག་འདི་R&R Services སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་ཞབས་ཏོག་འདི་ཚུ་ག་ཅི་ར་ཕུལ་ནི་ཡོད་ག་དེ་གི་སྐོར་ལས། ཏེ་ད་ལྟོ་ང་བཅས་ཀྱིས་གཙོ་བོ་ར་དོན་ཚན་བདུན་སྦེ་ཁག་དབྱེ་སྟེ་ཡོད། ལགས། ཏེ་དེ་ར་འབད་རུང་ནཱ་ལས་ཕར་ང་བཅས་ར་གི་སྲིད་བྱུས་ཀྱི་འགྱུར་བ་དང་དེ་ལས་ཏེ་ལཱ་འབདཝ་ད་སྟབས་མ་བདེཝ་བདེཝ་མ་བདེཝ་ཐོནམ་ད་ལུ་ཏེ་དོན་ཚན་འདི་ཚུ་དེ་དང་བསྟུན་ཏེ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལོག་ནཱ་འཕྲོ་མཐུད་དེ་ར་ནཱ་ལུ་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་མི་གི་དོན་ཚན་འདི་ཚུ་ལྟ་འབད་བ་ཅིན་དོན་ཚན་འདི་ཚུ་ག་ར་ཁག་ཆེ་ཏོག་ཏོ་ཙང་ཙ་ར་མས། ཨ་ནི་འབདཝ་ད་ང་བཅས་ར་མི་སེར་ཚུ་སོ་ནམ་པ་ཚུ་གིས་ཏེ་ནང་དོན་ཉིད་ལས་ཏེ་སོ་ནམ་པ་ཚུ་གིས་ཏེ་འདི་ཚུ་གི་ཏེ་དོན་ཚན་འདི་ཚུ་གིས་ག་དེ་སྦེ་ཁོང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ཚུགས་ག་ཟེར་ལགས། ད་ད་རེས་ང་བཅས་དོན་ཚན་འདི་ཚུ་ཡང་བལྟ་བ་ང་བཅས་མི་མང་ཤོས་ཀྱིས་མནོ་བསམ་བཏང་མས་པ་ལགས། ད་ཨ་ནི་ཚུ་ཡང་ག་ར་ང་བཅས་ཤེས་ཡོན་ཡོད་མི་དང་དེ་བཟུམ་གྱི་ད་ང་བཅས་གཡུས་ཁ་ལས་ཕར་བཞུགས་མི་གི་སོ་ནམ་པ་ཚུ་གིས་ཏེ་འདི་ཚུ་ལུ་ཕན་ཅིག་མི་ཐོགས་འོང་ཟེར་ཨ་ནི་བཟུམ་གྱི་ཐུགས་བཞེད་གནང་མི་རེ་འདུག་ལགས། འདི་ཚུ་ཅིག་ད་ཁོང་ལུ་ད་ལེགས་ཤོམ་སྦེ་ཕན་ཐོགས་ཚུགས་པའི་གི་ཏེ་ཐབས་ལམ་འདི་ཚུ་ཅིག་ག་དེ་སྦེ་བསྟན་ཏེ་གི་སྦེ་མཛད་ནི་གི། ལགས། མ་པ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ར་གི་འབྲུག་རྒྱང་བསྒྲགས་ལས་ཁུངས་ནང་ལས་ཏེ་གླུ་སྒྲོམ་གྱི་ཐོག་ལས་སྦེ་ལས་འགུལ་འདྲཝ་མ་འདྲཝ་ལེ་ཤ་ཞུ་ནི་འདུག། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཀྱིས་འདི་ཚུ་བཙག་འཐུ་རྐྱབ་སྟེ་གི་སྦེ་དོན་ཚན་འདི་ཚུ་ཁག་ཆེ་ཏོག་ཏོ་ག་ཅི་ཨིན་ན་བཙག་འཐུ་རྐྱབ་སྟེ་གི་དེ་སྦེ་འབདཝ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ལཱ་འབད་ཞོར་ཁ་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ད་ང་བཅས་ད་ལྟོ་ནཱ་ལུ་དོན་ཚན་བདུན་གདམ་ཁ་རྐྱབ་ཡོད་མི་འདི་གིས་ཏེ་མི་སེར་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་ཨིན། འདི་ག་ཅི་སྦེ་ཟེར་བ་ཅིན་ད་ང་བཅས་ནཱ་སོ་ནམ་ལྷན་ཁག་གི་ནཱ་ལྟེ་བ་ནང་འབད་རུང་འདྲ་དེ་བཟུམ་སྦེ་ང་བཅས་ར་གི་ཕར་རི་ཇི་ནཱལ་ཨོ་ཕིསི་འབད་རུང་འདྲ་དེ་ལས་དེ་བཟུམ་སྦེ་རྫོང་ཁག་ནང་ལུ་ཕར་ལུ་སོ་ནམ་འགོ་དཔོན་འདི་ཚུ་གིས་འབད་རུང་འདྲ་ང་བཅས་ནཱ་སོ་ནམ་གྱི་བརྩམས་ཏེ་ཡོད་མི་གི་འཆར་གཞི་ཁག་ཆེ་ཏོག་ཏོ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ང་བཅས་ར་གི་དཔེ་འབད་བ་ཅིན་ཏེ་སོ་ནམ་འདི་ཚུ་གི་གོ་བ་བརྡ་སྤྲོད་ལེན་ནི་གི་འདི་ཕར་བཞག་མ་ཨ་ནི་ང་བཅས་ར་གི་རྫོང་ཁག་ནང་ཕར་ཕྱག་ལཱ་གནང་མི་འདི་ཚུ་གིས་ལ་ལུ་གིས་ཤེསཔ་མ་ཤེསཔ་ཅིག་སྦེ་ཨ་ནི་སྦེ་ཡོད་ལགས། ང་བཅས་ཀྱིས་མ་པ་ཕྱག་ལཱ་འདི་མཛད་དོ། ཨིན་དེ་ར་འབད་རུང་ཏེ་ཨ་ནི་གིས་ཨ་ཙི་ཙི་ང་བཅས་ར་གི་བར་ན་ཁོ་ལས་འཛའ་ལུས་ཤོར་ཏེ་ཡོད་པས། ད་ཨ་ནི་སྦེ་ང་བཅས་ཀྱིས་ནཱ་ཕར་ལས་འགུལ་འདི་ཚུ་ཨ་ནི་སྦེ་གཟའ་སྤེནམ་གི་ཕྱི་རུ་ཨ་རྟག་ར་བཏོན་འགྱོ་བ་ཅིན་ཏེ་དོན་ཚན་འདི་ཚུ་ང་བཅས་ཀྱིས་ད་ག་ར་ནཱ་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་སོ་ནམ་འདི་ཚུ་གིས་ཧ་གོ་སྦེ་ར་བཟོ་འོང་ལགས། ལགས། ཏེ་ང་བཅས་ར་གི་ཤེས་ཡོན་ཡོད་མི་ཚུ་གིས་རྐྱངམ་ཅིག་སྦེ་ཧ་གོ་སྦེ་མེན། མ་གཞི་ནཱ་ག་དེ་དྲག་དྲག་མ་ཨ་ནི་ལས་འགུལ་ལས་རིམ་འདི་ཚུ་ཏེ་སིམ་པི་ལི་ཕའི་འབད་ཞིན་ན། ལགས། ཏེ་ཁོང་ལུ་ཕན་ཐོགས་ཅིག་སྦེ་ར་བཟོ་འོང་ཟེར་ཞུ་ནི། ལགས་ལགས་ལགས། ཅིག་ནཱ་ལས་རིམ་འགོ་དཔོན་ལུ་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་སོ་ནམ་རིག་འཕེལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་གི་ཁ་ཐུག་ལས་ད་ད་ལས་ཕར་རེས་གཟའ་སྤེནམ་ཨ་རྟག་ར་ད་སོ་སོ་སྦེ་ཏེ་ང་བཅས་ར་གི་ཏེ་སོ་ནམ་དང་འབྲེལ་འབད་རུང་འདྲ་སྒོ་ནོར་གྱི་འབད་རུང་འདྲ་ཚོང་འབྲེལ་ལས་བརྟེན་པའི་གི་ལཱ་འདི་ཚུ་འབད་རུང་འདྲ་ད་འདི་ང་བཅས་སོ་ནམ་རིག་འཕེལ་ལས་བརྟེན་ཏེ་སྦེ་གོ་བརྡ་གི་ལས་རིམ་འདི་ཚུ་སྤྲོད་གནང་ནི་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་ད་འདི་ཚུ་ལུ་ཏེ་རྒྱབ་སྐྱོར་དང་ཨ་ནི་འབད་རུང་འདྲ་ད་ཨ་ནི་ཚུ་ཅིག་ལུ་ད་ངོས་ལེན་ཅིག་ག་དེ་སྦེ་གནང་དགོཔ་ད་འདི་ཅིག་ག་དེ་སྦེ་གསུང་སྟེ་ཅིག་གནང་ཡི་ག་ཟེར་ལགས། ལགས་ལགས། ད་ང་བཅས་ར་ད་ལས་ཁུངས་དང་འབད་དེ་འབད་ས་ཅིག་རུང་འདྲ་ད་ད་ལས་ང་བཅས་ར་གི་ད་ལས་སྡེ་ང་བཅས་ར་གི་སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་གི་ད་དེ་ནང་ལུ་ང་བཅས་ར་གི་ད་ཞིབ་འཚོལ་གྱི་ཏེ་ལས་ལྟེ་བ་ཡང་ལེ་ཤ་ཡོད་ལགས། ད་དེ་ཚུ་དུས་དང་རྣམ་པ་ཀུན་ཏུ་ང་བཅས་ག་ར་ཏེ་གསུང་གྲོས་དེ་ཚུ་མ་བཏུབ་བཏུབ་སྦེ་ཏེ་མཐིལ་ཕྱིན་ཏོག་ཏོ་སྦེ་གནང་། ལྷག་པར་དུ་ཡང་ཏེ་དོན་མཐར་ཐུག་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་སའི་གི་ཡུལ་འདི་མར་ཏེ་རྫོང་ཁག་དང་རྒེད་འོག་ལྟེ་བ་ལུ་ཨིནམ་ལས་བརྟེན་ཏེ་གིས་ཏེ་མར་ལས་ར་ང་བཅས་ཀྱི་གསུང་གྲོས་དེ་ཚུ་ལེགས་ཤོམ་སྦེ་བྱུང་། དེ་ལས་ས་གོ་ག་ཏེ་ལུ་འབད་བ་ཅིན་ང་བཅས་ཀྱི་ད་མར་གྱི་གནས་སྟངས་དང་འཁྲིལ་བའི་གི་ད་ང་བཅས་ཀྱི་གསོ་སྐྱོང་ཁང་འབད་དེ་འབད་ས་ཅིག་རུང་དཔེར་ན་བྱ་འབད་བ་ཅིན་ག་ཏེ་ལུ་དྲག་དྲག་པས་ག། ཕགཔ་འབད་བ་ཅིན་ག་ཏེ་ལུ་དྲག་པས་ག། ད་དེ་བཟུམ་སྦེ་ར་ཐོན་སྐྱེད་གཞན་མི་དེ་ཚུ་ཡང་ད་ས་གོ་ག་ཏེ་ལུ་འབད་བ་ཅིན་ག་དེ་སྦེ་དྲག་པས་ག། དེ་ཚུ་ག་ར་མཐིལ་ཕྱིན་ཏོག་ཏོ་སྦེ་གསུང་གྲོས་གནང་སྟེ་ཡོད་ཡོད་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ ད་གསོ་སྐྱོང་ཁང་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ང་བཅས་ར་གི་ད་མི་སེར་གྱི་ཞབས་ཏོག་འདི་ཚུ་ནཱ་ལས་ཕར་ད་བི་ཅུ་འབད་བ་ཅིན་ཏེ་ལོ་གཅིག་ལུ་ཏེ་ག་དེ་རེ་བཀྲམ་དགོཔ་ཨིན་ན་ག་ཏེ་ལུ་བཀྲམ་དགོཔ་ཨིན་ན་ཏེ་དེ་ཁྱབ་མ་ཚུགས་པ་ཅིན་ག་ཏེ་ལས་འབག་འོང་དགོཔ་ཨིན་ན། ད་མི་སེར་འབད་དེ་འབད་ས་ཅིག་རུང་ག་དང་ག་གིས་ཏེ་ལཱ་འདི་འགོ་འདྲེན་འཐབ་ནི་ཨིན་ན། ཏེ་ང་བཅས་ར་གི་ན་གཞོན་འབད་དེ་འབད་ས་ཅིག་རུང་ཏེ་ཁོང་ག་གིས་འགོ་འདྲེན་འཐབ་ནི་ཨིན་ན། དེ་ཚུ་ལུ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འདི་ཚུ་ཡང་ཏེ་སྤྲོད་དང་སྤྲོད་བཞིན་པ་ར་ཡོད། ལྷག་པར་དུ་ཡང་ད་ད་རེས་ཀྱི་ལས་རིམ་འདི་ད་ད་རེས་ལས་འགོ་བཙུགས་ཏེ་གིས་ཏེ་ནཱ་ལས་ཕར་ང་བཅས་བདུན་ཕྲག་ཨ་རྟག་ར་ཏེ་ནཱ་ལས་ཕར་ང་བཅས་ར་གི་མི་སེར་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་འདི་སྦོམ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་ད་ལ་གོང་གསུམ་གྱི་མས་ལགས། ད་ལ་གོང་གསུམ་གྱི་འབད་དེ་འབད་ས་ཅིག་རུང་ད་ང་བཅས་ཀྱི་རྫོང་ཁག་10ཡོད་ལ་གོང་གསུམ་གྱི་ས་གོ། ད་དེ་ནང་ལུ་ང་བཅས་ར་གི་ད་མཉམ་ལས་ཚོགས་སྡེ་འབད་བ་ཅིན་12དེ་ཅིག་ཡོད། སྡེ་ཚན་འབད་བ་ཅིན་ཁག་གསུམ་དེ་ཅིག་ཡོད་ལགས། ད་ཨ་ནི་ཚུ་ལས་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་ད་ང་བཅས་ལ་ནོར་འདི་ག་དེ་ཅིག་ཁག་ཆེ་ཨིན་ན། ནཱ་ལས་ཕར་མཉམ་ལས་ཚོགས་སྡེ་དང་ད་ལས་ང་བཅས་ཀྱི་འབྲུག་སྤྱི་མཐུན་ལ་ནོར་མཉམ་ལས་ཚོགས་སྡེ་འདི་ག་དེ་ཅིག་ཁག་ཆེ་ཨིན་ན། དེ་ཚུ་གི་སྐོར་ལས་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཚུགས་ནི་མས། སྤྲོད་ཚུགས་པ་ལས་བརྟེན་ཏེ་གིས་ད་ང་བཅས་ཀྱི་གཡག་གི་རིགས་མར་ཉམས་འགྱོ་ནི་འདི་ཚུ་ཡང་བཀག་ཚུགས་པས། དེ་ལས་ནཱ་ལས་ཕར་ང་བཅས་ཀྱི་ད་ལ་ནོར་ལས་བརྟེན་སྡོད་མི་འདི་ཚུ་གི་འཚོ་བའི་གི་གནས་སྟངས་འདི་ཚུ་ཡང་གོང་འཕེལ་བཏང་ཚུགས་ནི་མས། དེ་འབདཝ་ལས་བརྟེན་ཏེ་གིས་ད་ལ་ནོར་རྐྱངམ་ཅིག་མེན། ང་བཅས་ར་གི་རྒྱལ་ཁབ་ནང་ད་སྒོ་ནོར་གྱི་ད་ཐོན་སྐྱེད་ག་ཅི་ར་འབད་དེ་འབད་ས་ཅིག་རུང་གནམ་མེད་ས་མེད་ཕན་ཐོགས་ཚུགས་ནི་མས། ལྷག་པར་དུ་ཡང་ད་ང་བཅས་ར་མི་སེར་འདི་ཚུ་གིས་ད་ནཱ་ལས་མར་ཐབས་ཇུས་སྲིད་ཇུས་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཐག་བཅད་ནི་དང་ད་ནཱ་ལས་ཕར་ང་བཅས་ཀྱིས་གྲོས་གཞི་བཟོ་སྟེ་གིས་ད་ལག་ལེན་འཐབ་ནི་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་བྱུང་ནི་མས་ཟེར་ཏེ་ཨ་ནི་སྦེ་ཞུ་ནི་སྦེ་ལགས། ལགས་ལགས། ད་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་ཚོང་འབྲེལ་ནང་ལུ་ཏེ་གཙོ་བོ་བཟུང་མི་ཅིག་འབདཝ་ད་ལུ་ད་འདི་ཚུ་ང་བཅས་ར་མི་སེར་གྱི་ཁ་ཐུག་ལས་ཕྱག་ལཱ་ག་དེ་སྦེ་གནང་སྟེ་འབད་རུང་ད་འདི་ང་བཅས་ཚོང་འབྲེལ་ཟེར་བའི་སྒང་ལས་ཏེ་གཞན་མི་འདི་ཚུ་དང་གཅིག་ཁར་འབྲེལ་བ་འཐབ། ཨ་ནི་འབདཝ་ད་ལུ་ད་ང་བཅས་ར་སོ་ནམ་ལྷན་ཁག་མེན་པར་ལྷན་ཁག་གཞན་མི་ལས་སྡེ་ལས་ཁུངས་འདི་ཚུ་ཁ་ཐུག་ལས་འདི་ནང་ལུ་མཉམ་རུབ་དང་རྒྱབ་སྐྱོར་འདི་ཚུ་ཅིག་ག་དེ་སྦེ་ཅིག་དགོཔ་ཡོད་ག། ད་འདི་ཚུ་ང་བཅས་ད་གཞན་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དགོཔ་ཁག་ཆེ་བས་ལགས། ཨ་ནི་ཚུ་ག་དེ་སྦེ་ཡོད་ག་ཟེར་ལགས། འདི་ཚུ་གི་འཆར་གཞི་འདི་ཚུ་ད་རེས་ཀྱི་ལས་རིམ་ནང་ལུ་ག་དེ་སྦེ་ཚུད་དེ་ཡོད་ག། ཨ་ནི་ཅིག་ལགས། ལགས་ལགས། ད་ང་བཅས་ཀྱི་ཚོང་འབྲེལ་འདི་མ་པ་ཁག་ཆེ་ཏོག་ཏོ་འདི་ར་ད་རེས་ཚོང་འབྲེལ་འདི་ར་རྩིཝ་མས་པ་ལགས། ག་ཅི་སྨོ་ད་ཐོན་སྐྱེད་ག་ར་ཐོན་འབད་ཞིནམ་ལས་བཙོང་མ་ཚུགས་པའི་སྒང་ལས་འོང་འབབ་ཡང་བཟོ་མི་ཚུགས་པས། ད་ཚོང་འབྲེལ་གྱི་ལེགས་ཤོམ་ད་ལེགས་བཅོས་འབད་ནི་གི་དོན་ལས་འདི་རུང་ལྷན་ཁག་སོ་སོ་ག་ར་གི་ཁ་ཐུག་ལས་རྒྱབ་སྐྱོར་ཡོད་ལགས། ད་དཔེ་འབད་བ་ཅིན་བསྟན་རྒྱས་ལྷན་ཁག་གི་ཁ་ཐུག་ང་བཅས་འབྲེལ་བ་འདི་བསྟན་རྒྱས་ལྷན་ཁག་ཕྱི་རྒྱལ་ལྷན་ཁག་ག་ར་ང་བཅས་ཨ་ནི་སྦེ་འབྲེལ་བ་འཐབ་སྟེ་ར་ཡོད། ལགས་ལགས། ལྷན་ཁག་ད་ང་བཅས་ད་དཔེ་བཟུམ་ཅིག་འབད་བ་ཅིན་ད་རེས་ང་བཅས་ཚོང་འབྲེལ་འཐབ་ནི་གི་འདི་གནས་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་ནང་དོག་འདི་ལུ་ཕར་དང་ཚུར་མཐུན་ལམ་བཟོ་སྦེ་ད་བཙོང་དགོ་སྨོ་ལགས། ནཱ་ལྷོ་ཕྱོགས་ཁ་ཐུག་ལས་ཏེ་ཤར་ཕྱོགས་སྐྱེལ་ནི་གི་ག་ར་ཨ་ནི་བཟུམ་སྦེ་འབད་གི་ཁར་ད་ཕྱི་རྒྱལ་ཁབ་དང་ང་བཅས་ད་ཕྱི་རྒྱལ་ལྷན་ཁག་དང་གཅིག་ཁར་ང་བཅས་ཀྱིས་མཐུན་ལམ་གྱི་ཐོག་ལས་འབད་མར་མེད་པས། ད་ང་བཅས་ཀྱི་སོ་ནམ་ལས་བཏོན་པའི་གི་ཐོན་སྐྱེད་འདི་ཚུ་མར་རྒྱལ་ཁབ་ད་སོ་སོ་ཇ་པཱན་ད་ང་བཅས་ཨིན་ཌི་ཡ་དང་བང་ལ་དེཤ་འདི་ཧེ་མ་སྔར་ལས་ར་སྐྱེལ་སྐྱེལ་ས་ར་འདུག་པ་ལགས། ད་ད་ལྟོ་ད་ང་བཅས་ཧེང་སྐལ་ཇ་པཱན་སིང་ག་པོར་མ་ལེ་ཤི་ཡ་ད་ཨོསི་ཊྲེ་ལི་ཡ་ཐའི་ལེནཌ་ཀོ་རི་ཡ་ཨ་ནི་ཚུ་ད་ག་ར་ང་བཅས་ཀྱི་ནང་ལས་ཐོན་སྐྱེད་སྐྱེལ་མི་གི་ང་བཅས་ཊ་རའིལ་ཤིཔ་མེནཊ་ཟེར་ང་བཅས་ཀྱི་ནང་ལས་ཨ་ནི་བཟུམ་ཐོན་དོ་ཟེར་ཕར་ད་ལྟོ་བཏང་ནི་འགོ་བཙུགས་ཡི་ལགས། ལགས། ཏེ་བཏང་སྦེ་ད་རུང་རུང་མར་ལས་ཡར་ཁྱོད་ཀྱིས་ཨ་ནི་ནང་ད་ཇོབ་ཅིག་དང་རྒྱལ་རབས་ཅིག་འབད་བ་ཅིན་ཨ་ནི་ད་ཨ་ནི་ཨ་ཙི་ཅིག་ལེགས་ཤོམ་འདི་འདུག། དེ་འབདཝ་ད་ཨ་ནཱ་ཨ་ཙི་ཅིག་ལེགས་བཅོས་འབད་དགོ་པས་ཟེར། ཏེ་ཀི་ནོ་ཝ་བཟུམ་ཅིག་ཏེ་ཨ་ཛུ་ཀི་བིནསི་ལོ་ལེགས་བཅོས་ཨ་ནི་སྦེ་འབད་དགོཔ་འདུག། སྤུས་ཚད་ཨ་ནི་སྦེ་ལེགས་ཤོམ་འདུག་ཟེར་ག་ར་ང་བཅས་ཀྱིས་ང་ཕིཌ་བེཀ་ཡང་བྱིན་ཏེ་ལགས། ལགས། ཏེ་ཨ་ནི་དང་འཁྲིལ་ཏེ་ང་བཅས་ལེགས་བཅོས་འབད་གི་ཁར་ད་རུང་ད་ཨོར་ཌར་ཡང་ཐོབ་སྦེ་ཨ་ནི་བཟུམ་གྱི་འབད་དོ། ཏེ་ཨ་ནི་ལཱ་འདི་ཚུ་འབདཝ་ད་ཡང་ང་བཅས་ཕྱི་རྒྱལ་ལྷན་ཁག་དང་གཅིག་ཁར་མར་ཨེམ་བེ་སིས་འདི་ཚུ་ག་ར་དང་གཅིག་ཁར་མཐུན་ལམ་འབད་དེ་ར་ཡོད། ཏེ་ཨ་ནཱ་ཡང་ད་ང་བཅས་ཀྱི་ལྷན་ཁག་ནང་དུ་རྐྱངམ་ཅིག་མེན་པར་ད་བསྟན་རྒྱས་ལྷན་ཁག་ནང་ལས་ཡང་ཊེ་རེཌ་ལོ་ཏེ་ཨ་ནི་ཀོ་ཊེཇ་ཨེནཌ་སི་མོལ་ཨིན་ཌསི་ཊིས་སྨོ་ལགས། ལགས། ཏེ་ཁོང་དང་ག་ར་འབྲེལ་བ་འཐབ་སྦེ་ཡོད་ལགས། ཏེ་ད་ང་བཅས་ད་རུང་ར་ཕར་ཁོང་དང་ཕར་སོ་སོ་རྒྱལ་ཁབ་ནང་ལས་ད་ང་བཅས་ཀྱི་ནང་ལས་ཕར་ཕྱིར་ཚོང་འཐབ་ད་ཁོང་ནང་འདྲེན་འབད་ནི་གི་སྤྲོ་བ་ཡོད་མི་འདི་ཚུ་ནཱ་འབོ་དོ་ལགས། ལགས། ཏེ་ང་བཅས་རྒྱལ་ཁབ་ནང་ཅ་རྣམ་ག་ཅི་ར་ཐོབ་ག་ཨ་ནི་ཚུ་གནས་སྐབས་ཀྱི་ག་ར་འདྲི་དོ། ཏེ་ང་བཅས་ཚོང་ལཱ་ཡར་རྒྱས་བཏང་ནི་གི་དོན་ལས་ཡང་ལཱ་འདི་ཚུ་ལེ་ཤ་ད་འབད་ཧེང་སྐལ་འབད་གི་ཁར་ད་རུང་ཧེང་སྐལ་ལེགས་བཅོས་འབད་དོ་ལགས། ལགས། ཏེ་ད་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ལ་ལུ་ཅིག་འདི་ད་ས་ཐོན་འབད་ཞིནམ་ལས་ད་ཨ་ནི་ང་བཅས་ཀྱིས་ད་བདག་འཛིན་འབད་ནི་ཡང་ལེགས་ཤོམ་སྦེ་བདག་འཛིན་འབད་དགོ་པའི་གི་ཁར་བདག་འཛིན་འབད་ཐངས་འདི་ཚུ་ཨ་ནི་ག་ར་ལེགས་བཅོས་འབད་དོ། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་བསིལ་ཏོང་ཏོ་སྦེ་བཞག་ནི་གི་ཁྱིམ་ལགས། ཨ་ནི་ད་རྫོང་ཁག་དབང་འདུས་ཁ་གླིང་ཏེ་གསར་སྤང་ལུ་རྐྱབ་སྟེ་ཡོད་པའི་གི་ཁར་ད་རུང་གཞལམ་སྒང་ནང་རྐྱབ་པའི་གི་ཁར་དར་དཀར་ན་དང་བསམ་རྩེ་ནང་རྐྱབ་ནི་འབད་དོ་ལགས། ཨ་ནི་ཐོན་སྐྱེད་ལེ་ཤ་སྦེ་ཐོནམ་ད་བཞག་ས་ཅིག་ཏེ་དགོཔ་དང་དགོཔ་དང་ལགས། སྟོན་ནི་གི་ཅིག་ཨ་ནི་སྦེ་འབད་དོ། ཏེ་ད་ང་བཅས་ད་རུང་ཕྱི་རྒྱལ་ཁབ་ཀྱི་འབད་བ་ཅིན་ད་ཀི་ཝ་བཟུམ་ཅིག་འབད་རུང་ད་ས་མེད་པར་སྦེ་དགོ་ཟེར། ཚོད་བསྲེ་འདི་ཚུ་ཡང་ག་ར་ལེགས་བཅོས་སྦེ་ལེགས་ཤོམ་སྦེ་ ད་ང་བཅས་ཀྱིས་ཨཔ་གྲེཌ་འབད་འབད་དགོ་ཟེར། ད་ཨ་ནི་དང་འཁྲིལ་ཏེ་ཡང་ང་བཅས་ད་ཚོང་འབྲེལ་འཐབ་ནི་གི་ཨ་ནི་ཁྱིམ་འདི་ཚུ་ག་ར་རྐྱབ་དོ་ལགས། འབྲུག་ས་སྤྱི་ལས་འཛིན་དང་གཅིག་ཁར་མཐུན་ལམ་གྱི་ཐོག་ལས་ར། ལགས། ཏེ་ང་བཅས་ར་གི་ད་རང་བཞིན་སོ་ནམ་ཐོན་སྐྱེད་འདུག་པ་ལགས། ཨོར་གེ་ནིཀ། ད་ཨོར་གེ་ནིཀ་འདི་ཚུ་ཡང་ག་ར་ང་བཅས་ར་ཡར་དྲག་འབད་དགོ་པས་པ་ལགས། ང་བཅས་རྒྱལ་ཁབ་འདི་ད་ཨོར་གེ་ནིཀ་ནང་ཡང་ང་བཅས་གནམ་མེད་ས་མེད་ལེགས་ཤོམ་འདུག། རང་བཞིན་གནས་སྟངས་ཀྱི་ཐོག་ལས་འབད་རུང་ཏེ་ཕྱི་རྒྱལ་ཁབ་ལས་ཡང་ད་བྷུ་ཊཱན་ཟེར་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་ཟེར་ག་ལས་མིང་གཏམ་ཅིག་ར་འདུག་པ་ལགས། ཨ་ནི་ཚུ་ག་ར་ལེགས་ཤོམ་སྦེ་འབད་ནི་གི་དོན་ལས་ཏེ་ཧ་ལམ་ཅིག་ད་ང་བཅས་ཀྱིས་ལཱ་འབད་གི་ཁར་ཏེ་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ཡང་ཡར་རྒྱས་གཏང་ནི་གི་དོན་ལས་འཕྲུལ་ཆས་ལས་འབད་རུང་རྒྱབ་སྐྱོར་བྱིན་པའི་གི་ཁར་སྦྱོང་བརྡར་ཏེ་ཁོང་གི་ཅ་ཆས་འདི་ཚུ་ཡང་ག་ར་ཁྱབ་བསྒྲགས་འབད་ནི་གི་ལགས། བི་ཌི་ཡོ་འདི་ཚུ་བཟོ་ཏེ་ཨ་ནི་སྦེ་འབད་དོ་ལགས། ལགས། ཏེ་ད་རུང་ར་ང་བཅས་ད་ད་རེས་ནངས་པ་འདི་ཨ་ནི་ཨོན་ལའིན་ཟེར་ད་ལྟོ་ང་བཅས་བི་བི་ཨེསི་གི་ལས་རིམ་ནང་ལགས། འབད་དོ་བཟུམ་སྦེ་ད་ཨོན་ལའིན་ནང་ཡང་ང་བཅས་ཐོ་བཀོད་འབད་ནི་མཉམ་ལས་ཚོགས་སྡེ་དང་སྡེ་ཚན་ཐོ་བཀོད་འབད་ནི་གི་ཏེ་ད་ཨ་ནི་RACBL་དང་གཅིག་ཁར་ང་བཅས་ཀྱིས་ཨ་ནི་ཨི་ཨོག་ཤཱན་ཟེར་ཨོག་ཤཱན་ཡང་ད་ལགས། སོ་ནམ་གྱི་ཁོང་མར་འགྱོ་མ་དགོ་པས། ད་ཧེ་མ་འབད་བ་ཅིན་ག་ར་ཅ་ནམ་འབག་མར་ཕུན་ཚོགས་གླིང་འགྱོ་ལགས། ཨོག་ཤཱན་འབད་དགོ་པས་པ། ལགས། དེ་འབད་མ་དགོ་པས། རང་རང་སོ་སོ་གི་ས་གོ་ནང་བཞག་སྦེ་ཏེ་ཨ་ནི་ཨི་ཨོག་ཤཱན་ཟེར་ཨ་ནི་ཚུ་ཡང་འགོ་བཙུགས་དོ་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་རྒྱས་ཤིང་རྒྱས་པ་ར་གསུང་གནང་དོ། ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གཟའ་སྤེནམ་ཨ་རྟག་གི་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ང་བཅས་རྒྱང་བསྒྲགས་དང་རྒྱང་མཐོང་དེ་བཟུམ་སྦེ་གཞན་མི་ཏེ་ང་བཅས་གློག་རིག་དང་དེ་ཚུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཨིན་ན། དེ་མེན་པའི་གི་ད་རུང་ལས་ཁུངས་ཀྱི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་མི་སེར་སོ་ནམ་པ་དང་གཅིག་ཁར་ལུ་ཐད་ཀར་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་གཞན་དང་གཞན་ཡང་དེ་བཟུམ་གྱི་འཆར་གཞི་རེ་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ལགས། ད་མ་པ་ཨ་ནི་ང་བཅས་ཀྱི་ལས་རིམ་སོ་སོ་སྦེ་འདི་ད་ལྟོ་ང་བཅས་ཀྱི་ས་མཚམས་མེད་ཟེར་ཞུ་ནི་སྦེ། ལགས། ཨིན་དེ་ར་འབད་རུང་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་ནང་ལུ་ང་བཅས་ཀྱི་ཨ་ནི་ICTD་ཟེར་ཨ་ནི་ཌི་བི་ཞཱན་ཅིག་ཡོད་པ་ལགས། བརྡ་དོན་འཕྲུལ་རིག་གི་སྡེ་ཚན་ཅིག། ཏེ་ཁོང་གི་ཁ་ཐུག་ལས་ལོ་ལྟར་བཞིན་དུ་ང་བཅས་ཀྱི་ཨ་ནི་སོ་ནམ་གྱི་ལས་འགུལ་ཁག་ཆེ་ཏོག་ཏོ་ག་ཅི་ར་ཕྱག་ལཱ་གནང་དོ་ག། དེ་ཚུ་གི་གྲུབ་འབྲས་ག་དེ་སྦེ་ཐོན་དོ་ག། དེ་བཟུམ་སྦེ་ང་བཅས་ར་གི་ཞིབ་འཚོལ་ལྟེ་བ་ནང་ལས་ཕར་ལུ་ཏེ་ཊེཀ་ནོ་ལོ་ཇི་གསརཔ་ག་ཅི་ར་བཏོན་དོ་ག། དེ་ཚུ་ག་ར་ང་བཅས་ཀྱིས་པར་སྐྲུན་འབད་དེ་ཏེ་ང་བཅས་ར་གི་སོ་ནམ་རྫོང་ཁག་རྫོང་ཁག་སོ་ནམ་ནང་ལས་ཕར་ལུ་བཀྲམ། དེ་བཟུམ་སྦེ་ཁོང་གི་རྒེད་འོག་ནང་ལས་ཕར་བཀྲམ་སྟེ་གིས་སྦེ་ཏེ་ཨ་ནི་བཟུམ་ཅིག་འབད་ནི་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ལས་ལྷག་སྟེ་ད་ལྟོ་ང་བཅས་ཀྱིས་ད་སྦྱོང་བརྡར་བྱིན་པའི་སྐབས་སུ་ལུ་ཏེ་གོ་བ་བརྡ་སྤྲོད་རེ་འབད་དོ་ན་མ་གཞི་གཞན་མི་མེད་ཟེར་ཞུ་ནི་སྦེ། ལགས་ལགས་ལགས། ནཱ་སྒོ་ནོར་ཁ་ཐུག་ལས་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ར་གཙོ་བོ་ད་སོ་ནམ་འབད་རུང་འདྲ་སྒོ་ནོར་འབད་རུང་འདྲ་ད་རང་བཞིན་གྱི་ཐོན་སྐྱེད་ག་ཅི་ར་ཨིན་དེ་འབད་ཟེར་རུང་ད་ནཱ་ང་བཅས་ར་གཙོ་འཛིན་གྱིས་གསུང་དོ་བཟུམ་སྦེ་ཚོང་འབྲེལ་འདི་སྦེ་ཨིན་དེ་འབད་ཟེར་རུང་ད་ང་བཅས་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་ཚོང་འབྲེལ་དང་འདི་ཚུ་ནང་ལས་ཕར་ཡང་དཀའ་ངལ་ཡོད་དོ་བཟུམ་སྦེ་ཏེ་ང་བཅས་ར་གི་ཤ་དང་འདི་ཚུ་གི་གསོ་སྐྱོང་འདི་ཚུ་ནང་ལས་ཕར་ཡང་ང་བཅས་མི་ཚུ་གིས་ཨ་ཙི་ཙི་ཏེ་ལེགས་ཤོམ་ཅིག་སྦེ་དེ་ནང་ལུ་ཏེ་འབྲེལ་བ་ཅིག་འཐབ་མ་བཏུབ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་ཕར་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དེ་བཟུམ་གྱི་ཏེ་དམིགས་བསལ་གྱི་ལས་རིམ་འདི་ཚུ་ཅིག་ག་དེ་སྦེ་ཅིག་འཆར་གཞི་བརྩམས་གནང་དོ་ག་ཟེར་ལགས། ལགས་སོ་ལགས། ད་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་རིམ་འདི་ཚུ་ག་ར་ཏེ་ད་ང་བཅས་ར་ད་ལས་ཁུངས་ནང་ལུ་ཏེ་མདོ་ཆེན་གྱིས་གཙོས་པའི་གི་ཏེ་ང་བཅས་ཏེ་ནང་ལུ་མཁས་མཆོག་འདི་ཚུ་ག་ར་གསུང་གྲོས་འདི་ཚུ་མ་ཏོག་ཏོ་སྦེ་གནང་སྟེ་གིས་ཏེ་གཙོ་རིམ་ལེགས་ཤོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ། ལགས། ཐུགས་བདེན། ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ཧེ་མ་ད་ན་ཧིང་དུས་ཅི་གི་རིང་ལུ་ཏེ་དུམ་གྲ་རེ་ཏེ་ཚོང་འབྲེལ་འཐབ་པའི་གི་སྐབས་སུ་ལུ་ཏེ་སྟབས་མ་བདེཝ་དུམ་གྲ་རེ་བྱུང་ཡི་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ཡང་གནད་དོན་དེ་ལུ་གཞི་བཞག་སྟེ་གིས་ཏེ་ག་ཏེ་ལས་སྟབས་མ་བདེཝ་ཐོན་ཐོནམ་ཨིན་ན། ད་ནཱ་ལས་ཕར་ལཱ་ག་དེ་སྦེ་འབད་བ་ཅིན་དྲག་ནི་མས་ག། ད་དཔེ་འབད་བ་ཅིན་ད་བྱ་གསོ་སྐྱོང་མས་ལགས། བྱ་གསོ་སྐྱོང་འབད་དེ་འབད་ས་ཅིག་རུང་ད་ནཱ་ལས་ཕར་བྱི་ཅུང་ཏེ་སྤྲོད་པའི་གི་སྐབས་འདི་ལུ་ཏེ་ད་ཟླཝ་ག་ཅི་ནང་ལུ་སྤྲོད་དགོཔ་ཨིན་ན། དེ་གི་སྒོང་རྡོག་ནམ་བུད་ནི་ཨིན་ན། དེ་ལས་སྒོང་རྡོག་གི་ཚོང་འབྲེལ་འདི་ག་དེ་སྦེ་འཐབ་ནི་ཨིན་ན། ད་ཨ་ནི་བཟུམ་སྦེ་ད་དེ་བཟུམ་སྦེ་ཏེ་ད་ཕགཔ་ཨིན་ན་སྦེ་ཨིན་མས་ལགས། དེ་ལས་ཏེ་ཕག་ཅུང་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན། ཏེ་ནཱ་ཐིམ་ཕུག་ལུ་འབད་བ་ཅིན་ཚོང་འབྲེལ་ག་དེ་སྦེ་འཐབ་དགོཔ་ཨིན་ན། ཏེ་གཞན་ཁར་ལུ་འབད་བ་ཅིན་ཏེ་ང་བཅས་ཀྱིས་ད་དེ་ནང་ལུ་ད་འབྲེལ་བ་ག་དེ་སྦེ་འཐབ་སྟེ་གིས་ཏེ་ཤ་ཚོང་འཐབ་མི་འདི་ཚུ་དང་གཅིག་ཁར་ལུ་ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན། ཏེ་མ་མི་སེར་གྱི་དཀའ་ངལ་འདི་ཚུ་ག་དེ་སྦེ་སེལ་དགོཔ་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ཐབས་ཇུས་དང་ཐབས་ལམ་འདི་ཚུ་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ཡང་ང་བཅས་ཀྱིས་ཏེ་བསྟུན་གྲོས་ལེགས་ཤོམ་སྦེ་ཏེ་རྫོང་ཁག་དང་ཏེ་ང་བཅས་ར་གི་ད་ལས་ཁུངས་ནང་ཡོད་པའི་གི་ཏེ་ང་བཅས་ཀྱི་ད་འཛིན་སྐྱོང་གསོ་སྐྱོང་ཁང་འདི་ཚུ་དང་གཅིག་ཁར་བསྟུན་གྲོས་འདི་ཚུ་མ་ཏོག་ཏོ་སྦེ་རྐྱབ་སྟེ་གིས་ཏེ་ནཱ་ལས་ཕར་ལས་རིམ་འདི་ཚུ་བཟོ་སྟེ་གིས་སྦེ་ཏེ་ནཱ་ལས་ཕར་ད་ང་བཅས་ཀྱི་ད་སོ་ནམ་རིག་འཕེལ་གྱི་ཏེ་ད་ལས་རིམ་འདི་འགོ་བཙུགས་པའི་སྒང་ལས་ཏེ་དེ་ནཱ་ལས་ཕར་ང་བཅས་ཀྱིས་ད་བདུན་ཕྲག་ལོག་ཤུལ་མ་གི་བདུན་ཕྲག་དེ་ལས་དེ་ནང་ག་དེམ་ཅིག་སྦེ་གལ་སྲིད་ཐོབ་མ་ཚུགས་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་དོ་རུང་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་ར་ཧིང་སངས་ས་སྦེ་སེལ་ཏེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དཀའ་ངལ་ག་ར་སེལ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས། ལགས། ནཱ་ད་རུང་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ཚོང་འབྲེལ་དང་འབྲེལ་བ་ཡོད་པའི་ར་ཞུ་དགོ་པས་ལགས། ད་ད་ཅི་ནཱ་གིས་གསུངས་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ ཨི་ཨོག་ཤཱན་དང་བཟུམ་གྱི་འདི་ཚུ་ད་འདི་ཚུ་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་ཅི་ཡོན་ཏན་ཡོད་མི་ཤེས་མི་ཚུ་གིས་འབད་ནི་གི་ལཱ་བཟུམ་ཅིག་དང་ཏེ་འདི་མེན་པའི་གི་ང་བཅས་ར་ཨི་ཁ་ལས་ཕར་ཡོད་མི་མི་ནགཔ་ད་ང་བཅས་འབྲི་ལྷག་གི་ཡོན་ཏན་མེད་མི་ཚུ་འབད་བ་ཅིན་ལཱ་ཁག་བཏང་ནི་བཟུམ་སྦེ་དེ་སྦེ་ཚོརཝ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་གི་ཐབས་ལམ་གཞན་མི་ཚུ་ཡང་ད་ག་དེ་སྦེ་ཡོད་ག། ཏེ་སོ་ནམ་རིག་པ་ལས་བརྟེན་ཏེ་གིས་སྦེ་ད་འདི་ཚུ་ཁོང་ཏེ་ཐད་ཀར་ཨ་ནི་ཚུ་ནང་ལས་ཕར་འབྲེལ་བ་འཐབ། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་ཚུ་གི་ལཱ་འདི་ཏེ་ཁོང་གིས་འབད་ཚུགསཔ་འདི་ར་ཏེ་སོ་ནམ་གྱི་ལཱ་འདི་འབད་ཞིནམ་ལས་ཐོན་སྐྱེད་བཏོན་ནི་འདི་ད་ཚོང་འབྲེལ་གྱི་ཐད་ཁར་ཡོདཔ་ད་འདི་ཨ་ཙི་ཅིག་ད་ང་བཅས་ར་འདི་ནང་ལུ་གཞུང་གི་ཁ་ཐུག་ལས་འབད་རུང་བར་འཛུལ་འབད་ཞིནམ་ལས་སྦེ་འབད་དགོཔ་བཟུམ་ཅིག་སྦེ་ཏེ་མི་སེར་ཚུ་གིས་བསམ་འཆར་དེ་སྦེ་བསྐྱེདཔ་མས། ཨ་ནི་འབདཝ་ད་ཨ་ནི་ཚུ་ཡང་ཏེ་ལཱ་འདི་ཚུ་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་འཇམ་ཏོང་ཏོ་བཟོ་ནི་གི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་འདི་གིས་ཨ་ནི་སྦེ་ཨིན་ལགས། ང་བཅས་ད་ཨ་ནི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་ར་ཡོད། ཏེ་ལགས། ད་རུང་ང་བཅས་ཀྱིས་ད་ལྟོ་ག་ཅི་ང་བཅས་ཀྱིས་གོ་སྐབས་ལེན་དོ་ཟེར་བ་ཅིན་ད་ང་བཅས་ཀྱི་ན་གཞོན་མངམ་ར་ད་ང་བཅས་ཀྱིས་ད་འབྲེལ་བ་འཐབ་དོ་བཟུམ་འབད་བ་ཅིན་ན་གཞོན་མངམ་གིས་ད་གཡུས་ཁར་འགྱོཝ་མས་པ་ལགས། ཏེ་ང་བཅས་ཀྱི་ད་ཡུཐ་ན་གཞོན་ཁོང་གིས་ཁོང་ད་ཤེས་ཡོན་འདི་ཚུ་ཁོང་དྲག་པས་པ། ཏེ་ག་དེ་སྦེ་སླབ་རུང་ཁོང་ཡོད་པའི་གི་ཁར་ཏེ་ང་བཅས་ཀྱི་ད་ལྷན་ཁག་གི་ད་ང་བཅས་ར་གི་ཕར་གཡུས་ཁ་ལས་ཕར་ཡོད་པ་ཏེ་སྨོ་ལགས། ཨེགསི་ཊེན་ཤཱན་སྒོ་ནོར་སོ་ནམ་སྒོ་ནོར་གྱི་ཨེགསི་ཊེན་ཤཱན་ཨོ་ཕི་ཤལ་ཕྱག་འཁྱེར་འགོ་དཔོན་འདི་ཚུ་ཨིན་ལགས། ཏེ་ད་རུང་ར་ང་བཅས་ཀྱིས་ཨ་ནི་ཨོག་ཤཱན་འདི་ཚུ་འབད་འབདཝ་ད་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་གཡུས་ཁ་གི་ག་ར་ཨ་ནི་བོའིསི་ནང་འབདཝ་མས་པ་ལགས། ལགས། ལགས། ཡི་གུ་འབད་ཨ་ནི་ཡི་གུ་བྲི་ལྷག་གི་ཐོག་ལས་རྐྱངམ་ཅིག་མེན་པར་ཨ་ནི་བོའིསི་ཡང་འབད་ཚུགསཔ་སྦེ་ཨ་ནི་འདི་ཚུ་ཡང་ང་བཅས་ཀྱིས་ལྟ་དོ་ལགས། ལགས། ག་དེ་སྦེ་ཨ་ནི་ཝི་ཅེཊ་འདི་ཚུ་ཝི་ཅེཊ་དང་ཨ་ནི་བོའིསི་གི་ནང་ལས་ཕར་ང་བཅས་ཀྱིས་ག་དེ་སྦེ་ད་ཨོཔ་ཊི་མའིཛ་འབད་ཚུགས་ག། ལགས། ཨ་ནི་ཅིག་ལག་ལེན་ག་དེ་སྦེ་འཐབ་ཚུགས་ཨིན་ལགས། ལག་ལེན་ག་དེ་སྦེ་འཐབ་ཚུགས་ག། ཏེ་ད་ད་རེས་ཀྱི་ལས་རིམ་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་གོ་སྐབས་ལེན་སྦེ་ཨ་ནི་ཚོང་འབྲེལ་ང་བཅས་ཀྱིས་ལོ་ཐོག་འདི་ཚུ་བསྡུ་འབད་ཞིནམ་ལས་ཡང་ག་དེ་སྦེ་བཞག་དགོ་ག། དེ་ད་དཔེ་འབད་བ་ཅིན་དགོཔ་འདི་ཚུ་ཐོནམ་མས་པ། ཧེ་མ་ཚར་གཅིག་ལེ་ཤ་རུལ་ཡི་པ་ཏེ་སྨོ་ལགས། ལགས། ཏེ་ད་ཨ་ནི་དགོཔ་ཨ་ནི་ད་ཀིའུ་རིང་ག་དེ་སྦེ་འབད་དགོ་ག། ག་དེ་སྦེ་སྐམ་དགོ་ག། དེ་ནང་ཌྲའི་ཡརསི་འདི་ཚུ་གི་དེ་ད་ཆུམ་འདི་ཚུ་ཡང་ཡུན་རིངམོ་ཆུམ་དང་ཟཝ་འདི་ཚུ་ཡུན་རིངམོ་སྦེ་བཞག་ནི་གི་དོན་ལས་ཝེ་ཀིའུམ་པེ་ཀིང་ཟེར་ཨ་ནི་བཟུམ་བཟོ་འབད་ནི་གི་གནས་སྐབས་འདི་ལེ་ཤ་བཏོན་དོ་ལགས། ཏེ་ལགས། གོ་སྐབས་ད་རུང་ར་ད་ང་བཅས་ར་གི་ད་ངོ་མ་འདི་ཨ་ནི་BBS་གི་ལས་རིམ་ནང་གཅིག་འདི་ཨ་ནི་ཨིན་ལགས། ལགས། ད་མི་སེར་འདི་ཚུ་མངམ་གིས་ད་ང་བཅས་ཀྱི་ཕེསི་བུཀ་དང་སོ་ཤལ་མི་ཌི་ཡ་སོ་སོ་འདི་ཚུ་འདི་གཡུས་ཁ་གི་ཁོང་གིས་གནམ་མེད་ས་མེད་མི་བལྟ་ཡི་པ། དེ་འབདཝ་ད་BBS་འདི་འབདན་ག་ར་གིས་བལྟཝ་མས་པ་ལགས། སོ་ཨ་ནི་ད་ང་བཅས་ཀྱི་ལས་རིམ་གཅིག་འདི་ཨ་ནི་ད་རེས་ཀྱི་ལས་རིམ་སྒོ་འབྱེད་འབད་སྦེ་ཨ་རྟག་ར་གཟའ་སྤེནམ་ནང་སྟོན་དགོ་པའི་དམིགས་ཡུལ་འདི་གཅིག་འདི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ནཱ་ཞུ་གེ་ལགས། ནཱ་གཙོ་འཛིན་ལུ། ད་ང་བཅས་ར་ད་རེས་ཨ་ནི་སྦེ་བལྟ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་ཟེར་མེན་མས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ན་གཞོན་འདི་ཚུ་གིས་ང་བཅས་སོ་ནམ་དང་འདི་ཚུ་ལུ་གནམ་མེད་ས་མེད་ཅིག་སྤྲོ་བ་སྐྱེ་མི་ཡང་མིན་ནུག། དེ་ལས་ང་བཅས་གཡུས་ཁ་ལས་ཕར་འགྱོ་ད་དེ་འབད་རུང་ད་ཕར་སྡོད་མི་ཚུ་ག་ར་ང་བཅས་ར་ཕམ་གང་ག་རྒན་རྒས་ཙང་ཙང་ཨ་ནི་བཟུམ་ཙང་ཙང་འོང་མས་པ་ལགས། ཨ་ནི་འབདཝ་ད་ད་རེས་འདི་བཟུམ་གྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་ཚུ་གིས་ཏེ་འདི་ལུ་སྤྲོ་བ་ཐེབས་ཅིག་སྐྱེ་ཐབས་ཀྱི་ད་ཨ་ནི་བཟུམ་གྱི་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ལགས། ལགས། ད་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཏེ་ཡོད། ཏེ་ང་བཅས་ར་གི་ན་གཞོན་ཚུ་ག་དེ་དྲག་དྲག་གཡོག་གི་གོ་སྐབས་བྱིན་དགོ་པས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལྷན་ཁག་ལུ་ཡང་འགན་ཁུར་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ན་གཞོན་ཚུ་ལུ་གཡོག་གི་གོ་སྐབས་བྱིན་དགོ་པའི་གི་ང་བཅས་ར་གི་དམིགས་དོན་ནང་ར་ཚུད་དེ་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་དམིགས་དོན་གཅིག་འདི་ང་བཅས་ཀྱིས་ན་གཞོན་ཚུ་ལུ་གོ་སྐབས་བྱིན་ནི་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་གཙོ་བོ་ར་ན་གཞོན་ཚུ་ལུ་ད་སོ་ནམ་གྱི་ནང་ལུ་སྤྲོ་བ་སྐྱེ་བཅུག་དགོ་པ་ཅིན་ཁོང་ལུ་ག་ཅི་ར་འབད་རུང་ལཱ་ག་ཅི་ར་འབད་རུང་ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་ནི་གི་ཨ་ནི་འདི་སྤྲོ་བ་འདུག་ཟེར་ཞུ་ནི་སྦེ་ཨིན་ལགས། ལཱ་འབདཝ་ད་ལུ་འབད་དགོ་འཇམ་ཏོང་ཏོ་སྦེ། དེ་བཟུམ་སྦེ་དེ་ལས་ཚོང་འབྲེལ་འཐབ་རུང་ཏེ་ཁོང་ལུ་ག་ར་ང་བཅས་ར་ད་ཅི་ནཱ་མེ་རམ་གྱིས་ཞུ་དོ་བཟུམ་སྦེ་ཏེ་མོ་བཱའིལ་གྱི་ཨེཔ་གི་ཐོག་ལས་སྦེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་དགོ་པའི་གི་གོ་སྐབས་ང་བཅས་ཁོང་ལུ་བྱིན་ཚུགས་པ་ཅིན་ཏེ་ན་གཞོན་ཚུ་སྤྲོ་བ་སྐྱེ་ནི་གི་ཨ་ནི་འོས་འབབ་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནཱ་ལས་ཕར་ལུ་ཏེ་ནཱ་ལས་ཕར་གྱི་ད་རེས་བཟུམ་གྱི་ལས་འགུལ་ནང་ལུ་ང་བཅས་ཀྱི་ལས་རིམ་ནང་ལུ་ཏེ་ནཱ་ལས་མར་ལུ་འཕྲུལ་ཆས་དང་འདྲ་བའི་གི་སོ་ནམ་གྱི་ལཱ་འབད་ཐངས་ཀྱི་སྐོར་ལས་དེ་བཟུམ་སྦེ་ཚོང་འབྲེལ་འཐབ་ཐངས་ཀྱི་སྐོར་ལས་ག་ར་ང་བཅས་ཀྱི་འཕྲུལ་ཆས་ཀྱི་ཐོག་ལས་སྦེ་འབད་བ་ཅིན་སོ་ནམ་གྱི་ལཱ་འདི་ཚུ་ག་དེ་སྦེ་འབད་ཚུགས་ག་གི་གོ་བ་བརྡ་སྤྲོད་འདི་ང་བཅས་ནཱ་མར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ ན་གཞོན་ཚུ་གིས་སོ་ནམ་ནང་ལུ་སྤྲོ་བ་བསྐྱེད་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་ང་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་དྲི་བ་འདི་མཇུག་ཨིན་ལགས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ངེ་གི་དྲི་བ་ནང་མ་ཚུདཔ་ད་ད་རེས་ང་བཅས་ར་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ད་རེས་ལས་འགོ་བཙུགས་འབདཝ་མས་ལགས། ད་ད་རེས་ལས་འགོ་བཙུགས་མི་ད་ལས་ཕར་རེས་གཟའ་སྤེན་པ་ཨ་རྟག་ར་ཏེ་ང་བཅས་ར་མི་སེར་ཚུ་ལུ་དེམ་ད་ནཱ་ལས་མར་རྒྱང་བསྒྲགས་འབད་ནི་མས། ཏེ་འདི་ཨ་ནི་འབདཝ་ད་ལུ་ད་ང་བཅས་མི་སེར་གྱི་ཁ་ཐུག་ལས་ཅིག་རེ་ཆེ་ག་དེ་སྦེ་བསྐྱེད་དོ་ག། ཏེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ད་འདི་སོ་ནམ་རིག་འཕེལ་གྱི་ལས་རིམ་གྱི་དམིགས་གཏད་ཅིག་ཏེ་ག་དེ་སྦེ་ཨིན་ན་འདི་གི་བསམ་འཆར་སྐར་མ་གཉིས་གཉིས་དེ་རེ་ལགས། ད་ང་བཅས་མི་སེར་གྱིས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ལུ་ག་ཅི་སྦེ་ཏེ་སྤྲོ་བ་བསྐྱེད་དེ་བལྟ་དགོཔ་ཨིན་ན། འདི་ལུ་ཡིད་ཆེས་ག་དེ་སྦེ་བསྐྱེད་དགོཔ་ཨིན་ན། ཨ་ནི་གི་ད་ཨ་ནི་གུ་ཏེ་ནཱ་བུའི་ཁ་ཐུག་ལས་བསམ་འཆར་སྐར་མ་གཉིས་གཉིས་ཞུ་གེ་ཟེར་ཞུ་ནི་ལགས། ལགས་དང་པ་ར་ནཱ་ལས་འགོ་བཙུགས་གེ་ལགས། ལགས། ད་མ་པ་ཏེ་ཞུ་ནི་ཟེར་རུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་གཙོ་བོ་ར་ང་བཅས་ཀྱི་སོ་ནམ་ལྷན་ཁག་དང་དེ་བཟུམ་སྦེ་སོ་ནམ་ལྷན་ཁག་གི་འོག་ལུ་ཡོད་མི་སོ་ནམ་ཨ་ནི་ལས་ཁུངས་འདྲཝ་མ་འདྲཝ་འདི་ཚུ་གིས་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག། དེ་བཟུམ་སྦེ་ལས་འགུལ་ག་ཅི་ར་བརྩམས་ཏེ་ཡོད་ག། མི་སེར་འདི་ཚུ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ག་ཅི་ར་ཐོབ་ནི་ཡོད་ག། ཏེ་ཨ་ནི་འདི་ང་བཅས་ཀྱི་ནཱ་ང་བཅས་ར་གི་ལྷན་ཁག་དང་ལས་ཁུངས་ནང་ལུ་འཆར་གཞི་བརྩམས་བཞག་ད་པ་གིས་མི་བཏུབ་པས། གཙོ་བོ་ར་མར་ང་བཅས་ཀྱི་དེ་གི་ཞབས་ཏོག་ལེན་མི་འདི་ཚུ་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཨ་ནི་ད་ཅི་ཞུ་དོ་བཟུམ་སྦེ་ཨ་ཙི་བར་ན་ལུ་འཛའ་ལུས་ཤོར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ནངས་པ་ང་བཅས་ཀྱིས་ཨ་རྟག་ར་གཟའ་སྤེན་པའི་གི་ཕྱི་རུ་ཏེ་ནཱ་མར་ལུ་སྲིད་བྱུས་གསརཔ་ག་དེ་སྦེ་བརྩམས་ཏེ་ཡོད་ག། ལས་འགུལ་གསརཔ་ག་ཅི་ཡོད་ག། རྒྱབ་སྐྱོར་གཞུང་ལས་རྒྱབ་སྐྱོར་ཐོབ་མ་ཐོབ་ཀྱི་དེ་ཚུ་འདྲཝ་མ་འདྲཝ་ག་ཅི་ར་ཡོད་ག། ང་བཅས་ཀྱིས་ཨ་རྟག་ར་ནཱ་མར་ལུ་ཞུ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་ད་རིས་ཀྱི་གཟའ་སྤེན་པ་ཟེར་མེན་པ་ཅིན་དེའི་ཤུལ་མ་གི་གཟའ་སྤེན་པ་ཟེར་ཧ་གོ་འོང་། དེ་བཟུམ་སྦེ་ནཱ་མར་འཕྲོ་མཐུད་དེ་ར་སྡོད་པའི་སྒང་ལས་ཁོང་གིས་ཤེས་ནི་གི་གོ་སྐབས་སྦོམ་འདུག་པ་ལགས། ཨ་ནི་གིས་འབདཝ་ད་ལུ་དེ་གི་ལས་འགུལ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ཁོང་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས་ལགས། ལགས་ལགས་བཀའ་དྲིན་ཆེ་ལགས། ནཱ་གཙོ་འཛིན་ཁ་ཐུག་ལས། ལགས་ལགས། ནཱ་འཕྲོ་མཐུད་དེ་ཨིན་ལགས། ལགས། ད་ཅི་ནཱ་ན་གཞོན་དང་འཁྲིལ་ཏེ་ཏེ་ད་རེས་ཀྱི་ལས་རིམ་དང་འཁྲིལ་ཏེ་ད་ཨ་རྟག་ར་གཟའ་སྤེན་པ་ནང་ཏེ་ག་ར་གཟིགས་གནང་ཟེར་རི་ཀུ་ཨེསཊ་འབད་འབད་དེ་ད་གནས་སྐབས་འདྲཝ་གནས་སྐབས་གསརཔ་གསརཔ་འདི་ཚུ་ག་ར་བཏོན་པའི་གི་ཁར་ཏེ་ན་གཞོན་བུ་གིས་ད་རུང་ར་ང་བཅས་ཀྱི་གནས་སྐབས་བཏོན་པའི་གི་ཁར་ཁོང་ར་གིས་ད་རེས་ནངས་པ་ད་རང་ཡུ་ཊུབ་འདི་ཚུ་ད་ཨ་ནི་ཚུ་ད་འབད་བ་ཅིན་གནས་སྐབས་གསརཔ་གསརཔ་མ་འདྲཝ་ལེ་ཤ་ཐོནམ་མས་པ་ལགས། ཨ་ནི་ཚུ་ལེན་པའི་ལེན། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་སོ་སོ་སོ་ནང་ཡང་ང་བཅས་ར་གི་སོ་ནམ་གྱི་ཐོན་སྐྱེད་འདི་ཚུ་ག་ར་བཏོན་འབད་ཞིནམ་ལས་ཕར་ག་ཅི་དགོ་པས་ག། ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱི་ལས་རིམ་ནང་ག་ར་ཞུ་འོང་པ་ལགས། ཏེ་གནས་སྐབས་འདྲཝ་མ་འདྲཝ་འདི་ཚུ་ག་ར་བཏོན་སྦེ་ཨ་ནི་ལས་རིམ་འདི་ཁག་ཆེ་ཏོག་ཏོ་སྦེ་གཟིགས་གནང་ཟེར། ལགས། ཨ་ནེམ་ཅིག་ཞུ་ནི། ལགས་ལགས་ལགས་ལགས། ཇོ་ར་ནཱ་ཁ་ཐུག་ལས་ལགས། ལགས་ལགས། ད་འཕྲོ་མཐུད་དེ་གིས་ར་ཞུ་བ་ཅིན་ལགས། ད་ལས་ཨ་ནི་ད་རིས་ང་བཅས་སོ་ནམ་གྱི་རིག་འཕེལ་གྱི་ཏེ་ལས་རིམ་འདི་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་སོ་ནམ་གྱི་ཏེ་ལཱ་འབད་མི་ག་ར་ལུ་ཏེ་ནཱ་ལས་ཕར་གནམ་མེད་ས་མེད་ཕན་ཐོགས་ཚུགས་ནི་མས་ཟེར་ལགས། ད་ང་བཅས་ར་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་ང་བཅས་ལུ་ཡོད་པའི་ང་བཅས་ཀྱི་ད་ཐབས་བྱུས་འདི་ཚུ་ད་ལས་སྲིད་བྱུས་ལམ་ལུགས་འདི་ཚུ་ནཱ་ལས་ཕར་ང་བཅས་ཀྱིས་ཏེ་བདུན་ཕྲག་ད་ནམ་ར་འབད་དེ་འབད་ས་ཅིག་རུང་གཟའ་སྤེནམ་ལུ་ཏེ་ནཱ་ལས་ཕར་ང་བཅས་ཀྱིས་ཧིང་སངས་ས་སྦེ་ཕུལ། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ད་ན་གཞོན་འདི་ཚུ་གིས་སེམས་ཤུགས་ལེགས་ཤོམ་སྦེ་བསྐྱེད་དགོ་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་ད་ལས་སོ་ནམ་གྱི་ཏེ་ལཱ་འབད་མི་འདི་ཚུ་གིས་ཏེ་འོང་འབབ་འདི་ག་ཏེ་ལས་བཟོ་ཚུགས་པས་ག། ག་ཅི་ནང་ལུ་དྲག་པས་ག། ཏེ་རང་གི་ས་གོ་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་ས་ཅིག་རུང་གཙོ་བོ་བཏོན་ཏེ་གིས་ཏེ་འབད་བ་ཅིན་ཏེ་ནཱ་ལས་མར་ཏེ་ད་ང་བཅས་ཀྱི་ཤེས་ཡོན་དང་ད་ལས་དེ་ནང་ལུ་ཐབས་བྱུས་གནས་སྐབས་འདི་ཚུ་ཏེ་ནཱ་ལས་མར་རིམ་པ་བཞིན་དུ་ར་ཕུལ་ཏེ་ར་ཏེ་ག་ར་གིས་ལེགས་ཤོམ་སྦེ་གཟིགས་སྦེ་ཏེ་ལེགས་ཤོམ་སྦེ་ཏེ་ཕྱག་ལཱ་གནང་མཐོང་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་ད་སོ་ནམ་གྱི་ཐོན་སྐྱེད་ཟེར་ནི་མེད། སྒོ་ནོར་གྱི་ཐོན་སྐྱེད་ཟེར་ནི་མེད། གཙང་སྦྲ་དང་སྤུས་ཚད་དང་ལྡནམ་རང་གིས་རང་ལངམ་ཏེ་ནང་འདྲེན་གནམ་མེད་ས་མེད་འབད་མ་དགོ་པར་ཏེ་ནཱ་ལས་ཕར་ག་ཅི་ར་འབད་དེ་འབད་ས་ཅིག་རུང་ཏེ་ལེགས་ཤོམ་འགྱོ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འགོ་དཔོན་གསུམ་ནཱ་བྱོན་ཏེ་གིས་སྦེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དམིགས་གཏད་འདི་ཚུ་འདི་གི་ཁེ་ཕན་འདི་ཚུ་ཏེ་རྒྱས་ཤིང་རྒྱས་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ད་རེས་གཙོ་བོ་ང་བཅས་ད་ན་གཞོན་ཚུ་གིས་ཏེ་ཐུགས་ཁར་བསྣམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རང་གི་ལཱ་འབད་རང་བཟའ་ནི་ཏེ་རང་ལས་བརྟེན་ཏེ་གིས་སྦེ་གཞན་མི་ལུ་ལཱ་གཡོག་གི་གོ་སྐབས་བྱིན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་སོ་ནམ་དང་འདི་ཚུ་ནང་ལས་ཕར་ཏེ་ཕྱག་ལཱ་གནང་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་འགོ་དཔོན་ཡང་རང་ཨིན་མས། རང་གི་ལཱ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ཟེར་རུང་འདི་ལས་བརྒལ་མིན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལཱ་ནང་ལུ་ཏེ་འདི་ང་བཅས་ལས་རིམ་དང་འདི་ཚུ་གི་སྐོར་ལས་རྐྱངམ་ཅིག་མེན་པར་འབད་ཞིནམ་ལས་ད་སོ་ནམ་རིག་འཕེལ་གྱི་ད་ལས་ཕར་ཏེ་ང་བཅས་ར་ལས་ཁུངས་ཁག་གི་ཁ་ཐུག་ལས་ཁོང་རའི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་འབད་ཚུགས་ག། རྒྱབ་སྐྱོར་རྐྱངམ་ཅིག་རྒྱབ་སྐྱོར་ཟེརཝ་ད་ལུ་ང་བཅས་ལཱ་འབད་ནི་རྒྱབ་སྐྱོར་མེན་པས། གཞན་དང་གཞན་ཡང་གྲོགས་རམ་ད་ང་བཅས་ར་སྐྱིན་འགྲུལ་འདི་ཚུ་ལེན་དགོ་དེ་འབད་རུང་ག་ཅི་ར་འབད་རུང་ད་ལྟོ་ཚུན་ཚོད་དེ་སྦེ་ར་མཛད་དེ་འདུག་ལགས། ད་ལས་ཕར་ར་འབད་རུང་དེ་སྦེ་ར་ཏེ་མཛད་ནི་གི་ཏེ་ཁོང་རའི་ཁ་ཐུག་ལས་དེ་སྦེ་འཆར་གཞི་འདི་ཚུ་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ནཱ་ལས་ལས་རིམ་འདི་ཚུ་ཏེ་འཕྲོ་བརླག་མི་འགྱོ་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་ལྔ་པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་སྒྲིབ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱང་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་17601760135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། བར་ན་ཤ་བ་རི་ཟེར་བ་ཛོ་ར་པར་ཤ་མ་ན་ཡ་སྭཱ་ཧཱ། ཨོཾ་པི་ཤ་ཙི་བར་ན་ཤ་བ་རི་ཟེར་བ་ཛོ་ར་པར་ཤ་མ་ན་ཡ་སྭཱ་ཧཱ། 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 སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔལ་སྒྲོན་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་གུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་ཡོདཔ་ཨིན། ཧེ་མའི་ལོ་ཚུ་ནང་ལུ་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་ཉོགས་བཤད་བཀོད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་གུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་དུང་སྒྲུབ་འདི་ཡང་གཞུང་གྲྭ་ཚང་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་གིས་བསག་དོ་ཡོདཔ་ཨིན་མས། དོ་རུང་འདི་ཁར་ལུ་དད་ཅན་གྱི་མི་100ལྷགཔ་ཅིག་ཡང་འཛོམས་ཏེ་ཡོདཔ་ཨིན་མས། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ནང་ལུ་རླུང་མ་ལས་འབད་དེ་གློག་མེ་གི་ནུས་ཤུགས་བཟོ་ནི་གི་འཕྲུལ་ཆས་གཉིས་ཆ་ར་ད་རེས་ལཱ་འབད་མ་བཏུབ་པར་ཡོདཔ་ཨིན་མས། ཏེ་འཕྲུལ་ཆས་གཉིས་འབད་ས་ལས་གཅིག་འདི་གཞེས་ཧིང་སྤྱི་ཟླ་2པའི་གི་ནང་ལས་ར་མེདཔ་ཐལ་ཡོདཔ་ད་འཕྲུལ་ཆས་གཞན་མི་འདི་ན་ཧིང་སྤྱི་ཟླ་9པའི་གི་ནང་ལས་གློག་ཤུགས་ཀྱི་གནད་དོན་ལུ་བརྟེན་ཏེ་ལཱ་མ་འབད་བར་བཞག་ནུག། འཕྲུལ་ཆས་ཚུ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་སྤྱི་ལོ་2016ལུ་མོ་བཏབ་ཀྱི་ལས་འགུལ་ཅིག་སྦེ་བཙུགས་བཙུགསཔ་ཨིན་མས། ཏེ་འཕྲུལ་ཆས་ཅིག་ཐབ་གུ་ལས་དཔྱངས་ཏེ་ཡོདཔ་བཟུམ་སྦེ་མཐོང་དོ་ཡོདཔ་ད་དེ་ཡང་པང་ཁ་ཅིག་ཕྱེད་ཀ་ལས་བཅག་ཡར་སོངམ་ལས་ཐབ་ཀྱིས་བསྡམས་བཞག་ནུག། ཏེ་པང་ཁ་འདི་ཚུ་ཡང་ཇ་པཱན་གྱི་མངའ་སྡེ་ཨོ་ས་ཀ་ལས་ནང་འདྲེན་འཐབ་སྟེ་ཡོདཔ་ད་འཕྲུལ་ཆས་ཀྱི་ཀཝ་ཚུ་ཡང་མཐོ་ཚད་མི་ཊར་40ལྷགཔ་རེ་ཨིན་མས། ཏེ་དེ་སྦེ་པང་ཁ་དཔྱངས་ཏེ་ཡོད་མི་འདི་གིས་སྦོ་ལོགས་ཁར་སྡོད་མི་དང་ཕར་ཚུར་འགྱོ་མི་ཚུ་ལུ་ཉེན་ཁ་ཡོདཔ་ད་འཕྲུལ་ཆས་འདི་ཚུ་བལྟ་བར་རུ་སྦིས་ས་གིས་མ་དོ་བར་ས་གནས་གཞན་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཀོད་མི་ནང་པང་ཁ་ཡ་གཅིག་ལུ་ར་དངུལ་ཀྲམ་ས་ཡ་40་གནས་ནི་ཨིནམ་ལས་འཕྲུལ་ཆས་ཀྱི་པང་ཁ་ཚུ་ཚབ་མ་བཙུགས་ནི་འདི་འོས་འབབ་མིན་འདུག་ཟེར་བཤད་ཅི། Even if we have money and even if we can buy. ང་བཅས་ལུ་ཏི་རུ་ཡོད་དེ་ཅ་ཆས་ཚུ་ཉོ་ཚུགས་ཏེ་འབད་རུང་རིང་ཚད་མི་ཊར་16་དེ་རེ་ཡོད་མི་པང་ཁ་ཚུ་འབག་སྟེ་ནཱ་ལུ་བཙུགས་ནི་འདི་ལཱ་ཁག་ཅིག་འོང་ནི་ཨིན་མས། དེ་འབདཝ་ལས་ང་བཅས་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་པང་ཁ་མེདཔ་ཐལ་ཡོད་མི་འདི་ར་བཅོ་ཁ་རྐྱབ་པ་ཅིན་དྲག་ནི་མས་ཟེར་ཨིན། ང་བཅས་ཀྱིས་རྒྱ་གར་དང་གཞན་མི་ས་གནས་ཚུ་ནང་ལས་ཕར་ལས་སྡེ་ཚུ་དྲི་མེད་བསྐྱལ་དོ། Exploring the firm in India and elsewhere. ཏེ་དེ་བཟུམ་སྦེ་གློག་ཤུགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ལས་འཕྲུལ་ཆས་གཞན་མི་འདི་ཡང་སྒོ་བསྡམས་བཞག་ནུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་འཕྲུལ་ཆས་འདི་མགྱོགས་པ་ར་བཅོ་ཁ་རྐྱབ་ཞིནམ་ལས་ཟླཝ་གཉིས་དེ་ཅིག་ནང་གཡོག་བཀོལ་བཏུབ་སྦེ་བཟོ་ནིའི་ལཱ་འགོ་འདུག། We are expecting to complete the annual maintenance of Basochhu by ང་བཅས་ཀྱིས་བ་སོ་ཆུ་གློག་མེ་འཕྲུལ་ཁང་གི་ལོ་ལྟར་ཉམས་བཅོས་ཀྱི་ལཱ་ཚུ་སྤྱི་ཟླ་ལྔ་པའི་ཟླཝ་ཕྱེད་ལུ་འབད་ཚར་བའི་རྩིས་ཨིན། དེ་གི་ཤུལ་ལས་བཟོ་རིགཔ་ཚུ་ནཱ་ལུ་བཏང་ནི་ཨིན། དེ་གིས་མ་ཚད་ན་ཧིང་སྤྱི་ཟླ་དགུ་པའི་ནང་གློག་ཤུགས་ཀྱི་སྟབས་མ་བདེཝ་ཐོན་མི་གི་སྐོར་ལས་འབྲུག་གློག་མེ་ལས་འཛིན་དང་གཅིག་ཁར་ཡང་བསྟུན་གྲོས་འབད་ནི་ཨིན། Addition of load that happened way back in September 2022 ལགས། ཏེ་སྤྱི་ལོ་2020་ལུ་འཕྲུལ་ཆས་འདི་ཚུ་གིས་དངུལ་ཀྲམ་ས་ཡ་ལྷགཔ་ཅིག་འོང་འབབ་བཟོ་ནུག། ཏེ་དེ་གི་ཤུལ་ལས་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ལས་ནུས་ཤུགས་བཟོ་གནས་འདི་ཡང་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་15་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ཚུ་ནང་ལུ་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་ཉོགས་བཤད་བཀོད་མི་300་ལྷགཔ་ཅིག་ཐོན་ཡོདཔ་ད་ན་ཧིང་འབད་བ་ཅིན་ཉོགས་བཤད་330་ལས་བརྒལ་མ་ལྷོདཔ་ཨིན་མས། ཏེ་ཉོགས་བཤད་ཚུ་གི་གྲས་ལས་མང་ཤོས་ཅིག་ར་བཟོ་སྐྲུན་ལས་སྡེ་ནང་ལས་ཐོན་ནུག། སྤྱི་ལོ་2019་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་གླ་ཆ་དང་འབྲེལ་བའི་ཉོགས་བཤད་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་ནུག། ཏེ་དེ་ཚུ་གི་གྲས་ལས་རྩོད་རྙོགས་600་ལྷགཔ་ཅིག་ནང་འགྲིག་རྐྱབ་སྟེ་སེལ་ཡོདཔ་ད་ལས་ཁུངས་དེ་གིས་རྩོད་གཞི་380་ལྷགཔ་ཅིག་ཁྲིམས་ཀྱི་འདུན་ས་ལུ་བསྐྱལ་དགོཔ་ཐོན་ནུག། ལས་མི་ལས་ཁུངས་ཀྱིས་བཀོད་མི་ནང་ཉོགས་བཤད་མང་ཤོས་ཅིག་ར་བཟོ་སྐྲུན་གྱི་ས་གོ་ཚུ་ནང་ལས་ལྷོདཔ་མས་ཟེར་ཨིན་མས། ཏེ་ལཱ་གཡོག་བྱིན་མི་དང་ལཱ་གཡོག་འབད་མི་ཚུ་གི་བར་ན་གན་རྒྱ་བཟོ་བཟོ་མེད་མི་ཚུ་ཨིན་པ་ཅིན་རྩོད་གཞི་དེ་ཚུ་བཟོ་སྐྲུན་གོང་འཕེལ་བཀོད་ཚོགས་ལུ་བཏངམ་ཨིན་མས། སྦྱིན་བདག་ཚུ་ནམ་ཨེག་རི་མེནཊ་མ་བཟོ་ཁྲེ་ཁྲེ། ཏེ་ཁྲེ་ཁྲེ་ཨེག་རི་མེནཊ་བཟོ་སྟེ་འབད་རུང་ཏེ་རོགས་སྦྱིན་བདག་ཚུ་ལུ་གིས་ཏི་རུ་ཊའིམ་ནང་བྱིན་མ་བཏུབ། ཏེ་ཨ་ནི་སྦེ་ཨ་ཙི་རེ་སྟབས་མ་བདེཝ་ཐོན། ཏེ་མར་ཀོརཊ་ནང་འགྱོ་དགོཔ་རེ་ཐོན་ཏེ་འབད་རུང་ཏེ་ང་བཅས་ར་ག་དེམ་ཅིག་སྦེ་ཨེག་རི་མེནཊ་མེད་དེ་འབད་དེ་འབད་རུང་རོགས་ཀོརཊ་ནང་ལས་ལ་ལུ་གིས་ཨེག་སེཔཊ་འབད་མས་ལགས། ཏེ་ལ་ལུ་གིས་ཨེག་སེཔཊ་འབད་མི་བཏུབ་པས་ལགས། ཏེ་ཨེག་སེཔཊ་ལ་ལུ་གིས་ཏེ་རོགས་ནཱ་སའིཌ་ནང་འོང་ཨིན་པས་ཁོ་ནཱ་ལཱ་ངེས་ཏིག་སྦེ་འབད་ནུག་ཟེར་སྦེ་ཁོང་གིས་ཨེག་སེཔཊ་འབད་ཁོང་གིས་སྦེ་ཨ་ནི་སྦེ་འགོ་འདྲེན་འཐབ་སྦེ་འབད་བྱིན་མས་ལགས། པོརོབ་ལེམ་ཐོན་ཞུ་ནི་ནཱ་ལས་ཕར་ཏི་རུ་ལ་ལུ་གིས་ཀོན་ཊེཀ་ཊར་གིས་མ་བྱིན། ལ་ལུ་ཊའིམ་ནང་མ་བྱིན། ཡར་མར་འབད་སྦེ་ཧ་ལམ་པོརོབ་ལེམ་ཐོན་ཞུ་ནི། ཨ་ནི་ཚུ་ཧ་ལམ་ང་བཅས་ཧེ་མ་ཝི་ཅེཊ་ཝཊསི་ཨེཔ་གུ་རུཔ་ནང་ཧ་ལམ་ཅེཊ་འབད་ཡར་མར་འབད་ད་ཆ་འདི་ཚུ་ལ་ལུ་གིས་ཏི་རུ་མ་ཐོབ་ལོ། ལ་ལུ་གིས་ཊའིམ་བེ་སིས་ནང་མ་ཐོབ་ལོ། ཨ་ནི་བཟུམ་ཧ་ལམ་ཚུ་ཀོམ་པི་ལེན་ཐོན་ཞུ་ནི། ལས་མི་ལས་ཁུངས་ནང་ལྷོད་མི་ཉོགས་བཤད་ཚུ་ཞག་གྲངས་14་གི་ནང་འཁོད་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་རུང་བཟོ་སྐྲུན་ལས་སྡེ་ལས་ལྷོད་མི་གླ་ཆ་དང་འབྲེལ་བའི་ཉོགས་བཤད་ཚུ་ནང་རྩ་ཕན་ཚུ་གིས་ལས་ཁུངས་ལུ་ལན་གསལ་བྱིན་མི་བཏུབ་དོ་ཡོདཔ་ལས་རྩོད་གཞི་དེ་ཚུ་ཟླཝ་ལས་བཅད་དེ་འགོར་དོ་ཡོདཔ་ཨིན་མས། The parties involved to the cases are some རྩོད་གཞི་འདི་ཚུ་ནང་འབྲེལ་བ་ཡོད་མི་ཚུ་ཡིག་ཚང་དང་ས་གོ་ཚུ་བརྟན་ཏོག་ཏོ་སྦེ་ཡོད་རུང་ཁོང་མང་ཤོས་ཅིག་ར་ཁག་འབག་གཞན་ལས་ལེན་ཡི་ར་འབད་མི་ཚུ་ཨིན་མས། དེ་ནང་ལུ་ཉོགས་བཤད་འདི་ལཱ་ཚུ་མཇུག་བསྡུ་ཞིནམ་ལས་ལྷོདཔ་མས། དེ་སྒང་ལས་ཡིག་ཚང་དང་ས་གོ་ཚུ་བསྡུ་དཔ་མས། དེ་འབདཝ་ལས་མི་འདི་ཚུ་བདའ་ཟུན་ཚུགས་པར་ལཱ་ཁག་འདུག། ཁོང་ཆ་ཁྱབ་འཚོལ་ནིའི་ཐབས་ཤེས་ཟེར་རུང་བརྒྱུད་འཕྲིན་བཏང་ནི་འདི་ཨིན་རུང་འདི་ཚུ་ཡང་སུཝིཆ་ཨོཕ་སྦེ་བཞགཔ་མ་ཚད་འགྲུལ་འཕྲིན་ཨང་ཡང་སོརཝ་ཨིན་མས། Calls numbers are being switched off or they have changed their mobile numbers. ལས་མི་ལས་ཁུངས་ཀྱིས་ཉོགས་བཤད་ཚུ་ཡང་ལཱ་གཡོག་བྱིན་མི་དེ་ལུ་མ་དངུལ་ལངམ་སྦེ་མེད་པ་ཅིན་གླ་ཆ་ཚུ་དུས་བཏབ་བཟོ་སྟེ་སྤྲོད་བཅུག་དོ་ཡོདཔ་ཨིན་མས། དེ་སྦེ་ཨིན་རུང་ལཱ་གཡོག་བྱིན་མི་ཚུ་གིས་གླ་ཆ་ཚུ་སྤྲོད་མ་བཏུབ་པ་ཅིན་རྩོད་གཞི་དེ་ཚུ་ཁྲིམས་ཀྱི་འདུན་ས་ལུ་བསྐྱལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་འཕྲལ་ཁམས་ཅིག་ཁར་ལུ་སྐྱེས་ལོ་24་ལང་མི་ཕོ་སྐྱེས་ཅིག་ཁྱིམ་20་ལྷགཔ་ཅིག་ནང་ལས་ཨརཝ་བརྐུ་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་དོགས་པ་ཅན་ཕོ་སྐྱེས་དེ་གིས་སྤྱི་ཟླ་འདི་གི་སྤྱི་ཚེས་6་ལས་19་གི་བར་ན་ཕུན་ཚོགས་གླིང་ཁྲོམ་གྱི་ཉེ་འདབས་ལས་ཕར་ཡོད་པའི་ཁྱིམ་ཚུ་ནང་ལས་ཨརཝ་བརྐུ་སྟེ་ཡོདཔ་ཨིན་མས། སྣུམ་འཁོར་ཊརཀ་བཏང་མི་ཅིག་ཨིན་མི་དོགས་པ་ཅན་དེ་གིས་ཨརཝ་དེ་ཡང་ཉིན་མ་མི་ཚུ་ཁྱིམ་ནང་མེད་པའི་སྐབས་བརྐུ་སྟེ་འདུག་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་སྐྱེས་དེ་གིས་སྒོ་གི་ལྡེ་མིག་སྦུག་ཚུ་རྐངམ་འཆག་སའི་གདན་དང་མེ་ཏོག་བཙུགས་སའི་ཧོད་ཀྱི་འོག་ལུ་བཞག་སྟེ་ཡོདཔ་མེདཔ་ཚུ་འཚོལ་ནུག་ཟེར་ཨིན་མས། དོགས་པ་ཅན་དེ་གིས་བཤད་མི་ནང་ཁོ་གི་ཨརཝ་དེ་ཡང་ཕར་ཚུར་འགྱོ་མི་དེ་ཅིག་ར་མེད་ས་དང་པར་ཆས་སི་སི་ཊི་བི་བཙུགས་ཏེ་མེད་པའི་ཁྱིམ་ཚུ་ནང་བརྐུ་སྟེ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་དོགས་པ་ཅན་དེ་གིས་དངུལ་ཀྲམ་500000་དང་འགྲུལ་འཕྲིན་ཅིག་ཨརཝ་བརྐུ་ནུག་ཟེར་ཨིན་མས། དེ་དང་གཅིག་ཁར་ཁྲིམས་སྲུང་འགག་སྡེ་གིས་མི་ཚུ་ལུ་ལྡེ་མིག་སྦུག་ཚུ་རྐངམ་འཆག་སའི་གདན་དང་མེ་ཏོག་བཙུགས་སའི་ཧོད་ཀྱི་འོག་ལུ་བཞག་མ་གནང་ཟེར་ཨིནམ་མ་ཚད་ཁྱིམ་གྱི་ནང་ན་ཏི་རུ་ལེ་ཤ་སྦེ་བཞག་ནི་ལས་ཡང་འཛེམ་དགོཔ་སྦེ་སླབ་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་གིས་དེ་བཟུམ་གྱི་བྱ་ངན་ཚུ་བཀག་ནིའི་དོན་ལས་པར་ཆས་སི་སི་ཊི་བི་ཚུ་ཡང་བཙུགས་དགོཔ་སྦེ་བཤདཔ་ཨིན་མས། ད་རེས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་འདུག། ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་ནང་དུས་ཅི་ཁ་ཙ་ཚུན་ཚོད་ཨརཝ་བརྐུ་མི་གི་གནད་དོན་ཁག་13་སྙན་ཞུ་ལྷོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་ལུ་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་པོ་དེ་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཨིན་པ་ཅིན་རྒྱལ་ཁབ་ནང་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལོ་ཡང་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་གཟའ་སྐར་འཕྲོད་སྦྱོར་དེ་ཞུ། ནངས་པ་རང་ཟླ་གསུམ་པའི་གི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཐགཔ་འཕྱག་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་བང་རྩལ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་13་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱག་ནི་དེ་ལས་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་བཟང་མས། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་ཏེ་ཤུན་པའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཕྱི་རུ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་གི་ལཱ་ལུ་བརྟེན་རྒྱལ་ཁབ་ནང་གི་FM་དང་རྒྱང་མཐོང་གི་ཞབས་ཏོག་ལུ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་དང་ང་བཅས་ཀྱི་ཧོངས་ལས་ཆུ་ཚོད་48་ཀྱི་ནང་འཁོད་ཞབས་ཏོག་ལོག་ཨ་རྟག་ཧ་ལུ་ཕུལ་ཐབས་ལུ་ལཱ་ཚུ་རྩ་འགེངས་ཏེ་གི་སྦེ་འབད་ནི་ཨིནམ་ལས་ག་ར་གིས་བྱ་སྟབས་མ་བདེཝ་ཐོན་མི་དེ་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་ནང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་འཕྲོད་བསྟེན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་ལྔ་པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་སྒྲིབ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱང་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་17601760135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ཟས་ཟ་བ་སྐྱོན་མི་མཐོང་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཟས་ཧིང་སེལ་ཟེར་བའི་གི་ལས་རིམ་འདི་ཕུལཝ་ད་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་གནད་དོན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདྲ་བཤུས་དབང་ཆ་ཟེར། འདྲ་བཤུས་དབང་ཆ་གི་ནང་ལས་ཡང་ཚུལ་མིན་གྱི་འདྲ་བཤུས་དབང་ཆ་ཏེ་ཚུལ་མིན་གྱི་ཐོག་ལས་འདྲ་བཤུས་འབདཝ་འདྲཝ་ཅིག་འབད་བ་ཅིན་དེ་དང་འབྲེལ་བའི་གི་ད་རིས་ཀྱི་གནས་སྟངས་ཅིག་གུ་གཞི་བཞག་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་ཏེ་དུམ་གྲ་ཅིག་ངོ་སྤྲོད་དུམ་གྲ་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་རིས་ཏེ་ང་བཅས་ར་ད་མི་སྡེ་བརྡ་བརྒྱུད་ལ་སོགས་པ་ཚུ་ནང་ལས་ཕར་ཏེ་གློག་བརྙན་འདི་ཚུ་ཏེ་ག་དགའཝ་སྦེ་བལྟ་སྟེ་གིས་སྦེ་ལ་ལུ་ཅིག་ག་དགའཝ་སྦེ་བལྟ། ལ་ལུ་ཅིག་ཁྲིམས་ཁང་ནང་ལུ་ཏེ་རྩིས་བཞེས་དགོ་པའི་གི་གནས་སྟངས། ལ་ལུ་ཅིག་གྱོད་ཕོག་སྟེ་གིས་སྦེ་ཏེ་བྱོན་མ་ཚང་བའི་གི་གནས་སྟངས་ལེ་ཤ་ཡོད་པའི་འབདཝ་ད་ཏེ་དེ་དང་འབྲེལ་བའི་གི་སྟབས་མ་བདེཝ་འདི་ཏེ་སེལ་ཐབས་ལུ་དམིགས་ཏེ་གིས་སྦེ་ལས་རིམ་འདི་ཕུལཝ་ཨིན་ཟེར་ཞུ་ནི། ཏེ་ད་ད་རིས་ཀྱི་ལས་རིམ་ནང་ལུ་གཞན་དེ་ཅིག་ང་བཅས་ལམ་ལུགས་དང་ཁྲིམས་ལུགས་ཀྱི་གཞི་བཞག་དེ་བཟུམ་སྦེ་ར་གཅིག་འདི་ཏེ་ད་ཉམས་རྒུདཔ་ཟེར་རུང་འདྲ། དེ་དང་འབྲེལ་བའི་གི་དཀའ་ངལ་ཡོད་མི་ཚུ་ལུ་གཞི་བཞག་སྟེ་གིས་སྦེ་ལས་རིམ་འདི་ཕུལ་ནི་གི་དཔའ་བཅམ་བཅམ་ཨིན། ཨིན་རུང་ཏེ་ང་བཅས་ར་ལམ་ལུགས་དང་འབྲེལ་བའི་གི་ཏེ་ད་གཞུང་འབྲེལ་གྱི་ཁ་ཐུག་ལས་ཏེ་དེ་ནང་ལུ་བཅའ་མར་ཏེ་ཞུ་བ་ཕུལ་ཕུལ་ཏེ་འབད་ཟེར་ཞུ་རུང་ཏེ་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རིས་ཏེ་དེ་དང་འབྲེལ་བའི་དཀའ་ངལ་ཡོད་མི་ཚུ་དང་གཅིག་ཁར་འབད་ཞིནམ་ད་ལུ་ཏེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི། ད་གྲོས་བསྡུར་གྱི་ལས་རིམ་ནང་ལུ་དང་པ་ར་ཏེ་སོང་ཡར་ལས་གཞི་བཙུགས་འབད་མི་གི་སོ་ནམ་འོ་བརྒྱལ་ལགས། དེ་ལས་ད་ས་སྨུག་གི་ནང་ལུ་ཚོང་འབྲེལ་དང་ཏེ་མི་མང་མཐུན་འབྲེལ་འགོ་དཔོན་རྟ་མགྲིན་ཚེ་རིང་ལགས། ད་དང་པ་ར་ད་ནཱ་བྱོན་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་འདི་དང་པ་སློབ་དཔོན་རྟ་མགྲིན་ལུ་འགོ་བཙུགས་དགོ་ནི་མས་ལགས། ད་རིས་ཀྱི་མི་སྡེ་གི་གནས་སྟངས་ནང་ལུ་ལ་ལུ་ཅིག་གློག་བརྙན་དང་ཏེ་དེ་བཟུམ་སྦེ་ར་ད་གླུ་གཞས་ལ་སོགས་པ་འདི་ཚུ་ལུ་ཉན་ཏེ་གིས་སྦེ་སྤྲོ་འཕེལ་བའི་གི་དུས་ཚོད། ཏེ་དེ་དང་འབྲེལ་བའི་གི་འདྲ་བཤུས་དབང་ཆ་ཚུལ་མིན་གྱི་འདྲ་བཤུས་དབང་ཆ་གི་སྐོར་ལས་ཅིག་ཞུ་སྦེ་འབདཝ་ད་ལ་ལུ་ཅིག་གིས་ས་སྨུག་གི་ཁ་ཐུག་ལས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཁྲིམས་དང་འབྲེལ་བའི་གི་ཁ་ཐུག་ལས་ཤུགས་རྐྱབ་འདྲ་བཤུས་དབང་ཆ་འདི་གུ་གཙོ་བོ་བཏོན་དོ་ཟེར་མི་གི་འུར་སྒྲ་ཅིག། གཅིག་ཁ་ཐུག་ལས་འབད་བ་ཅིན་ས་སྨུག་གིས་གནམ་མེད་ས་མེད་ཨེབ་ཐག་རྐྱབ་སྟེ་གིས་སྦེ་ཏེ་ད་སྡེ་ཚན་ཚུ་ནང་ལས་མར་ཏེ་འདི་ཚུ་ཕར་ཚུར་བཏང་མི་ཚུ་ལུ་ཏི་རུ་བསྡུ་སྟེ་གིས་སྦེ་འདྲོག་འབད་དོ་ཟེར་བའི་གི་གནས་སྟངས་གཉིས་ང་བཅས་མིག་གིས་གདོང་ཁར་དེ་སྦེ་མཐོངམ་ཨིན་པས་ལགས། སྤྱིར་བཏང་ས་སྨུག་ལུ་འདི་གི་ཚོར་སྣང་ཅིག་ད་ད་རིས་ཀྱི་དེ་དང་འབྲེལ་བའི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་རིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་མི་གི་ཏེ་ད་ད་རིས་ལས་རིམ་ཏེ་ཁ་གསལ་ཧིང་གསལ་ཟེར་མི་ཏེ་ཁ་གསལ་རང་འདི་ད་རིས་བསོད་ནམས་འོ་བརྒྱལ་དང་ཏེ་ས་སྨུག་ཁ་ཐུག་ལས་རྟ་མགྲིན་ཚེ་རིང་གིས་འབད་ཚུགསཔ་བཟུམ་ཅིག་ཧིང་གསལ་རང་འདི་ག་དེ་སྦེ་འབད་ཚུགས་ག་ཟེར་མི་དོགས་པ་འདུག། ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་ཡམ་རྒྱུད་པ་རྐྱངམ་ཅིག་མ་གཏོགས་ཅིག་ཏེ་དཀའ་ངལ་སེལ་དགོ་པའི་གི་ཏེ་ལས་སྡེ་དང་ལས་ཁུངས་འདི་ཚུ་ཏེ་ནཱ་བྱོན་མ་ཚུགས་པས་ཟེར་ཞུ་ནི་ལགས། ལགས། བྱོན་མ་ཚུགས་རུང་ཁྱད་མིན་ནུག། ད་རིས་བསོད་ནམས་འོ་བརྒྱལ་དང་ཏེ་རྟ་མགྲིན་ཚེ་རིང་ང་ར་ལུ་གོ་སྐབས་བཟང་པོ་ཅིག་མས་ལགས། ཁོང་ར་ནཱ་མེད་པའི་སྒང་ལས་ང་བཅས་ཀྱིས་མནོ་མི་འདི་ཧིང་སངས་ས་སྦེ་ཏེ་ནཱ་ལས་ཕར་ཞུ་ཚུགས་ནི་གི་གོ་སྐབས་འདུག་ཟེར་ལགས། དང་པ་ར། ལགས། ལགས། ད་ནཱ་གི་དྲི་བ་ཁ་ཐུག་བལྟ་བ་ཅིན་གཞན་མི་ཚུ་ག་ར་དྲི་བ་ལེགས་ཤོམ་སྦེ་ར་ཚང་ནུག་ལགས། ཏི་རུ་བསྡུ་ཟེར་མི་འདི་གོ་བ་ཆུང་ཀུ་ཅིག་དྲི་བ་བཀོདཔ་ད་ལུ་ཡང་ཏེ་ཚར་གཅིག་སོ་སོ་སྦེ་ར་བཀོད་དགོ་པས། ང་ར་ཁ་ཐུག་ལས། ལགས། དང་པ་ར་ཨ་ནི་ཅིག་ལགས། ལགས་ལགས། ས་སྨུག་གི་ཁ་ཐུག་ལས་འདྲ་བཤུས་དབང་ཆ་ལས་བརྒལ་མི་མི་འདི་ཚུ་ལས་ཏི་རུ་བསྡུ་ནི་གི་ལམ་ལུགས་འདི་ག་ཏེ་ལུ་ཡང་མེད་ལགས། ཁྲིམས་ག་ཏེ་ལུ་ཡང་མེད་ལགས། ལགས། མི་འདི་གིས་ཁྲིམས་འགལ་གྱི་ལཱ་ཅིག་འབད་ད་པ་ཅིན་དང་པ་ར་ཁྲིམས་བཀལ་དགོ་ཟེར་མི་འདི་ཁྲིམས་ག་ཏེ་ལུ་ཡང་ཡོད་ལགས། ལགས་ལགས། ཁྲིམས་འདི་བཀལཝ་ད་ལུ་ཨ་ནི་ཁྲིམས་བཀལ་ཐངས་ཀྱི་ལམ་ལུགས་འདི་ཡང་ན་གྱོང་གུད་སྦེ་ཕོག་ནི་གི་ཁྲིམས་ཅིག་དང་ཡང་ན་བཙོན་སྦེ་འབག་དགོ་པའི་ཁྲིམས་ཅིག་ཡོད། དེ་འབདཝ་ད་ད་རིས་ང་བཅས་ས་སྨུག་གི་ཁ་ཐུག་ལས་ཏེ་ད་ཁྱོད་ཀྱིས་འདྲ་བཤུས་དབང་ཆ་བཏང་ད་ནུག། འདྲ་བཤུས་དབང་ཆ་བཏང་མི་འདི་ལུ་ང་བཅས་ཀྱིས་ཁྱོད་ལས་ཏི་རུ་བསྡུ་ཡི་ཟེར་བའི་ལོ་རྒྱུས་མ་པ་ལས་ར་མེད་ཟེར་ཞུ་ནི་ལགས། ལགས་ལགས། ཨ་ནི་ཅིག་དང་པ་ར་ཁ་གསལ་སྦེ་ད་མ་ལོ་རྒྱུས་སོ་སོ་ལེ་ཤ་ར་ཐོན་འོང་ལགས། ལགས། གཉིས་པ་གི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ས་སྨུག་དང་སྲུང་ཡར་ལས་དོ་རུང་གཞན་མི་ལེ་ཤ་ང་བཅས་ར་ནཱ་རྒྱལ་ཁབ་ནང་འོང་དེས། ཨ་ནི་ཚུ་གི་ཁ་ཐུག་ལས་རྒྱལ་ཁབ་དུས་རབས་21པའི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་དང་འཁྲིལ་ཏེ་སྦེ་ང་བཅས་ར་IT་ཝརལཌ་ཟེར་ལགས། འཕྲུལ་རིག་དང་ལྡན་མི་གི་གོམ་པ་མདུན་དུ་སྤོ་འགྱོཝ་ད་ང་བཅས་ར་ཆ་ཁྱབ་རྩ་འགེངས་ཏེ་ལགས། སློབ་དཔོན་བསོད་ནམས་འོ་བརྒྱལ་བཟུམ་ཅིག་འབད་དེ་འབད་རུང་ཏེ་གནམ་མེད་ས་མེད་འབྱོར་པ་ལྡན་མི་གི་སྦྱིན་བདག་མེན་ལགས། ལགས། ས་སྨུག་བཟུམ་ཅིག་འབད་དེ་འབད་རུང་ཏི་རུ་གནམ་མེད་ས་མེད་ཡོད་དེ་སྦེ་ཏི་རུ་སླ་སྲིད་མེད་པ་སྦེ་ང་བཅས་OTT་གཞི་བཙུགས་འབདཝ་མེན་ལགས། ལགས། ག་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་ཟེར་ནཱ་གིས་གསུངས་དོ་བཟུམ་སྦེ་ཨ་ནི་གིས་མི་སེར་ལུ་ཏེ་ད་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་སྦེ་འཕྲུལ་རིག་གི་ཁ་ཐུག་ལས་སྦེ་སྟབས་བདེ་ཏོག་ཏོ་སྦེ་ཧེ་མ་ང་བཅས་ར་ཕུར་པ་འཕྲིན་ལས་ཀྱིས་ཏེ་ཅིག་སླབ་ནི་ཡོད། སྒང་ཏོག་གུ་འབད་རུང་ལུངམ་ནང་འབད་རུང་ཡང་བ་ར་མཁོ་ཡི་ཟེར། ཨ་ནི་བཟུམ་སྦེ་ང་བཅས་ས་སྨུག་འདི་གིས་སྟབས་བདེ་ཏོག་ཏོ་སྦེ་མ་གཞི་གི་རུང་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཕྱག་ལཱ་མཛད་བཞིན་དུ་ཡོད་ལགས། ཨིན་རུང་དེ་གི་ཁ་སྐོང་སྦེ་ག་ར་ལུ་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་དེ་བཟོ་བཟོཝ་ཨིན་ཟེར། ལགས། ཨིནམ་ད་ལུ་ད་ཁྲིམས་ཀྱི་འདུན་སར་བསྐྱལ་དགོཔ་ད་ལན་ཉེས་འཛུགས་འབག་དགོ་པའི་གི་གནད་དོན་འདི་ ག་ཅི་ཡོད་ཟེར་བ་ཅིན་ད་རིས་ནཱ་དགུནམ་འོང་ཐང་ལུ་བལྟ་བ་ཅིན་བསོད་ནམས་དབུ་རྒྱན་དང་སྲང་མོ་གི་རྟ་མགྲིན་ཚེ་རིང་ར་མས་ལགས། བྱེམ་ཕོག་ཐང་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ལུ་བྱེམ་ཕོག་གི་ཡོད་ལགས། ང་བཅས་ར་གློག་བརྙན་བཟོ་མི་སྦྱིན་བདག་ཚུ་ལུ་ལགས། འཁྲབ་རྩེདཔ་འབད་མི་ཚུ་ལུ་ལགས། དེ་བཟུམ་སྦེ་ང་བཅས་ར་ཞབས་ཁྲ་བརྩམ་མི་ཚུ་ལུ་ལགས། ག་ར་ལུ་བྱེམ་ཕོག་སྟེ་ཡོད་ལགས། དེ་འབདཝ་ད་སྐད་འདི་ད་ལྟོ་ཏེ་ད་གསུང་ཡར་ལ་གི་ཁ་ཐུག་ལས་བསོད་ནམས་དབུ་རྒྱན། སྲང་མོ་གི་ཁ་ཐུག་ལས་རྟ་མགྲིན་ཚེ་རིང་གིས་སྐད་རྐྱབ་དོ་ཟེར་ལགས། ཁོང་གི་མིག་བཏང་ཐངས་འདི་ལུ་བལྟ་བ་ཅིན་ཆུང་ཀུ་རེ་སྦེ་གིས་མེན་ལགས། གློག་བརྙན་ཅིག་རྐྱབ་སྦེ་འབདཝ་ད་དུས་ཡུན་སྐར་མ་5་དགོ་ལགས་ཁོང་གིས། དེ་གིས་ཁོང་ལུ་ཕན་ཐོགས་ག་དེ་སྦེ་ཡོད་ཟེར་བ་ཅིན་མི་དེ་གིས་དྲག་སྨ་རེ་ཁྱོད་ཀྱི་གློག་བརྙན་ཅིག་ང་བཅས་ནཱ་བཏང་སྟེ་ང་བཅས་བལྟ་ཡི་ཟེར་མི་ཅིག་ར་ཨིན་ལགས། སྲང་མོ་དང་གསུང་ཡར་ལ་ལུ་ཏེ་གྱོང་གུད་ག་དེམ་ཅིག་ཕོགཔ་ཨིན་ན་ཏེ་དེ་ཐ་མ་ནཱ་ལས་ཕར་དྲི་བ་དང་དྲིས་ཞུ་གེ་ཟེར། ལགས། ད་གསུང་ཡར་ལ་གི་ནང་ཞུ་དགོ་ནི་མས་ལགས། གློག་བརྙན་འདི་ཏེ་ད་མི་མང་གི་ཁ་ཐུག་ལས་སྲང་མོ་གི་གློག་བརྙན་ནི་ཏེ་དེ་སྦེ་ར་དར་ཁྱབ་བཏང་སྟེ་གི་སྦེ་ཚུལ་མིན་གྱི་ཐོག་ལས་དྲག་ཤུགས་འབད་དེ་གི་སྦེ་དར་ཁྱབ་བཏང་སྟེ་གི་སྦེ་འདུག་ཟེར། གསུང་ཡར་ལ་གི་ནང་ལས་ཡང་དེ་སྦེ་ར་ཐོན་ཏེ་གི་སྦེ་འདུག། སྲང་མོ་གནམ་མེད་ས་མེད་འུབ་ཆ་ཅིག་འཐབ་སྟེ་ཁྲིམས་ཀྱི་འདུན་ས་ལས་ཕར་འགྱོ་ནང་ཁང་ནང་འགྲིག་གི་ལཱ་རེ་འབད་དེ་གི་སྦེ་དེ་ནང་ལུ་ཤུགས་ཅིག་རྐྱབ་སྟེ་ཟེར་གོ་ཡི། གསུང་ཡར་ལ་ཁུ་སིམ་སིམ་སྦེ་ཏེ་ཨིན་མས་ཟེར་བའི་གི་ལོ་རྒྱུས་རེ་སླབ་མི་རེ་འདུག། ད་ཨ་ནི་སྦེ་འབདཝ་ད་ཡང་ཅིན་ད་རིས་ཏེ་ཕྱེད་ཀ་ཤོར་སོང་མི་གི་གློག་བརྙན་འདི་ཚུ་ཏེ་དེ་སྦེ་ར་ཏེ་ད་ལཱ་ཁག་སྦེ་བཏང་དོ་བཏང་ཐབས་བཟུམ་མའི་གི་ཚོར་བ་རེ་བྱུང་སྲིད་ནི་ཨིན་པས། ཏེ་ད་ཅིག་ཨིན་པ་ལུ་གཞི་རྩ་ཅིག་ཨིན་པ་ལུ་ཁུ་སིམ་སིམ་སྦེ་ཞུ་དགོ་པའི་གི་གནད་དོན་ཅིག་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་ད་སློབ་དཔོན་ཕུརཔ། ཏེ་ད་ལྟོ་ནཱ་སློབ་དཔོན་རྟ་མགྲིན་གྱིས་ནཱ་ལས་གསལ་སྦེ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་བྱེམ་སྦོམ་ར་ཕོག་སྟེ་ཡོད་ལགས། ད་ཅི་ནཱ་གིས་ངོ་སྤྲོད་འབདཝ་ད་ལུ་ད་དྲག་ཤུགས་དབང་ཆ་ག་ཅི་ལོ་དྲག་ཤུགས་དབང་ཆ་གི་ཚུལ་མིན་གྱི་ཐོག་ལས་འབདཝ་ད་ལུ་ལ་ལུ་ཏེ་གནམ་མེད་ས་མེད་སྤྲོ་བ་བཏོན་ཏེ་སྦེ་ལས་རིམ་འདྲཝ་མ་འདྲཝ་བལྟ་ནི་ཐོབ། ལ་ལུ་གྱོང་གུད་ཕོག་སྦེ་སྦེ་ཏེ་ལགཔ་ག་ཤེས་གུ་ཤེས་མེད་ཁ་ག་སླབ་གུ་སླབ་མེད་པར་ཐལ་ཏེ་ཡོད། ཏེ་ཨ་ནི་ཐལ་མིའི་གྲངས་སུ་ཅིག་གསུང་ཡར་ལ་ཨིན་ཟེར་ཞུ་དོ་ལགས། ལགས། སྲང་མོ་བཟུམ་སྦེ་འབད་མ་ཚུགས་ལགས། འབད་མ་ཚུགས་མི་འདི་ལུ་ང་ར་ཡང་གནམ་མེད་ས་མེད་གསུང་ཡར་ལ་ཡང་གནམ་མེད་ས་མེད་བློ་འགྱོད་ཡོད་ཟེར་ཞུ་ནི་ལགས། ད་སྲང་མོ་གིས་འབད་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། ཨིན་དེ་འབད་ཟེར་ཞུ་རུང་ང་བཅས་སྲང་མོ་དང་འདྲ་འདྲ་སྦེ་འབད་ཞིན་ན་འབད་མ་ཚུགས་མི་འདི་དང་པ་ཅིག་ལུ་མི་ལ་གིས་ཡང་མ་ལང་། ལགས། གཉིས་པ་ཅིག་ལུ་འབྱོར་པ་གིས་ཏེ་མ་ལྕོགས་པར་འབད་ཞིན་ན་སྦེ་དེ་སྦེ་ལུས་སོ་ཡི། ཏེ་ད་བཞག་ད་ཏེ་ག་དགའཝ་ཨིན། ཏེ་ང་བཅས་ལུ་གུ་ཕོག་རུང་རྡོབ་འདྲེ་ཆེ་ནི་ཟེར་མནོ་སྟེ་འདི་རྩ་ལས་ར་མེན། ཨིན་ནི་འདི་ཏེ་ཅིག་གིས་སླབ་མི་འདི་མེན། ཏེ་སོ་ཅིག་ར་ཨིན་རུང་སེན་མོ་ཅིག་ར་ཨིན་རུང་ཡང་ལྟ་དགོ་མནོ་སི་སི་སྦེ་ར་འདུག། ཏེ་ཨིན་རུང་ཡང་ཏེ་ད་རེས་ཏེ་མ་པ་ལས་ར་ཏེ་མ་ལྕོགས་པར་སྦེ་ཨ་ནི་སྦེ་ལུས་སོ་ཡི་ལགས། ཏེ་ཨ་ནི་སྦེ་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་ལས་རིམ་ནང་འོང་ཞིན་ན་སྦེ་ཏེ་ད་ང་བཅས་ཀྱི་ང་རྒྱལ་གྱི་ཐོག་ལས་སྦེ་འབད་ཞིན་ན་མ་བཏུབ་མ་བྱ་བའི་སྐོར་ལས་སྦེ་མེན་པར་ཞིན་ན་གོ་བརྡ་ཅིག་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ཧབ་ཅིག་མི་གོ་ག་ཟེར་བའི་མནོ་བའི་རེ་བ་ཅིག་བསྐྱེད་དེ་གིས་སྦེ་ཏེ་ད་རེས་ཨ་ནི་སྦེ་བཅར་ཡི་ཟེར་ཞུ་དོ་ལགས། ལགས་ལགས། ད་སྲང་མོ་ལུ་སྤྱིར་བཏང་ད་རེས་ད་ཚུལ་མིན་གྱི་དྲག་ཤུགས་དབང་ཆ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོག་སྟེ་གིས་སྦེ་ཡོད་པའི་ལོ་རྒྱུས་ཅིག་ཏེ་དེ་སྦེ་ར་གསུངས་དེས་ལགས། ཏེ་ད་གནས་སྟངས་ཅིག་ལེགས་ཤོམ་སྦེ་བལྟ་མི་སྡེ་དང་གཅིག་ཁར་ལུ་ད་རེས་ཏེ་ཁྲིམས་ཀྱི་འདུན་ས་ཅིག་གི་ནང་ཁ་ནང་འགྲིག་ཅིག་སྦེ་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཏེ་དྲག་ཤུགས་དབང་ཆ་གི་གོ་བ་ཅིག་དྲག་ཤུགས་དབང་ཆ་དང་འབྲེལ་བའི་གི་གོ་བ་བརྡ་སྤྲོད་ཅིག་གི་ཁྱབ་ཚད་ཅིག་ག་དེ་སྦེ་ ལགས། ཨ་ནི་དྲི་བ་འདི་བཀོད་སྦེ་འབདཝ་ད་ད་རེས་ང་བཅས་ར་འབྲུག་པའི་གི་ལྟདམོ་གཟིགས་མི་གི་མི་སེར་ག་ར་ལུ་ཏེ་ད་གསོལ་འདེབས་བཟུམ་སྦེ་ཞུ་དགོ་པས་ལགས། ལགས། ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཁྲིམས་འདི་2001ལས་བརྩམས་ད་ནུག་ཟེར་ཞུ་ནི་ལགས། དྲག་ཤུགས་དབང་ཆ་གི་བཅའ་ཁྲིམས་འདི། དྲག་ཤུགས་དབང་ཆ་གི་བཅའ་ཁྲིམས་འདི་ནང་ལུ་ཁ་གསལ་སྦེ་ལགས། འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་བདག་དབང་ག་ལུ་ཐོབ་ཨིན་ན་ག་དེམ་ཅིག་ཐོབ་ཨིན་ན། དཔེ་སྦེ་ཞུ་བ་ཅིན་གློག་བརྙན་ཅིག་བཟོ་སྟེ་སྦེ་ཨ་ནི་གློག་བརྙན་འདི་གི་སྦྱིན་བདག་འདི་ལུ་ཡང་ན་ཞབས་ཁྲ་གི་སྦྱིན་བདག་འདི་ལུ་སློབ་དཔོན་ཁྱོད་ར་བཟུམ་ཅིག་འབད་དེ་འབད་རུང་ཞབས་ཁྲ་ཅིག་བརྩམས་བརྩམསཔ་ཡོད་པ་ཅིན་སློབ་དཔོན་ཁྱོད་ར་གིས་མི་ཚེ་གཅིག་གི་རིང་ལུ་དྲག་ཤུགས་དབང་ཆ་འདི་ཁྱོད་ལུ་ཐོབ་པས་ལགས། ལགས། སློབ་དཔོན་ཁྱོད་ར་མེད་པའི་གི་ཤུལ་ལུ་ལོ་ངོ་50གི་དོན་ལུ་དྲག་ཤུགས་དབང་ཆ་འདི་ཁྱོད་ལུ་ཐོབ་པས་ལགས། ལགས། དེ་གིས་མ་ཚད་པར་ཁྲིམས་འདི་ནང་ལུ་དྲག་ཤུགས་དབང་ཆ་གི་ཁ་གསལ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཀི་རི་མི་ནཱལ་ཀེསི་ཅིག་དང་ཕར་སི་ཝིལ་ཀེསི་སྦེ་ཁག་གཉིས་འབད་རུང་མ་བཏུབ་བཏུབ་སྦེ་བཟོ་བཞག་ནུག་ལགས། ལགས། ཀི་རི་མི་ནཱལ་ཀེསི་ནང་ག་ཅི་ཚུདཔ་ཨིན་ན་སི་ཝིལ་ཀེསི་ནང་ག་ཅི་ཚུདཔ་ཨིན་ན། ལགས་ལགས། གཞུང་གིས་མ་བཏུབ་བཏུབ་སྦེ་མཛད་བཞག་ནུག་ལགས། དེ་འབདཝ་ད་ང་བཅས་ཀྱིས་ད་ལྟོ་ཁྲིམས་ཀྱི་འདུན་སར་བསྐྱལ་ནཱ་གིས་གསུང་དོ་བཟུམ་སྦེ་ནང་ཁ་ནང་འགྲིག་རྐྱབ་སྦེ་འབདཝ་ད་ལུ་ང་བཅས་ཀྱིས་དབྱེ་བ་ཅིག་བལྟཝ་ད་ལུ་མི་ཡོདཔ་ཅིག་100ལྷག་མ་ལྷག་ང་བཅས་ཀྱིས་འབྲེལ་བ་འཐབ་ཉེས་འཛུགས་དཔག་སྟེ་ཡོད་ལགས། ལགས། ཨ་ནི་ཚུ་གི་གྲས་ལས་ལ་ལུ་ཅིག་གིས་ཤེས་ནུག་ལགས། ཁོང་གིས་དྲག་ཤུགས་དབང་ཆ་གི་སྐོར་ལས། དེ་འབདཝ་ད་ཏེ་ནཱ་མཐོ་སར་ཚུད་པའི་སྒང་ལས་མ་ཤེསཔ་མ་ཐོབ་མཐོལ་ལོ་བཤགས་ཟེར་མི་འདི་བཀལ་ཏེ་སྦེ་མ་ཤེསཔ་མ་མཐོང་གུ་བཀལཝ་མས་ལགས། ལགས། ཕྱེད་ཀ་ཅིག་གིས་མ་པ་ལས་མ་ཤེས་པས་ལགས། ཏེ་མ་པ་ལས་མ་ཤེས་ཏེ་འབད་དེ་འབད་རུང་ང་བཅས་ཁ་ཐུག་ལས་དེ་སྦེ་མ་ཤེས་པ་ཅིན་ཁྱད་མིན་འདུག། ཞུ་ཤིག་ཁྲིམས་ཀྱི་སྐུ་མདུན་ལུ་ཟེར་ཞུ་བཅུག་ཅི་ལགས། ཞུཝ་ད་ལུ་ཁྲིམས་ཀྱི་ཁ་ཐུག་ལས་འབྲུག་རྒྱལ་ཁབ་ལུ་སྐྱེས་འབྲུག་རྒྱལ་ཁབ་ཀྱི་མི་ཁོངས་ཅིག་ཨིན་པ་ལས་བརྟེན་ཏེ་སྦེ་དེ་གི་འགན་ཁུར་འདི་ག་ཅི་འབག་དགོཔ་སྨོ་ཟེར་བ་ཅིན་འབྲུག་པའི་གི་ཁྲིམས་ག་ཅི་ར་ཡོད་རུང་ཁྱེད་ཀྱིས་ཤེས་དགོ་ཟེར། ལགས། མ་ཤེསཔ་མ་མཐོངམ་གུ་བཀལ་འགྱོ་མི་བཏུབ་ཟེར་མི་འདི་ཁ་གསལ་འབད་རུང་ཁྲིམས་ཀྱི་ཁ་ཐུག་ལས་ཏེ་བཀའ་གནང་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཁ་ཐུག་ལས་རེ་རེ་གཉིས་གཉིས་ཀྱིས་ནཱ་གིས་སིང་སིང་སྨོ་གཞན་མི་གིས་གོ་གོ་འོང་བསོད་ནམས་དབུ་རྒྱན་ཁུ་སིམ་སིམ་སྦེ་སྡོདཔ་སྨོ། ཏེ་ད་བསོད་ནམས་དབུ་རྒྱན་གྱིས་འབད་དགོ་མི་འདི་ས་མོ་གིས་འབད་དོ་ལགས། ལགས། ས་མོ་གིས་འབད་མི་འདི་བསོད་ནམས་དབུ་རྒྱན། བསོད་ནམས་དབུ་རྒྱན་རྐྱངམ་ཅིག་མེན་ལགས། ཨོ་ཊི་ཊི་འོང་ཚད་ཅིག་གི་དོན་ལུ་ལམ་སེང་འགྱོ་དོ་ལགས། ང་བཅས་ལུ་དགོཔ་འདི་སབ་སི་ཀ་རའིབ་ཟེར་ང་བཅས་ལུ་མཁོ་མངགས་འབད་མི་མི་ས་མོ་ལུ་དགའ་དགོ་མི་གི་མི་འཚོལ་དགོ་པས་ལགས། ལགས། དེ་འབདཝ་ད་ལུ་བྱེམ་འདི་ད་ཅི་ལུ་སྦེ་བསོད་ནམས་དབུ་རྒྱན་གྱིས་ཞུ་དོ་བཟུམ་སྦེ་བྱེམ་འདི་སྦོམ་སྦེ་ཕོགཔ་ལས་བརྟེན་ཏེ་སྦེ་ཐབས་ར་མེད་པར་གསོལཝ་བཏབ་ད་དོ་ལགས། ང་བཅས་ཁྱེད་ཀྱིས་དེ་སྦེ་མཛད་མ་ད་ཟེར། ལགས། དཔེ་སྦེ་ཞུ་བ་ཅིན་ཊེ་ལི་གརམ་སྡེ་ཚན་ཅིག་ནང་ལུ་མི་སྟོང་ཕྲག་བརྒྱད་འབད་མི་ཅིག་འདུག་ལགས། སྡེ་ཚན་གྱི་མིང་འདི་མི་ཞུ་ལགས། འགོ་ཁྲིདཔ་འདི་ག་ཨིན་ན་མི་ཞུ་ལགས། ཨ་ནཱ་ལུ་མི་གཅིག་གིས་འབྲུག་པའི་གློག་བརྙན་ཅིག་མེད་ག་ཟེར་སླབ་མས་ལགས། བཏང་ཟེར། ལགས། ད་ལས་མི་གཅིག་གིས་སླབ་མས་ཡོད་ཟེར་ག་ལས་ད་ལས་འབདན་འབྲུག་པའི་གློག་བརྙན་ཐོནམ་མས། ད་ཨ་ནཱ་ལུ་ང་བཅས་ཀྱིས་ཝའི་འབྲུག་པའི་གློག་བརྙན་བཏང་ནི་འདི་ཁྲིམས་ལས་འགལ་བ་ཨིན། ཁྱེད་ཀྱིས་བཏང་མ་ད་ཟེར་ཡིག་ཐོག་དང་ངག་ཐོག་ལུ་སླབ་སྟེ་འབད་རུང་མི་གིས་ཉན་མི་བཏུབ་པས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་ལུ་འབདཝ་ད་ས་མོ་གིས་གྲོགས་མ་འབད་བ་ཅིན་ང་ར་གིས་ཨ་ནེ་སྦེ་བལྟཝ་ད་དང་པ་མི་དབང་མངའ་བདག་རིན་པོ་ཆེ་གི་བཀའ་ལས་འགལ་ནི་མས་ཏེ་ལགས། ལགས། ངན་པ་འབད་མི་མི་འདི་ལེགས་ཤོམ་སྦེ་སླབ་སྟེ་སྦེ་ལགས། ལེགས་ཤོམ་སྦེ་ཞུ་སྟེ་སྦེ་སེལ་མ་བཏུབ་པ་ཅིན་ཏེ་ཁྲིམས་ཀྱི་འདུན་སར་བསྐྱལ་དགོ་པས་ལགས། ཁྲིམས་ཀྱི་འདུན་སར་བསྐྱལ་བཞིན་དུ་སྦེ་ད་རིས་ང་བཅས་ར་ས་མོ་ནང་ལུ་ཧེ་མ་ང་བཅས་འགོ་དང་པ་འབདཝ་ད་ལུ་ཡུ་ཊུབ་ནང་ལས་ཕར་བཏང་མི་མི་གྱངས་ཁ་མ་ཆོདཔ་སྦེ་བཟུང་ཡི་ལགས་ང་བཅས་ཀྱིས། ལགས། ད་ད་རིས་ནངས་པ་ཡུ་ཊུབ་ཀྱི་འདི་མར་འབབ་སྟེ་སྦེ་ཏེ་འབད་མི་མིན་ནུག་ལགས། ད་ང་བཅས་ར་ཊེ་ལི་གརམ་གྱི་སྡེ་ཚན་ནང་ལས་ཕར་མི་རེ་རེ་གཉིས་གཉིས་ཏེ་ཨ་ནི་སྦེ་དར་ཁྱབ་བཏང་སྟེ་ར་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ང་རའི་ཁ་ཐུག་ལས་ཏེ་ད་མཇུག་ག་ཅི་ཞུ་ནི་ཡོད་ཟེར་བ་ཅིན་ཏེ་མི་སེར་གྱིས་འདི་རྩ་ལས་ཧ་མ་གོ་བར་ར་བརྩི་དེས་ལགས། ལགས། ཨ་ནི་འབད་ནི་འདི་ང་བཅས་ས་མོ་གི་ཁ་ཐུག་ལས་མ་དངུལ་སོ་སོ་སྦེ་བཞག་སྟེ་ང་ར་ར་སློབ་གྲྭ་ཚུ་ནང་ཕར་སོང་ལགས། ཡུ་ནི་ཝར་སི་ཊི་ང་བཅས་ར་ཀོ་ལེཇ་གི་ཨ་ལུ་ཚུ་དང་གཅིག་ཁར་གྲྭ་ཚང་དགོན་སྡེ་རྒེད་འོག་ནང་ལས་ཕར་སོང་སྟེ་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འབད་ཡི་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ཧཱ་ཚེས་10་གི་སྐབས་ལུ་ལྷ་ཁང་དཀར་པོ་ལུ་བེས་ཀོབ་སྟོང་པ་སྦེ་བཏོན་མི་སེར་བཀུག་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། ལགས། ཨ་ནི་ལགས། གཞུང་རྐྱངམ་ཅིག་ལུ་བཀལ་མ་བཞག་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་རྟ་མགྲིན་གྱིས་ཁ་སྐོང་སྦེ་ཞུ་དོ་ཞུ་བ་ཅིན་ང་བཅས་ཀྱིས་བལྟ་རུང་ཨ་ནི་སྦེ་ར་མཇལཝ་ཨིན་མས་ལགས། ཏེ་ད་ཧ་མ་གོ་བཀལ་ཏེ་སྡོདཔ་མས་པ་ལགས། ལགས། ང་བཅས་མི་ཧ་མ་གོ་མ་ཤེསཔ་མ་མཐོངམ་འདི་འདི་ད་མ་པ་ལས་ར་མེད་ག་ཟེར་བ་ཅིན་དེ་མི་བདེན་སྨོ། དེ་འབདཝ་ད་ལུ་ད་ལྟོ་བློ་སླབ་དོ་བཟུམ་སྦེ་མི་འདི་ཚུ་ཡང་ད་ང་བཅས་མ་ཤེས་པ་ཨིན་མ་མཐོངམ་ཨིན་ཟེར་མི་འདི་མི་བདེན་མས་ཟེར་མནོཝ་མས་ལགས། ལགས། ད་མ་བདེཝ་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་མི་གིས་འདི་ང་ལུ་རྒྱུས་མེད་པ་ཏེ་ཟེར་མི་འདི་མས་པ་ལགས། ཏེ་ད་ལྟོ་འབད་ས་ད་གློག་བརྙན་དང་ང་བཅས་མཉེན་ཆས་སྐོར་ལས་བློ་སླབ་མས་ལགས། ཏེ་དྲག་ཤུགས་དབང་ཆ་གི་ཏེ་བེད་སྤྱོད་འབད་བའི་སྐབས་སུ་ལུ་སྟབས་བདེཝ་མ་བདེཝ་འདི་གློག་བརྙན་དང་མཉེན་ཆས་རྐྱངམ་ཅིག་མེན་ལགས། གཞན་མི་ལེ་ཤ་དཔེར་ན་ལུ་གོ་ལ་འཐག་ནི་ཅིག་ནང་འབད་ཞུ་རུང་དེ་ནང་སྟབས་བདེཝ་མ་བདེཝ་འདི་ཚུ་ཐོན་ཏེ་འདུག་ལགས། ང་བཅས་མི་གིས་བློ་མི་སླབ་པས་པ་ལགས། ཚོདམ་ཅིག་ལས་གིས་མ་བཙོ་སྟེ་འབད་ཞུ་རུང་ཚོདམ་འདི་མི་གི་རིག་པ་ལས་བཏོན་ཏེ་གིས་སྦེ་བཙོ་བཙོ་གི་ཅིག་ཨིན་པ་ཅིན་དེ་རུང་དྲག་ཤུགས་དབང་ཆ་གི་ལོ་རྒྱུས་ཅིག་ཐོན་དགོཔ་ཅིག་འདུག་པ་ལགས། ལགས། ཨ་ནི་བཟུམ་སྦེ་ཏེ་གོ་བརྡ་སྤྲོད་པའི་སྤྲོད་མི་གིས་སྤྲོད་དེ་ར་འགྱོ། ཏེ་དེ་ལས་རུང་ད་དཔེར་ན་ལུ་ད་ནི་ད་གློག་བརྙན་འབད་བ་ཅིན་གློག་བརྙན་བཟོ་མི་འདི་གིས་འབད་ཞུ་རུང་ངེའི་གློག་བརྙན་ནི་ངེའི་གློག་བརྙན་འདི་ད་ཨ་ནི་སྦེ་ཡར་སོང་འདུག་ཟེར་ཨེབ་སྟེ་མ་འགྱོ་འདྲཝ་ཅིག་འབད་བ་ཅིན་མི་གིས་ཡ་རབས་སྦེ་མི་མཐོང་ནི་སྨོ་ལགས། ད་ག་ནི་མི་འབད་རུང་ཏེ་ངེའི་ནང་ལུ་གློག་བརྙན་ཨ་ནི་བཏང་ཤིག། ཁྱོད་ཀྱི་ནང་ལུ་ང་ཨ་ནི་བཏང་གེ་ཟེར་དེ་ལས་ཏེ་ཅིག་ཅིག་ཨ་ནི་སྦེ་གནམ་མེད་ས་མེད་བཀྲ་མ་ཤིསཔ་གི་ལཱ་འདི་ཚུ་འབད་འབད་དེ་འབད་མི་ཡང་ད་ཅི་ནཱ་སློབ་དཔོན་རྟ་མགྲིན་གྱིས་གསུངས་དོ་བཟུམ་སྦེ་ཨ་ནི་ཊེ་ལི་གརམ་གྱི་གུ་རུབ་ཚད་མེད་པའི་གུ་རུབ་ཅིག་འདུག་ལགས། ལགས། ད་ཨ་ནི་གུ་རུབ་ནང་ལས་ཕར་ཕྲང་སྟེ་ར་ཞུ་ལོ་རྒྱུས་འདི་ནང་ལུ་སྤྱི་ཚོགས་ཀྱི་འཐུས་མི་འདུག། དམག་མི་འདུག། ཏེ་ང་བཅས་ཀྱི་བླམ་ཆོསཔ་འདི་ཚུ་འདུག། ཤེསཔ་མཐོངམ་མེད་ག་ཟེར་བ་ཅིན་ད་ཨ་ནི་ལགས་ལགས། ཏེ་ཨ་ཙི་ད་ར་མི་འགྲིག་པས་ཏེ་སྨོ་ཤིག། ཏེ་དེ་ལས་ལགས། སློབ་དཔོན་རྟ་མགྲིན་གསུངས་དོ་བཟུམ་སྦེ་དེ་སྦེ་འབད་མ་ད་བས་ཟེར་ལགས། གཅིག་གིས་སླབ་ཚར་བ་ཅིན་དེ་གི་འོག་ལས་ར་གློག་བརྙན་ཨ་ནི་འདི་བཏང་གནང་མས་ཟེར། ཏེ་དེ་ལས་སོ་སོ་འདི་གིས་འཇམ་པོ་བཏང་གེ་ཟེར་ཏེ། ཏེ་ལགས། ཏེ་གྲོགས་འབད་མི་གིས་འབད་དེ་ར་ད་ཏེ་རྒྱུས་མེད་འདི་ཚུ་ཁྲིམས་རེ་ཕོག་སྟེ་ཕའིན་རེ་བཏབ་སྦེ་མ་འགྱོ་འདྲཝ་ཅིག་འབད་བ་ཅིན་དེ་སྐབས་ད་རྩ་ལས་ར་མི་བདེ་ནི་མས། ག་ར་ལགས། གཅིག་ཁར་སྦེ་འབད་དགོ་པའི་གི་ཏེ་ལཱ་ཅིག་མས་ཟེར། ལགས། ད་དེ་འཕྲོ་མཐུད་དེ་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་གུད་ཅིག་ཕོག་དོ་ཟེར་མནོ་སྟེ་ང་བཅས་སྐད་རྐྱབ་རྩ་ལས་ར་མེན། དེ་གི་མཇུག་ལས་མཇུག་སུ་ག་ར་ལུ་མྱོང་ཟེར་ཞུ་དོ་ཨིན་ལགས། ལགས། དཔལ་འབྱོར་གྱི་རྒྱལ་ཁབ་ཀྱི་དཔལ་འབྱོར་ལུ་མྱོང་ལགས། ལགས། རྒྱལ་ཁབ་ནང་ལུ་ད་ལྟོ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་མི་ནང་ལུ་ལྕོགས་གྲུབ་ཡོད་མི་མི་ག་ར་ཕྱི་ཁར་འགྱོ་བའི་གི་ཚ་གྱང་སྦོམ་སྦེ་ར་ཡོད། ལགས། ཨ་ནི་འདི་ཚུ་ཡང་ཚར་གཅིག་བ་ཚར་གཅིག་མངམ་ཐོན་འོང་ལགས། དེ་ལས་བརྟེན་ཏེ་གིས་སྦེ་ཨེན་ཊར་ཊེན་མེནཊ་ཨིན་ཌསི་ཊི་རི་ད་གློག་བརྙན་དང་སྙན་ཆ་བཟུམ་ཅིག་ལུ་ར་ཆ་བཞག་སྟེ་འབད་ཟེར་རུང་ང་བཅས་རྒྱལ་ཁབ་ནང་ལུ་ད་རང་བཟུམ་ཅིག་གིས་བལྟ་བ་ཅིན་འདི་གློག་མེ་གི་ལས་འགུལ་འདི་ཚུ་བ་དྲག་སྦེ་ང་བཅས་རྒྱལ་ཁབ་ནང་དཔལ་འབྱོར་གྱི་ཁེ་ཕན་བང་ཚུགས་ནི་གི་གོ་སྐབས་འདུག་ལགས། ལགས། ཨ་ནི་གོ་སྐབས་འདི་ཚུ་ཕྱིར་བཏང་ནི་གི་ཉེན་ཁ་ཡོད་ལགས། ལགས་ལགས། ལས་སྦེ་ཕུར་པ་ཁྱོད་བཟུམ་ཅིག་གིས་ཚོགས་ཚབ་ཅིག་ཁྱོད་ར་བཟུམ་ཅིག་གིས་སྤྲོ་བ་དང་ཁྱོད་ར་གི་འོང་འབབ་ལུ་གནོད་ནི་ཉེན་ཁ་ཡོད་ལགས། ལགས་ལགས། ད་ལྟོ་སོང་ཡར་ལས་ད་སྲང་མོ་རྐྱངམ་ཅིག་ལུ་གནོདཔ་མས་ཟེར་མནོ་སྦེ་ལ་ལུ་ཅིག་གིས་འདི་ངལ་རངས་ཏེ་སྡོད་དོ་འོང་། ལ་ལུ་གིས་ལགས། ཏེ་ཕངས་སེམས་རེ་སྐྱེ་དོ་འོང་། དེ་འབདཝ་ད་ལེགས་ཤོམ་སྦེ་མནོ་བསམ་བཏང་སྟེ་འབད་བ་ཅིན་རང་གི་ཁྱིམ་ནང་ལུ་ཡང་ལ་ལུ་ཅིག་ཞབས་ཁྲ་འཐེན་དགོ་མནོ་མི་འོང་། ལ་ལུ་སྙན་ཆ་དཀྲོག་དགོ་མནོ་མི་འོང་ལགས། ལ་ལུ་འཁྲབ་རྩེད་འབད་དགོ་མནོ་མི་འོང་། ལ་ལུ་ལགས། བྲི་དགོ་མནོ་མི་འོང་ལགས། ལགས། ཨ་ནི་ལས་སྡེ་འདི་གིས་ག་ར་ལུ་ཕན་ཐོགས་ཟེར་ཞུ་ནི་ལགས། ཨ་ནི་ལགས། མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕན་ཅིག་མི་ཐོགས་ག་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་ཅིག་ང་བཅས་ར་ཚུལ་མིན་གྱི་ཐོག་ལས་ཏེ་དྲག་ཤུགས་འབད་ནུག་ཟེརཝ་ད་ཅ་དངུལ་ཅིག་ལུ་གཞི་བཞག་པ་ཅིན་ཁྱོད་ཨརཝ་རྐུ་ཅི་འདུག་ཟེར་མི་འདི་མས་པ་ལགས། ཏེ་བདག་འཛིན་འབད་བར་སླབ་མི་མེད། ཨ་ཁེ་པ་བ་འཇམ་འཇམ་མེད་ཟེར་བའི་གི་གནད་དོན་ཅིག་ཐོན་ཏེ་ཡོད་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ས་སྨུག་དང་སོང་ཡར་ལས་ནཱ་བཙུགས་བཙུགས་པའི་གི་གློག་བརྙན་འདི་ཊེ་ལི་གརམ་ཝི་ཅེཊ་ཕེསི་བུཀ་ཚུ་ནང་ལས་མར་ཡུ་ཊུབ་ཚུ་ནང་ལས་མར་ལྷོད་སྦེ་འབདཝ་ད་ལུ་ཏེ་བདག་འཛིན་ཅིག་ར་ལེགས་ཤོམ་སྦེ་མ་འབདཝ་འདྲ་ཟེར་བའི་གི་ཨ་ནི་འདི་གནས་སྟངས་འདུག་ལགས། ཐད་རི་བ་རི་བདེན་འདུག། ནཱ་གིས་གསུངས་དོ་བཟུམ་སྦེ་ང་བཅས་དང་ཕུ་རྒན་ཤོས་ཚུ་ཡང་སླབ་ནི་ཡོད། ཏེ་ཅ་ལ་འདི་བདག་འཛིན་འབད་བར་སླབ་མི་མེད། ཏེ་ཨ་ཁེ་པ་བ་འཇམ་འཇམ་མེད་ཟེར། བདག་འཛིན་དེ་ཅིག་ལྷགཔ་ག་དེ་འབད་ནི་ད་སྨོ་ཤིག་ལགས། ད་ཟད་འགྲོ་མ་ཧེ་ཟེར་བཏང་མི་གི་འཕྲུལ་རིག་གི་ཨེཔ་དང་དེ་ལས་ཝེབ་སའིཊ་འདི་ཚུ་ཌི་ཝེ་ལོབ་འབད། དེ་ནང་ལུ་བཙུགས། དེ་ནང་ལུ་བཙུགསཔ་ད་མི་འདི་ཚུ་གིས་ཕུ་ཡར་ཨིན་ལོ་རྡོ་མར་ཨིན་ལོ་ཟེར། ཨ་ནི་ཀོན་ཊེནཊ་འདི་གནམ་མེད་ས་མེད་དེམ་ག་ཅི་ལོ་ད་སྤུས་ཚད་ལེགས་ཤོམ་སྦེ་བཙུགས་ད་པ་ཅིན་ཌེ་ཊ་མངམ་བཟོཝ་མས་ལོ་ཟེར། དེ་ཐོག་ར་ཨ་ཙི་མར་ཕབ། ཏེ་ལྟ་བཏུབ་ཅིག་སྦེ་བཟོ་སྦེ་བཙུགས་ད་པ་ཅིན་ཏེ་དེ་ལས་ཏེ་ཏི་རུ་250་དེ་ཅིག་ཏེ་སྤྲོད་སྦེ་ལྟ་ནི་ཚད་སྦེ་སྦེ་ཏེ་དེ་ལས་ཨ་ནི་སྦེ་འབད་བཅུག་མས། ཨརཝ་རྐུ་དགོ་པ་ཅིན་སེམས་ཀྱིས་མནོ་གོ་མ་བརྗེད་སྦེ་ཨརཝ་རྐུ་དགོ་པ་ཅིན་བེངཀ་ར་འབད་རུང་བཅོམ་ཚུགས་ད་ལགས། ག་གིས་འབད་ཚུགས་ལགས་ཨ་ནི་འདི། ལགས་ལགས། ཏེ་ང་བཅས་ཀྱི་ཨེཔ་འདི་ཏེ་འབད་དགོ་པ་ཅིན་ག་གིས་འབད་ཚུགས་ལགས། ལགས། དེ་འབདཝ་ད་ལུ་སེམས་འདི་ད་ཅི་ང་ཞུ་དོ་བཟུམ་སྦེ་མི་གི་སེམས་ར་གོ་མ་ཆོད་པ་ཅིན་འདི་ཏེ་ང་བཅས་ག་དེ་སྦེ་བདག་འཛིན་འབད་དེ་འབད་ཞུ་རུང་འབད་མི་ཚུགས་ལགས། བེངཀ་གིས་འབད་དེ་འབད་ཞུ་རུང་ད་ལྟོ་མར་ལུ་སྨོ་ཤིག་ལགས། ཏེ་ཏི་རུ་རྣོ་རྣོ་ཅིག་མར་བཞག་སྦེ་སྦེ་ཚོང་རྐྱབ་རྣོ་རྣོ་ཅིག་བཞག་སྟེ་འབད་ཞུ་རུང་མི་གིས་གནས་སྐབས་བཏོན་སྦེ་སྦེ་བཅོམ་དགོ་པ་ཅིན་བཅོམ་ཚུགས་པས་ད་ལགས། ལགས། ད་ལས་ད་འདི་ལུ་ཨ་ནི་འདི་འཕྲོ་མཐུད་དེ་ར་ཏེ་ད་མར་ལྷོད་སྦེ་སྦེ་འབདཝ་ད་ལུ་མར་ལྷོདཔ་ད་ལུ་ཡར་ལས་ར་འགྱོ་དགོ་པས་ལགས། འགྱོ་ཐངས་འདི། འགྱོ་ཐངས་འདི་ཡར་ལས་ར་འགྱོ་དགོཔ་ད་ལུ་ཡར་གྱི་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་ཤོག་འདི་ཉིས་ཐིག་ཅིག་སྦེ་ར་འོང་ནི་ཨིན་མས། ལགས་ལགས། དེ་གི་ནང་ལུ་ཏེ་སྒྲིང་སྒྲིང་ཅིག་མེདཔ་འདྲས་མནོ་ཡི་གི། ཨརཝ་ཤོར་ཐངས་འདི་རྣམ་པ་གཉིས་འདུག་ལགས། ལགས། ཨརཝ་རྐུ་ཐངས་འདི་རྣམ་པ་118་མས་ལགས། ང་བཅས་བདག་འཛིན་འབད་ཐངས་འདི་ག་དེ་སྦེ་རྩ་འགེངས་ཏེ་འབད་རུང་དང་པ་ར་ད་སློབ་དཔོན་བསོད་ནམས་ཁོ་ར་བཟུམ་ཅིག་འབད་དེ་འབད་རུང་ཁོ་ར་གི་ཡིག་ཚང་གི་ལས་བྱེདཔ་ཚུ་གིས་བདག་འཛིན་འབད་དགོཔ་གཅིག་ལགས། ལགས། སློབ་དཔོན་ཁོ་ར་གི་ཁ་ཐུག་ལས་བཀའ་སློབ་གནང་ཞིནམ་ལས་བདག་འཛིན་འབད་དགོཔ་གཉིས། ལགས། དེ་བཟུམ་སྦེ་ང་བཅས་ར་ས་སྨུག་བཟུམ་ཅིག་འབད་རུང་ཡར་ཡིག་ཚང་ནང་ལུ་ལྷོད་མི་གི་ཅ་ལ་འདི་ང་བཅས་ར་ཡར་ལེགས་ཤོམ་སྦེ་བདག་འཛིན་འབད་ནི་འདི་གཅིག་ལགས། ལགས། ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་མར་མི་སེར་ལུ་སྟོན་ནི་འདི་མས་པ་ལགས། མི་སེར་འདི་ལུ་སྟོནམ་ད་ང་བཅས་ཀྱིས་OTT་པི་ལེཊ་ཕོམ་ནང་ལས་སྦེ་སྟོན་དགོ་པས་ལགས། སབ་སི་ཀརའིབ་ལགས། འབད་དེ་གིས་སྦེ་ལགས། སློབ་དཔོན་གྱི་ཁ་ཐུག་ལས་དེ་མེན། ང་བཅས་ཁ་ཐུག་ལས་དེ་མེན། ང་བཅས་ར་གི་ཨིན་ཊར་ནལ་སི་ཀུ་རི་ཊི་ཕི་ཅརསི་འདི་སྒྲིང་སྒྲིང་སྦེ་བཙུགས་ཏེ་ཡོད་ལགས། ལགས། ད་ལྟོ་ལེ་བཱལ་གསུམ་གསུམ་ང་བཅས་ས་སྨུག་བཟུམ་ཅིག་ནང་ཨིན་པ་ཅིན་ལེ་བཱལ་བཞི་བཞི་ལགས། ང་གིས་ད་རིས་བ་རྐྱབ་སྟེ་སྦེ་སློབ་དཔོན་གྱིས་ནི་གི་ས་སྨུག་གི་མུ་བི་ཅིག་སི་ཀི་རིན་རི་ཀོཌ་ཅིག་འབད་བལྟ་ཤིག་ལགས། འཇམ་ཏོང་ཏོ་སྦེ་འབད་ར་མི་ཚུགས་ལགས། ལགས། ད་ས་སྨུག་དང་གསུང་ཡར་ལས་ནཱ་ལས་གློག་བརྙན་འདྲ་བཤུས་རྐྱབ་དགོ་པ་ཅིན་དང་པ་ར་ཧིང་གིས་མནོ་གོ་མ་བརྗེད་ལག་ཐེབས་ཅིག་འབད་དགོ་ལགས། ཏེ་ལག་ཐེབས་འདི་ང་ནཱ་ལས་ཕར་ཨ་ནི་སྦེ་འབད་ཐངས་ཞུ་ད་པ་ཅིན་ང་ཁོང་ལུ་སྟོནམ་མས། དོ་རུང་མི་ངན་མ་ཚུ་ལུ། ཨ་ནི་གིས་ང་གནམ་མེད་ས་མེད་ཅིག་མི་ཞུ་ལགས། ལགས། ཨ་ནི་ལག་ཐེབས་ཏེ་སྦེ་ད་སིམ་པཱལ་སྦེ་ཞུ་བ་ཅིན་ལགས། འཇམ་ཏོང་ཏོ་སྦེ་ཞུ་བ་ཅིན་གློག་བརྙན་ཅིག་མར་ཊི་བི་ནང་ལུ་ཐོན་སྡོད་ནུག་ལགས། སའི་ལེནཊ་སྦེ་ཀེམ་ར་པག་བཞག་སྟེ་ལགས་ཨ་ནི་སྦེ། ཡ་ཏེ་ཨ་ནི་སྦེ་འབད་མི་འབད་དེ་འདྲ་བཤུས་དབང་ཆ་བཏང་ད་པ་ཅིན་དེ་ལུ་ང་བཅས་ཀྱིས་འབད་ཐབས་ག་ཅི་འདུག་ལགས། ལགས། ཕར་ཁ་དགོན་སྡེ་ནང་ལས་ཕར་ཅ་ལ་ཁག་ཆེ་ཏོག་ཏོ་ཚུ་རྐུ་ཡི་བཙུགས་སྲུང་སྐྱོབ་བཙུགས་ལྡེ་མིག་རྐྱབ་བཞག་རུང་ཡང་ཨརཝ་རྐུ་ཡར་ནུག་མས་པ། ང་བཅས་འདི་མཐུན་སྦྱོར་ར་ཕར་མི་ཚུ་ལུ་བལྟ་ནི་འདི་ད་ཨ་ནི་གི་ཁ་ཐུག་ལས་ལགས། བདག་འཛིན་འབད་བར་སླབ་མི་མེད། ཨ་ཁུ་པ་པ་འཇམ་འཇམ་མེད་ཟེར་མེན་མ་ཤེས་ན། གོ་བརྡ་སྤེལ་བར་སླབ་མི་མེད། ཨ་ཁུ་པ་པ་འཇམ་འཇམ་མེད་ཟེར་ང་བཅས་བསླབ་བྱ་འདི་ར་གསོ་དགོ་པས་ལགས་ད། ལགས། ད་ང་བཅས་ཁ་ཐུག་ལས་རེ་བ་འདི་ག་ཅི་ཡོད་ཟེར་བ་ཅིན་གཞུང་གི་ཁ་ཐུག་ལས་ལགས། ལགས། མ་པ་འདི་མཛད་དགོཔ་ལེ་ཤ་འདུག་གཞུང་གི་ཁ་ཐུག་ལས་ལགས། ད་ང་བཅས་ར་ཨའི་པི་བཟུམ་ཅིག་ལུ་ཕར་བསྟན་རྒྱས་ལྷན་ཁག་གི་འོག་ལུ་འདྲ་བཤུས་དབང་ཆ་གི་ཡིག་ཚང་བཙུགས། མི་བཙུགས་འདུག་ལགས། ལགས། དེ་འབདཝ་ད་ལུ་མ་དངུལ་མིན་ནུག་ལགས། ཁོང་ར་ཁ་ཐུག་ལས་འབད་ཚུགསཔ་ཅིག་འབད་དེ་ལགས། འདྲ་བཤུས་དབང་ཆ་གི་སྐོར་ལས་ཁོང་ར་ཕར་མི་ངོམ་དྲུག་བདུན་གྱིས་ཤེས་པས་ལགས། རྒྱལ་མི་གིས་མི་ཤེས་པས་ལགས། འཕྲལ་འཕྲལ་སྐབས་ནང་མས་ལགས། ང་བཅས་ར་དྲག་ཤུགས་དབང་ཆ་འདི་འབྲུག་རྒྱལ་ཁབ་ནང་གེསི་འཛག་སྟེ་རྫོགསཔ་ད་དང་མར་ཁུ་རྫོགསཔ་ད་གི་བྱུག་བཟུམ་ཅིག་སྦེ་ཐུགས་བསམ་བཞེས་ཚུགས་པ་ཅིན་མེན་ཟེར། གེསི་འཛག་སྟེ་འདི་མ་ཐོབ་པ་ཅིན་ད་རིས་མ་ཐོབ་པ་ཅིན་ད་ལྟོ་ར་སྐད་རྐྱབ་མས་ལགས། མར་ཁུ་འདི་མེད་པ་ཅིན་ད་ལྟོ་ར་སྐད་རྐྱབ་ཚུགས་པས། དྲག་ཤུགས་དབང་ཆ་འདི་ག་དེ་སྦེ་ར་སྟབས་མ་བདེཝ་ཐོན་སོང་སྟེ་འབད་རུང་ཏེ་མིན་འདུག་ཟེར། ད་ཅི་འདི་ང་བཅས་ཁ་ཐུག་ལས་ཏེ་ད་གོ་བ་དེ་སྦེ་ར་འགྱོ་ནི་བཟུམ་ཅིག་འདུག། མི་སེར་གྱི་ཁ་ཐུག་ལས་ད་མེན་གསུང་ཡར་ལས་ལགས། ཏེ་གསང་མོ་གི་ཁ་ཐུག་ལས་དང་པ་མི་ལུ་ལྟ་བཅུག། ད་ལས་འདྲོག་སྦེ་ད་ལས་ཁྲིམས་ཁང་བཀལ་ད་ལས་འབོག་ཟ་སྦེ་འབད་འོང་། དེ་སྦེ་མེན་ལགས། ང་བཅས་ཁ་ཐུག་ལས་དང་པ་ར་ཁོང་ལུ་གསོལ་འདེབས་ཞུ་ཞུ་ས་ར་ཨིན་ལགས། གོ་བརྡ་སྤྲོད་འབད་དོ་ལགས། ཏི་རུ་ཟིན་འགྲོ་ལས་སོ་སོ་སྦེ་བཏང་སྟེ་སྦེ་ལགས། ད་ལས་ཅིག་ག་ཅི་འབད་དོ་ཟེར་བ་ཅིན་ཡུ་ནི་ཝར་སི་ཊི་ཚུ་ནང་པ་ལགས། ཨིན་ཊར་ནེཊ་ཨ་ཙི་འཇམ་ཏོང་ཏོ་སྦེ་ཐོབ་པ་ལགས། གཞན་ཁ་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ཨིན་ཊར་ནེཊ་འདི་ཏེ་གནམ་མེད་ས་མེད་ལཱ་ཁག་འདུག། ཅིག་འདི་དྲག་ཤུགས་དབང་ཆ་ཤོར་མི་གི་རྒྱུ་མཚན་ཅིག་ཨ་ནི་ཨིན་མས་ལགས། མ་ཐོབ་པ་ལས་བརྟེན་ཏེ་སྦེ་ཨིན་ཊར་ནེཊ་ལེགས་ཤོམ་སྦེ་སྤྱོད་མ་ཚུགས་པ་ལས་བརྟེན་གོང་མཐོ་བ་ལས་བརྟེན་ཏེ་སྦེ་ཏེ་ཁོང་གིས་ཨརཝ་བརྐུ་བཏང་ནི་གི་འཆར་གཞི་བརྩམས་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་གསོལ་འདེབས་ཨིན། ང་བཅས་གསང་མོ་གསུང་ཡར་ལས་ག་ར་འབད་དེ་འབད་རུང་ཏེ་བུ་ལོན་ཞུ་ལགས། རང་ཡུལ་མི་རོགས་ལས་ཚུར་བཙུགས། ཏེ་ང་བཅས་ར་ཡིག་ཚང་ནང་ལས་ཕར་མི་15 16 30 40 སྦེ་བཙུགས་ཏེ་སྦེ་ཏེ་ང་བཅས་ཀྱི་ཡུཐ་ཚུ་ལུ་གནམ་མེད་ས་མེད་གོ་སྐབས་ལེ་ཤ་སྤྲོད་དོ་ལགས། ལོག་ཌའུན་གྱི་ཊའིམ་ནང་ལུ་མི་སེར་ལུ་ག་དེ་སྦེ་ཏེ་དགའ་ཡམ་སྐྱིད་ཡམ་བྱིན་ཡི་ག། ང་བཅས་ར་གློག་བརྙན་ཚོགས་པ་ལུ་རྒྱབ་སྐྱོར་ག་དེ་སྦེ་མཛད་ཅི་ག། གསང་མོ་གི་ཁ་ཐུག་ལས་གསུང་ཡར་ལས་ཀྱི་ཁ་ཐུག་ལས་ཏེ་ད་ཨ་ནི་ལུ་ཏེ་ཆང་གིས་ལན་ཆུ་གིས་མེནམ་ཅིག་སྦེ་ང་བཅས་ར་འབྲུག་པའི་མི་སེར་ཚུ་གིས་ལགས་རེ་རེ་བཞིན་དུ་གི་ཁ་ཐུག་ལས་ང་བཅས་ཀྱིས་གསོལཝ་བཏབ་མི་འདི་ལུ་ཏེ་འབད་བ་ཅིན་ཏེ་ང་བཅས་ཀྱིས་ཁྲིམས་ཁང་བཀལ་དགོཔ་མེད་ཟེར་ཞུ་ནི་ལགས། ལགས། ད་ཅི་གསུང་ཡར་ལས་ཀྱི་ཁ་ཐུག་ལས་ཏེ་ད་རིས་ད་གློག་བརྙན་འདི་ཚུ་ཏེ་ཨ་ནེམ་ཅིག་མང་རབས་ཅིག་ཏེ་མི་སྡེ་ལུ་དེ་སྦེ་ར་ཤོར་ཤོརཝ་ལས་བརྟེན་ཏེ་གིས་སྦེ་ཏེ་རྒུད་ཕོག་རྒུད་ཕོགཔ་ལས་བརྟེན་ཏེ་གིས་སྦེ་ཤེས་སུ་མེད་པ་སླབ་ཤེས་སུ་མེད་པ་ཏེ་ཁ་སླབ་སུ་མེད་པ་ཅིག་སྡོད་ཡི་ཟེར་བའི་གི་ལོ་རྒྱུས་ཅིག་གསུངས་སྦེ་འབདཝ་ད་ལུ་དྲག་ཤུགས་དབང་ཆ་གིས་ཡིག་ཚང་སོ་སོ་སྦེ་གཞི་བཙུགས་འབད་དེ་གིས་སྦེ་འདུག། དེ་གི་ཁྲིམས་ཀྱི་བསྟར་སྤྱོད་འབད་ནི་གི་ལམ་ལུགས་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན་དེ་ཚུ་ག་ར་གསལ་ཏོག་ཏོ་སྦེ་བཀོད་དེ་གིས་སྦེ་འདུག་ལགས། མི་མང་ལུ་གོ་བ་བརྡ་སྤྲོད་སྤེལ་ནི་གི་ལས་རིམ་འདི་ཚུ་ཏེ་དེ་སྦེ་ར་བྲིས་ཏེ་ཡོད་པའི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་འབད་བ་ཅིན་ནཱ་ལས་ཕར་ཨ་ནི་བཟུམ་མའི་གི་དཀའ་ངལ་འདི་མེདཔ་འགྱོ་དགོཔ་འདྲཝ་ཅིག་འབད་བ་ཅིན་སླབ་ཤེས་ས་ཅིག་ག་ཅི་རེ་བ་བསྐྱེད་འདུག་ལགས། ད་སླབ་ཤེས་ས་འདི་དང་པ་ཁ་ཙ་ཞུ་དོ་ཁྲིམས་འདི་ར་མས་ལགས། ཏེ་ཁྲིམས་འདི་ང་བཅས་ཀྱིས་མཇལ་ཏེ་སྦེ་ཞུ་རུང་གནམ་མེད་ས་མེད་མ་བཏུབ་མ་བྱ་བ་ཅིག་སྦེ་མི་མཇལ་ལགས། སློབ་དཔོན་རྟ་མགྲིན་གྱིས་གསལ་ཏེ་ཞུ་དོ་བཟུམ་སྦེ་ཁྲིམས་ཧིང་སངས་ས་འདུག་ལགས། ད་ཁྲིམས་ཀྱི་གོ་བརྡ་འདི་ལེགས་ཤོམ་སྦེ་སྤྲོད་མ་སྤྲོདཔ་འདྲས་ཟེར་བ་ཅིན་མ་པ་དེ་བདེན་ཚིག་ཅིག་འདུག། ཨིན་ཏེ་ར་འབད་དེ་སྦེ་ཞུ་རུང་གཙོ་བོ་གཙོ་བོ་ར་འདི་ད་ཅི་ང་ཞུ་དོ་བཟུམ་སྦེ་མི་གི་སེམས་འདི་ལུ་ར་རག་ལས་པས་ལགས། ད་ཨ་ནི་འབད་མ་བཏུབ་ཅིག་ཨིན་མས་ཟེར་མི་འདི་འདི་མི་ཉམ་ཆུང་ག་དེམ་ཅིག་ར་ཡོན་ཏན་མེད་འབད་དེ་སྦེ་ཞུ་རུང་དེ་འདི་ཚོར་ར་ཚོར་དགོ་ལགས། རང་གི་དེ་ནང་ལུ་ད་ཏི་རུ་ཤི་ཀི་ཅིག་ཟེར་རུང་བཏང་ཐབས་མེད་པའི་གི་ཅ་ལ་ཅིག་རང་གི་ནང་ལུ་ལྷོད་སྦེ་འབདཝ་ད་ལུ་དེ་ག་ཏེ་ལས་འོང་ཡི་ག་ག་དེ་སྦེ་འོང་ཡི་ག་ཟེར་མི་ཅིག་དྲི་བ་ཅིག་མ་བཀོད་པ་ཅིན་ཤུལ་ལས་རང་གི་ནང་ཡོད་མི་དེ་འབྱང་འོང་ལགས། འཇམ་ཏོང་ཏོ་སྦེ་འབྱང་འོང་། ད་རེས་སི་ཀེམ་ཟེར་ཐོན་མི་དེ་ར་དེ་ཨིན་པས་ལགས། མི་དེ་ཏི་རུ་འབྱང་དེ་ལགས། དེ་དུས་ཚོད་འབྱང་དེ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་དེ། ད་ཅི་སློབ་དཔོན་རྟ་མགྲིན་གྱིས་གསུངས་དོ་བཟུམ་སྦེ་ད་རེས་དེང་སང་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་ག་ར་འཕྲུལ་རིག་ལས་བརྟེན་ཏེ་སྦེ་འབད་དགོ་ལགས། ག་ར་ཁྱིམ་ནང་ལུ་སྡོད་སྡོད་ས་ལུ་ཏེ་ལག་པའི་མཛུབ་མོ་པ་ཡི་པ་ཡི་ར་འབད་དགོ་པའི་གི་དུས་ཚོད་གུ་ལྷོད་སོ་འདུག། ཨ་ནི་བཟུམ་ནང་ལུ་ཏེ་ཨ་ནེམ་ཅིག་སེམས་དྲན་པ་བསྟེན་ཞིན་ན་ཚ་གྱང་འབག་ཞིན་ན་ཨ་ནེམ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ཏེ་གསང་མོ་དང་གསུང་ཡར་ལས་རྒྱལ་སོ་བ་དང་འོང་མས་ལགས། རང་འབད་བ་ཅིན་ལཱ་ཁག་རྐྱབ་འོང་ཟེར། ད་ཨ་ནི་འདི་ཏེ་ཚ་གྱང་ཏེ་མ་འབག་པ་ཅིན་ཚ་གྱང་འདི་ད་ཨ་ནི་ང་བཅས་ཀྱིས་ཨ་ནི་སྦེ་བློ་སླབ་ད་ལུ་ད་ཨ་ནི་སྦེ་སྤྱིར་བཏང་གི་མི་ལུ་བཟུམ་ར་འགྱོཝ་མས་པ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་གིས་ར་འབད་རུང་ཚ་གྱང་འདི་འབག་དགོ་པས་ལགས། ཁྲིམས་བདག་འཛིན་འབད་མི་གིས་ད་དཔེར་ན་ལུ་ཁྲིམས་སྲུང་འགག་སྡེ་འབད་དེ་འབད་ཞུ་རུང་ཏེ་དེ་བ་དྲགཔ་ཅིག་འབད་ཚུགས་ལགས། ང་འབད་བ་ཅིན། དེ་ལས་ལྟས་ངན་ལྷན་ཁག་གིས་འབད་དེ་འབད་ཞུ་རུང་དེ་ནང་ལུ་ད་ཅི་ནཱ་སློབ་དཔོན་རྟ་མགྲིན་གསུངས་དོ་བཟུམ་སྦེ་མི་བདུན་བརྒྱད་དེ་ཅིག་གིས་ཏེ་མཛད་ཐབས་ཅིག་གིས་མི་བཏུབ་འོང་ཟེར། ང་བཅས་ག་ར་གཅིག་ཁར་སྦེ་སྡོད་ཞིན་ན་སྦེ་གནས་སྐབས་སྟོན་པ་ཅིན་དེ་བ་དྲགཔ་ཅིག་དེ་བ་ཕན་ཐོགསཔ་ཅིག་འབད་ཚུགསཔ་ཅིག་འདི་འོང་ར་འོང་། ཏེ་ཨ་ནི་ཅིག་སྟོན་དགོ་པ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། ཏེ་གདོང་བཟང་སྟེ་གདོང་ཁར་ཐོན་ཏེ་ར་ཐོན་འོང་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ཏེ་ང་བཅས་ལས་རིམ་ནང་ལུ་ཏེ་ཚུལ་མིན་གྱི་དྲག་ཤུགས་འབད་བའི་གི་ཏེ་གནས་སྟངས་ལས་བརྟེན་ཏེ་གིས་སྦེ་ཏེ་བྱ་ཐབས་བདེཝ་མ་བདེཝ་གི་འདི་ཚུ་ཏེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན། ད་ཕུལ་སྦེ་འབདཝ་ད་ལུ་ད་ཞུ་དོ་བཟུམ་སྦེ་ར་ཏེ་ད་ནཱ་ལས་ཕར་ང་བཅས་ཏེ་ལམ་ལུགས་དང་སྲིད་བྱུས་ཀྱི་ཐོག་ལས་ཕུལ་ཚུགས་པའི་གི་རེ་བ་འདི་འདི་ར་ཡོད་ཟེར། ཏེ་ཨིན་རུང་ད་ད་རིས་ནཱ་ལུ་ད་ལྟོ་གི་དོན་ཚན་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་མང་ཆེ་ཤོས་ཅིག་ག་དེ་སྦེ་འགྱོ་དོ་ག་ག་དེ་སྦེ་འབད་དོ་ག་གི་ཏེ་འདི་གུ་གྲོས་བསྡུར་འབད་དེ་གིས་སྦེ་ཕུལ། ནཱ་ལས་ཕར་ད་ཨ་ནཱ་ ཏེ་ཚུལ་མིན་གྱི་ཐོག་ལས་དྲག་ཤུགས་འབད་མི་ཚུ་གིས་བསམ་འཆར་ག་དེ་སྦེ་བཀོད་དོ་ག་དེ་ཚུ་ཡང་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཐ་ན་ད་ལྟོ་ཏེ་ནང་ཁང་ནང་འགྲིག་འབད་དེ་གིས་སྦེ་ཡོད་མི་རྩོད་གཞི་ཕྱི་འཕྲོ་སྦེ་ཡོད་མི་ཚུ་གི་བསམ་འཆར་དེ་ཚུ་ཡང་ག་དེ་སྦེ་བཀོད་དེ་ཡོད་ག་ང་བཅས་ཀྱིས་ལེན་ཏེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནས་ཚུལ་འདི་ཕུལ་སྦེ་འབད་ཞིནམ་ད་ལུ་དེ་གི་བསྟུན་ད་དེ་གིས་སྦེ་ཏེ་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་འོང་། ཏེ་དེ་ནང་ལུ་ཏེ་ལོག་སྟེ་ར་ཏེ་སྐུ་གཟུགས་བཟང་པོ་སྦེ་མཇལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་གི་ལཱ་ལུ་བརྟེན་རྒྱལ་ཁབ་ནང་གི་ཨེཕ་ཨེམ་དང་རྒྱང་མཐོང་གི་ཞབས་ཏོག་ལུ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཞུ་ནི་དང་ང་བཅས་ཀྱི་ཧོངས་ལས་ཆུ་ཚོད་48གྱི་ནང་འཁོད་ཞབས་ཏོག་ལོག་ཨ་རྟག་ཧ་ལུ་ཕུལ་ཐབས་ལུ་ལཱ་ཚུ་རྩ་འགེངས་ཏེ་གིས་སྦེ་འབད་ནི་ཨིནམ་ལས་ག་ར་གིས་བྱ་སྟབས་མ་བདེཝ་ཐོན་མི་འདི་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ཡོངས་སུ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་ལྔ་པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་སྒྲིབ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1754235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱང་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པླས་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776 ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་གི་ལཱ་ལུ་བརྟེན་རྒྱལ་ཁབ་ནང་གི་ཨེཕ་ཨེམ་དང་རྒྱང་མཐོང་གི་ཞབས་ཏོག་ལུ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་དང་ང་བཅས་ཀྱི་ཧོངས་ལས་ཆུ་ཚོད་48གྱི་ནང་འཁོད་ཞབས་ཏོག་ལོག་ཨ་རྟག་ཧ་ལུ་ཕུལ་ཐབས་ལུ་ལཱ་ཚུ་རྩ་འགེངས་ཏེ་གི་སྦེ་འབད་ནི་ཨིནམ་ལས་ག་ར་གིས་བྱ་སྟབས་མ་བདེཝ་ཐོན་མི་འདི་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སྟོན་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་ལྔ་པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱང་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23+དེ་ལས་S23Ultra ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176-776-1135དང་776-1135 ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་གནང་ས་ལུ་དབུ་བཞུགས་གནང་དོ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་ལུ་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཨ་ལུ་སྐྱེ་མི་བརྒྱ་ཆ་10ལས་15གི་བར་ན་ལུ་པོསཊ་པར་ཊམ་ཌི་པི་རེ་ཤཱན་ཟེར་སླབ་མི་སེམས་ནད་འདི་ཏེ་ཐོབ་ནི་བཟུམ་ཅིག་ཡོད་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་ལོ་ལྟར་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་དུང་སྒྲུབ་དེ་ཡང་གཞུང་གྲྭ་ཚང་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་གིས་བསག་དོ་ཡོདཔ་ཨིན་མས། དོ་རུང་དེ་ཁར་ལུ་དད་ཅན་གྱི་མི་100ལྷགཔ་ཅིག་ཡང་འཛོམས་དོ་ཡོདཔ་ཨིན་མས། དབང་འདུས་ཕོ་བྲང་རུས་པའི་ས་རྒེད་འོག་ནང་ལུ་གློག་མ་ལས་སྦེ་གློག་མེ་གི་ནུས་ཤུགས་བཟོ་ནི་གི་འཕྲུལ་ཆས་གཉིས་ཆ་ར་ཏེ་ད་རེས་ལཱ་འབད་མ་བཏུབ་པར་ཡོདཔ་ཨིན་མས། ཏེ་འཕྲུལ་ཆས་གཉིས་འབད་ས་ལས་གཅིག་འདི་གཞེས་ཧིང་སྤྱི་ཟླ་2པའི་ནང་ལས་ར་མེདཔ་ཐལ་ཡོདཔ་ད་ཏེ་འཕྲུལ་ཆས་གཞན་མི་འདི་ན་ཧིང་སྤྱི་ཟླ་9པའི་གི་ནང་ལས་གློག་ཤུགས་ཀྱི་གནད་དོན་ལུ་བརྟེན་ཏེ་ལཱ་མ་འབད་བར་བཞག་ནུག། འཕྲུལ་ཆས་ཚུ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་སྤྱི་ལོ་2016ལུ་མོ་བཏབ་ཀྱི་ལས་འགུལ་ཅིག་སྦེ་བཙུགས་བཙུགསཔ་ཨིན་མས། ཏེ་འཕྲུལ་ཆས་ཅིག་ཐབ་གུ་ལས་དཔྱངས་ཏེ་ཡོདཔ་བཟུམ་སྦེ་མཐོང་དོ་ཡོདཔ་ད་དེ་ཡང་པང་ཁ་ཅིག་ཕྱེད་ཀ་ལས་བཅག་ཡར་སོངམ་ལས་ཐབ་ཀྱིས་བསྡམས་བཞག་ནུག། ཏེ་པང་ཁ་འདི་ཚུ་ཡང་ཇ་པཱན་གྱི་མངའ་སྡེ་ཨོ་ས་ཀ་ལས་ནང་འདྲེན་འཐབ་སྟེ་ཡོདཔ་ད་འཕྲུལ་ཆས་ཀྱི་ཀཝ་ཚུ་ཡང་མཐོ་ཚད་མི་ཊར་40ལྷགཔ་རེ་ཨིན་མས། ཏེ་དེ་སྦེ་པང་ཁ་དཔྱངས་ཏེ་ཡོད་མི་འདི་གིས་སྦོ་ལོགས་ཁར་སྡོད་མི་དང་ཕར་ཚུར་འགྱོ་མི་ཚུ་ལུ་ཉེན་ཁ་ཡོདཔ་ད་འཕྲུལ་ཆས་འདི་ཚུ་བལྟ་བར་རུས་པའི་ས་གིས་མ་དོ་བར་ས་གནས་གཞན་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཀོད་མི་ནང་པང་ཁ་ཡ་གཅིག་ལུ་ར་དངུལ་ཀྲམ་ས་ཡ་40གནས་ནི་ཨིནམ་ལས་འཕྲུལ་ཆས་ཀྱི་པང་ཁ་ཚུ་ཚབ་མ་བཙུགས་ནི་འདི་འོས་འབབ་མིན་འདུག་ཟེར་བཤད་ཅི། Even if we have money and even if we can buy. ང་བཅས་ལུ་ཏི་རུ་ཡོད་དེ་ཅ་ཆས་ཚུ་ཉོ་ཚུགས་ཏེ་འབད་རུང་རིང་ཚད་མི་ཊར་16དེ་རེ་ཡོད་མི་པང་ཁ་ཚུ་འབག་སྟེ་ནཱ་ལུ་བཙུགས་ནི་འདི་ལཱ་ཁག་ཅིག་འོང་ནི་ཨིན་མས། དེ་འབདཝ་ལས་ང་བཅས་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་པང་ཁ་མེདཔ་ཐལ་ཡོད་མི་འདི་ར་བཅོ་ཁ་རྐྱབ་པ་ཅིན་དྲག་ནི་མས་ཟེར་ཨིན། ང་བཅས་ཀྱིས་རྒྱ་གར་དང་གཞན་མི་ས་གནས་ཚུ་ནང་ལས་ཕར་ལས་སྡེ་ཚུ་དྲི་མེད་བསྐྱེད་དོ། Exploring the firm in India and elsewhere. ཏེ་དེ་བཟུམ་སྦེ་གློག་ཤུགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ལས་འཕྲུལ་ཆས་གཞན་མི་འདི་ཡང་སྒོ་བསྡམས་བཞག་ནུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱི་འཕྲུལ་ཆས་འདི་མགྱོགས་པ་ར་བཅོ་ཁ་རྐྱབ་ཞིནམ་ལས་ཟླཝ་གཉིས་དེ་ཅིག་ནང་གཡོག་བཀོལ་བཏུབ་སྦེ་བཟོ་ནི་ལཱ་འགོ་འདུག། We are expecting to complete the annual maintenance of Basochhu by ང་བཅས་ཀྱིས་བ་སོ་ཆུ་གློག་མེ་འཕྲུལ་ཁང་གི་ལོ་ལྟར་ཉམས་བཅོས་ཀྱི་ལཱ་ཚུ་སྤྱི་ཟླ་ལྔ་པའི་ཟླཝ་ཕྱེད་ལུ་འབད་ཚར་བའི་རྩིས་ཨིན། དེ་གི་ཤུལ་ལས་བཟོ་རིགཔ་ཚུ་ནཱ་ལུ་བཏང་ནི་ཨིན། དེ་གིས་མ་ཚད་ན་ཧིང་སྤྱི་ཟླ་དགུ་པའི་ནང་གློག་ཤུགས་ཀྱི་སྟབས་མ་བདེཝ་ཐོན་མི་གི་སྐོར་ལས་འབྲུག་གློག་མེ་ལས་འཛིན་དང་གཅིག་ཁར་ཡང་བསྟུན་གྲོས་འབད་ནི་ཨིན། Addition of load that happened way back in September 2022 ལགས། ཏེ་སྤྱི་ལོ་2020ལུ་འཕྲུལ་ཆས་འདི་ཚུ་གིས་དངུལ་ཀྲམ་ས་ཡ་ལྷགཔ་ཅིག་འོང་འབབ་བཟོ་ནུག། ཏེ་དེ་གི་ཤུལ་ལས་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ལས་ནུས་ཤུགས་བཟོ་གནས་འདི་ཡང་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་15་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ཚུ་ནང་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་ཉོགས་བཤད་བཀོད་མི་300ལྷགཔ་ཅིག་ཐོན་ཡོདཔ་ད་ཏེ་ན་ཧིང་འབད་བ་ཅིན་ཉོགས་བཤད་330ལས་བརྒལ་མ་ལྷོདཔ་ཨིན་མས། ཉོགས་བཤད་ཚུ་གི་གྲས་ལས་མང་ཤོས་ཅིག་ར་ཏེ་བཟོ་སྐྲུན་ལས་སྡེ་ནང་ལས་ཐོན་ནུག། སྤྱི་ལོ་2019ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་གླ་ཆ་དང་འབྲེལ་བའི་ཉོགས་བཤད་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་ནུག། ཏེ་དེ་ཚུ་གི་གྲས་ལས་རྩོད་རྙོགས་600ལྷགཔ་ཅིག་ནང་འགྲིག་རྐྱབ་སྟེ་སེལ་ཡོདཔ་ད་ལས་ཁུངས་དེ་གིས་རྩོད་གཞི་380ལྷགཔ་ཅིག་ཁྲིམས་ཀྱི་འདུན་ས་ལུ་བསྐྱལ་དགོཔ་ཐོན་ནུག། ལས་མི་ལས་ཁུངས་ཀྱིས་བཀོད་མི་ནང་ཉོགས་བཤད་མང་ཤོས་ཅིག་ར་བཟོ་སྐྲུན་གྱི་ས་གོ་ཚུ་ནང་ལས་ལྷོདཔ་མས་ཟེར་ཨིན་མས། ཏེ་ལཱ་གཡོག་བྱིན་མི་དང་ལཱ་གཡོག་འབད་མི་ཚུ་གི་བར་ན་གན་རྒྱ་བཟོ་བཟོ་མེད་མི་ཚུ་ཨིན་པ་ཅིན་རྩོད་གཞི་དེ་ཚུ་བཟོ་སྐྲུན་གོང་འཕེལ་བསྐྱེད་ཚོགས་ལུ་བཏངམ་ཨིན་མས། སྦྱིན་བདག་ཚུ་ནམ་ཨེག་རི་མེནཊ་མ་བཟོ་ཁྲེ་ཁྲེ། ཏེ་ཁྲེ་ཁྲེ་ཨེག་རི་མེནཊ་བཟོ་སྟེ་འབད་རུང་ཏེ་རོགས་སྦྱིན་བདག་ཚུ་ལུ་གིས་ཏི་རུ་ཊའིམ་ནང་བྱིན་མ་བཏུབ། ཏེ་ཨ་ནི་སྦེ་ཨ་ཙི་རེ་སྟབས་མ་བདེཝ་ཐོན། ཏེ་མར་ཀོརཊ་ནང་འགྱོ་དགོཔ་རེ་ཐོན་ཏེ་འབད་རུང་ཏེ་ང་བཅས་ར་ག་དེམ་ཅིག་སྦེ་ཨེག་རི་མེནཊ་མེད་དེ་འབད་དེ་འབད་རུང་རོགས་ཀོརཊ་ནང་ལས་ལ་ལུ་གིས་ཨེག་སེཔཊ་འབད་མས་ལགས། ཏེ་ལ་ལུ་གིས་ཨེག་སེཔཊ་འབད་མི་བཏུབ་པས་ལགས། ཏེ་ཨེག་སེཔཊ་ལ་ལུ་གིས་ཏེ་རོགས་ནཱ་སའིཌ་ནང་འོང་ཨིན་པས་ཁོ་ནཱ་ལཱ་ངེས་ཏིག་སྦེ་འབད་ནུག་ཟེར་སྦེ་ཁོང་གིས་ཨེག་སེཔཊ་འབད་ཁོང་གིས་སྦེ་ཨ་ནི་སྦེ་འགོ་འདྲེན་འཐབ་སྦེ་འབད་བཞིན་མས་ལགས། པོརོབ་ལེམ་ཐོན་ཞུ་ནི་ནཱ་ལས་ཕར་ཏི་རུ་ལ་ལུ་གིས་ཀོན་ཊེཀ་ཊར་གྱིས་མ་བྱིན། ལ་ལུ་ཊའིམ་ནང་མ་བྱིན། ཡར་མར་འབད་སྦེ་ཧ་ལམ་པོརོབ་ལེམ་ཐོན་ཞུ་ནི། ཨ་ནི་ཚུ་ཧ་ལམ་ང་བཅས་ཧེ་མ་ཝི་ཅེཊ་ཝཊསི་ཨེཔ་གུ་རུཔ་ནང་ཧ་ལམ་ཅེཊ་འབད་ཡར་མར་འབད་ད་ཆ་འདི་ཚུ་ལ་ལུ་གིས་ཏི་རུ་མ་ཐོབ་ལོ། ལ་ལུ་གིས་ཊའིམ་བེ་སིས་ནང་མ་ཐོབ་ལོ། ཨ་ནི་བཟུམ་ཧ་ལམ་ཚུ་ཀོམ་པི་ལེན་ཐོན་ཞུ་ནི། ལས་མི་ལས་ཁུངས་ནང་ལྷོད་མི་ཉོགས་བཤད་ཚུ་ཞག་གྲངས་14གི་ནང་འཁོད་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་རུང་བཟོ་སྐྲུན་ལས་སྡེ་ལས་ལྷོད་མི་གླ་ཆ་དང་འབྲེལ་བའི་ཉོགས་བཤད་ཚུ་ནང་རྩ་ཕན་ཚུ་གིས་ལས་ཁུངས་ལུ་ལན་གསལ་བྱིན་མི་བཏུབ་དོ་ཡོདཔ་ལས་རྩོད་གཞི་དེ་ཚུ་ཟླཝ་ལས་བཅད་དེ་འགོར་དོ་ཡོདཔ་ཨིན་མས། The parties involved to the cases are some རྩོད་གཞི་འདི་ཚུ་ནང་འབྲེལ་བ་ཡོད་མི་ཚུ་ཡིག་ཚང་དང་ས་གོ་ཚུ་བརྟན་ཏོག་ཏོ་སྦེ་ཡོད་རུང་ཁོང་མང་ཤོས་ཅིག་ར་ཁག་འབག་གཞན་ལས་ལེན་ཨིན་ར་འབད་མི་ཚུ་ཨིན་མས། དེ་ནང་ལུ་ཉོགས་བཤད་འདི་ལཱ་ཚུ་མཇུག་བསྡུ་ཞིནམ་ལས་ལྷོདཔ་མས། དེ་སྒང་ལས་ཡིག་ཚང་དང་ས་གོ་ཚུ་བསྡུ་དཔ་མས། དེ་འབདཝ་ལས་མི་འདི་ཚུ་བདའ་ཟུན་ཚུགས་པར་ལཱ་ཁག་འདུག། ཁོང་ཆ་ཁྱབ་འཚོལ་ནིའི་ཐབས་ཤེས་ཟེར་རུང་བརྒྱུད་འཕྲིན་བཏང་ནི་འདི་ཨིན་རུང་འདི་ཚུ་ཡང་སུཝིཆ་ཨོཕ་སྦེ་བཞགཔ་མ་ཚད་འགྲུལ་འཕྲིན་ཨང་ཡང་སོརཝ་ཨིན་མས། Calls numbers are being switched off or they have changed their mobile numbers. ལས་མི་ལས་ཁུངས་ཀྱིས་ཉོགས་བཤད་ཚུ་ཡང་ལཱ་གཡོག་བྱིན་མི་དེ་ལུ་མ་དངུལ་ལངམ་སྦེ་མེད་པ་ཅིན་གླ་ཆ་ཚུ་དུས་བཏབ་བཟོ་སྟེ་སྤྲོད་བཅུག་དོ་ཡོདཔ་ཨིན་མས། དེ་སྦེ་ཨིན་རུང་ལཱ་གཡོག་བྱིན་མི་ཚུ་གིས་གླ་ཆ་ཚུ་སྤྲོད་མ་བཏུབ་པ་ཅིན་རྩོད་གཞི་དེ་ཚུ་ཁྲིམས་ཀྱི་འདུན་ས་ལུ་བསྐྱལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ལགས་ལགས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་ལས་མི་ལས་ཁུངས་ནང་ལས་ཏེ་ལས་མི་འགོ་དཔོན་གོངམ་ངག་དབང་ནོར་བུ་དང་ཕྱག་ཏེ་ཡོངས་འབྲེལ་ཛུམ་ནང་དངོས་མཐོང་སྦེ་འབྲེལ་བ་འཐབ་སྟེ་ཕུལ་གེ་ལགས། ལགས་ལགས། ད་དང་པ་ར་ཏེ་ནཱ་གི་ལས་ཁུངས་ནང་ལུ་ད་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་འདུག་པ་ལགས། ཨ་ནི་འབདཝ་ད་ད་ལཱ་གཡོག་བྱིན་མི་དང་ཏེ་ལཱ་འབད་མི་ཚུ་གི་བར་ན་ལུ་ད་ལཱ་འདི་འགོ་མ་བཙུགས་པའི་གི་ཧེ་མ་ལས་ཏེ་ཁ་ཚིག་གན་ཡིག་བཟོ་དགོ་པའི་གི་ལམ་ལུགས་ཚུ་ཡང་ཏེ་ག་དེ་སྦེ་ར་བཟོ་སྟེ་ཡོད་ག། དང་པ་ར་ཨ་ནི་ཅིག་གསུང་གནང་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ལཱ་གཡོག་ལྷན་ཁག་གི་འོག་ལུ་ལས་མི་ལས་ཁུངས་ནང་ལུ་ལཱ་འབད་མི་སྒེར་སྡེ་དང་ལས་སྡེ་ཚུ་ནང་གི་ལཱ་འབད་མི་ག་ར་འབད་དེ་འབད་རུང་ཏེ་ལཱ་འགོ་མ་བཙུགས་པའི་ཧེ་མ་ཅིག་ཁ་ལས་ར་དང་པ་ར་ལཱ་གི་འགན་འཛིན་འདི་བཟོ་དགོཔ་འདི་ཁག་ཆེ་ལགས། ལགས། ཏེ་ལཱ་གཡོག་དང་ལས་མི་བཅའ་ཁྲིམས་ཀྱི་དོན་ཚན་ལྔ་པའི་ནང་ལུ་ར་ཡོད་ལགས། ལགས། ལགས་ལགས། ད་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་ལམ་ལུགས་འདི་ཚུ་ཏེ་དེ་སྦེ་ཁ་ཚིག་གན་ཡིག་བཟོ་དགོ་པའི་གི་ལམ་ལུགས་བཟོ་སྟེ་ཡོདཔ་ཨིན་མས་པ་ལགས། ད་ལམ་ལུགས་འདི་ཚུ་སྒྲིང་སྒྲིང་སྦེ་ཏེ་དེ་སྦེ་བཟོ་དགོཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་འདི་ག་ཏེ་ལས་ཐོནམ་ཨིན་ན་ལགས། ཨ་ནི་ཅིག། ལགས་ལགས། ད་ ད་ལག་གཡོག་དང་ལས་མི་བཅའ་ཁྲིམས་ནང་ལུ་འཁྲིལ་ཏེ་སྦེ་ལཱ་གི་འགན་འཛིན་འདི་བཟོ་དགོཔ་ངེས་ཏིག་སྦེ་ཡོད་དེ་ར་འབད་དེ་འབད་རུང་ཏེ་མང་ཤོས་མང་ཆེ་བ་ཅིག་ང་བཅས་ར་སྒེར་སྡེ་དང་ལས་སྡེ་འདི་ནང་དེ་ནི་ལས་ནཱ་བཟོ་སྐྲུན་གྱི་ལས་སྡེ་ཚུ་ནང་ལུ་འབད་བའི་སྒང་ལས་ཏེ་ལཱ་འབད་མི་གི་བར་ན་ལུ་ད་རུང་ཕྱིའི་ལས་མི་འདི་ཚུ་གིས་འབདཝ་ད་ཏེ་ལཱ་གི་འགན་འཛིན་བཟོ་སྟེ་འདུག་ལགས། ཏེ་དེ་འབདཝ་ད་མང་ཆེ་བ་ཅིག་ང་བཅས་ར་འབྲུག་པ་གི་ལཱ་འབད་མི་ཚུ་གི་ནང་ལྷོད་པའི་སྒང་ལས་ཏེ་འཆམ་མཐུན་དང་ཏེ་གཉེན་ཉེ་དེ་ལས་སྔོན་མ་ལས་ཀྱི་ངོ་ཤེས་འདྲིས་ཤེས་ཨིན་ཟེར་བའི་སྒང་ལས་ཏེ་ལཱ་འདི་ཐོབ་པའི་སྒང་ལས་འདི་ལཱ་གི་འགན་འཛིན་ཟེར་བའི་ག་ནི་མེད་པར་ཏེ་དེ་སྦེ་འབད་འགྱོ་ཐོནམ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་སྟབས་མ་བདེཝ་མ་ཐོན་ཚུན་ཚོད་འདི་ཏེ་ག་ར་ལུ་བཏུབ་པས་ལགས། ཁེ་ཕན་བཏུབ་སྦེ་འདུག། ཏེ་དེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ཏེ་གླ་ཆ་རེ་མ་ཐོབ་ལཱ་འབད་སའི་ས་གོ་ནང་ལུ་སྟབས་མ་བདེཝ་རེ་ཐོན་འབདཝ་ད་དེ་ལས་འབདན་ཏེ་ཡར་ལས་མི་ལས་ཁུངས་ནང་ལུ་ཏེ་ཉོགས་བཤད་འདི་བཙུགས་པར་འོངམ་མས་ཟེར་ཞུ་ནི་ཨིན་ལགས། ལགས། ལགས་ལགས། ད་སྤྱི་ལོ་2019ལས་ཏེ་ད་ལྟོ་ཚུན་ཚོད་ད་དེ་བཟུམ་གྱི་ཏེ་སྟབས་མ་བདེཝ་འདི་སྒེར་གྱི་ལས་སྡེ་ཚུ་ནང་ལུ་ཐོན་དོ་ནུག་པ་ལགས། ཨ་ནི་འབདཝ་ད་ད་འདི་ཚུ་དུས་དང་བསྟུན་པའི་གི་ལྟ་རྟོག་འབད་ནི་གི་འགན་ཁུར་འདི་ཏེ་ལས་མི་ལས་ཁུངས་ལུ་མི་ཕོག་ག་ཟེར་ལགས། ཨ་ནི་སྐོར་ལས་ཅིག་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་གིས་གསུངས་དེ་སྦེ་སྨོ་ལགས། ད་སྟབས་མ་བདེཝ་འདི་མ་ཐོན་ཚུན་ཚོད་ཏེ་ནཱ་བུ་གིས་མ་མཁྱེན་པས། སྟབས་མ་བདེཝ་འདི་ཐོནམ་ད་རྐྱངམ་ཅིག་ཁོང་གིས་སྙན་ཞུ་འབདཝ་སྦེ། ཏེ་ཨ་ནི་འབདཝ་ད་ད་དུས་དང་དུས་དང་འཁྲིལ་ཏེ་ཏེ་འདི་དང་འཁྲིལ་བའི་གི་ཏེ་ལྟ་རྟོག་འདི་ཚུ་འབད་ནི་གི་འགན་ཁུར་འདི་ནཱ་ལུ་མི་ཕོག་ག་ཟེར་ལགས། ད་མང་ཤོས་ཅིག་ལྟ་རྟོག་མ་འབད་བའི་གི་གྲངས་སུ་སྦེ་མེན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་དེ་འབད་རུང་ད་ལག་གཡོག་དང་ལས་མི་བཅའ་ཁྲིམས་གནམ་ལོ་2007ལས་ཆ་འཇོག་གྲུབ་གནང་ཞིནམ་ལས་ཚུར་ཏེ་གནམ་ལོ་2023མས་ད་རིས་འབདཝ་ད། ཏེ་དེ་གི་ནང་འཁོད་ནང་ལུ་ཡང་ང་བཅས་ཀྱིས་ལྟ་རྟོག་འདི་འབདཝ་འབད་བཞིན་དུ་ར་ཡོད་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ང་བཅས་ར་མི་ཉུང་དྲགས་ཅིག་སྦེ་ས་གོ་འདི་མང་སུ་ཅིག་སྦེ་འབད་ཡོད་སྒང་ལས་ཏེ་ད་འདི་ནང་ལུ་ཏེ་ལ་ལུ་གིས་ས་གོ་ནང་ལུ་ལྷོད་མ་ཚུགས་པའི་གནས་སྟངས་ཡང་ཐོན་སྲིད་ནི་མས་ལགས། ཏེ་ཨིན་དེ་ར་འབད་ས་ཅིག་རུང་ང་བཅས་རའི་ཧོངས་ལས་འདི་ལྟ་རྟོག་ག་དེ་དམ་དམ་འབད་ཚུགས་ཚུགསཔ་ཅིག་ང་བཅས་ཀྱིས་ལྟ་རྟོག་འབད་དོ། གོ་བ་བརྡ་སྤྲོད་སྤྲོད་ལེན་གྱི་ཐད་ཁར་ལུ་འབད་དེ་འབད་རུང་ཏེ་མང་ཆེ་བ་ཅིག་ང་བཅས་ར་ཏེ་ས་གནས་ཁག་གི་ནང་ལས་ཕར་ཏེ་འགྱོ་སྟེ་སྦེ་ར་ཏེ་ལྟ་རྟོག་འབད་དོ་ཞུ་ནི་ལགས། ཏེ་དེ་བཟུམ་ཅིག་སྦེ་ཏེ་ད་རིས་བཟུམ་ཅིག་འབད་དེ་འབད་རུང་ཏེ་ང་ར་ནཱ་སྤ་རོ་ལུ་ཡོད། ཨ་ནི་སྦེ་འབདཝ་ད་ནཱ་སྤ་རོ་གི་བཟོ་གྲྭ་ཁང་འདི་ཚུ་ནང་ལས་ཏེ་བཟོ་སྐྲུན་གྱི་ལཱ་འབད་ས་ལས་ཕར་གྱི་ཏེ་ལྟ་རྟོག་འདི་ཚུ་འབད་དེ་གོ་བ་བརྡ་སྤྲོད་འདི་ཚུ་ཡང་དེ་སྦེ་ར་སྤྲོད་དེ་ར་ཡོད་ཞུ་ནི་ལགས། ལགས་ལགས། གོ་བ་བརྡ་སྤྲོད་ཟེརཝ་ད་ལུ་ད་ལྷན་ཁག་གི་ཁ་ཐུག་ལས་ལས་མི་ཚུ་ལུ་ཏེ་གླ་ཆ་འདྲ་མཉམ་སྦེ་བྱིན་ནི་ནང་ལུ་ད་ཨ་ནི་བཟུམ་གྱི་གོ་བ་བརྡ་སྤྲོད་ཨིན་ན། གོ་བ་བརྡ་སྤྲོད་ཟེརཝ་ད་ག་ཅི་གི་ཐོག་ལུ་གནང་དོ་ལགས། ད་གོ་བ་བརྡ་སྤྲོད་ཟེརཝ་ད་ལུ་དང་པམ་ཅིག་ང་བཅས་ཀྱིས་ལཱ་འབད་སའི་ས་གོ་ནང་ལུ་ཉེན་སྲུང་སྦེ་བཞག་ནི་གི་གཅིག་ལགས། ལགས། ཏེ་དེའི་ནང་དོན་ཉིད་ལས་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གླ་ཆ་མ་ཐོབ་པའི་གི་རྩོད་རྙོག་འདི་ད་ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་འགྱོ་འབད་བའི་སྒང་ལས་ལགས། ཏེ་ང་བཅས་ཀྱིས་འདི་ནང་ལུ་ཡང་ཏེ་ལགས། གོ་བ་བརྡ་སྤྲོད་འདི་མ་བཏུབ་བཏུབ་སྦེ་ར་བསྐྱལ་དོ་ཟེར་ཞུ་ནི་ཨིན་ལགས། ལགས། ལགས། ཏེ་དེ་ལས་གཞན་མི་འབད་འབདཝ་ད་ལུ་ལཱ་གཡོག་དང་ལས་མི་བཅའ་ཁྲིམས་ཀྱི་འདི་ཚུ་ཡང་ཏེ་གོ་བ་བརྡ་སྤྲོད་ཨ་ཙི་རེ་སྤེལ་ཏེ་སྤྲོད་དོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ལགས། ད་གནས་ཚུལ་འཕྲོ་མཐུད་དེ་ར་ཕུལ་གེ། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཏེ་འཕྲལ་ཁམས་ཅིག་ཁར་ལུ་སྐྱེས་ལོ་24ལང་མི་ཕོ་རྒས་ཅིག་ཏེ་ཁྱིམ་གུང་པ་20ལྷགཔ་ཅིག་ནང་ལས་ཨརཝ་བརྐུ་ཡོད་པའི་གི་དོགས་པ་ལས་བརྟེན་ཏེ་བཟུང་ཡོདཔ་ཨིན་མས། ཏེ་དོགས་པ་ཅན་ཕོ་རྒས་འདི་གིས་སྤྱི་ཟླ་འདི་གི་སྤྱི་ཚེས་6ལས་19གི་བར་ན་ཏེ་ཕུན་ཚོགས་གླིང་ཁྲོམ་གྱི་ཉེ་འདབས་ལས་ཕར་ཡོད་པའི་ཁྱིམ་ཚུ་ནང་ལས་ཨརཝ་བརྐུ་སྟེ་ཡོདཔ་ཨིན་མས། སྣུམ་འཁོར་ཊརཀ་བཏང་མི་ཅིག་ཨིན་མི་དོགས་པ་ཅན་འདི་གིས་ཨརཝ་འདི་ཡང་ཉིནམ་མི་ཚུ་ཁྱིམ་ནང་མེད་པའི་སྐབས་བརྐུ་སྟེ་འདུག་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཕོ་རྒས་འདི་གིས་སྒོ་གི་ལྡེ་མིག་སྦུག་ཚུ་རྐངམ་འཆག་སའི་གདན་དང་མེ་ཏོག་བཙུགས་སའི་ཧོད་ཀྱི་འོག་ལུ་བཞག་སྟེ་ཡོད་མི་ཚུ་འཚོལ་ནུག་ཟེར་ཨིན་མས། དོགས་པ་ཅན་འདི་གིས་བཤད་མི་ནང་ཁོ་གིས་ཨརཝ་འདི་ཡང་ཕར་ཚུར་འགྱོ་མི་དེ་ཅིག་ར་མེད་ས་དང་པར་ཆས་སི་སི་ཊི་བི་བཙུགས་ཏེ་མེད་པའི་ཁྱིམ་ཚུ་ནང་བརྐུ་སྟེ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་དོགས་པ་ཅན་འདི་གིས་དངུལ་ཀྲམ་འབུམ་ལྔ་དང་འགྲུལ་འཕྲིན་ཅིག་ཨརཝ་བརྐུ་ནུག་ཟེར་ཨིན་མས། དེ་དང་གཅིག་ཁར་ཁྲིམས་སྲུང་འགག་སྡེ་གིས་མི་ཚུ་ལུ་ལྡེ་མིག་སྦུག་ཚུ་རྐངམ་འཆག་སའི་གདན་དང་མེ་ཏོག་བཙུགས་སའི་ཧོད་ཀྱི་འོག་ལུ་བཞག་མ་གནང་ཟེར་ཨིནམ་མ་ཚད་ཁྱིམ་གྱི་ནང་ན་ཏི་རུ་ལེ་ཤ་སྦེ་བཞག་ནི་ལས་ཡང་འཛེམ་དགོཔ་སྦེ་སླབ་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་གིས་དེ་བཟུམ་གྱི་བྱ་ངན་ཚུ་བཀག་ནིའི་དོན་ལས་པར་ཆས་སི་སི་ཊི་བི་ཚུ་ཡང་བཙུགས་དགོཔ་སྦེ་བཤདཔ་ཨིན་མས། ད་རེས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་འདུག། ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་ནང་དུས་ཅི་ཁ་ཙ་ཚུན་ཚོད་ཨརཝ་བརྐུ་མི་གི་གནད་དོན་ཁག་13སྙན་ཞུ་ལྷོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཨམ་སྲུ་ཆ་ཁྱབ་ཨ་ལུ་སྐྱེ་བའི་གི་ཤུལ་པོསཊ་པར་ཊམ་ཌི་པི་རེ་ཤཱན་ཟེར་སླབ་མི་དེ་སེམས་ནད་འདི་ཐོབ་དོ་ཡོདཔ་ད་ཏེ་འབྲུག་ལུ་ཨིན་པ་ཅིན་གཞུང་འབྲེལ་དུ་ཏེ་ཐོ་བཀོད་བཞག་སྟེ་མེད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ཨམ་སྲུ་ཨ་ལུ་སྐྱེ་མི་བརྒྱ་ཆ་10ལས་15གི་བར་ན་ལུ་སེམས་ནད་འདི་ཐོབ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་སེམས་ནད་འདི་ཐོབ་མི་ཨམ་སྲུ་ཚུ་གིས་འབད་བ་ཅིན་ནད་གཞི་འདི་གཞན་དང་མ་འདྲཝ་ཅིག་ཨིནམ་སྦེ་མནོ་བསམ་བཏང་དོ་ཡོད་རུང་ གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་ནད་གཞི་འདི་གཞན་དང་ཅོག་ར་འཐད་ཟེར་བཤད་ཅི། Postpartum Depression ཟེར་སླབ་མི་སེམས་ནད་འདི་ཨམ་སྲུ་ཚུ་ཨ་ལུ་ཆགས་སྡོད་པའི་སྐབས་དང་ཡང་ཅིན་ཨ་ལུ་སྐྱེས་ཏེ་བདུན་ཕྲག་བཞི་གི་ནང་འཁོད་ཐོབ་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་སེམས་ཁམས་མཁས་མཆོག་དང་འཁྲིལ་བ་ཅིན་ཨམ་སྲུ་ཚུ་ཨ་ལུ་སྐྱེ་བའི་ཤུལ་དཀར་ནག་བཙོང་ནི་དང་ཐང་ཆད་ནི་དེ་ལས་ཞག་ཉལ་མ་ཚུགསཔ་སྦེ་འགྱོ་མི་ཚུ་རང་བཞིན་ཨིན་ཟེར་བཤད་ཅི། On the other hand, if these symptoms are interfering with ལོགས་གཅིག་ཁ་ལས་རྟགས་མཚན་འདི་ཚུ་གིས་ཉིན་ལྟར་གྱི་ལཱ་ལུ་བར་ཆད་རྐྱབ། དཀར་ནག་བཙོང་ནི་དང་ཁོ་ར་གིས་ལཱ་འབད་མི་འདི་ལུ་དགའ་ཚོར་དང་དག་སྣང་མེད། ཨའི་དང་ཨ་ལུ་གི་བར་ན་འབྲེལ་བ་བཟོ་མ་ཚུགས་པ་ཅིན་རྟགས་མཚན་འདི་postpartum depression གི་རྟགས་མཚན་ཨིན། These are some of the symptoms to suggest postpartum depression. སེམས་ནད་འདི་གི་སྐོར་ལས་ཧ་མ་གོ་མི་ཨམ་སྲུ་ཚུ་གིས་གནས་སྟངས་འདི་ལུ་གོམས་འདྲིས་ཚུད་ཚུགས་ཚུགས་ལཱ་ཁག་བཏང་དོ་ཡོདཔ་ཨིན་མས། རང་གཞོནམ་སྦེ་སྡོད་མི་དང་ཕམ་འབད་བའི་བར་ན་ཁྱད་པར་སྦོམ་འདུག། གནས་སྟངས་ཚུ་ག་ར་སོ་སོ་ཨིན་མས། ཕར་ཚུར་འགྱོ་ནི་དང་བཟའ་ནི་ཞག་ཉལ་ནི་ཚུ་ང་ར་གིས་མནོ་དོ་བཟུམ་སྦེ་འབད་མི་ཚུགས་པས། ཐེངས་ཐེངས་སྐབས་ངུ་ཐེངས་ཐེངས་དགའ་སྦེ་སྡོད། ཚར་གཅིག་འདི་དེ་བཟུམ་མའི་གནས་སྟངས་ནང་སྡོད་མི་འདི་ང་ར་རྐྱངམ་ཅིག་ཨིནམ་འདྲས་ཟེར་མནོ་ཡི། ང་རའི་ལོ་ཚད་ནང་ཨིན་མི་ཨའི་གཞན་མི་ཚུ་ལུ་དྲིཝ་ད་རང་བཞིན་ཅིག་ཨིན་ཟེར་སླབ་ལས་ད་རེས་གོམས་འདྲིས་ཚུད་དེ་ཡོད། For me, I would cry at the drop of a hat. I'd be happy and I'll start crying. ང་ར་གི་ཐད་ལུ་ཨིན་པ་ཅིན་དོན་དག་ག་ཅི་ཨིན་རུང་ངུ་ཡི། སེམས་དགའ་རུང་ངུ། བཞེས་སྒོ་ཅིག་བཟའ་རུང་ངུ། ཨ་ལུ་ལུ་ཨོམ་བྱིན་རུང་ངུ་ཡི། དེ་ལས་དེ་སྦེ་ངུ་ནི་འདི་ནམ་ཆད་འོང་ག་ཟེར་མནོ་བསམ་བཏང་ཡི། ཨིན་རུང་བདུན་ཕྲག་གཉིས་འགོར་ཆ་ལས་ཨ་ཙི་དྲག་ཅི། But thankfully, after 2 weeks, it started to ease, right? སྤྱིར་བཏང་ལུ་ནད་གཞི་འདི་ཨམ་སྲུ་ཚུ་ལུ་ཐོབ་དོ་ཡོདཔ་སྦེ་ཨིན་རུང་བཟའ་ཚང་ནང་གནས་སྟངས་འགྱུར་བཅོས་འགྱོཝ་ལས་ཕོ་སྐྱེས་ཚུ་ལུ་ཡང་ཐོབ་དོ་ཡོདཔ་ཨིན་མས། ཨ་ནི་སི་ཊེ་རེསི་འདི་མངམ་ར་ཨམ་སྲུ་འདི་ཚུ་གིས་མྱོངམ་མས་པ་ལགས། ཏེ་ཨིན་ཏེ་ར་འབད་ས་ཅི་རུང་ང་བཅས་ཕོ་སྐྱེས་འདི་ཚུ་ལུ་ཡང་ཨ་ཙི་ར་ཨི་ཕེཀཊ་འདུག་ཟེར་ཞུ་ནི་སྦེ་ཨིན། ཏེ་ག་ཅི་སྦེ་ཟེར་བ་ཅིན་ཧེ་མ་ཨ་ལུ་མེད་པའི་དུས་ཚོད་ནང་ལུ་འདི་ཏེ་ཨམ་སྲུ་དང་རང་ག་ཏེ་འགྱོ་རུང་ཡང་གཅིག་ཁར་འགྱོ་ནི་དུས་ཚོད་ཐོབ་པས། ག་ཅི་བཟའ་རུང་ཡང་གཅིག་ཁར་བཟའ་ནི་གི་དུས་ཚོད་ཐོབ་པས། ཏེ་ཤུལ་ལས་ཨ་ལུ་ཅིག་བར་ན་སྐྱེས་འབད་ཞིནམ་ལས་ཏེ་ཨ་ལུ་ཅིག་བར་ན་འཐོན་འབད་ཞིནམ་ལས་དེ་ལས་ཨམ་སྲུ་འདི་ཚུ་གི་དུས་ཚོད་མངམ་ར་ཨ་ལུ་ལུ་བྱིན་དགོཔ་འཐོན་འབད་ནི་དེ་གིས་ཏེ་ང་བཅས་ཕོ་སྐྱེས་འདི་ཚུ་ཡང་ཨ་ཙི་རེ་ཨིག་ནོར་འབད་དོ་བཟུམ་སྦེ་ཏེ་ཨ་ནི་བཟུམ་ཕིལ་འབད་འབད་དེ། རྣམ་རྒྱལ་བཟངམོ་གིས་མོ་ར་ཡང་ཨའི་འབདཝ་ལས་སེམས་ནད་ཐོབ་པའི་ཉམས་མྱོང་གུ་གཞི་བཞག་སྟེ་སེམས་ནད་འདི་གི་སྐོར་ལས་གོ་བརྡ་སྤྲོད་ནི་དང་ཨའི་ཚུ་ལུ་གོ་བ་ཤེས་ནིའི་དོན་ལས་མི་སྡེ་བརྡ་བརྒྱུད་ནང་སྡེ་ཚན་ཅིག་ཡང་བཟོ་ནུག། This Instagram account called A Bhutanese Mama, which is really མི་སྡེ་བརྡ་བརྒྱུད་ཨིནསི་ཊ་གརམ་ནང་Bhutanese Mama ཟེར་མི་སྡེ་ཚན་འདི་གིས་ཨམ་སྲུ་དང་ཨའི་དེ་ལས་ཕམ་ཚུ་ལུ་སེམས་ནད་ཀྱི་སྐོར་ལས་གོ་བརྡ་སྤྲོདཔ་ཨིན། ང་ར་གིས་ཨའི་འགོ་དང་པ་འབད་མི་ཚུ་ལུ་ཁོང་ཆ་ཁྱབ་ཀྱི་གནས་སྟངས་ཚུ་གི་སྐོར་ལས་ཧ་གོ་ཚུགས་པའི་ས་གོ་ཅིག་ཡོད་པ་ཅིན་ཕན་ཐོགས་ནི་མས་ཟེར་མནོ་བསམ་བཏང་ཞིནམ་ལས་སྡེ་ཚན་འདི་བཟོ་ཡི། དེ་ནང་ལུ་postpartum depression གི་སྐོར་ལས་ཡང་བཤད་དེ་བྱིན་མི། And this is why I created, and I also talk about postpartum depression there. གསོ་བའི་མཁས་མཆོག་ཚུ་གིས་འབད་བ་ཅིན་སེམས་ནད་འདི་ཐོབ་མི་ཨམ་སྲུ་ཚུ་གིས་གསོ་བའི་བསླབ་བྱ་ལུ་གནས་དགོ་ཟེར་བཤད་ཅི། Although rare, suicide can happen as a མ་གཞི་སེམས་ནད་འདི་ལུ་བརྟེན་རང་སྲོག་བཅད་མི་གམ་མེད་རུང་དེ་བཟུམ་འབྱུང་ནིའི་ཉེན་ཁ་ཡོད། ད་རུང་སེམས་ནད་འདི་འཚུབ་དྲགས་ར་ཨིན་པ་ཅིན་ཨའི་ཚུ་གིས་ཁོ་རའི་ཨ་ལུ་གུ་ཡང་གནོདཔ་བཀལ་ནིའི་ཉེན་ཁ་ཡོད། Mother could actually harm babies as well. གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ཨམ་སྲུ་ཚུ་གཟུགས་ཁར་ཨ་ལུ་ཆགས་པའི་སྐབས་དང་ཨ་ལུ་སྐྱེས་ཚར་བའི་ཤུལ་ལས་སེམས་ཁམས་ཀྱི་རྒྱབ་སྐྱོར་ལེན་དགོཔ་མ་ཚད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་སྟེ་གསོ་བའི་བརྟག་ཞིབ་ཚུ་འབད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་སྦེ་ལོ་ལྟར་གྱི་ཏེ་བཛྲ་གུ་རུ་དུང་སྒྲུབ་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན། ཧེ་མའི་ལོ་ཚུ་ནང་ལས་མི་ལས་ཁུངས་ནང་ལུ་གླ་ཆ་དང་འབྲེལ་བའི་གི་ཉོགས་བཤད་བཀོད་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཨ་ལུ་སྐྱེ་མི་བརྒྱ་ཆ་10ལས་15གི་བར་ན་ལུ་postpartum depression ཟེར་སླབ་མི་སེམས་ནད་འདི་ཐོབ་ནི་བཟུམ་ཅིག་ཡོད་ཟེར་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཨིན་པ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ནངས་པ་སྤྱི་ཟླ་ལྔ་པའི་གི་ཏེ་སྤྱི་ཚེས་2ཀྱི་ཉིནམ་འདི་ང་བཅས་རའི་ཏེ་རྒྱལ་ཁབ་ནང་ལུ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་གསུམ་པ་ཏེ་འཇིགས་མེད་རྡོ་རྗེ་དབང་ཕྱུག་མཆོག་སྐུ་འཁྲུངས་པའི་གི་ཉིནམ་ཨིན། ཏེ་རྒྱལ་ཁབ་ནང་འཁོད་ལུ་ཉིནམ་འདི་ཏེ་རྒྱལ་ཡོངས་སློབ་དཔོན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོདཔ་ཨིན། ཏེ་དེ་དང་གཅིག་ཁར་ང་བཅས་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ཡོངས་དང་ཏེ་ང་ར་གི་ཧོངས་ལས་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཆ་མཉམ་ལུ་ཏེ་རྒྱལ་ཡོངས་སློབ་དཔོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་ཆ་ཏེ་སློབ་ཕྲུག་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཚུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། བཀའ་དྲིན་ཆེ། འཛམ་གླིང་ནང་སློབ་དཔོན་ག་ར་གིས་ང་བཅས་ལུ་དཔེ་ཆ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་འབདཝ་ལས་ནངས་པའི་ཉིནམ་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཟེར་དང་གཅིག་ཁར་སློབ་དཔོན་ཉིནམ་འདི་ལུ་བཀྲ་ཤིས་བདེ་ལེགས་ཞུ་ནི་ཨིན། ད་ལྟོ་ཚུན་ཚོད་ཀྱི་བར་ན་ལུ་སློབ་དཔོན་ཡོངས་ཀྱིས་ཁོ་ར་ཚུ་གི་རྩ་དོན་ལུ་མ་གཟིགས་པར་ང་བཅས་སློབ་ཕྲུག་ཡོངས་ཀྱི་རྩ་དོན་ལུ་གཟིགས་ཏེ་གིས་སྦེ་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གིས་སྦེ་གསེར་སྲང་བརྒྱ་ལས་ལྷག་པའི་གི་ཡོན་ཏན་གནང་མི་འདི་ལུ་བསམ་སྦྱོར་ལས་འདས་པའི་གི་བཀའ་དྲིན་དགའ་ཚོར་ཕུལ་ནི་ཨིན། ནངས་པ་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ལགས། ང་བཅས་ར་གོ་ས་གོ་གནས་ག་དེ་ཅིག་སྦོམ་ཨིན་ཟེར་རུང་ཏེ་དེ་ཚུ་ག་ར་སློབ་དཔོན་ལས་བརྟེན་ཏེ་གིས་སྦེ་བྱུངམ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་བྱང་ཕུ་འབྲིང་རིམ་སློབ་གྲྭ་བར་མ་དང་ཏེ་ལྷག་པར་དུ་བུམ་སྒར་རའི་ཁ་ཐུག་ལས་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། སློབ་དཔོན་གྱི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་ཡང་འཇིག་རྟེན་པའི་དཔྱེ་གཏམ་ནང་ལས་བླ་མ་བཟང་མི་སློབ་མ་ཟེར་སླབ་དོ་བཟུམ་དང་གཅིག་སྟེ་གིས་སྦེ་ཏེ་ང་གིས་འབད་བ་ཅིན་སློབ་དཔོན་ག་བཟུམ་ཅིག་སྦེ་བརྩི་ནི་སྨོ་ཟེར་བ་ཅིན་གསེར་དང་ཏིག་པ་དང་འདྲ་བའི་གི་སློབ་དཔོན་བཟུམ་ཅིག་སྦེ་བརྩི་ནི་ཟེར་ཞུ་ནི་ལགས། སློབ་དཔོན་འདི་ར་རང་གི་ཕམ་གཉིས་པ་བཟུམ་སྦེ་སློབ་དཔོན་གྱི་སློབ་གྲྭ་ནང་ལྷོདཔ་ད་སློབ་དཔོན་གྱིས་གནམ་མེད་ས་མེད་བདག་འཛིན་འབད་ང་བཅས་ལུ་གཅེས་སྐྱོང་མཛད་གནང་མི་སློབ་དཔོན་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་སློབ་གྲྭ་གི་སློབ་ཕྲུག་ཡོངས་ཀྱི་འབྲུག་རྒྱལ་སློབ་གྲྭ་གི་སློབ་དཔོན་ཡོངས་དང་མཐའ་ཡས་འབྲུག་རྒྱལ་ཁབ་མཐའ་ཡས་མེད་པའི་གི་སློབ་དཔོན་ཚུ་ལུ་སེམས་སྙིང་གི་གཏིང་ལས་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་རྒྱས་བཅུག་ཟེར་སྨོན་འདེབས་ཕུལ་ནི་ཨིན། གནའ་དུང་དུང་ནང་ལུ་ཏེ་མེ་ཏོག་མེ་ཅིག་ལུ་ཏེ་མེ་ཏོག་འདི་གི་ལམ་སྟོན་པ་ཅིག་ལུ་ཏེ་སློབ་དཔོན་ཟེར་དགོཔ་ཨིན། ཏེ་དེ་མ་ཚད་ང་བཅས་ར་སློབ་དཔོན་འདི་སློབ་གྲྭ་ནང་རྐྱངམ་ཅིག་མེན་པར་ཏེ་སློབ་གྲྭ་གི་ཕྱི་ཁར་ཡོན་ཏན་གནང་མི་ཅིག་ལུ་ཡང་ཏེ་དེ་ལུ་སློབ་དཔོན་ཟེར་དགོཔ་ཨིན། ཏེ་ད་སློབ་དཔོན་གྱི་ཉིནམ་ལུ་བཀྲ་ཤིས་བདེ་ལེགས། སློབ་དཔོན་གྱི་ཉིནམ་ལུ་བཀྲ་ཤིས་བདེ་ལེགས། སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་ཡོད་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་གི་ལཱ་ལུ་བརྟེན་རྒྱལ་ཁབ་ནང་གི་ཨེཕ་ཨེམ་དང་རྒྱང་མཐོང་གི་ཞབས་ཏོག་ལུ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཞུ་ནི་དང་ང་བཅས་ཀྱི་ཧོངས་ལས་ཆུ་ཚོད་48གྱི་ནང་འཁོད་ཞབས་ཏོག་ལོག་ཨ་རྟག་ཧ་ལུ་ཕུལ་ཐབས་ལུ་ལཱ་ཚུ་རྩ་འགེངས་ཏེ་གིས་སྦེ་འབད་ནི་ཨིནམ་ལས་ག་ར་གིས་བྱ་སྟབས་མ་བདེཝ་ཐོན་མི་འདི་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་5པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་3པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་རྒྱ་གར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆ་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་རྒྱལ་མཁྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་ནང་མ་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1765དང་776དང་776དང་1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ཅི་ང་བཅས་ལས་རིམ་གཟིགས་ཏེ་གི་སྦེ་ཏེ་ཞུ་ཞུཝ་ཨིནམ་འདྲཝ་ཅིག་འབད་བ་ཅིན་ད་གནད་དོན་འདི་ཚུ་ཁ་གསལ་སྦེ་དེ་གི་སྦེ་ཞུ་དགོཔ་མིན་ནུག། ཏེ་མ་གཟིགས་མི་ཚུ་གི་དོན་ལུ་ཏེ་ད་ལྟོ་གི་འདི་ཏེ་ང་བཅས་ར་ཚུལ་མིན་གྱི་ཐོག་ལས་ཏེ་དྲག་ཤུགས་དབང་ཆ་ཟེརཝ་ད་ཏེ་ད་རེས་སྤྱིར་བཏང་གི་གནས་སྟངས་ནང་ལུ་གློག་བརྙན་འདི་ཚུ་གི་ཏེ་སྟབས་བདེཝ་མ་བདེཝ་ཅིག་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་གི་གྲོས་བསྡུར་ཅིག་ཏེ་ཕུལ་བའི་བསྒང་ཡོད་ཟེར་ཞུ་ནི། ད་དྲི་བ་འདི་ཚུ་འཕྲོ་མཐུད་དེ་གི་སྦེ་ཞུ་གེ་ལགས། ད་ནཱ་གསར་མོ་ལུ་ཞུ་དགོ་ནི་མས་ལགས། སྟབས་མ་བདེཝ་འདི་རང་གིས་བཟོ་བཟོཝ་ཨིན་པ་ཅིན་ཏེ་ཁས་ཅིག་ལེན་སྦེ་ཁྲིམས་ལས་འགལ་མི་འདི་ང་ཨིན་པ་ཅིན་ཏེ་བཏུབ་པས། ད་ཁྲིམས་ལས་འགལ་ཟེར་ཟེར་མི་ངོས་ལེན་ཅིག་འབད་དགོ་ནི་མས་པ་ལགས། ཨིན་རུང་ད་རེས་ཏེ་གསར་མོ་དང་ཏེ་དེ་བཟུམ་སྦེ་ར་དར་ཁྱབ་བཏང་མི་གི་མི་ཚུ་གི་བར་ན་ལུ་ཁྲིམས་ཁང་ནང་ལུ་ཐུག་སྟེ་གི་སྦེ་སྟབས་མ་བདེཝ་མ་བདེཝ་གི་རྩོད་གཞི་རེ་ཕྱེ་དགོ་པའི་གནས་སྟངས་ལྷོད་པའི་འབདཝ་ད་ཁག་མི་བཟེད། ཏེ་ཁག་མ་བཟེདཔ་ད་ལུ་ག་ཅི་སྦེ་ཁག་མ་བཟེད་སྨོ་ཟེར་བའི་གི་དྲི་བ་ཚུ་དྲིས་སྦེ་འབདཝ་ད་ལམ་ལུགས་གཅིག་མཚུངས་མིན་འདུག་ཟེར། ཏེ་བཏང་མི་འདི་ཅོག་ར་འཐདཔ་སྦེ་བཏང་ཅོག་ར་འཐདཔ་སྦེ་ནང་ལས་དངུལ་མ་འདྲཝ་འདི་ཚུ་བཀལ་ཏེ་གི་སྦེ་གཅིག་ནང་ལུ་ཏེ་སྟོང་ཕྲག་40དེ་ཅིག་ཕོག་པ་ཅིན་གཅིག་ལུ་50ཕོག་ཟེར་གཅིག་ལུ་60ཕོག་ཟེར་བའི་གི་གནད་དོན་འདི་ཚུ་མཐོངམ་ད་ལུ་ཁྱད་གི་མི་བཏུབ་པས་ཟེར་བའི་གི་ཏེ་བསམ་འཆར་རེ་བཀོད་མི་འདུག་ལགས། ད་ཨ་ནི་ཚུ་འབདཝ་ད་ལུ་དེ་གི་དངུལ་ཕོག་ཐངས་ཀྱི་ལམ་ལུགས་ཅིག་གསར་མོ་གི་ཁ་ཐུག་ལས་ག་དེ་སྦེ་གྲ་སྒྲིག་རྐྱབ་སྟེ་གི་སྦེ་འབད་དོ་ག་ཏེ་ཚུལ་ཁྲིམས་ཅིག་ཡོདཔ་སྦེ་ར་ཁས་ལེན་འོང་ག་ལགས། ལགས། ད་རེས་སེམས་དགའ་ཡི་ལགས། གོ་བ་བརྡ་སྤྲོད་ཟེར་མི་འདི་ཨ་ནི་སྦེ་ར་སྤེལ་དགོ་པས་ཟེར་མནོཝ་ད་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་གསར་མོ་གི་ཁ་ཐུག་ལས་ཏེ་འབད་ཡི་ཟེར་ཨ་ནི་སྦེ་འབད་ནུག་ཟེར་མི་འདི་ང་བཅས་ར་རྒྱལ་ཁབ་ཀྱི་མི་སེར་ཚུ་གིས་མ་ཤེསཔ་འདྲས་ཟེར་མནོ་སྡོད་ཡོད་པས། ཤེས་ནུག་ལགས། ཁོང་གིས་ད་ལྟོ་ནཱ་ལས་དྲི་བ་བཀོད་ཐངས་བལྟཝ་ད་ལུ་ཏེ་དོགས་པ་དེ་སྦེ་ཆགས་འོངམ་འདྲཝ་ཅིག་འབད་བ་ཅིན་ང་བཅས་གསར་མོ་གིས་ཁྲིམས་ཁར་བཀལཝ་ཨིན་མས་ཤེས་ནུག། ང་བཅས་གསར་མོ་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་ཨིན་མས་ཤེས་ནུག། ང་བཅས་གསར་མོ་གི་ཁ་ཐུག་ལས་ནང་ཁ་ནང་འགྲིག་རྐྱབ་ཨིན་མས་ཤེས་ནུག་ཟེར་ཞུ་ནི་ལགས། ད་ཁྲིམས་ཀྱི་རིང་ལུགས་སྦེ་འགྱོཝ་ད་ལུ་ནང་ཁ་ནང་འགྲིག་རྐྱབ་སྟེ་འབད་རུང་ཁྲིམས་ར་ཨིན་ལགས། དེ་ནང་ལུ་ཡང་ལྕི་ཅིག་ཡོད་པས་ལགས། ད་དཔེར་ན་སློབ་དཔོན་དང་ང་ནང་ཁ་ནང་འདྲི་རྐྱབ་པ་ཅིན་ཁྱོད་ཨ་ནེམ་ཅིག་སྤྲུལ་དགོ་ཟེར། དེམ་ཅིག་འབད་མི་ཚུགས་པས་ཟེར། འཛོལ་ས་ཡི་ང་གིས་ཟེར། ཤུལ་ལས་མི་འབད་དགོ་ཟེར། ད་ཤུལ་ལས་ང་ར་ཁ་ཐུག་ལས་འགན་ཁུར་འབག་གོ་བརྡ་སྤྲོད་སྤེལ་གེ་འོང་ཟེར། ཨ་ནི་སྦེ་ནང་ཁ་ནང་འདྲི་ཅིག་རྐྱབ་དགོ་པས་ལགས། རྐྱབ་ད་ལུ་ངོ་མ་ཨརཝ་རྐུ་མི་འདི་དང་ད་ཨརཝ་རྐུ་ཞིན་ན་ཅ་ལ་བཞག་མི་གཉིས་ཀྱི་བར་ན་ཁྲིམས་འདྲན་འདྲ་འདི་ག་ཡང་མི་འགལ་བས་ལགས། ད་ཨ་ནི་བཟུམ་སྦེ་ང་བཅས་ཁ་ཐུག་ལས་ལགས། ད་རེས་ནངས་པ་སྡེ་ཚན་འགོ་ཁྲིདཔ་ཟེར་ཊེ་ལི་གརམ་ནང་ལས་ཕར་ཝི་ཅེཊ་ནང་ལས་ཕར་སྡེ་ཚན་འགོ་ཁྲིདཔ་འདུག་ལགས། ད་ཨ་ནི་སྡེ་ཚན་འགོ་ཁྲིདཔ་ཚུ་གིས་དང་དོན་དག་དམིགས་ཡུལ་འདི་ར་འབྲུག་པའི་གི་གློག་བརྙན་དར་ཁྱབ་བཏང་ནི་གི་སྡེ་ཚན་ཨིན་ཟེར་ཡིག་ཐོག་ལུ་ཡང་བཀོད། དེ་ནང་མི་འདི་ཚུ་ལུ་གོ་བ་བརྡ་སྤྲོད་དེ་ཡ་ད་མེན་འབྲུག་པའི་གི་གློག་བརྙན་གསརཔ་མེད་ག་ཟེར། ཞབས་ཁྲ་གསརཔ་མེད་ག་ཨ་ནཱ་བཏང་ཤིག་ཟེར་གོ་བ་བརྡ་སྤྲོད་སྤྲོད་འབད་འབདཝ་ད་ལུ་ཝའི་ཟེར་གཅིག་ལགས། གཉིས་པ་ལུ་ཨ་ནི་སྦེ་འབད་མི་མི་འདི་ཚུ་ང་བཅས་ར་གློག་བརྙན་ཚོགས་པ་ནང་ལུ་ཞབས་ཁྲ་འཐེན་གློག་བརྙན་བརྩིགས་གློག་བརྙན་གྱི་སྦྱིན་བདག་མཛད་འཁྲབ་རྩེད་འབད་འབད་སྡོད་མི་གི་མི་གིས་འབདཝ་ད་ལུ་ཝའི་དེ་སྦེ་མི་བཏུབ་པས་ཟེར་ལགས། ཁོང་ལུ་འདི་གང་ཐོབ་ས་དོ་འདི་བཀལ་ཁོང་འདི་འདི་ཤེསཔ་ར་བཟོ་དགོ་པས་ཟེར། ཨ་ནི་སྦེ་འགྱོ་ནི་གི་གནས་སྟངས་ཅིག་འདུག་ཟེར་ཞུ་ནི་ལགས། གཅིག་གི་ཁ་ཐུག་ལས་ཝའི་ནང་ཁ་ནང་འདྲི་ཅིག་རྐྱབ་གེ་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱི་རྩོད་གཞི་46་དེ་ཅིག་ནང་ཁ་ནང་འདྲི་རྐྱབ་ཅི་ལགས། ག་ཅི་སྦེ་ནང་ཁ་ནང་འདྲི་རྐྱབ་སྨོ་ཟེར་བ་ཅིན་སློབ་ཕྲུག་ཨ་ལུ་གསུམ་ཚུད་དེ་འདུག་ལགས། གཅིག་ང་བཅས་ར་ཡུ་ནི་ཝར་སི་ཊི་ད་ག་ར་མིང་སྟོན་མ་དགོ་པས། ཏེ་ཐུགས་ཁར་ཕོག་ཤེས་འོང་ལགས། ཁག་ཆེ་ཏོག་ཏོ་མས། སྟོན་དགོཔ་ཅིག་འདུག་ཞུ་ནི། ཨིན་རུང་སྟོན་མི་ཤེས་གེ། ཡུ་ནི་ཝར་སི་ཊི་གི་ན་གཞོན་ཨ་ལུ་ཡོན་ཏན་སྦྱང་མི་ཚུ་གིས་གྲེ་ཇུ་ཨེཊ་མས་ཡ་ལགས། སློབ་རིམ་15པ་ཚང་མི་གི་ཨ་ལུ་ཚུ་གིས་ཨིན་བོལབ་འདུག་ལགས། ཨ་ལུ་ཡོདཔ་ཅིག་དེ་ནང་འབྲེལ་གཏོགས་སྨོ་ལགས། འབྲེལ་གཏོགས་འདུག་ལགས། གནམ་མེད་ས་མེད། དེ་ནང་ལུ་ཡོདཔ་ཅིག་ཨ་ལུ་11་12་དེ་ཅིག་འབྲེལ་གཏོགས་འདུག། ད་ཁོང་ཁྲིམས་ཀྱི་འདུན་སར་བསྐྱལ་ད་པ་ཅིན་མ་པ་འདི་ད་ཅི་སློབ་དཔོན་བསོད་ནམས་ཀྱིས་གསུངས་དོ་བཟུམ་སྦེ་ཤ་ཅིག་ཨིན་རུང་ཡང་སྤོག་ཟ་དགོ་མནོ། ཁྲག་ཅིག་ཨིན་རུང་ཡང་འཐུང་དགོ་མནོ་ཟེར་ཟེར་ལཱ་ཨིན་ལགས། མནོ་བསམ་ནང་དེ་སྦེ་བཏང་པ་ཅིན་རང་གི་གནས་སྟངས་ནང་འཛུལ་ལྟ་བ་ཅིན་ལགས། ཨིན་རུང་ད་དེ་ཚུ་དེ་སྦེ་མི་བཏུབ་པས་ཟེར། ཁོང་ལུ་ཐོ་ཕོག་ནི་མས་ཟེར། ཁོང་མ་ཤེསཔ་མ་མཐོངམ་སྦེ་འབད་ཡར་སོ་ཡི་ཟེར་མི་འདི་ཁོང་གིས་གསལ་ཆ་ཞུཝ་མས། དེ་སྦེ་ཨིན་པ་ཅིན་ཟེར་ད་རིས་ནང་ཁ་ནང་འདྲི་རྐྱབ་རྐྱབ་ཨིན་ལགས། ནང་ཁ་ནང་འདྲི་རྐྱབ་འབད་ཞིན་ན་ང་བཅས་ཀྱི་ཡུ་ནི་ཝར་སི་ཊི་རྒྱལ་འཛིན་གཙུག་ལག་སློབ་སྡེ་གི་ཀོ་ལེཇ་ག་ར་ནང་ཡིག་ཐོག་ལུ་ཡི་གུ་བཏང་ས་ཨིན་ལགས། ཁྱེད་ཀྱིས་གོ་བརྡ་སྤེལ་གནང་སློབ་གྲྭ་ནང་ལུ་ཟེར། ཁྱེད་ཀྱིས་འབད་གནང་ཟེར། ང་བཅས་ཁ་ཐུག་ལས་རྒྱབ་སྐྱོར་འབད་གེ་ཟེར། ཤུལ་ལས་ཨ་ནི་བཟུམ་མའི་གི་འབྲེལ་གཏོགས་ནང་ལུ་ཚུད་སོངམ་འདྲཝ་ཅིག་འབད་བ་ཅིན་མེན་ང་བཅས་ལས་ཡངས་ཆག་མེད་ཟེར་ལགས། ད་དང་པ་ར་གསོལཝ་བཏབ་ནི་ལགས། འབྲུག་པའི་མི་སེར་ཚུ་ལུ་ག་གིས་ར་འབད་དེ་འབད་རུང་རང་གི་མེན་མས་ལགས། རོགས་ཀྱི་མས་ལགས། ཏེ་རང་ལྟ་ལྟ་ནི་གི་དོན་ལུ་གསུང་ཡར་ལས་ཡོད་སྨོ་ལགས། ལུ་འཇམ་ཏོང་ཏོ་སྦེ་ལགས། འབྲུག་པའི་གློག་བརྙན་ཅིག་ཏི་རུ་130་ཐོབ་ཤོག་ལགས། ང་བཅས་སབ་སི་ཀརའིབ་འབད་ད་པ་ཅིན་ཏི་རུ་90་སྤྲོད་བཏང་མ་ཚུགས་པས་ལགས། ཟླཝ་གཅིག་ལུ་སབ་སི་ཀརའིབ་ཏི་རུ་300་དང་200་དེ་ཅིག་སྤྲོད་དེ་སྦེ་འབྲུག་པའི་གི་གློག་བརྙན་སྟོང་ཕྲག་སྟོང་ཕྲག་སྦེ་བལྟ་ཚུགས་སྨོ་ལགས། བསོད་ནམས་དཀའཝ་སྤྱད་དེ་སྦེ་ང་བཅས་ཀྱིས་བཙུགས་བཞག་ཡི། ཨ་ནེམ་ཅིག་བལྟ་ནི་ལུ་མི་ཏེ་མནོ་བསམ་བཏང་མ་ཚུགས་པར་སྦེ་ཕར་དང་ཚུར་འདྲ་བཤུས་དབང་ཆ་འབདཝ་མེད་དེ་འབད་མ་ད་ཟེར་གསོལཝ་བཏབ་ནི་ལགས། ད་འབད་བའི་ཤུལ་ལུ་ནཱ་ལས་ཕར་ད་འབད་ཡར་སོང་པ་ཅིན་ང་བཅས་ས་མུ་ཁ་ཐུག་ལས་འདི་མ་པ་ལས་སོ་སོ་མེད་ལགས། གཅིག་ཐོན་གཅིག་ར་བཀལ་ནི་གཉིས་ཐོན་གཉིས་ར་བཀལ་ནི་ད་མེན་ས་མུ་ཁ་ཐུག་ལས་ནང་ཁ་ནང་འདྲེ་མི་རྐྱབ་ནི་སྦེ་ཐག་བཅད་ས་ཡི་ཟེར་ཞུ་ནི། ལགས་ལགས། ད་ས་མུ་གི་ཁ་ཐུག་ལས་དྲི་བ་འཕྲོ་མཐུད་དེ་ཞུ་དགོ་ནི་མས་ལགས། དེ་ནང་ལུ་ཁྲིམས་དང་མ་འཁྲིལ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལས་ཁྲིམས་དང་འབྲེལ་བའི་གི་ལག་ལེན་འདི་འཐབ་སྟེ་གི་སྦེ་ར་འགྱོ་ནི་ཟེར་སྦེ་འབདཝ་ད་ལུ་དྲག་ཤུགས་དབང་ཆ་གི་ལམ་ལུགས་ནང་ལུ་དྲག་ཤུགས་དབང་ཆ་གི་དངུལ་གྱི་ཐོབ་ཐང་འདི་རང་གིས་ག་དེམ་ཅིག་བཏང་ཡི་ག། རང་ལུ་གྱོང་གུད་ག་དེམ་ཅིག་ཡོད་ག། ཨ་ནི་དང་འཁྲིལ་ཏེ་གི་སྦེ་བཀལ་དགོ་ཟེར་བའི་གི་ཁྲིམས་ལུགས་ཅིག་དེ་སྦེ་ཚུད་དེ་འདུག་ལགས། ད་རེས་ཏེ་ད་དཔེར་ན་ལུ་ཊེ་ལི་གརམ་ཅིག་ནང་ལུ་མི་100་ཅིག་འདུག་ཟེར་གསུངམ་མས་ལགས། མི་100་ཅིག་འདི་གུ་དེ་ནང་ལས་ཏེ་ད་ཕར་ཚུར་བཏང་མི་མི་ཏེ་15་16་ཅིག་མ་པ་ལས་ར་ཐོནམ་མས། 15་16་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལས་བཏང་བཏང་པའི་གི་ཏི་རུ་ཅིག། སྡེ་ཚན་འགོ་ཁྲིདཔ་འདི་ལུ་ཏི་རུ་ཅིག། དེ་ལས་ཕབ་ལེན་འབད་མི་འདི་ལུ་ཏི་རུ་ཅིག་སྦེ་ཡར་སོངམ་ད་ལུ་ཏེ་ཏི་རུ་གནམ་མེད་ས་མེད་ཚད་ལས་བརྒལ་མི་ཅིག་ར་ཐོབ་འདྲཝ་ཅིག་འབད་བ་ཅིན་འབྲུག་གི་འབྲུག་གི་སྦེ་ས་མུ་གིས་དེ་སྦེ་ར་དར་ཁྱབ་བཏང་བཞག་སྦེ་སྦེ་ཏེ་དངུལ་འདི་གུ་ལས་རྩིས་རྐྱབ་སྟེ་གི་སྦེ་ད་འགྱོ་ནི་གི་ཉེན་ཁ་ཡང་ཏེ་ཡོདཔ་སྦེ་བསམ་འཆར་དེ་སྦེ་བཀོད་མི་རེ་འདུག། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་གི་ལཱ་གི་རིམ་ལུགས་འདི་ཚུ་ཏེ་དྲག་ཤུགས་དབང་ཆ་གི་ཁྲིམས་ལུགས་དང་བསྟུན་ཏེ་གི་སྦེ་ཁོང་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ག་དེ་སྦེ་འདུག་ལགས། ལགས། ད་རེས་ཁྲིམས་ཁང་ནང་རྩིས་རྒྱབ་ཕྱེཝ་བཟུམ་ཅིག་ཚོར་ཡི་ལགས། ཕར་ཁྲིམས་ཁང་ནང་ལུ་ས་མུ་དང་གཅིག་ཁར་རྩིས་རྒྱབ་ཕྱེ་མི་གི་མི་ངོམ་ཚུ་གིས་ནཱ་བཟུམ་སྦེ་ར་དྲི་བ་ཨ་ནི་སྦེ་ང་བཅས་ལུ་བཀོད་སྦེ་འབདཝ་ད་ང་བཅས་ཁ་ཐུག་ལས་དོགས་སེལ་འབད་ཡི་ལགས། ཕར་ལུ་ཡང་འབད་ཡི། ད་རེས་ནཱ་ཡང་དེ་སྦེ་ར་འབད་ནི་ལགས། ང་བཅས་ཁ་ཐུག་ལས་ད་ནཱ་ལས་ཕར་རིམ་ལུགས་ད་ལས་ནཱ་ལས་ཕར་ད་ཕར་ག་ཅི་ལོ་མང་ཡུལ་གྱི་ཐད་ཁར་ལྷོདཔ་ད་ལུ་ དེ་ནང་ལུ་ཐོ་ཕོག་པའི་གི་གྱོང་བཀལ་ཐངས་འདི་འཇམ་ཏོང་ཏོ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་དྲག་ཤུགས་དབང་ཆ་གི་བཅའ་ཁྲིམས་ནང་ཧིང་སངས་ས་སྦེ་འདུག་ལགས། སྤྱིར་བཏང་གི་བལྟ་བ་ཅིན་ཕྱི་རྒྱལ་ཁབ་དང་བལྟ་བ་ཅིན་ང་བཅས་འདི་ཉུང་ས་ནུག་ལགས། ཕྱི་རྒྱལ་ཁབ་ནང་ཏི་རུ་ས་ཡ་ས་ཡ་སྦེ་བཀལཝ་མས་སྨོ་ལེ་སྦེ་ཟེར་མནོ། ང་བཅས་ནང་དེམ་ཅིག་བཀལ་མི་ཚུགས་པས་ལགས། མཐོ་ཤོས་ར་འབུམ་15 16དེ་ཅིག་མས་ལགས། བཀལ་མི་ཚུགས་པས་ང་བཅས་ཀྱིས། ད་ཨ་ནི་ག་དེ་སྦེ་བཀལཝ་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ས་སྨུག་གི་བཟོ་སྐྲུན་འབད་ཡོད་པའི་གི་གློག་བརྙན་ཅིག་ཡོད་ལགས། དཔེ་སྦེ་ཞུ་བ་ཅིན་ཏི་རུ་འབུམ་20བཏང་ནུག། ཨ་ནི་འབུམ་20འདི་ང་གིས་རྩིས་ཐག་ཆོད་པས་ཏེ་ལགས། ངེའི་གློག་བརྙན་འདི་ཁྱོད་ཀྱིས་དར་ཁྱབ་བཏང་ད་པ་ཅིན་ང་བཀལ་ནི་གི་དབང་ཚད་འདུག་ཏེ་ལགས། དེ་འབདཝ་ད་འབུམ་20འདི་ར་ང་ཁྲིམས་ཀྱི་འདུན་ས་ལས་ཐོབ་དགོ་ག་ཟེར་བ་ཅིན་ཐོབ་དགོ་ཟེར་ང་ལུ་དབང་ཚད་མིན་འདུག། ཁྲིམས་ཀྱི་འདུན་ས་ལུ་ལྷོདཔ་ད་རུང་ཁྲིམས་ཀྱིས་དབྱེ་བ་དཔྱད་དེ་སྦེ་ཐོབ་ངེས་བདེན་ཨིན་ན་མེན་ན་དབྱེ་བ་དཔྱད་ནི་འདི་ཁྲིམས་ཀྱི་འདུན་ས་ཨིན་མས། དེ་ཅོག་ར་གཅིག་སྦེ་རྩིས་ཞིབ་ཕྱེཝ་ད་ལུ་རྩིས་ཞིབ་ཕྱེ་བའི་གི་འཐུས་དཔེ་འབད་བ་ཅིན་སྟོང་ཕྲག་50བཀལ་ཐག་ཆོད་ཟེར་ཁྲིམས་ནང་ལུ་འདུག། ཏེ་ང་བཅས་དེ་ནང་ལུ་རྒུད་འཐུས་ཚུ་བཙུགས་པའི་སྐབས་ལུ་ཡང་ཨ་ནི་ཚུ་ག་ར་ད་བཙུགས་པས་ལགས། ད་ཨ་ནི་སྦེ་འགྱོཝ་ད་ལུ་གནམ་མེད་ས་མེད་ཡར་ནུག་མས་ཟེར་ནང་འགྲིག་རྐྱབ་པས་ས་ལགས། དེ་འབདཝ་ད་ནང་འགྲིག་འདི་རྐྱབ་འགྱོཝ་ད་ལུ་ད་ཨ་ནཱ་ལུ་ནཱ་ལས་སླབ་མི་འདི་ཕར་ལས་སེལ་མ་བཏུབ། ཕར་ལས་སླབ་མི་འདི་ཚུར་འགྱོ་མ་བཏུབ་པ་ལས་བརྟེན་ཏེ་སྦེ་ཁྲིམས་ཀྱི་འདུན་ས་མས། ཁྲིམས་ཀྱི་འདུན་ས་ལྷོད་དེ་འབད་དེ་འབད་རུང་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ནཱ་ལས་ཕར་ད་གྱངས་ཁ་ཨ་ནེམ་ཅིག་མི་ཨ་ནེམ་ཅིག་ལས་ཏི་རུ་ཨ་ནེམ་ཅིག་ཐོབ་ཅི། འདི་ས་སྨུག་གི་གནམ་མེད་ས་མེད་ལུ་འདི་ལུ་ས་ལང་སྟེ་སྦེ་དོ་རུང་ཡང་མི་དབང་ཚད་ཅིག་ཁྲིམས་ཁང་བཀལ་ནི་ཟེར་ལོ་རྒྱུས་མེད་ལགས། གཙོ་བོ་ར་ང་བཅས་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་བདག་འཛིན་འབད་བར་སླབ་མི་མེད། བདག་འཛིན་འབད་དོ་ལགས། ད་སྲུང་སྐྱོབ་བཙུགས་ཀྲོབ་ད་པག་མ་རྐྱབ་རྐྱངམ་ཅིག་ཨིན་ལགས། བདག་འཛིན་འབད་དོ་ལགས་ང་བཅས་ཀྱི་འཕྲུལ་རིག་གི་ཁ་ཐུག་ལས། དེ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་གི་ཁ་ཐུག་ལས་རོགས་ལཱ་འབད་ལྟོ་ཟཝ་མས་ཟེར་ལགས། འབྲུག་པའི་ན་གཞོན་ཚུ་ལུ་གོ་སྐབས་ཨིན་པས་ཟེར་ལགས། མི་གཅིག་དང་གཉིས་དཀའཝ་སྤྱད་སྒྲུབ་སྒྲུབ་པའི་གི་ཏི་རུ་བཙུགས་ཏེ་སྦེ་ཡོད་དེ་སྦེ་བཙུགས་བཙུགསཔ་མེན་མས། ཚོང་འབྲེལ་གྱི་ལཱ་ཅིག་འབད་ཟཝ་མས་མནོ་བའི་མནོ་བསམ་བཏང་ཞིན་ན་ག་ར་གིས་རྒྱབ་སྐྱོར་འབད་ད་པ་ཅིན་དྲག་ཤུགས་དབང་ཆ་འབད་མི་ར་མི་འོང་ལགས། ཕྱི་རྒྱལ་ཁབ་ལུ་འབད་བ་ཅིན་དྲག་ཤུགས་དབང་ཆ་འབད་མི་ར་མིན་ནུག་ལགས། ཧིང་སངས་ས་མས། དྲག་ཤུགས་དབང་ཆ་འབད་མི་མི་འདི་ཐ་ཟེར་སྦེ་བརྩིཝ་མས་སྨོ་ལགས། སྦེ་ཟེར་ན་སློབ་དཔོན་ད་ཕར་ལས་ཕར་བྱོན་ག་དེ་ཅིག་མཁྱེན། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་ཨ་ནི་མེདཔ་ཡར་སོང་པ་ཅིན་ད་ཅི་སློབ་དཔོན་བསོད་ནམས་ཀྱིས་གནམ་མེད་ས་མེད་ཁག་ཆེ་ཏོག་ཏོ་གསུངས་དེས་ལགས། ད་ལྟོ་ས་སྨུག་དང་སྲུང་ཡར་ལས་སྐད་རྐྱབ་དོ་ལགས། ད་རེས་ཨ་ནེམ་ཅིག་ལས་དྲནམ་མ་བཏུབ་པ་ཅིན་ནམ་ཅིག་ཟེར་དུས་རབས་21 23ནང་ཕར་འགྱོ་བའི་སྒང་ལས་ག་ཏེ་ར་འགྱོ་སྟེ་འབད་རུང་འཕྲུལ་རིག་གི་གོང་འཕེལ་སྦེ་འགྱོ་འོང་། ཨ་ནི་གི་སྐབས་ལུ་དྲག་ཤུགས་དབང་ཆ་འདི་ད་ལྟོ་ལས་རྩ་མ་འགེངས་པ་ཅིན་ཕྱིས་འོང་ཟེར་ཞུ་ནི་ཨིན་ལགས། ལགས། ཨ་ནི་ཅིག་ཞུ་ནི་ཨིན་ལགས། ཁ་རྒྱ་གཏམ་གཅིག་ཟེར་མི་རྒྱ་དཔུང་གཅིག་ཟེར་སླབ་མས་ལགས། ཏེ་འདི་གོ་བརྡ་སྤེལ་ཏེ་གི་སྦེ་འགྱོ་དགོཔ་གཅིག་ཕོ་གཅིག་གཉིས་ཕོ་གཉིས་སྦེ་བཀལ་འགྱོ་དོ་ཅིག་འབད་བ་ཅིན་ད་དོ་རུང་ད་སྲུང་ཡར་ལས་ད་ས་སྨུག་བཟུམ་སྦེ་ལེ་ཤ་ཅིག་ར་ཐོན་དེས་ལགས། གཅིག་གི་ཁ་ཐུག་ལས་ཨེབ་སྟེ་ར་འགྱོ། གཅིག་གི་ཁ་ཐུག་ལས་མི་སྟོབས་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་སྦེ་འབད་ཞིནམ་ད་ལུ་ག་ནི་ཡང་མ་སླབ་པར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཁེ་ཕན་འདི་ག་ར་ཐོབ། གདོང་འདི་གཅིག་གིས་ཟེར་སྦེ་སྦེ་འགྱོ་ནི་ཨིན་མས། ད་ཨ་ནི་སྦེ་འབདཝ་ད་ནཱ་ལས་ཕར་མཉམ་འབྲེལ་ཅིག་དགོཔ་བཟུམ་སྦེ་ཚོརཝ་མས་ལགས། ཐད་རི་བ་རི་ག་དེ་སྦེ་ཨ་ནི་ཅིག་ཐུགས་བསམ་བཞེས་དོ། མཉམ་འབྲེལ་གྱི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཏེ་ང་བཅས་ར་གིས་དེ་སྦེ་ར་ཚོར་ཏེ་གི་སྦེ་ཡོད། ཏེ་ང་བཅས་ར་ཆ་ཁྱབ་སྦེ་ཏེ་ར་གཅིག་ཁར་སྡོད་ཞིན་ན་བློ་སླབ། ཏེ་དེ་ལས་འབྲེལ་བ་ཡོད་པའི་གི་ཏེ་ལྷན་ཁག་ལས་སྡེ་འདི་ཚུ་དང་གཅིག་ཁར་ལུ་སྡོད་ཞིན་ན་སྦེ་ཏེ་ང་བཅས་ཨ་ནི་ཐབས་ལམ་འདི་ག་དེ་སྦེ་སེལ་ན་འདི་ཚུ་གི་གནས་སྐབས་འདི་ཚུ་སྟོན་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ཁག་ཆེ། ཏེ་ས་སྨུག་དང་སྲུང་ཡར་ལས་རྐྱངམ་ཅིག་མེན། དེ་ནང་ལུ་ང་བཅས་གློག་བརྙན་ཚོགས་པའི་ནང་ལུ་ལཱ་འབད་མི་འཁྲབ་རྩེདཔ་ལས་འགོ་བཙུགས་ཏེ་སྙན་ཆ་བཟོ་མི་ལས་ཞབས་ཁྲ་འཐེན་མི་ལས་འགོ་བཙུགས་ག་ར་ཏེ་དེ་ནང་ལུ་གཅིག་ཁར་སྡོད་ཞིན་ན་བློ་སླབ་དེ་སྦེ་དགོཔ་ལེ་ཤ་ར་ཡོད་ལགས། གཅིག་འདི་ད་ལྟོ་གོ་བརྡ་སྤེལ་ཡུལ་གྱི་ནང་ལུ་ད་ཁེ་ཕན་ཅིག་བྱུང་ཚུགས་པ་ཅིན་ཨོ་ཊི་ཊི་ནང་ལས་ལྟ་མི་འདི་སི་ཊི་རི་མིང་ཟེར་སླབ་འོང་པ་ལགས། སི་ཊི་རི་མིང་ཟེར་བ་ཅིན་ད་དཔེར་ན་ལུ་ཆུ་འགྱོ་དོ་བཟུམ་མས་པ་ལགས། རོགས་ཏེ་ཨ་ནི་སི་ཊི་རིམ་ལས་བརྟེན་ཏེ་གི་སྦེ་ཨ་ནི་སི་ཊི་རི་མིང་ཟེར་སླབ་མས། ཊེ་ལི་གརམ་ནང་ལས་ལྟ་མི་འདི་ཌའུན་ལོཌ་འབད་དགོ་ལགས། ཌའུན་ལོཌ་འབདཝ་ད་ལུ་ཌེ་ཊ་གནམ་མེད་ས་མེད་རྫོགས་པས་ལགས། མི་གིས་འདི་ཧ་མི་གོ་བས་ལགས། སི་ཊི་རི་མིང་འབདཝ་ད་ལུ་ཨ་ནི་ཕར་ཕོན་གྱི་ནང་ལུ་ས་གོ་ཡང་མི་ཟ། ཏེ་དེ་ལས་ཨ་ནི་སི་ཊི་རིམ་འབདཝ་ལས་བརྟེན་ཏེ་གི་སྦེ་ཌེ་ཊ་ཡང་ཨ་ནེམ་ཅིག་མི་ཟ་ལགས། མི་གིས་ཨ་ནི་ཧ་མི་གོ་བས་ལགས། ཏི་རུ་གཅིག་གཉིས་ཅིག་ག་ལོ་ད་ཁེ་ཕན་ཅིག་ཡོདཔ་འདྲས་ཟེར་མནོཝ་མས། ཁེ་ཕན་ཁོང་ར་ལེགས་ཤོམ་སྦེ་ཨ་ནི་དབྱེ་བ་ཕྱེ་བལྟ་བ་ཅིན་དེ་གི་ཁེ་ཕན་མེད་ཟེར་ལགས། ག་ཅི་ཟེར་བ་ཅིན་ཌའུན་ལོཌ་འབདཝ་ད་ལུ་དེ་ནང་ལུ་ཌེ་ཊ་ཐེབས་ཟ་འོང་། ཌའུན་ལོཌ་འབད་ཚརཝ་ད་ལུ་ལྟཝ་ད་ཡང་ཌེ་ཊ་ཟ་འོང་ལགས། ཏེ་ང་བཅས་འདི་སི་ཊི་རིམ་འབདཝ་ལས་བརྟེན་ཏེ་གི་སྦེ་རུང་ཤར་ར་ཐེངས་མ་གཅིག་འདི་ར་ཨིན་པ་ལགས། ཏེ་དེ་གི་ཌེ་ཊ་ཡང་ག་མི་ཟ། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཁྱད་པར་ཅིག་ཧ་གོ་ན་ཟེར་ལགས། ཨ་ནེམ་ཅིག་ཧ་གོ་བ་ཅིན་དེ་གིས་ཨ་ཙི་ཕན་མི་ཐོགས་ག་ཟེར། ཏེ་ད་མཉམ་འབྲེལ་འབད་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནང་ལུ་ ཁྲིམས་བཟོའི་ལྷན་སྡེ་ནང་ལས་ཏེ་ང་བཅས་ལུ་ཆ་རོགས་འབད་དགོཔ་སྦེ་མཇལཝ་མས་ལགས། ད་ལྟོ་ཡོད་མི་གི་ཁྲིམས་འདི་གུ་ཁ་སྐོང་བཀལ་དགོཔ་འདུག་ག་བཏོན་དགོཔ་འདུག་ག་མ་བཏུབ་འདུག་ག་འདི་ཚུ་ཡང་མཇལ་དགོ་པས་ལགས། དཔེར་ན་ལུ་ཊེ་ལི་གརམ་འདི་གིས་ང་བཅས་ཀྱི་རྒྱལ་ཁབ་ནང་ལུ་ཕན་ཐོགས་པས་ག་གནོད་པས་ག་ཟེར་མི་འདི་ལེགས་ཤོམ་སྦེ་ར་ཐུགས་བཞེད་གནང་དགོ་པས་ཟེར་མནོཝ་མས་ལགས། ང་གིས་འདི་དེ་སྒང་ད་དག་པ་ཅིག་དང་གཅིག་ཁར་བློ་སླབ་འབད་ནི་སྦེ་འབདཝ་ད་ལུ་ཊེ་ལི་གརམ་འདི་མེདཔ་སྦེ་ར་བཟོ་ད་རུང་ང་བཅས་ལུ་ཁེ་ཕན་གུ་སྦོམ་སྦེ་འདི་མིན་འདུག་ལགས། མ་བཏུབ་མིན་འདུག། དེ་འབདཝ་ད་ལུ་ད་ལྟོ་གནོད་པ་འདི་ང་བཅས་ད་ཅི་ཞུ་དོ་བཟུམ་སྦེ་ར་སྐད་རྐྱབ་མི་ང་བཅས་འབདཝ་ད་ལུ་ང་བཅས་ལུ་རྐྱངམ་ཅིག་ཡོདཔ་འདྲས་ཟེར་མནོཝ་མས་ལགས། ཏེ་མཉེན་ཆས་བཟོ་མི་ཅིག་ལས་འགོ་བཙུགས་ཏེ་ག་ར་ལུ་གནོད་པ་བྱུང་སྟེ་གི་ཡོད་ལགས་ཊེ་ལི་གརམ་འདི། དེ་ནང་ལུ་ཏེ་ད་ལུ་ད་ཚུལ་དང་མ་མཐུན་མི་གི་གློག་བརྙན་གཞན་མི་ཚུ་བཏང་སྤེལ་འབད་བའི་གི་ལོ་རྒྱུས་འདི་ཚུ་འདི་ཕར་ར་བཞག་ལགས། ཨ་ནི་ང་བཅས་ཀྱི་ད་ལྟོ་སྒྲ་བཤད་དབང་ཆ་གི་ལོ་རྒྱུས་རྐྱངམ་ཅིག་གིས་ར་གནོད་པ་སྦོམ་སྦེ་ར་ཐོན་ཏེ་འདུག། ཨ་ནི་ཚུ་དགོཔ་འདུག་ག་མིན་འདུག་ག་ཅེས་ཚར་ཅིག་ལེགས་ཤོམ་སྦེ་ད་ཨ་ནི་གི་དོན་ལས་ཏེ་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་འབད་རུང་ཏེ་བྱོན་ཚུགས་པ་ཅིན་ཟེར་ལགས། དེ་ལས་དེ་དང་གཅིག་ཁར་སྦེ་འབད་ཞིནམ་ལས་བླ་སློབ་འདི་ཚུ་གིས་ཏེ་ཨ་ཙི་ཙི་ལེགས་ཤོམ་སྦེ་ར་ཏེ་ཁ་སྐད་ཏེ་བསླབ་བྱ་འདི་ཚུ་གནང་པ་ཅིན་ཕན་མི་ཐོགས་ག་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཉམས་མྱོང་ནང་ལུ་ང་བཅས་ཀྱིས་ཨ་ནི་སྦེ་འཚོལ་སྦེ་འགྱོཝ་ད་ལུ་ལ་ལུ་དགེ་སློང་ཐོན་ཡི་ལགས། དགེ་སློང་ཐོན་སྦེ་འོང་མི་སྐབས་སུ་ལུ་ཏེ་དེ་ལས་དགེ་སློང་གི་རྒྱབ་ལས་བླམ་ཐོནམ་མས། བླམ་གི་རྒྱབ་ལས་ཏེ་ད་ཨ་ནི་སྦེ་ཐོནམ་མས་ལགས། ཐོནམ་ད་ལུ་ཏེ་ད་བླམ་ཆོསཔ་གི་མི་ཨིན་མས། ཏེ་དེ་སྦེ་འབད་མ་ད་ཟེར་གསོལཝ་བཏབ་སྦེ་འོང་མི་སྒང་ལས་ཏེ་རང་རང་འབད་རུང་མནོ་བསམ་བཏང་དགོ་པས་ལགས། ཏེ་སྤྲོ་བ་འདི་ག་ར་ལུ་འདུག་སྨོ་ལགས། ཏེ་ཡོདཔ་ད་ལུ་ཏེ་ད་དེ་སྦེ་མཛད་ནི་མེདཔ་ཅིག་ཟེར་བའི་གི་ཏེ་ག་ཅི་ལོ་བསླབ་བྱ་ཅིག་ཏེ་ཨ་ནི་སྦེ་གསུངས་ད་དེ་སྦེ་ཞུ་རུང་ཕན་ཐོགས་ནི། དེ་ལས་ཁྲིམས་ག་ལོ་ལགས་ད་ང་བཅས་ར་པུ་ལིསི་གི་ལགས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་འབད་དེ་སྦེ་ཞུ་རུང་ཏེ་ཝའེ་ཁྱོད་ཨ་ནི་བཟུམ་ཅིག་ཇོ་ཡ་པའི་གུ་རུབ་ནང་ལུ་ཁྱོད་ཨ་ནི་ཅིག་གུ་རུབ་ནང་འདུག་པ་ཏེ་ལགས་ཁོང་ར་ཆ་ཁྱབ་སྦེ། ཝའེ་ཨ་ནེམ་ཅིག་འབད་དེ་ས་ང་ཨ་ནི་སྦེ་འདི་ཨ་ནི་འདི་མི་བཏུབ་མས་ཟེར་གསུངས་ད་དེ་སྦེ་ཞུ་རུང་དེ་གིས་གནམ་མེད་ས་མེད་ཕན་ཐོགས་ལགས། ང་བཅས་འབདཝ་ད་དེ་ཞུ་ད་འབདཝ་ད་འབདཝ་མས་པ་ལ་ལུ་ཅིག་ལགས། ཏེ་དེ་འབདཝ་ད་ལུ་ད་ཨ་ནི་སྦེ་འབད་ད་པ་ཅིན་ཏེ་ད་ཨིན་ཅི་མིན་ཅི་འབད་དགོ་བཅའ་དགོ་ཟེར་ང་བཅས་ཀྱིས་ད་ཞུ་ནི་མེད། དེ་འབདཝ་ད་ལུ་འབད་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས་ཟེར་བའི་གི་ཨ་ནི་ཅིག་ཨིན། ལགས། ད་འབད་དགོཔ་བཅའ་དགོཔ་འདི་དེ་ནང་ལུ་ཕབ་ལེན་འབད་དེ་གི་སྦེ་ཌའུན་ལོཌ་འབད་དེ་གི་སྦེ་བལྟ་མི་འདི་ཏེ་འབྲུག་རྒྱལ་ཁབ་ཀྱི་མི་སེར་གྱི་ནང་ལས་ག་ར་གི་ནང་ལས་ཡོདཔ་སྦེ། ཏེ་དཀའ་ངལ་འདི་སེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ས་ག་ར་བཀོ་འཐེན་འགྱོ་དོ་བཟུམ་སྦེ་འགྱོ་ནི་མས་ལགས། ཏེ་དེ་འབདཝ་ད་རྐངམ་ལྷམ་བཙུགས་ཏེ་ཏེ་རང་གཅིག་གི་ནང་ལུ་འབད་ཚུགས་ནི་མས། ད་ད་རིས་རྒྱལ་སྤྱི་གི་ནང་ལུ་ད་ཅི་གི་ལོ་རྒྱུས་གསུངས་སྦེ་འབདཝ་ད་ལུ་ལ་ལུ་ཅིག་རུང་གླུ་གཞས་འདི་ཚུ་ཕེསི་བུཀ་ནང་བཙུགསཔ་ཅིན་འདི་ཏེ་ཉན་མ་བཏུབ། གློག་བརྙན་འདི་ཚུ་ཏེ་ཕེསི་བུཀ་དང་འདི་ཚུ་ནང་ལུ་མར་བཙུགསཔ་ཅིན་ཉན་མ་བཏུབ། ཨ་ནི་བཟུམ་མའི་གི་ཉེན་སྲུང་འདི་ཚུ་ཏེ་རྒྱལ་ཁབ་གཞན་ནང་ལུ་མར་འདི་ཚུ་ཐབས་ལམ་སྟོན་ཏེ་གི་སྦེ་ར་འདུག་ལགས། ད་ཨ་ནི་འབདཝ་ད་འདི་ཚུ་གུ་ཅིག་ཤུགས་བཏོན་ཏེ་གི་སྦེ་འགྱོ་དགོཔ་འདི་ད་རང་ཁ་ཐུག་ལས་རྩ་འགེངས་དགོཔ་འདི་ཁག་ཆེ་ནི་མས། ཐད་རི་བ་རི་ལགས། ཐད་རི་བ་རི། ཏེ་ད་ང་བཅས་ཀྱི་ཁ་ཐུག་ལས་འབད་མི་འདི་ཡམ་ཅིག་ར་ཨིན་ལགས། ད་དེ་ཨ་ནི་ད་ལྟོ་ནཱ་གིས་གསུངས་མི་གི་དཔེ་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་འདུག་པ་ལགས། ད་ཕེསི་བུཀ་ནང་ཨིན་རུང་འདྲ་གཞན་མི་གི་མི་སྡེ་བརྡ་བརྒྱུད་ནང་ལུ་ཕར་ཨིན་དེ་སྦེ་ཞུ་རུང་འདྲ། ཝ་རུ་ཨ་ཕི་སྒྲ་ཤུགས་དབང་ཆ་གི་ནེམ་ཅིག་ཨིན་པས་མས་ཟེར་བ་ཅིན་སྐད་ར་ཉན་མ་བཏུབ། ཡང་ཅིན་ད་གློག་བརྙན་ནང་བལྟ་མ་བཏུབ་སྦེ་འགྱོ་ནི་ཡོད་པ་ལགས། དེ་ནང་ལུ་གཞུང་གི་ལགཔ་ཡོད་ལགས་རོགས། གཞུང་གི་ཕྱག་ཡོད་ལགས། གཞུང་གི་རྒྱབ་སྐྱོར་ཡོད། དཔེ་འབད་བ་ཅིན་ང་བཅས་ཀྱི་ནང་ལུ་ག་དེ་སྦེ་འབད་དགོཔ་ཡོད་ཟེར་བ་ཅིན་དེ་ནང་ལུ་ཊེ་ལི་ཀོམ་འདི་ཚུ་ཡང་བྱོན་དགོ་ལགས། ག་ཅི་སྨོ་ཟེར་བ་ཅིན་ད་ཨིན་ཊར་ནེཊ་འདི་རུང་ཊེ་ལི་ཀོམ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ག་ལོ་ལགས་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་མས་པ་ལགས། ཏེ་ཁོང་གི་ཁ་ཐུག་ལས་འབད་ཞུ་རུང་ཁོང་གིས་འབད་ས་འབད་ཐབས་ཨ་ནི་ག་ལོ་ལགས་ཐབས་ལམ་ཨ་ཙི་ཙི་སྟོན་དགོཔ་ཡོད་པ་ལགས་ཨ་ནི་ཚུ་ནང་ལུ། དེ་དང་འདྲཝ་སྦེ་ང་བཅས་ར་གི་གཞུང་གི་ཁ་ཐུག་ལས་ད་ག་ལོ་ལགས་ལྷན་ཁག་འབད་བ་ཅིན་བརྒྱུད་འབྲེལ་ལྷན་ཁག་མས། བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་ཏེ་ཨ་ནཱ་ལུ་རྒྱབ་སྐྱོར་ཅིག་འབད་དཔ་འདྲཝ་ཅིག་འབད་བ་ཅིན་དེ་དང་གཅིག་ཁར་སྦེ་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཨ་ནི་སྒྲ་ཤུགས་དབང་ཆ་གི་ང་བཅས་ཀྱི་ནང་ལས་ང་བཅས་གློག་བརྙན་བཟོ་མི་དང་དེམ་འབད་མི་ཚུ་གིས་འབད་དེ་སྦེ་ཞུ་རུང་ཕར་ད་ཐོ་བཀོད་བཀོད་དགོ་ལགས། ཨ་ནི་འདི་ཞབས་ཁྲ་འདི་ད་འདི་དབང་ག་ཅི་ལོ་སྒྲ་ཤུགས་དབང་ཆ་ཡོད་པའི་གི་གློག་བརྙན་ཞབས་ཁྲ་ཅིག་ཨིན་ཟེར་ཏེ་ཕར་ཐོ་བཀོད་བཀོད་ཞིནམ་ལས་ད་ཨ་ཕི་འདི་ཏེ་ནེམ་འབད་བའི་སྒང་ལས་ཏེ་སྐད་ཐོན་མ་བཏུབ་སྦེ་བཟོ་ནི་དང་ཨ་ནི་ཚུ་ནང་ལུ་ཏེ་ག་ར་གིས་གཅིག་ཁར་སྦེ་འབད་མ་ཚུགས་པ་ཅིན་ང་བཅས་ཨོ་ཊི་ཊི་ཅིག་གིས་འདི་ལཱ་ར་མི་ཁག་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་ཟབ་མོ་ལུ་ཞུ་དགོ་ནི་མས་ལགས། ད་རིས་ནང་ཁ་ནང་འགྲིག་རྐྱབ་པའི་གི་ཏེ་དོན་ཚན་ཅིག་ཚུ་ཉན། ཁྲིམས་ཁང་ནང་བསྐྱལ་བའི་གི་དོན་ཚན་ཅིག་ཚུ་ཉན་སྦེ་འབདཝ་ད་ལུ་མང་ཤོས་ར་གློག་བརྙན་འདུག་ལགས། འདྲ་བཤུས་ཟེར་བའི་སྒང་ལས་མིང་ཅིག་ར་འདྲ་བཤུས་རྐྱབ་དོ་རུང་འདི་སྒྲ་ཤུགས་དབང་ཆ་གི་ཏེ་ཚུད་དགོ་ནི་ཅིག་ཨིན་མས་ལགས། ད་གཞན་མི་ང་བཅས་ར་གླུ་གཞས་དང་འབྲེལ་བའི་གི་ལས་རིམ་འདུག། གླུ་གཞས་འདི་ས་སྨུག་གིས་བཟོ་སྐྲུན་འབད་བའི་གི་གླུ་གཞས་ར་ཏེ་འདུག། ད་ཨ་ནི་ཚུ་གི་ནང་ལུ་ཆེམ་ཆེམ་ཅིག་མ་མཐོང་སྦེ་འབདཝ་ད་ལུ་ད་གློག་བརྙན་འདི་གོང་སྦོམ་སམ་ཅིག་འབད་ནི་འདི་གིས་ཏི་རུ་གཅིག་གི་ཐོབ་ཁོངས་ཅིག་བལྟ་སྦེ་སྦེ་ད་སྒྲ་ཤུགས་དབང་ཆ་གུ་གཙོ་བོ་བཏོན་པས་ཟེར་གསུངས་ད་དེ་སྦེ་ཟེར་ཞུ་རུང་འདི་གློག་བརྙན་ལུ་རྐྱངམ་ཅིག་གཙོ་བོ་བཏོན་པས། གཞན་མི་འདི་དེ་སྦེ་ར་ག་དགའཝ་སྦེ་ཞབས་ཁྲ་ཡང་ཟེར་མནོ་བའི་གི་མནོ་བསམ་རེ་བཏང་ཟེར་ནི་མས་ལགས། དྲག་ཤོས་དབང་ཆ་གིས་ང་བཅས་ར་ཡར་ཡིག་ཚང་ནང་ལུ་ཏེ་ལས་བྱེདཔ་ར་སོ་སོ་སྦེ་ཡོད་ལགས། ད་ད་ཅི་ནཱ་ཁྲིམས་སྲུང་གི་ནང་ལུ་སྦེ་གིས་གསུངས་དོ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་དགོཔ་ད་ལན་འབྲེལ་ཡོད་ལས་སྡེ་གི་ཁ་ཐུག་ལས་རྒྱབ་སྐྱོར་དགོ་པའི་ལོ་རྒྱུས་སླབ་ད་ལུ་ཏེ་དགོཔ་ངེས་བདེན་ཨིན་མས་ལགས། དཔེ་འབད་བ་ཅིན་དྲག་ཤོས་དབང་ཆ་ག་ཅི་ར་ཨིན་རུང་ཡར་སོང་པ་ཅིན་མི་འདི་གིས་དྲག་ཤོས་དབང་ཆ་བཏང་ནུག་ཟེར་བ་ཅིན་དང་པ་ར་ང་བཅས་ཀྱིས་མི་འདི་འཚོལ་དགོ་པས་ལགས། གཞན་འཚོལ་ནི་གི་རེ་བ་འདི་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་ཅིག་མཛད་སྦེ་འབད་བ་ཅིན་ལེགས་ཤོམ་འགྱོ་ནི་མས་ཟེར། ཨིན་རུང་ཏེ་ད་དེ་རུང་ཁྲིམས་སྲུང་གི་ཁ་ཐུག་ལས་ཁོང་ལུ་ལམ་ལུགས་མིན་འདུག་ཟེར། ཏེ་དེ་ལོ་རྒྱུས་སོ་སོ་སྦེ་གསུངས་ཏེ་དེ་ཚུ་ཏེ་ད་རིས་ཁོང་ར་ཁྲིམས་སྲུང་གི་ཁ་ཐུག་ལས་ནཱ་བྱོན་སྦེ་ཏེ་ད་ཅི་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་ད་རིས་བསོད་ནམས་དབུ་རྒྱན་དང་རྟ་མགྲིན་ཚེ་རིང་གིས་ནཱ་ལས་ཕར་ག་དེ་སྦེ་སླབ་རུང་སླབ་ང་བཅས་ར་གཉིས་ཀྱི་གོང་བུ་གཙོ་བོ་གི་མནོ་བསམ་ཨིན་ལགས། ཨ་ནི་སྦེ་ཐུགས་བསམ་བཞེས་ཏེ་འོང་ལགས། འབྲེལ་ཡོད་ལས་སྡེ་གི་ཁ་ཐུག་ལས་འོང་ཞིན་ན་ཨིན་པ་ཅིན་ཨིན་པས་ལགས། ཁོང་གི་ཁ་ཐུག་ལས་ཨིན་སྨ་རེ་ཟེར་མི་ཅིག། ལམ་ལུགས་ནང་དེ་སྦེ་ཡོད་སྨ་རེ། ཁྲིམས་ལུགས་ནང་དེ་སྦེ་ཡོད་སྨ་རེ་ཟེར་མི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་གནས་མི་ཚུ་གི་ཁ་ཐུག་ལས་འབད་རུང་ཝའི་ཨིན་མས་སྨ་རེ། ཁོང་གཉིས་ཀྱི་ཁ་གཏད་ཡོད་གུ་ཅིག་སྐད་དེ་དེ་སླབ་མེན་པས་རུང་ཁོང་གཉིས་ལུ་དང་གྱོང་གུད་ཕོག། གཉིས་དེ་ནང་ལུ་ལམ་ལུགས་ཡོད་པ་ལས་བརྟེན་ཨིན་མས་ཟེར་མི་འདི་འགྱོ་ནི་མས། ད་གླུ་གཞས་དང་ གླུ་གཞས་དང་གློག་བརྙན་གྱི་ཐད་ཁར་ལྷོདཔ་ད་ གླུ་གཞས་ཀྱི་གློག་བརྙན་འདི་ཚུ་ལགས། MTV་ཟེར་སྨོ་ལགས། ང་བཅས་གླུ་གཞས་ཀྱི་གློག་བརྙན་སྲང་མོ་གི་གཅིག་བཟོཝ་ད་ལུ་ཉུང་ཤོས་ར་ཏི་རུ་50000་60་སྤྲོད་པས་ལགས། ང་བཅས་ཀྱིས་གློག་བརྙན་ཅིག་བཟོཝ་ད་ལུ་ཉུང་ཤོས་ར་ཏི་རུ་འབུམ་ཁལ་ལྷག་སྦེ་སྤྲོད་པས་ལགས། ད་ཨ་ནི་འབདཝ་ད་ང་བཅས་ཨིང་སྐད་ནང་ཞུ་བ་ཅིན་པ་རའི་ཡོ་རི་ཊི་ཟེར་སླབ་མས་པ་ལགས། གོ་སྐབས་དང་པ་གཉིས་པ་སྦེ་བཟོཝ་ད་སྨོ་ལགས། ཨ་ནི་རྒྱུ་མངམ་ཕོག་མི་འདི་ཧེ་མ་ཨ་ནི་བདག་འཛིན་འབད་ཞིན་ན་ཨ་ནི་འདྲཝ་འབད་དགོ་པས་ལགས། དེ་འབདཝ་ད་ཞབས་ཁྲ་ཚུ་བཏང་ཐབས་མ་ཆོག་པས་ན་ཟེར་བ་ཅིན་མ་ཆོགཔ་མས། མ་པ་ལས་མི་ཆོག་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ང་བཅས་གཉིས་དང་གཅིག་ཁར་ལུ་རེ་བ་ག་ཅི་བསྐྱེད་ཅི་ཟེར་བ་ཅིན་ང་བཅས་ར་གློག་བརྙན་བཟོ་མི་གི་སྦྱིན་བདག་ཅིག་འོང་སོང་རུང་ལེགས་ཤོམ་བཏང་ནུག་ལགས། ཞབས་ཁྲ་ཁ་ཐུག་ལས་ཞབས་ཁྲ་འབྲུག་རྒྱལ་ཁབ་ནང་ལུ་གསུང་སྐད་འགྲན་བསྡུར་མ་ཧེ་ག་དེམ་ཅིག་འཐོན་དེས་ལགས། ཞབས་ཁྲ་འཐོན་མི་མ་ཧེ་ག་དེམ་ཅིག་འདུག། སློབ་དཔོན་ཁྱོད་ར་ལས་འགོ་བཙུགས་ཞབས་ཁྲ་གི་ཚིག་རྩོམ་སློབ་དཔོན་ཁྱོད་ར་ལུ་ཡང་མ་ཤེས་པ་ཨིན་ལགས། གནམ་མེད་ས་མེད་བྱེམ་དང་ཐོ་ཕོག་སྟེ་ཡོད་ཟེར་མནོཝ་མས་ལགས། སློབ་དཔོན་གྱི་ཞབས་ཁྲ་ཚུ་ག་ལས་ཕར་ཁྱབ་སོ་ཡི་ག་ང་གིས་ཤེས་ཡི་ལགས། ག་ལས་ཕར་འདུག་ག། དེ་འབདཝ་ད་སློབ་དཔོན་ཁྱོད་ཀྱི་རྒྱབ་ལས་ཐོན་ཏེ་སྦེ་ང་གིས་སླབ་པ་ཅིན་ད་ལྟོ་ནཱ་སྲང་མོ་གི་ཁ་ཐུག་ལས་རང་ལུ་ཕོག་པའི་གི་འགན་ཁུར་འབག་སྟེ་སྦེ་མི་སེར་གྱི་ལཱ་ཁག་རྐྱབ་མ་པ་ཁྱོད་རྒྱབ་ལས་ཐོན་སླབ་སྟེ་འདི་ལཱ་ཁག་རྐྱབ་ནི་མས། ཨ་ནི་འབདཝ་ད་ང་བཅས་ར་ག་ར་གི་ཁ་ཐུག་ལས་ ནཱ་ལས་ཕར་འདི་འབད་ནི་གི་འཆར་གཞི་འདི་ཚུ་ ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་དང་པ་གོ་བ་བརྡ་སྤྲོད་སྤེལ་ར་འགྱོ་དོ་ལགས། ཏེ་ཨ་ནི་གོ་བ་བརྡ་སྤྲོད་འདི་ནཱ་ལས་ཕར་ད་ཡང་སྤེལ་འགྱོ་ནི་ལགས། མ་དངུལ་ཐེབས་བཞག་སྟེ་ར་སྤེལ་དོ་ལགས་ང་བཅས་ཀྱིས། དང་པ། གཉིས་པ་ང་བཅས་ཁ་ཐུག་ལས་གསོལ་འདེབས་ཞུ་གསོལཝ་བཏབ་ནཱ་ཧ་ནཱ་འདི་རྐྱབ་ཅི་ལགས། ད་དེ་སྦེ་འགྱོ་མི་བཏུབ་པས་ལགས། དེ་སྦེ་གནམ་མེད་ས་མེད་མར་ཕབ་འགྱོ་མི་བཏུབ་པས། ད་ཨ་ནི་འབད་ནི་འདི་གིས་ད་ནཱ་ལས་ཕར་ད་འདི་གང་ཐོབ་ས་གང་ར་བསྐྱལ། དོ་ཐོབ་ས་དོ་ར་འབད་ནི། དེ་ད་ང་བཅས་ཁ་ཐུག་ལས་གསོལ་འདེབས་འདི་ར་ལགཔ་གཉིས་ཀྱིས་གཅིག་བཟོ་ཞིན་ན་ཁྱེད་ར་འབྲུག་པའི་མི་སེར་ཆ་ཁྱབ་ཀྱིས་ཁྲིམས་འདུག། དེ་འབད་ཐབས་མི་ཆོག་པས་ཟེར་མི་འདི་མཁྱེན་དགོཔ་ཁག་ཆེ་ཟེར། དེ་དང་གཅིག་ཁར་འབྲེལ་བའི་ལས་སྡེ་གི་ཁ་ཐུག་ལས་གོ་བ་བརྡ་སྤྲོད་འདི་རྩ་འགེངས་ཏེ་ར་མཛད་གནང་ཟེར། བཀའ་དྲིན་ཆེ་ལགས། ད་ཐ་མ་པ་ཨ་ནི་ད་འབྲེལ་ཡོད་ལས་སྡེ་གི་ནང་ལུ་ཅིག་ང་ཁ་གསལ་ཅིག་ཞུ་གེ་ལགས། ད་སྤྱིར་བཏང་ང་བཅས་ད་ཞུ་དོ་བཟུམ་སྦེ་ར་ཨིན། ཏེ་ནཱ་ལས་དྲག་ཤོས་དབང་ཆ་གི་ནང་ལུ་ང་བཅས་སྙན་ཞུ་ཅིག་ཕུལ་ཏེ་གི་སྦེ་ཡོད། ཏེ་ད་ཤུལ་ལས་ཁོང་གི་ཁ་ཐུག་ལས་དུས་ཚོད་ལུགས་སྲོལ་ཅིག་བཏོན་སྦེ་འབད་ཚུགས་པའི་གི་རེ་བ་ཅིག་བསྐྱེད་དེ་གི་སྦེ་ཞུཝ་ཨིན་མས་ལགས། དེ་ལས་དེ་བཟུམ་སྦེ་ད་སྙན་ཆ་གི་ཁ་ཐུག་ལས་དེ་སྦེ་ར་བསྐྱེད་དེ་གི་སྦེ་ཡོད། ཏེ་ཤུལ་ལས་ད་འགོ་བཙུགསཔ་ད་ལུ་ད་ཅི་གསུང་དོ་བཟུམ་སྦེ་ག་ཆེ་ས་ལས་འགོ་བཙུགས་ཏེ་གི་སྦེ་འོང་ནི་འདི་གིས་ནཱ་གཉིས་ལུ་ལོགས་སུ་སྦེ་ལགས། ལགས་ལགས། ད་དེ་བྱོན་ཚུགས་རུང་ད་བི་བི་ཨེསི་ནང་བྱོན་མ་ཚུགས་ཏེ་འབད་ཚུགས་རུང་ང་བཅས་གཅིག་ཁར་སྦེ་མཉམ་རུབ་སྦེ་འབད་ཞིན་ན་ལཱ་ཅིག་འབད་ནི་ཡོད། དེ་གིས་བཏུབ་པས་པ་སྨོ། ལགས། ད་ད་ལྟོ་ཅིག་ག་དེ་སྦེ་འདུག་ཟེར་བ་ཅིན་གློག་བརྙན་ནང་ལས་སྦེ་དྲག་ཤོས་བཏང་མི་མི་ངོ་མ་ངོ་མ་འདི་ར་ཏེ་མང་ཤོས་ར་བདའ་མ་ཟུན་མི་འདུག་པ་ལགས། ལགས། ད་ང་བཅས་ད་ལྟོ་སོ་སོའི་ཅིག་ཁྲིམས་ཁང་ནང་མ་བཀལ་མི་འདི་ཅིག་ང་བཅས་ད་ལྟོ་བལྟ་དོ་ལགས། ལགས། ཨ་ནི་བདའ་ཟུན་ནི་གི་དོན་ལས་ཟད་འགྲོ་ཨ་ཙི་ཅིག་བཏང་ཞིན་ན་ཨ་ཕི་མི་ངོ་མ་འདི་བདའ་ཟུན་སྦེ་ཁོ་འདྲཝ་འབད་ན་ཡང་ཅིན་ཏེ་ཨ་ཕི་འདི་ཟད་འགྲོ་འདི་མ་ཐོནམ་ཚུན་ཚོད་བར་ན་ལུ་ཨ་ཙི་ཏེ་ཚར་ཅིག་བལྟ་ཡི་བལྟ་ཡི་སྦེ་སྡོད་ན་ཟེར་མནོ་བསམ་བཏང་དོ་ལགས། ལགས། ག་དེ་སྦེ་ཐོན་དོ་ཟེར་བ་ཅིན་དེ་ནང་ལུ་ཏི་རུ་ཁ་སྐོང་ཨ་ཙི་བཀལ་སྦེ་ཨ་ཕི་མི་ངོ་མ་འདི་བདའ་ཟུན་ནི་གི་གོ་སྐབས་འདུག་ལགས། ལགས་ལགས། ད་ཨ་ནི་འབད་ནི་འབད་དོ་ལགས། ཨ་ཕི་འདི་མི་ངོ་མ་འདི་བདའ་ཟུན་པ་ཅིན་ཏེ་ད་ལྟོ་འདི་གུས་མི་གུས་མི་རྐྱངམ་ཅིག་ཕོག་སྦེ་འགྱོ་དེས་པ་ལགས། ཨ་ནི་སྦེ་ལྟཝ་ད་ལུ་ཏེ་ཨ་ཕི་འདི་ངོ་མ་འདི་བདའ་ཟུན་མི་སྒང་ལས་འདི་ཏེ་ཁྲིམས་དང་འཁྲིལ་བའི་སྒང་ལས་ཉེས་འགེལ་གྱི་ཁྲིམས་ཡང་ཕོག་པས། དེ་ལས་ཞི་བའི་གི་ནང་ལས་ཕོག་པས། ལགས། བཙོན་ཁྲིམས་ཡང་ཕོག་པས། ཕའིན་ཡང་བཏབ་དགོ་པས། གཉིས་ཆ་ར། ཨོ་ལགས། ཨ་ནི་གཉིས་ཆ་ར་ཕོག་སྦེ་འགྱོཝ་ད་ལུ་དེ་འདི་ཏེ་ཕོག་ཆེ་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ལགས། ཨ་ནི་ཚུ་ལུ་གཅིག་གཉིས་ཅིག་འདི་ཏེ་འདྲོག་འབད་ནི་གི་དུས་ཚོད་རན་ཆི་ནུག། ཏེ་ད་ང་བཅས་ཏེ་ཕྲན་ཆུང་ར་ཨ་ནེམ་ཅིག་འགོ་བཙུགས་ནི་འབད་དོ་ལགས། ལགས། ཏེ་ཨ་ནེམ་ཅིག་ཏེ་ཐོན་ཡར་སོང་པ་ཅིན་ཏེ་དེ་ལས་འདི་ཏེ་ཨ་ཙི་དེ་གིས་ཏེ་ཕན་ཅིག་མི་ཐོགས་ག་ཟེར་མནོ་བསམ་བཏང་སྟེ་ཡོད་ལགས། ལགས། ད་གོ་བ་བརྡ་སྤྲོད་འདི་ཏེ་ལྷོད་ཅི་ཟེར་བ་ཅིན་མ་ལྷོདཔ་བཟུམ། མ་ལྷོདཔ་འདྲཝ་ཅིག་འབད་བ་ཅིན་ལྷོད་ལྷོདཔ་བཟུམ་མའི་གི་གནས་སྟངས་ཅིག་ནང་འདུག་ལགས། དེ་ལས་ད་གཞུང་གི་ཁ་ཐུག་ལས་དེ་ནང་ལུ་འཆར་གཞི་བརྩམས་ཏེ་གི་སྦེ་སྲིད་བྱུས་འདི་ཚུ་ཏེ་མ་ཚུད་པས་ལགས། སྟབས་མ་བདེཝ་ག་ཨིན་ན་ར་ཁུངས་ངོ་མ་འདི་ད་བཟུང་བཟུང་བའི་གི་གནས་སྟངས་མིན་འདུག། ཚར་གཅིག་དེ་ནང་བཙུགསཔ་ཅིག་མ་དངུལ་ལོག་ཚུགས་པའི་གི་འོས་འབབ་འདི་འབྲུག་རྒྱལ་ཁབ་ནང་མིན་འདུག། ད་ཨ་ནི་སྦེ་འབདཝ་ད་སོང་ཡར་ལས་འདི་སྒོ་ཕྱེ་ནི་འདི་མ་ཧེ་ག་ཟེར། ད་ང་བཅས་ར་འགོ་བཙུགསཔ་ད་འདི་རེ་བ་ག་ཅི་བསྐྱེད་ཅི་ཟེར་བ་ཅིན་མ་ཕྱེ་བས་ག་ཟེར་མནོ་སྦེ་འགོ་བཙུགས་ཅི་ལགས། ག་ཅི་ཟེར་བ་ཅིན་ཏེ་རོགས་རྒྱལ་ཁབ་གཞན་ཁ་ལས་ཕར་ཏེ་ནཱ་བཟུམ་མི་ལས་བརྟེན་ཏེ་གི་སྦེ་ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཏེ་གི་སྦེ་འགྱོ་འགྱོཝ་འདུག། ང་བཅས་ནཱ་ཕྱེ་སོཔ་ཅིག་བཏང་ནུག་ཟེར་མནོ་སྦེ་ཨ་ནི་སྦེ་འགོ་བཙུགས་ཅི། ཏེ་འགོ་བཙུགས་ཚར་བའི་གི་མཐའ་མ་ལུ་ཏེ་སྟབས་བདེཝ་མ་བདེཝ་ཨ་ནི་བཟུམ་སྦེ་ཐོནམ་ད་ལུ་ཏེ་ཕྲང་སྟེ་ར་ཞུ་དགོ། སྟབས་བདེཝ་མ་བདེཝ་རང་ལས་ཐོན་ཡི་སྨོ་ལགས། ཏེ་རང་ལས་ཐོན་མི་འདི་རང་ཁ་བཟེད་དགོ། ཏེ་གཞན་ཁ་ལས་འབདཝ་ད་ལུ་ཨ་ནི་བཟུམ་གྱི་རེ་བ་འདི་བསྐྱེད་ར་མ་བསྐྱེད་ལགས། ཨ་ནི་བཟུམ་མའི་སྟབས་བདེཝ་མ་བདེཝ་ཟེར་མི་འདི་ཐོན་འོང་ཟེར་མི་འདི་རེ་བ་ར་མ་བསྐྱེད། ང་གིས་འདི་ད་ང་ར་གི་རང་རྐྱང་གི་ལོ་རྒྱུས་ཨིན་ལགས་ནི་འདི། ནམ་ར་འབད་དེ་འབད་ས་ཅིག་ར་མི་ངོ་མ་ཤེསཔ་ཅིག་ར་འབད་དེ་འབད་ས་ཅིག་ར་ཨ་ཕི་མི་འདི་མི་ལེགས་ཤོམ་ཅིག་འོང་ས་ར་མནོ་ཡི་ལགས་ང་ཨ་རྟག་ར། ལཱ་དང་ཚོང་ག་ཅི་ར་འབད་དེ་འབད་ས་ཅིག་ར་འབྲེལ་བ་ཨ་ནི་སྦེ་ར་འཐབ་འགྱོ་ཡི། དེ་འབདཝ་ད་ལུ་ཉམས་མྱོང་ཐོབ་ཅི་ཐོབ་ཅི་ར་འགྱོཝ་ད་ལུ་མི་ག་ར་ཅོག་ར་མི་འཐད་པས་ཟེར་མི་འདི་ཧ་གོ་དོ་ལགས་ད། ང་བཅས་ར་འབྲུག་པའི་མི་གིས་འདི་ང་བཅས་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ལས་བསགས་ནི་མི་འོང་ཟེར། དུས་ཚོད་ཨ་ནི་བཟུམ་ནང་ལས་ཕར་མ་ཎི་རེ་བགྱང་དཀར་མེ་རེ་ཕུལ་སྦེ་འབད་མི་ལེ་ཤ་འདྲོག་ནི་འདི་འདྲོག་མས། དེ་འབདཝ་ད་ལུ་ཨ་ནི་བཟུམ་ནང་ལུ་ག་ཅི་སྦེ་མ་འདྲོག་པས་ན་ཟེར་མི་འདི་ང་མནོ་བསམ་ལོག་ལོག་ཅིག་ར་བཏང་དོ་ལགས། ལགས་ལགས། ད་ཏེ་ཨ་ནི་བཟུམ་སྦེ་འབདཝ་ད་ལུ་འདི་མི་གིས་ད་ནི་ག་ཅི་ལོ་ལགས་ད་དང་པ་ཅིག་ལུ་ཁོང་ར་གི་ངག་ཐོག་གུ་ཨ་ནི་ངག་ཐོག་རྡོ་དང་མ་བརྗེད། འདི་གིས་ལགས། གཉིས་པ་ཅིག་ལུ་ལྷོདཔ་ད་ལུ་དེ་ནང་གོམས་འདྲིས་ཅིག་མ་ཚུད། འོང་ལགས། ཏེ་ཨ་ནི་ཚ་གྱང་ར་མིན་འདུག་པ་ལགས། ཨ་ནི་ལས་བརྟེན་ཏེ་གིས་སྦེ་གོ་བ་བརྡ་སྤྲོད་མ་ལྷོདཔ་འདི་མེན་པས་ཟེར་ར་མནོཝ་མས་ལགས། ལགས་ལགས་ལགས། བཀའ་དྲིན་ཆེ། ད་འདི་ད་ཅི་ལོག་ཅི་ར་གསུང་གནང་སྟེ་ད་མཇུག་གི་དྲི་བ་ཅིག་ནཱ་ས་མུ་ལུ་ཅིག་ཞུ་དགོ་ནི་མས་ལགས། ད་རིས་འབྲུག་རྒྱལ་ཁབ་ནང་ལུ་སྙན་ཆ་ཅིག་བཟོ་བ་ཅིན་འབྲུག་རྒྱལ་ཁབ་ཀྱི་སྙན་ཆ་འདི་ཏེ་གཞན་ལས་དཔེ་མ་ལྟ་བའི་སྙན་ཆ་མེད་པས། གློག་བརྙན་ཅིག་བཟོ་བ་ཅིན་ཏེ་རྒྱལ་ཁབ་འདི་ཏེ་ད་ཨིན་རོགས་ལས་འདྲ་བཤུས་རྐྱབ་རྐྱབ་ཨིན་ཟེར་ཀོ་པི་ཨིན་ཟེར་སྲུང་ཅིག་ར་འབྲི་རུང་ཨ་ནི་སྦེ་ཨིན་ཟེར་མི་ཅིག་འདུག་ལགས། ཏེ་གལ་སྲིད་ཨ་ནི་འདྲ་བཤུས་འབད་འབད་བའི་གི་སྲུང་འདྲ་བཤུས་འབད་འབད་བའི་གི་གློག་བརྙན་འདྲ་བཤུས་འབད་འབད་བའི་གི་གླུ་གཞས་ཅིག་ས་མུ་ནང་ལུ་བཙུགས་ཏེ་འདྲ་བཤུས་གཞན་ཁར་འབད་འབདཝ་ད་ལུ་དེ་ལས་ཏེ་ཁྲིམས་ཅིག་གི་ནང་ལུ་ཐུག་ས་ཅིག་ཁར་ཐུག་འགྱོཝ་ད་ལུ་འདྲ་བཤུས་ཡོད་མི་ཅིག་དོ་རུང་ར་འདི་གིས་འདྲ་བཤུས་བཟུང་སྟེ་གིས་སྦེ་འགྱོཝ་མས་ཟེར་བའི་གི་གནས་སྟངས་ཡང་བྱུང་སྲིད་ནི་ཨིན་པས། ད་ལྟོ་ཡར་གྱི་ནང་ལུ་གློག་བརྙན་ནི་བཟོ་སྟེ་དེ་བཟུམ་སྦེ་གླུ་གཞས་བཟོ་སྟེ་དེ་ཚུ་གུ་ལྟ་རྟོག་ཅིག་ག་དེ་སྦེ་ཡོད་ལགས། ལགས། དྲི་དོ་བསམ་ཅིག་སྦེ་ལགས། དུས་ཚོད་མེད་པར་དྲིས་བཏང་ཡི། སློབ་དཔོན་གྱི་དྲི་བ་འདི་ག་སོ་ག་སོ་སྦེ་ར་བཏངམ་མས། མ་པ་ཐུགས་བདེན་ལགས། ང་བཅས་རྒྱལ་ཁབ་ནང་ལུ་ཞབས་ཁྲ་ཅིག་སྦེ་གིས་མ་འཐེན་ཏེ་འབད་རུང་མི་རང་ལས་བལྟ་སྟེ་སྦེ་ཡར་བོད་པའི་གི་ཞབས་ཁྲ་ཅིག་ནི་མ་བྱིན་ད་ཡང་ནཱ་ལས་མེད་ལགས། ཚེ་ཧ་ལམ་ག་ར་དེ་ནང་ཚར་ཅིག་ལས་ཨིན་པས། དེ་ཚུ་ཤེས་ཡི་ཟེར་ཞུ་ནི་ཨིན་ལགས། ལགས། ཨིནམ་ད་ལུ་ང་བཅས་ར་ང་ར་ཆུང་སུ་ཅིག་སྡོད་པའི་སྒང་ལས་ར་མར་རྒྱ་གར་གྱི་གློག་བརྙན་འདི་ཕྱི་གླིངཔ་ལས་དཔེ་ལྟ་དོ་ནུག་ལགས། ལགས། འབྲུག་འདི་མར་རྒྱ་གར་དང་གཅིག་ཁར་ཁྱིམ་མཚེས་ཉེ་ཤོས་ཅིག་འབདཝ་ལས་བརྟེན་ཏེ་སྦེ་ཧ་ལམ་མར་ལས་ཏེ་དཔེ་ལྟ་དོ་ནུག། ལགས། ད་ད་རིས་རང་གི་གློག་བརྙན་གསརཔ་མ་འདྲཝ་ཅིག་སྦེ་ར་བཟོ་སྟེ་འབད་དེ་འབད་རུང་ཡར་ལས་ཕར་བསྟུན་བསྟུན་བསྟུན་འགྱོ་བའི་སྒང་ལས་གནས་སྟངས་འདི་ཧ་ལམ་དཔེ་ལྟ་དོ་བཟུམ་ཅིག་སྦེ་ར་ཡང་མནོཝ་མས་ཟེར་ཞུ་ནི་ལགས། ལགས། ཨིན་དེ་ར་འབད་རུང་སློབ་དཔོན་གྱི་དྲི་བ་འདི་ང་བཅས་ར་གསུང་ཡར་ལས་ས་མུ་ག་ར་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་མས་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ཏེ་འདི་ཨ་ནི་ནང་ཡང་བལྟ་དགོཔ་ཅིག་འདུག་ཟེར་ལགས། ལགས། ད་བཅུད་ངོ་མ་འདི་ང་རའི་ཁ་ཐུག་ལས་ད་ག་ཅི་འབྲུག་པའི་མི་སེར་ཚུ་ལུ་ཞུ་ནི་ཡོད་ཟེར་བ་ཅིན་ང་བཅས་ཁ་ཐུག་ལས་ལགས་འདྲ་བཤུས་དབང་ཆ་གི་ཏེ་བཅའ་ཁྲིམས་གནམ་མེད་ས་མེད་དམ་དམ་སྦེ་འདུག་ཟེར་ལགས། ལགས། ད་ཨ་ནི་འབདཝ་ད་འབྲུག་པའི་མི་སེར་ག་ར་གི་ཁ་ཐུག་ལས་ལགས། ཨ་ནི་བཅའ་ཁྲིམས་འདི་ཡོདཔ་ཨིནམ་ཤེས་ཏེ་སྦེ་གོ་བ་བརྡ་སྤྲོད་སྦེ་རང་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ལགས། ང་བཅས་ས་མུ་ཁ་ཐུག་ལས་འདི་ཏེ་གསོལ་འདེབས་སྦེ་ཞུ་ཡི། གོ་བ་བརྡ་སྤྲོད་སྦེ་ཏེ་ད་ཡང་བསྐྱར་འདི་རྩ་ལས་ར་མེད་ཟེར་མི་འདི་ཏེ་ནཱ་ཞུ་ནི་ཨིན་ཟེར་ལགས། ལགས། བཀའ་དྲིན་ཆེ་ལགས། ད་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ལས་རིམ་གཟིགས་མི་ཚུ་གིས་ཏེ་ནཱ་ལས་ད་ད་ལྟོ་ཉམས་རྒུདཔ་ཚུ་གི་ཁ་ཐུག་ལས་འབད་དེ་འབད་སོང་ཅི་རུང་མཉམ་འབྲེལ་འབད་ཞིནམ་ད་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་བདག་འཛིན་འབད་བ་ཏེ་སླབ་མི་མེད། ཨ་ཧི་པ་བ་འཇམ་འཇམ་མེད་ཟེར་དོ་བཟུམ་སྦེ་དེ་གི་ཁ་ཐུག་ལས་ཤུགས་ཅིག་རྐྱབ་སྟེ་གིས་སྦེ་འོང་དེས་ལགས། དོ་རུང་ཅིག་གཏམ་ཅིག་ག་ཅི་འདུག་ཟེར་བ་ཅིན་ཨརཝ་མི་བཙོ་ཨ་གསར་བཙོ་ཟེར། ཨརཝ་རྐྱབ་མི་འདི་གིས་མ་ཤེས་ཏེ་འབད་སོང་ཅི་རུང་རང་ནང་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་དཀའ་ངལ་ལས་བྱུང་སྲིད་ནི་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ནཱ་བུ་གི་ཁ་ཐུག་ལས་ཐབས་ལམ་དང་གོ་བ་བརྡ་སྤྲོད་འདི་ཚུ་གུ་གཙོ་བོ་བཏོན་ཏེ་མི་མང་གི་ཁ་ཐུག་ལས་འདི་ཚུ་གི་ཁྲིམས་དང་གནད་དོན་ཚུ་ཧ་གོ་སྟེ་གིས་སྦེ་འགྱོ་འགྱོཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་པའི་གི་ལམ་ཅིག་འདུག། ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ལས་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་གི་ལཱ་ལུ་བརྟེན་རྒྱལ་ཁབ་ནང་གི་ཨེཕ་ཨེམ་དང་རྒྱང་མཐོང་གི་ཞབས་ཏོག་ལུ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་དང་ང་བཅས་ཀྱི་ཧོངས་ལས་ཆུ་ཚོད་48གྱི་ནང་འཁོད་ཞབས་ཏོག་ལོག་ཨ་རྟག་ཧ་ལུ་ཕུལ་ཐབས་ལུ་ལཱ་ཚུ་རྩ་འགེངས་ཏེ་གི་སྦེ་འབད་ནི་ཨིནམ་ལས་ག་ར་གིས་བྱ་སྟབས་མ་བདེཝ་ཐོན་མི་འདི་ལུ་བཟོད་པ་བཞེས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ལོངས་སུ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གིས་འབྲུག་མི་ཡོངས་ལུ་སྤྱི་ཟླ་5པའི་སྤྱི་ཚེས་2ལས་ལོ་ངོ་གཅིག་གི་རིང་ལམ་སེལ་རྫོང་ཁའི་ཤེས་ཡོན་གྱི་ཞབས་ཏོག་ཚུ་སྟོང་པ་སྦེ་མི་སྡེའི་བརྡ་བརྒྱུད་ཀྱི་ཐོག་ལས་ཕུལ་ནི་ཟེར་ཨིནམ་ལས་ཐོ་བཀོད་ཀྱི་དོན་ལུ་17116965དང་གློག་འཕྲིན་ཁ་བྱང་plwangchuk2023@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། ཚོགས་དཔོན་སྒྲིབ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་འདི་རང་ཟླ་3པའི་ཚེས་15ལས་འགོ་བཙུགས་ཉིནམ་15འི་རིང་ཀྲོང་གསར་རབ་སྡེ་དང་བུམ་ཐང་རྒྱ་གར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱང་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་3པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་ སྡོད་ནི་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་116041135དང་7761135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines. Dorji Lopen presides over Bazarguru Dungdrup in Punakha. Wage disputes in the private sector increasing. And postpartum depression is like any other disease and women should seek support, says medical experts. The Dorji Lopen of the Central Monastic Body is presiding over a five-day annual Bazarguru Dungdrup at Khuruthang Bazarguru Dungdrup Lhakhang in Punakha. More than 100 monks from the Central Monastic Body are reciting the prayers. Over 100 devotees are also attending the prayer ceremony. The country's only two wind turbines generating renewable electricity in Wangdue Phodrang's Rubesa Gewog are out of service. Wind turbine Unit 2 has been down since February 2021, while wind turbine Unit 1 was shut down in September of last year due to high voltage issues. The wind turbines were built as a pilot project in 2016 with financial assistance from the Asian Development Bank. The wind turbine Unit 2 is hanging by a rope. One of the rotor blades has broken off from its hub in the middle and is seen held together by a rope. The blades were imported from Osaka in Japan, and both the towers are more than 40 meters tall. The dangling blade is a risk to residents nearby and passers-by. People outside Rubesa also come to see the wind turbines. The Druk Green Power Corporation, DGPC, say replacing the turbine with new blades is not advisable, as a single blade would cost 40 million ngultrum. Even if we have money and even if we can buy now, transporting this 16-meter long wind blade will be quite challenging, and also fixing here would be quite challenging. So DGPC feels that we should repair the damaged blade. I think we are already, you know, exploring the firm in India and elsewhere. Similarly, the wind turbine unit 1 was shut down due to high voltage issue between the turbine and power supply grid. The DGPC is planning to carry out the repair works of wind turbine unit 1 soon and is expected to become operational in 2 months. We are expecting to complete the annual maintenance of Basochhu by mid of May, and after that, we'll field our engineers along with engineers from HRDC and Bhutan Automation, and also we'll consult with BPC on the addition of load that happened way back in September 2022. The wind turbines generated a little over 1 million ngultrum in 2020. The energy generation decreased after the turbines faced multiple issues since then. For Changa Dorji in Wangdue Phodrang, Tashi Yangden, BBS News. The number of wage dispute cases reported to the Department of Labour has been increasing over the years. This year alone saw almost 300 cases reported as compared to 330 cases in the whole of last year. The majority of wage dispute cases have been reported from the construction sector. Over 1,000 wage dispute cases have been reported from 2019 until April of this year. More than 600 cases have been solved through mediation, while the Labour Department forwarded 380 cases to the court. The Department of Labour says most of the cases are from the construction sites. In cases where there are no agreements between employers and employees, the department hands such cases over to the Construction Development Board. སྦྱིན་བདག་ཚུ་ནམ་ཨེ་གི་མེནཊ་མ་བཟོ་ཁྲེ་ཁྲེ་ཏེ་ཁྲེ་ཁྲེ་ཨེ་གི་མེནཊ་བཟོ་སྟེ་འབད་རུང་ཏེ་རུང་སྦྱིན་བདག་ཚུ་ Sometimes, when we have a written agreement, or even if we do not have an agreement, some of them do not pay us on time. We face some problems, so we have to go to the court. Some courts do not accept our case, but some do, and they come to our side and accept that we have been working hard. ཨེག་སེཔཊ་འབད་ཁོང་གིས་འབད་ནི་སྦེ་གོ་རིམ་འཐབ་སྦེ་འབད་བཞིན་མས་ལགས། པོརོབ་ལེམ་ཐོན་ཞུ་ནི་ནཱ་ལས་ཕར་ཏེ་རུང་ལགས། Sometimes the contractor does not give us money and some do not give the pay on time. We had to face many problems. In the past, when we used to chat on WhatsApp, friend used to complain a lot about not getting paid or not getting paid on time. ལ་ལུ་གིས་ཊའིམ་བེ་སིས་ནང་མ་ཐོབ་ལ་ཨ་ནི་བཟུམ་གནམ་མེད་ས་མེད་ཀོམ་པི་ལེན་ཐོན་ཞུ་ནི། Any complaint filed to the Department of Labour is expected to be solved within 14 working days. However, wage disputes in the construction sector get extended to months when the parties involved do not respond to the department. The dispute comes only after completing the work, and by that time, the fixed location of that defendant is not there. So, and it's very difficult for us to catch hold of that. And then the other is the only means for us to contact them is through the calls. And most of the thing, the calls numbers are being switched off, or they have changed their mobile numbers. The Department of Labour settles the dispute by making an employer pay the wage in installments if the employers are short of money. If the department finds that the employers are still not paying the employee, then the cases are forwarded to the court. For Singye Dema, Tsering Deki for BBS News. And to discuss more on the increasing number of wage disputes, we have the senior labor officer from the Department of Labour, Ngawang Norbu, live on Zoom. Thank you so much for joining us, sir. So let us start off by understanding this. Before entering any workforce, what sort of legal framework or agreement should both the employer and employee enter into? Is there any provision under the labor laws, la? Yes, la. There is a chapter in the Labour and Employment Act, Chapter 5, which says that any party entering into an employment should draw up a contract of employment. And in that contract of employment, it should mention all the terms and conditions of the employment. But basically, the issues that have been come up on the wage dispute is in the construction sectors, where it's informal and it's for a very short period of time. For example, a construction of work which takes around 10 to 15 days, So there the agreements are not being drawn and it is all done on a mutual basis. Yes, now from the Labour Ministry, from the Labour Department, there are legal provisions. Now, despite all of these provisions, we are still looking at an increasing number of disputes. So why do you think this is happening, la? The number of cases increasing on the daily basis, it indicates that the awareness or the provisions of the law is being understood by a larger general public, and the efforts put in by the ministries on the advocacy has been reached to the far flung, so that the number of cases have been increasing on a daily basis. And it would go for some time when all are aware of the laws and when all abides by the rule of law. So that by then, the number of cases might go down. But for now, we are still in the advocating process. And once we complete all the advocacies and when all the employers are aware, employers and employees are aware of the provisions of the labor law, the number of cases might go down. So that's what we assume at the moment. Yes, la. And now, you know, the story mentioned that we are seeing all these disputes in the construction sector, the increasing number of disputes. However, this issue is also prevalent in private sectors as well. So, who is responsible for monitoring all of these issues? Is it the Labour Department, la? Yes, la. It is the responsibility of the Department of Labour, and after the enactment of the labour law, we have been in the field for quite some time, and due to the large number of work sites spread across the country, we might have missed out some, but most of the time we have been advocating almost all the employees in the country. And this kind of cases happens where there are new private home builders which are emerging on a day-to-day basis, so where the advocacy has not reached to them. And for that reasons, the number of cases are increasing, and at the same time, we are also advocating on it. And currently, I'm here in Paro. We are also, right now, we are advocating to all the private home builders in Paro, and we have a team who is also doing in Haa at the moment, la. Yes, la. So now you've mentioned about how the advocacy program is ongoing at the moment. So what sort of programs is the ministry doing to advocate people on fair wages and laws regarding wages in the country, la? Now the wage, in terms of wages, we leave it up to the market forces, la. But in terms of payment, the wages needs to be paid to the workers on time, and there we are advocating to the employers that the wages needs to be paid on time, and to the employees that if their wages are not paid to them, then we show them the place where they can contact. So that's the Department of Labour, and by that advocacy programs, the number of cases has been increasing so far. Yes, la. Thank you so much for your time, la. And now, moving on to our next story. Phuentsholing police recently arrested a 24-year-old man for an alleged burglary in more than 20 homes. The suspect, who is a truck driver, targeted the homes on the outskirts of Phuentsholing town between 6th and 19th of April. The suspect targeted the houses during daytime when the residents were not home. According to sources, he looked for house keys under the footmats and flower pots. He is said to have targeted flats in areas where there was a less movement of people and no security cameras. According to complainants, the man stole cash amounting to about half a million and a mobile phone. Meanwhile, police are urging people to avoid keeping keys in obvious places and not to keep huge amounts of cash at home. The police also recommend people install security cameras to curb such incidences. The case is being investigated. Phuentsholing police reported 13 burglary cases this year until yesterday. For Kinley Dema in Phuentsholing, Devika Pradhan for BBS News. Postpartum depression, PPD, is one of the forms of depression experienced by mothers after delivery of a child that can trigger a variety of emotions, from excitement and joy to fear and anxiety. While there are no official statistics, health officials say about 10 to 15% of the childbearing women in the country are likely to experience depression after childbirth. Most women who experience these symptoms tend to think that PPD is an abnormal disease, but health experts say it is like any other disease. Postpartum depression is experienced by women during pregnancy or within 4 weeks after delivery. According to the psychiatrist at the National Referral Hospital, it is normal for women to experience mood swings, exhaustion, and reduction in sleep after giving birth. On the other hand, if these symptoms are interfering with their day-to-day functioning, as well as if there are persistent mood symptoms, if they are not enjoying what they used to enjoy before, or if they are not able to establish the bonding between mother and child, then these are some of the symptoms to suggest postpartum depression. Women who are not aware of PPD and its symptoms find it difficult to cope with it. There is a complete difference between being a mother and a teenager. It changes everything. I could not go, eat, or sleep as I wished to. I cried and sometimes laughed. For once, I thought it was only me who was going through this. I asked the mothers of my age, and only then did I know it was a normal phase going through all mothers. Now I'm able to adapt to it. For me, I would cry at the drop of a hat. I'd be happy and I'll start crying, right? I'm eating and I'll start crying. I'm breastfeeding and I'll start, of course, breastfeeding is another ballgame entirely, but anything would just tip me off the edge and then I would start crying, right? And I was thinking, "My God, let me see how long this crying episode lasts. Is it going to last longer than 2 weeks?" But thankfully, after 2 weeks, it started to ease, right? Although it occurs more commonly in women, men are also affected by the changing lifestyle in a family. ཨ་ནི་སི་ཊེ་རེསི་འདི་མངམ་ར་ཨམ་སྲུ་འདི་ཚུ་གིས་མྱོངམ་མས་པ་ལགས། ཏེ་ཨིན་ཏེ་ར་འབད་ས་ཅི་རུང་ང་བཅས་ཕོ་སྐྱེས་འདི་ཚུ། This stress is experienced mostly by mothers, but men also get affected by it. Before a child, the couple always spends time together, but after delivery, the mother needs to shift her attention and priority to the child. So men tend to feel ignored, and it gets a little hard to adapt to this situation. ང་བཅས་ཕོ་སྐྱེས་འདི་ཚུ་ཡང་ཨ་ཙི་རེ་ཨིག་ནོར་འབད་དོ་བཟུམ་སྦེ་ཏེ་ཨ་ནི་བཟུམ་ཕིལ་འབད་འབད་དེ། Through her experience as a mother and an advocate, Namgay Zam created a social media platform to teach about motherhood and the changes that are associated with it. This Instagram account called A Bhutanese Mama, which is really a mental health advocacy for women and for mothers, for parents, not just for mothers, right? I was thinking, oh, what if there's a place where first-time mothers can go and they can feel comforted knowing that somebody else has experienced this? And this is why I created, and also talk about postpartum depression there. Medical experts say women who are suffering from PPD should comply with medical advice. Although rare, suicide can happen as a result of postpartum depression, and very rarely, when depression is very severe and when it is associated with some psychotic symptoms, then there are chances that mother could actually harm babies as well. Health officials says women need to seek psychological support both during pregnancy and after delivery. It is also advised to maintain a good physical health and avail themselves of screening services for PPD. Namgay Dem, BBS News. And now a recap of our main stories. Dorji Lopen presides over Bazar Guru Dongdrup in Punakha. Wage disputes in the private sector increasing. And postpartum depression is like any other disease and women should seek support, says medical experts. Now, the weather forecast from the NCHM. Mostly cloudy to cloudy weather with light to moderate rain is expected over the country in the next 2 days. And on Thursday, mostly cloudy weather with light rain is expected over the country. Thunderstorms with lightning and gusty wind are likely over isolated places of the country during the next 3 days. And it is the 2nd of May tomorrow, the birthday of the father of modern Bhutan, the third Druk Gyalpo Jigme Dorji Wangchuck. The day is also celebrated as Teachers' Day in the country. Our team here at BBS would like to wish every teacher across the country a happy Teachers' Day. As I leave, we have a compilation of Teachers' Day messages from the students across the country. Have a look. Happy Teachers' Day. Their profound sacrifices makes them the superheroes of the nation. Thank you, teachers. I wish all the teachers a happy Teachers' Day. I'd like to wish my teachers and teachers all around Bhutan a very happy Teachers' Day. I, on behalf of Garbung Middle Secondary School, would like to wish all the teachers in and around our country a happy Teachers' Day la. Your wisdom, kindness, and dedication will always lead us in the correct path and inspire us to be better. On this special day, I would like to thank our teachers for inspiring us, guiding us in the right path of life. Teachers' Day is the only day where we have the chance to express our gratitude to our teachers la. I would like to wish the teachers of Drugyal family and around the country a very, very happy Teachers' Day. So I would like to take this opportunity to wish all the teachers of Bhutan a very happy Teachers' Day. I would like to wish all the teachers a happy Teachers' Day. A teacher who teaches you that to follow the right path. And to follow the right path, I just want to say happy Teachers' Day. L is for the lessons you prepare. O is for the open heart you share. V for very thankful. E for encouragement, and love is what you show us every day. Happy Teachers' Day! Happy Teachers' Day! Happy Teachers' Day! The BBS TV and radio FM services across the country are down due to the ongoing maintenance and upgradation works at BBS satellite ground station. We are trying to restore the service within next 48 hours. We request your patience and understanding on the matter. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལའི་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གིས་འཛོལ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གིས་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི། ད་དང་པ་ར་ལགས། ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གིས་སྦེ་ཡོད་ག་ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གིས་སྦེ་ཡོད་ག་འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གིས་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་ཏེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས། ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་དགུ་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་བཞི། ཏེ་འདི་གི་ལྟག་ལུ་ལུ་ཡར་ལྟོ་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུང་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལུ་བྱ། དེ་ལས་ཕར་སྟོང་ར་ཟེར་ཡོད་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཏེ་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ཨ་རི་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་སྦེ་ཏེ་གཞུང་ལས་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། དེ་ལས་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ལྷབ་ཚེ་རིང་ཟེར་ཡོད་པས། ཏེ་ཁོ་ལས་ཀྱི་ཐང་ལུ་སློབ་འབྲིང་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཟེར་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་ལུ་སྦེ་བསྐྱལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གི་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ནཱ་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་གཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས་ག་གིས་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདའ་ཟིན་ཟེར་དེ་སྦེ་གསུངས། ཨིན་དེ་ར་འབད་དེ་འབད་རུང་ང་བཅས་ཀྱི་གངས་བར་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེཝ་མ་ཐོབ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་མཐའ་གཅིག་གི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་དེ་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་དགའ་བསུ་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷམ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་གནང་བ་ཅིག་ཐོབ། ཏེ་དེ་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་རྒྱབ་སྐྱོར་འབད་ཕར་ལས་ཚུར་ལས་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རམ་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁང་ཨ་ལོ་50་60་དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་འགྱོ་ཡི་ལགས། ཏེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གངས་བར་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མ་གསལ་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གངས་བར་ནང་ར་སྡོད་སྡོདཔ་ད་མར་ཁ་མ་གསལ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལོ་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་དེ་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་འོག་མ་ཅིག་ལུ་བཀའ་དྲིན་བསྐྱངས་ཡི་ལགས། ད་ཆུང་བ་འདི་ཧེ་མ་1997་ལས་ར་གཞི་བཙུགས་འབད་ཡི། དེ་ལས་དེའི་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་ལྔ་དྲུག་ལས་མར་འགྱོ་ཤོང་ད་ཏེ་མགར་ས་ལུ་མར་འགྱོ་བའི་སྒང་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནང་ལུ་བཀའ་དྲིན་བསྐྱང་གེ་ཟེར་ཏེ་དེ་སྦེ་བཀའ་དྲིན་བསྐྱངས་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་འགྱོ་ཤོང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེའི་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་བཟོ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནང་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་རུམ་ཅིག་ལང་ལ་ཅིག་ནང་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་སྟེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་2018་ལས་ཏེ་ང་བཅས་ནང་ལུ་སློབ་རིམ་10་པ་ཚུན་ཚོད་ཀྱི་གོ་སྐབས་གནང་ཡི་ལགས། ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ། ཏེ་ང་བཅས་སློབ་གྲྭ་ནང་ལུ་མ་དངུལ་འདི་ཚུ་འབད་རུང་འབད་དེ་འབད་རུང་ཏེ་གཞུང་གིས་རོགས་གནམ་མེད་ས་མེད་བཀའ་དྲིན་བསྐྱངས། ཏེ་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཐོབ་སྦེ་ཏེ་ད་རེས་ནངས་པ་ད་སློབ་གྲྭ་འདི་ཚུ་ལེགས་ཤོམ་སྦེ་ར་བྱ་བའི་སྒང་ཡོད་ལགས། ད་མགྱོགས་པ་ར་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ནཱ་ཨ་ཤ་གིས་གསུངས་དོ་བཟུམ་སྦེ་ལགས། ད་མ་པ་སློབ་གྲྭ་འདི་ད་ཧེ་མ་ཏེ་ནཱ་ང་བཅས་ར་གི་གཡུས་ཁ་གི་ཤེསཔ་མཐོངམ་གོ་ཤེས་ཉན་ཤེས་འདི་ཚུ་གིས་ད་ད་རེས་དུས་ད་རེས་བཟུམ་ཅིག་གི་དོན་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་ལེགས་ཤོམ་སྦེ་གཞི་བཙུགས་གནང་ནུག། ཏེ་དེ་འབདཝ་ད་ལུ་དེ་སྒང་གཞི་བཙུགས་གནངམ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་དང་དེ་ལས་གཞུང་ལས་ཏེ་གནང་བ་ཐོབ་མ་ཐོབ་པའི་གི་འདི་ཚུ་དཀའ་ངལ་འདི་ཚུ་ཏེ་དེ་སྦེ་བྱུང་སྡོད་ནུག། ད་དེ་གི་ཧེ་མ་བཟུམ་ཅིག་འབད་བ་ཅིན་ལགས་ཨ་ཤ་ནཱ་ཁྱོད་ར་འབད་དེ་འབད་ཞུ་རུང་ལགས། དེ་གི་ཧེ་མ་ལུ་ད་གནས་སྟངས་འདི་ག་དེ་སྦེ་འདུག་ལགས། ད་དེ་གི་ཤུལ་མ་ལུ་ད་སློབ་གྲྭ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་དེ་སྒང་ལས་ཏེ་ད་ང་བཅས་ར་ནཱ་ཨ་ཤ་བཟུམ་ཅིག་འབད་རུང་ཧེ་མ་ཏེ་ཕྱོགས་གཞན་ཁ་ལས་ཕར་མར་སྤུ་ན་ཁ་ལས་མར་ཏེ་གླེ་གི་ཐང་ལས་མར་གཟིགས་སྦེ་འབད་ནི་དེ་གིས་ད་ཁག་ཆེཝ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་ལུ་སློབ་གྲྭ་འདི་དེ་སྦེ་གཞི་བཙུགས་གནང་ནུག། ཏེ་དེ་གི་ཧེ་མ་གི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཁྱོད་ར་ཨ་ཤ་ཁྱོད་ར་བཟུམ་ཅིག་སྦེ་འབད་དེ་འབད་ཞུ་རུང་ཏེ་དེ་སྒང་ནཱ་ད་ཕམ་འདི་ཚུ་དེ་སྒང་ཏེ་ད་ང་བཅས་ར་ཆོས་ཡོན་ཏན་ཟེརཝ་ད་ལུ་ཏེ་ཆོས་ཡོན་ཏན་ལས་ལྷག་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་རུང་ནཱ་གཡུས་ཁར་སྡོད་ད་པ་ཅིན་དེ་གིས་ཕན་ཐོགས་པས་ཟེར་བའི་གི་ཏེ་ད་ང་བཅས་ར་འབད་རུང་ནཱ་གཡུས་ཁར་སྡོད་མི་བཟུམ་ཅིག་འབད་བ་ཅིན་མནོ་བསམ་དེ་སྦེ་ར་བཏང་ནི་མས། དེ་སྒང་ཁྱོད་ར་ཏེ་ད་སློབ་གྲྭ་ནང་ལུ་འཛུལ་ཞུགས་འབདཝ་ད་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་འདུག་ལགས། དེ་གི་ལོ་རྒྱུས་བཟུམ་ཅིག་རེ། ད་མ་པ་ལགས་སོ་ལགས། ཨ་ནི་ཧེ་མ་ང་བཅས་ནཱ་ཏེ་སློབ་གྲྭ་འདི་གཞི་བཙུགས་མ་འབད་ཧེ་མ་ལུ་འདི་ཏེ་ངོ་མ་ཅིག་ར་ང་བཅས་ནཱ་ལས་སྦེ་མགར་ས་ར་བཏང་མི་མས་ལགས། ཏེ་ཨིན་དེ་ར་འབད་དེ་འབད་རུང་ཏེ་ང་བཅས་ཨ་ལུ་11་འབད་མི་ཅིག་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་ཁོ་ར་མ་འོངས་མངོན་ཤེས་གཟིགས་ཏེ་གིས་སྦེ་ཏེ་ད་གཟོད་བཟུམ་ཅིག་ཨ་ལུ་ཏེ་རྒྱལ་ཁབ་དང་གཞུང་ལུ་ཕྱག་ཞུ་དགོ་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ང་བཅས་11་དེ་ཅིག་བཙག་འཐུ་འབད་ཡི་ལགས། ཏེ་11་དེ་ཅིག་བཙག་འཐུ་འབད་དེ་གིས་སྦེ་ཏེ་མགར་ས་ལུ་འབད་བ་ཅིན་མཐར་འཁྱོལ་ཅིག་མི་འགྱོ་ནི་མས་ཟེར་དེ་གིས་སྦེ་ཕྲང་ཕྲང་ར་ཏེ་མར་གླེ་གི་ཐང་ལུ་དེ་སྒང་ཏེ་སེན་ཊྲལ་སི་ཀུལ་ཟེར་དེ་ནུག་ལགས། ཏེ་ཨ་ནི་སེན་ཊྲལ་སི་ཀུལ་ནང་ལུ་ཏེ་ང་བཅས་བཙུགས་གནང་ཡི་ལགས། ཏེ་དེ་སྒང་ང་བཅས་སྡོད་པའི་སྐབས་ལུ་ཏེ་ ཕྲང་ཕྲང་ར་ཏེ་LKG་ལོ་KG ཟེར་མིན་འདུག། KG ཕྲང་ཕྲང་ཚུདཔ་ཅིག་ཏེ་གསརཔ་འདི་ཀི་ལཱསི་གཅིག་ནང་ལུ་འགྱོ་ཡི་ལགས། ཏེ་ཨིན་ཏེ་ར་འབད་དེ་འབད་རུང་ང་བཅས་ར་གི་ངག་དབང་འབྲུག་རྒྱལ་བཞི་པ་གིས་ནཱ་ལུ་ཚུར་གཟིགས་སྐོར་གནང་། ཏེ་གཟིགས་སྐོར་གནང་མི་གིས་མ་ཚད་ཏེ་ང་བཅས་ཨ་ནི་སྦེ་ད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་མར་བཙུགས་མར་བཙུགས་པ་མ་ཚད་མར་ལུ་ཡང་ཏེ་ད་རོགས་གཞུང་ཞབས་ཀྱི་ལྟོ་ཚིགས་ཨིན་པས་ཟེར་སྒང་ལས་གཞན་དང་མ་འདྲཝ་ཅིག་སྦེ་ང་བཅས་ལུ་ཏེ་ཆ་རོགས་མཛད་གནང་ཡི་ལགས། ཨིན་ཏེ་ར་འབད་དེ་འབད་རུང་ང་བཅས་ཀྱིས་ཏེ་ད་གནམ་མེད་ས་མེད་རང་ཕམ་ཉམ་ཆུང་གི་བུ་ཚུ་སྦེ་བསླབ་བྱ་བྱིན་མི་མེད་འབད་ཞིནམ་ལས་ཏེ་ག་ར་གིས་ཆོས་མཐར་ཕྱིནམ་ཅིག་ཐོབ་མ་ཚུགས་ལགས། ཏེ་མཇུག་ར་ང་གིས་ཀི་ལཱསི་བརྒྱད་ལྟ་སྟེ་གིས་སྦེ་ཏེ་དེ་ནང་ལས་ཐོན་ཡར་སོ་ཡི། ཏེ་དེ་ཨིན་ཏེ་ར་འབད་དེ་འབད་རུང་ཏེ་ང་ར་གིས་ད་སྦོམ་གྱི་ཕྱག་ཅིག་ཞུ་མ་ཞུ་སྟེ་འབད་རུང་ཏེ་ས་གནས་གཞུང་ནང་ལུ་ང་གིས་སི་ཀུལ་ནང་ཐོནམ་ཅིག་ཏེ་དང་པ་ར་ང་བཅས་ར་ལ་ཡ་ལུང་ནག་གཉིས་ཀྱི་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ལོ་ངོ་དྲུག་དེ་ཅིག་ཕྱག་ཞུ་ཡི། དེ་ལས་སྨར་ཁ་སྦེ་ལོ་ངོ་བརྒྱད་དེ་ཕྱག་ཞུ། སྒ་སྦེ་ལོ་15་དེ་ཕྱག་ཞུ་སྦེ་ང་འཕྲོ་མཐུད་དེ་ར་ཕྱག་ཞུ་ཡི་ལགས། ཏེ་དེ་ནང་ལུ་ཡང་རང་གི་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་གཞི་ལྟར་དུ་ཏེ་ད་གཙོ་བོ་ར་ང་བཅས་ཀྱི་མི་སེར་ལུ་ཕྱག་ཞུ་དགོ་པའི་ཏེ་ད་ཨ་ནེམ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་རང་ཡང་ད་རེས་ནངས་པ་ད་ཨ་ཙི་ཅིག་ཏེ་བག་ཡངས་སྐྱེ་མི་ཨིན་རུང་རང་གིས་སྦོམ་ཅིག་ག་ནི་ཏེ་ཕྱག་ཞུ་མ་ཚུགས། ཏེ་དུས་ཚོད་ད་རེས་བཟུམ་ཅིག་འབད་བ་ཅིན་གཞན་ཐེངས་ཤིག་གིས་ང་བཅས་ར་གཞུང་འདི་ཚུ་དབུ་བརྙེསཔ་ད་འཐུས་མི་འདི་ཚུ་ང་བཅས་ར་ཁྲ་ལམ་ལམ་ཁྲུ་ལམ་ལམ་སྦེ་ཏེ་ང་བཅས་ཧེ་མ་ཞལ་བཀོད་གནང་མི་འདི་ཚུ་གིས་ཕྱག་ཞུ་དགོཔ་ཅིག་མས། ཨིན་རུང་ང་བཅས་ཀྱིས་དུམ་གྲ་ཅིག་འཐུས་ཤོར་སོ་ཡི་ལགས། ཏེ་ཨིན་རུང་ད་ལྟ་ཏེ་མ་ང་འདས་པའི་ནང་ལུ་ང་གིས་དེ་སྦེ་ར་ཕྱག་ཞུ་ཡི། ད་ལྟོ་ང་བཅས་ཀྱི་སྒ་སྦེ་གི་ས་གནས་གཞུང་ཐེངས་གཉིས་པ་ཕྱག་ཞུ་མི་ཏེ་མར་ལས་ར་ང་བཅས་ཆོས་གྲོགས་ཨིན། ཏེ་ཁོ་གིས་དེ་སྦེ་ར་མཛད་ཡི་ལགས། ཏེ་ང་བཅས་ཨ་ནི་སྦེ་ཨིན། ཏེ་དེ་སྐབས་ལུ་ཏེ་ང་བཅས་སློབ་གྲྭ་འདི་ནང་མེད། ཏེ་ཨིན་ཅི་མིན་ཅི་མགར་ས་ལུ་འགྱོ་དགོཔ་ད་ལས་ཀ་ཐང་ལུ་ཏེ་ང་བཅས་འགྱོ་མི་11་ར་ཨིན། མགར་ས་ལུ་འགྱོ་སྟེ་འབད་རུང་ཏེ་ཁོང་གིས་མཐར་སྐྱེལ་ཅན་ཅིག་སྦེ་འགྱོ་མི་གནམ་མེད་ས་མེད་ཅིག་ཡོད་ར་མེད་ལགས། ཏེ་ག་ར་ཀི་ལཱསི་དྲུག་འདི་རྫོགསཔ་ཅིག་ཐོན་ནཱ་གཡུས་ཁ་ལུ་སྡོད། དེ་ལས་ཕམ་གྱིས་བསླབ་བྱ་ལེགས་ཤོམ་སྦེ་བྱིན་མི་མེད། ང་བཅས་ཨ་ལུ་འཇམ་དང་སྤོབས་ནང་ཚང་ནང་ལུ་སྡོད་ཆེ་ཟེར། ཏེ་རང་བཟུམ་སྦེ་ཟེར་ཁ་ལས་ཨ་ཙི་ཅིག་ལྕོགས་གྲུབ་ཐོནམ་ཅིག་ནཱ་གཡུས་ཁར་སྡོད། གཡུས་ཁ་གི་ལཱ་འདི་འབད་སྦེ་དེ་སྦེ་ར་ལུས་འདུག་ལགས། ཏེ་ད་དེ་སྦེ་ཨིན་དེ་གིས་འབད་ས་ཅིག་རུང་ལགས། ད་འདི་ནང་ལུ་སྟབས་བདེཝ་མ་བདེཝ་འདི་ད་ས་ཕྱོགས་གཞན་ཁ་ལས་ཕར་ཡང་ཏེ་འབྱུང་སྲིད་པས། ཏེ་ང་བཅས་ཀྱིས་གོ་ཡང་གོཝ་མས། དེའི་ནང་དོན་ཉིད་ལས་ད་ནཱ་ང་བཅས་ར་ལ་ཡ་བཟུམ་ཅིག་འབད་བ་ཅིན་ད་ས་ཁ་མཐོཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་བྱཱར་ཆར་ཆུ་དང་དགུན་ཏེ་ཁཝ་གིས་བཅད་ནི་འདི་གིས་ལགས། ཏེ་འདི་ནང་ལུ་ང་བཅས་ར་སློབ་གྲྭ་ནང་ལུ་ཏེ་སློབ་དཔོན་འདི་ཚུ་དང་གཅིག་ཁར་ལུ་ལོ་རྒྱུས་རེ་དྲིས་བལྟ་སྟེ་གིས་སྦེ་འབད་དེ་འབད་ས་ཅིག་རུང་ཧེ་མ་གི་ལོ་རྒྱུས་ཨ་ཙི་རེ་ཉན་བལྟ་སྟེ་གིས་སྦེ་འབད་ས་ཅིག་རུང་ཏེ་ལམ་འདི་གི་དཀའ་ངལ་གྱིས་སྦེ་འབད་ཞིནམ་ད་ལུ་ཏེ་ད་ནཱ་ས་ཁ་མཐོ་ནི་འདི་གིས་ཏེ་སློབ་དབུ་འཛིན་ལས་འགོ་བཟུང་སྟེ་སློབ་དཔོན་གོངམ་ལས་འགོ་བཟུང་སྟེ་སྦེ་སློབ་དཔོན་འདི་ཚུ་ཡང་ཏེ་འདི་ནང་ལུ་ཏེ་རྫོང་ཁག་ནང་ལུ་རྫོང་ཁག་གི་གནས་སྟངས་གནས་ཚད་ནང་ལུ་ཡང་ཏེ་རྫོང་ཁག་གི་དྲག་རྫོང་བདག་ལས་འགོ་བཟུང་སྟེ་གིས་སྦེ་ཨ་ཙི་ལཱ་ཁག་རྐྱབ་ཚུགས་ཅི། སློབ་དཔོན་འདི་ཚུ་གིས་ཏེ་ནཱ་ལུ་ཏེ་ནཱ་ལུ་གནས་སོར་བཏངམ་ལུ་ཏེ་ལཱ་ཁག་རྐྱབ་ཚུགས་ཅི་སྦེ། སློབ་དཔོན་འདི་ཚུ་ནཱ་ལྷོདཔ་ད་ལུ་ཏེ་ལ་ལུ་ཅིག་ལཱ་འདུ་ཤེས་ལོ་ལ་ལུ་ཅིག་གཟུགས་མ་བདེ་བར་ཏེ་བར་ན་སྐོར་ལས་འགྱོ་དགོཔ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ནཱ་སློབ་གྲྭ་ནང་ལུ་ཨ་ཙི་ཨ་ལུ་འདི་ཚུ་གི་ཤེས་ཡོན་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་གོ་ནི་འདུག། ད་ཨ་ཞང་ཁྱོད་ར་ཧེ་མ་རྒཔོ་སྦེ་བཞུགསཔ་ད་ད་རེས་ཀྱི་གནས་སྟངས་བཟུམ་ཅིག་འབདཝ་ད་འདི་ཚུ་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ག་དེ་སྦེ་གསན་ཏེ་གིས་ཡོད་ག་ཅིག། ལགས་སོ་བཀའ་དྲིན་ཆེ་ལགས། ད་མ་པ་ད་ག་ར་གིས་མ་མཁྱེནམ་མེད། ཏེ་ང་བཅས་མགར་ས་རྫོང་ཁག་འདི་ཏེ་ད་ག་ར་སྐོབ་ཚུ་གི་རྫོང་ཁག་ཅིག་ཨིན་ལགས། ཏེ་མཐའ་ཟུར་གྱི་རྫོང་ཁག་ཅིག་ཨིན། ཧེ་མ་ང་བཅས་ཀྱི་ཏེ་མགར་ས་རྫོང་ཁག་འདི་ཏེ་དྲུང་ཁག་སྦེ་སྡོད། ཏེ་ཨིན་དེ་ར་འབད་རུང་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་འཆར་གཞི་བདུན་པ་ནང་ལུ་ཏེ་རྫོང་ཁག་སྦེ་ག་ར་བཅངས་སྦེ་ཏེ་དེ་ལས་རྐྱངམ་ཅིག་ང་བཅས་འཆར་གཞི་གི་ལཱ་ཚུ་འགོ་བཙུགས་ཡི་ལགས། ཏེ་འགོ་བཙུགས་དེ་གིས་མ་ཚད་ཏེ་དེ་ནང་ལུ་ག་རི་ལམ་མེད། ཏེ་དེ་ཁར་ང་བཅས་ཀྱིས་ག་རི་ལམ་འདི་མར་བཏགས་ཞིནམ་ད་ཏེ་མར་ལས་ཡར་སྦེ་ར་འོང་དོ་ཡི་ལགས། ཏེ་ཨིན་རུང་ང་བཅས་མགར་ས་ཚུན་ཚོད་འདི་ཏེ་སྤྱི་ལོ་2009་ལུ་རྐྱངམ་ཅིག་མགར་ས་རྫོང་ཁག་ནང་ལུ་ག་རི་ལམ་ལྷོད་ཅི་ལགས། ཏེ་དེ་ཚུན་ཚོད་བར་ན་ལུ་ཏེ་ཅ་ལ་ཆུང་ཀུ་ཅིག་མེན་རུང་ད་ལྟོ་མི་གི་སྒེར་ཐོག་ཁར་ལུ་བརྟེན་ཏེ་གིས་སྦེ་ཏེ་ལཱ་འབད་དོ་ཡི། ཏེ་དེ་ར་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་འདི་རུང་རྫོང་ཁག་གཞན་དང་འདྲ་འདྲ་ཐོན་མ་ཚུགས་ཟེར་ཞུ་ནི། ཏེ་ཨིན་རུང་ད་རེས་ནངས་པ་ང་བཅས་ར་གཞུང་ཞབས་ཁོང་ར་ཡབ་མེས་སྲས་གསུམ་གྱིས་ཏེ་ད་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་གཞུང་ལུ་ཞུ་གཞུང་ལུ་བཀའ་གནང་། གཞུང་གིས་སྦེ་ཏེ་ད་ཐབས་ལམ་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་ཕྱག་ལཱ་གནང་གནང་བཞིན་དུ་ཡོད་ལགས། ཏེ་ནཱ་གོང་ལུ་གསུང་དོ་གསུང་དོ་བཟུམ་ཅིག་ཨིན། ཏེ་ང་བཅས་ར་གི་མགར་ས་རྫོང་ཁག་ནང་འབད་དེ་འབད་རུང་ཏེ་རྫོང་བདག་འདི་ཚུ་ཡང་ཏེ་ད་ཡོདཔ་ཅིག་ང་བཅས་ཧེ་མ་འབད་བ་ཅིན་ཏེ་སྦྱོང་བརྡར་འབད་སོ་བཟུམ་ཅིག་སྦེ་ང་བཅས་དེ་སྦེ་སླབ་སྲོལ་འདུག་ལགས། དེ་དང་འདྲཝ་སྦེ་ཏེ་རྫོང་བདག་ག་ར་བསྐོས་ཏེ་འབད་རུང་གསརཔ་ཅིག་ནང་ཏེ་ངོས་འཛིན་འབད་བ་ཅིན་རྫོང་ཁག་ནང་བསྐོས། ཏེ་ཁོང་འདི་ཚུ་ཉམས་མྱོང་ཐོབ་ཚུགས་པར་ལཱ་ཁག་འདུག། ཏེ་ཉམས་མྱོང་ཐོབ་ཅིན་ཏེ་གནས་སོར་འགྱོཝ་མས། ཏེ་ཤུལ་ལས་འབད་ཁ་ལས་ང་བཅས་ཀྱིས་རྫོང་ཁག་ཚོགས་སྡེ་ནང་ལུ་ཕར་དེ་སྦེ་ཞུ་ཞིནམ་ལས་ད་རུང་རྫོང་བདག་གསརཔ་བསྐོས་ཏེ་འབད་དེ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་དང་ཉམས་མྱོང་ཅན་ཙང་ཙ་ར་བསྐོས། ཏེ་དེ་གིས་མ་ཚད་ད་ང་བཅས་ནཱ་ཏེ་ལེགས་ཤོམ་འགྱོ་ཡི། དེ་གིས་མ་ཚད་ང་བཅས་ནཱ་སློབ་གྲྭ་ནང་ཡང་དེ་སྦེ་ཨིན། ཧེ་མ་འབད་བ་ཅིན་ཏེ་སློབ་དཔོན་གོངམ་འབད་རུང་འདྲ་སློབ་དཔོན་འདི་ཚུ་ག་ཏེ་ད་རུང་ཤེས་ཡོན་འབད་རུང་འདྲ་ལྕོགས་གྲུབ་མེད་མི་དེ་ལས་ཏེ་མ་དགོ་མི་ཚར་ཅིག་ང་བཅས་ནཱ་བཏང་། དེ་ལས་ཁོང་ར་ཨ་ནི་བཟུམ་སྦེ་འབད་རུང་ལྕོགས་གྲུབ་ཡོདཔ་ད་ཤེས་ཡོན་ཅན་འདི་ཚུ་གིས་ནཱ་སྡོད་མ་བཏུབ་པས། ཏེ་ཨ་ནི་བཟུམ་སྦེ་གནས་སྟངས་ཤར་ཡི་ལགས། ཏེ་ཨིན་རུང་ང་བཅས་ར་ཏེ་གཞུང་དམངས་གཙོ་གི་གཞུང་དབུ་བརྙེས་ཏེ་གཞུང་གཅིག་བ་གཅིག་མཁསཔ་སྦེ་བྱོན་འབད་ཞིནམ་ལས་ཐབས་ཤེས་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་རེས་ནངས་པ་འབད་ཁ་ལས་ང་བཅས་ཀྱི་ད་ལྟོ་གི་སློབ་དཔོན་གོངམ་དབུ་འཛིན་རྩིས་ཁང་ལས་སློབ་དཔོན་གོངམ་ཐེངས་12་ཅིག་ཁར་འགྱོ་ཡི། དེ་ལས་ཏེ་གཞུང་ཁ་ཐུག་ལས་ཏེ་ལཱ་ཅ་རྣམས་ཀྱི་འཐུས་འདི་ཚུ་ཡང་གནང་། འདི་ཚུ་ད་གནམ་མེད་ས་མེད་ཏེ་ད་ཧེ་མ་ཡང་མཛད་པའི་གི་ཁར་ལུ་ད་རེས་འཕྲོ་མཐུད་དེ་གི་སྦེ་ད་དཀའ་ངལ་འདི་ཚུ་ཏེ་ནཱ་གིས་གསུངས་དོ་བཟུམ་སྦེ་ད་ཐལ་མོ་ཅིག་ནང་ལུ་འདི་ད་ང་བཅས་ར་ཏེ་འདི་ཚུ་ག་ར་ཕུན་སུམ་ཚོགསཔ་སྦེ་འབད་བ་ལུ་ག་ཏེ་ར་འབད་རུང་ལཱ་ཁག་རྐྱབ་མས། ཏེ་འདི་ཚུ་ད་སྒྲིག་གེ་སྒྲིག་གེ་སྦེ་ལཱ་གི་སློབ་གྲྭ་གི་གནས་སྟངས་བཟུམ་ཅིག་འབད་རུང་ཏེ་ལེགས་ཤོམ་འགྱོ་བའི་གི་གནས་ཚུལ་དང་ཏེ་ལུ་ནང་ན་བཟུམ་ཅིག་འབད་དེ་འབད་ཞུ་རུང་ཧེ་མ་དང་ཕྱད་པ་ཅིན་ལེགས་ཤོམ་འགྱོ་བའི་གི་ཏེ་གནས་ཚུལ་བཟུམ་ཅིག་མས། འདི་ཚུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ར་ནཱ་ལུ་སློབ་གྲྭ་གི་ཁ་ཐུག་ལུ་ཏེ་སློབ་ཕྲུག་གི་ཁ་ཐུག་ལུ་བལྟ་སྟེ་གི་འབད་བ་ཅིན་ད་ང་བཅས་ར་ས་ཕྱོགས་གཞན་ཁ་ལས་ཕར་འབད་བ་ཅིན་སློབ་གྲྭ་འདི་ཧེ་མ་གཞི་བཙུགས་འབད་ད་པས། དེ་འབདཝ་ད་ལུ་ཏེ་ལོ་གུ་ལོ་བསྐྱལ་འགྱོ་བའི་སྒང་ལས་ཏེ་ཨ་ལུ་འདི་ཚུ་ཏེ་ཨ་ལུ་གི་གྱངས་ཁ་འདི་ཉུང་སུ་སྦེ་འགྱོ་ནི་འདི་གིས་ཏེ་སློབ་གྲྭ་ལ་ལུ་ཅིག་འཐུ་དགོཔ་ཐོན། ལ་ལུ་ཅིག་སྤོ་དགོཔ་ཐོན་སྦེ་ཏེ་དེ་སྦེ་ཐོན་མི་གི་ལོ་རྒྱུས་དང་གནས་ཚུལ་འདི་ཚུ་ཡང་མང་རབས་ཅིག་ར་ཐོནམ་མས། ད་ལཱ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ཧེ་མ་འགོ་བཙུགས་ཏེ་གི་སྦེ་ད་ལྟོ་ད་ང་བཅས་སློབ་གྲྭ་ལྟེ་བ་ཏེ་ད་ང་བཅས་ར་སློབ་གྲྭ་ཏེ་ང་བཅས་ར་ནཱ་ཏེ་ལྟེ་བ་སྦེ་བཟོ་ད་ནུག། ཏེ་འདི་ནང་ལུ་ད་མ་འོངས་ད་ལས་ཕར་འབད་བ་ཅིན་ཏེ་ད་ང་བཅས་ར་གཞན་ཁ་བཟུམ་སྦེ་ཏེ་སྒོ་བསྡམ་དགོ་པའི་གི་ཚ་གྱང་དང་ཏེ་ནཱ་སློབ་ཕྲུག་མ་ལང་མི་གི་ཅིག་འདི་མ་པ་སློབ་ཕྲུག་གི་གྱངས་ཁ་དང་གཅིག་ཁར་འཁྲིལ་ཏེ་ར་འགྱོ་དགོ་པས། འདི་ཚུ་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཅིག། བདེན་ལགས། ད་མ་པ་ང་བཅས་ནཱ་ལ་ཡ་བཟུམ་ཅིག་འབད་བ་ཅིན་འདི་ཏེ་ད་སློབ་གྲྭ་སྒོ་བསྡམ་ནི་གི་ཚ་གྱང་འདི་རྩ་དང་ཕུ་ལས་མེད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ནཱ་ཏེ་ད་མི་སེར་ག་ར་ཚ་བ་ཏེ་ད་དང་པ་ར་ལམ་ནོར་ཨིན་པས། གཉིས་པ་ཚུ་ད་དབྱར་རྩྭ་དགུན་འབུ་འདི་ལས་བརྟེན་ཏེ་གིས་སྦེ་འབད་བ་ཅིན་ར་ཏེ་ད་མི་ཚུ་ག་ར་གཞན་ཁར་ཡོད་མི་ག་ར་ནཱ་ལོག་འོང་། ནཱ་ར་སྡོད་མི་ལེགས་ཤོམ་སྦེ་ར་ཡོད་ལགས། ད་འདི་གིས་མ་ཚད་པར་ང་བཅས་ར་གིས་ཏེ་ལགས་ད་ལ་ཡ་ལུ་སློབ་གྲྭ་འདི་བཟུམ་ཅིག་སྒོ་ཕྱེ་གནང་མི་སྒང་ལས་ཤུལ་ལས་འདི་ཏེ་ང་བཅས་ར་གླིང་བཞི་དང་ལུང་ནག་ནང་གི་ཨ་ལུ་འདི་ཚུ་ཡང་ང་བཅས་ནཱ་ལུ་ཐོན་འོང་ལགས། ག་ཅི་ཟེར་བ་ཅིན་ད་རེས་ནངས་པ་འབད་ས་ཏེ་ཨ་ཙི་ཅིག་ང་བཅས་ནཱ་ལུ་ག་རི་ལམ་གྱི་མཐུན་རྐྱེན་འདི་ལེགས་ཤོམ་མེད། འབད་ཞིནམ་ལས་དཀའ་ངལ་ཡོདཔ་སྨོ། ཤུལ་ལས་ག་རི་ལམ་འདི་ཏེ་མཐུན་རྐྱེན་འདི་ཚུ་ནཱ་ཡོད་པའི་སྒང་ལས་ག་ཅི་ཟེར་ནཱ་མ་པ་ལས་ར་འོང་དགོ་ལགས། ད་གླིང་བཞི་བཟུམ་ཅིག་འབད་དེ་འབད་རུང་ཨ་ལུ་ཚུ་མར་ཐིམ་ཕུག་དང་དེ་ལས་གཞན་ཁར་འཕྲིན་ལས་སྒང་ལ་སོགས་པ་འདི་ཚུ་ནང་ལུ་བཏང་པ་ཅིན་གནམ་མེད་ས་མེད་ཚདཔ་ནང་ལུ་དཀའ་ངལ་ཡོད་ལགས། ལུང་ནག་ནང་གི་ཨ་ལུ་ཚུ་ཡང་མར་འཛིན་སྐྱོང་ལུ་མར་འགྱོ་བའི་སྒང་ལས་མར་ལུ་མ་ཐོན་གནམ་མེད་ས་མེད་དཀའ་ངལ་ཐོན་མས། ནཱ་བཟུམ་འབད་བ་ཅིན་ང་བཅས་མི་འདྲིས་ཁྱིམ་འདྲིས་སྦེ་ཏེ་ད་ག་ར་ལཱ་གཅིག་ཁར་འབད་ནི་ག་ར་ངོ་ཤེས་འདྲིས་ཤེས་ཁྱིམ་གཅིག་ནང་མི་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་གླིང་བཞི་འབད་རུང་ཡང་ང་བཅས་ཀྱིས་ད་ལྟོ་ཏེ་ང་བཅས་འབྲེལ་བ་འཐབ་ས་འབད་ས་གླིང་བཞི་འདི་རྒེད་འོག་འདི་ཕར་ཐིམ་ཕུག་ཡར་སོང་སྟེ་ད་ང་བཅས་འདི་འབད་ས་མགར་ས་འགྱོ་ཡི། ཞེས་ང་བཅས་གནམ་ཧེ་མ་ལས་ར་ང་བཅས་ལཱ་ཐུག་ཁོངས་སུ་མི་གཅིག་ཁར་ལས་འབྲེལ་ཏེ་སྡོད་འབད་ནི་འདི་གིས་ཏེ་གཅིག་གཅིག་ལུ་འབྲེལ་བ་ཡོད། ངོ་ཤེས་འདྲིས་ཤེས་སྦེ་ཁྱིམ་གཅིག་ནང་མི་བཟུམ་སྦེ་འཆམ་ཏོག་ཏོ་ཡོད་པའི་ཁར་ལུ་ལུང་ནག་ནང་འདི་དེ་བ་ལྷགཔ་སྦེ་ཏེ་ང་བཅས་གཅིག་གཅིག་ལུ་ཨ་ནི་ཡོད་ལགས། ཏེ་ཁྱིམ་གཅིག་ནང་མི་བཟུམ་སྦེ་ཏེ་ཕར་དགོ་པའི་ཅ་ལ་ཕར་བསྐྱལ། ཕར་ལས་ཚུར་དགོ་པའི་ཅ་ལ་ཚུར་ལེན། ནང་མི་བཟུམ་སྦེ་ར་ལཱ་གཅིག་ཁར་ཚོང་འབྲེལ་གཅིག་ཁར་འབད་གཅིག་གཅིག་གི་རྒྱབ་སྐྱོར་འབད་དེ་སྡོད་པའི་ཏེ་ལོག་ཤུལ་ལས་འདི་ང་ར་གིས་ད་ཧེ་མ་ཡང་དེ་སྦེ་ནཱ་འཆར་གཞི་དེ་སྦེ་ར་ཨིན། བསམ་འཆར་ཡང་ད་རུང་ཡང་དེ་སྦེ་ར་བཀོད་དོ། ཏེ་ང་བཅས་ལ་ཡ་སློབ་གྲྭ་ཏེ་ཨ་ནི་ཆེ་བ་འདི་ཏེ་ད་ཤུལ་ལས་འབད་བ་ཅིན་འདི་ད་གླིང་བཞི་དང་ལུང་ནག་ནང་མ་ཚད་གཞན་ཁ་གི་ལཱ་ཐོབ་ས་ཨ་ལུ་འདི་ཚུ་གིས་ནཱ་ལུ་བཅའ་མར་གཏོགས་ཏེ་སྦེ་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ག་ཅི་ཟེར་བ་ཅིན་ང་བཅས་ར་མི་དབང་ཡབ་སྲས་འདི་ཚུ་གིས་ཏེ་ང་བཅས་ར་ལཱ་ཁོངས་སུ་ལུ་ད་ནཱ་ལ་ཡ་བཟུམ་ཅིག་འབད་རུང་འདྲ། མེ་རག་སག་སྟེང་བཟུམ་ཅིག་འབད་རུང་འདྲ། ང་བཅས་ར་གི་ལམ་སྲོལ་བཟང་པོ་འདི་ཡོད་པ་ལུ་བརྟེན་ཏེ་སྦེ་ཏེ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཨིན་པས། ཏེ་འདི་མ་ཉམས་པར་བཞག་ནི་གི་དོན་ལས་ཏེ་ཐུགས་ཀྱི་བརྩེ་བ་ཡོད། ཏེ་ང་བཅས་ར་ཁ་ཐུག་ལས་རོགས་འདི་ལུ་རྒྱབ་སྐྱོར་ཕུལ་དོ། ཏེ་ཁོང་ཚུ་གཞན་གྱི་ལཱ་ཐོབ་ས་གི་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་སྦེ་ང་བཅས་ལཱ་ཐོབ་ས་གི་འདི་ཚུ་ཡང་མ་འདྲཝ་ཅིག་ར་ད་ལྟོ་ཡང་ད་གཞུང་ནང་ལས་ཕར་འབད་རུང་གནམ་མེད་ས་མེད་ཀྱི་ཁོང་ར་གིས་ཏེ་གཅིག་གཅིག་གི་ལྕོགས་གྲུབ་བསྟན་ཏེ་ཕྱག་ཞུ་མི་ངོམ་ཅིག་ཡང་དྲག་ཅིག་ཡང་ཅིག་དྲག་སྦེ་ཐོན་དོ། ད་ད་ལས་ཕར་ཚུ་འབད་རུང་ཡང་ཨ་ནི་བཟུམ་སྦེ་འགྱོ་ནི་གི་རེ་བ་བསྐྱེད་དོ་ལགས། ང་བཅས་སློབ་གྲྭ་འདི་གཞན་དང་མ་འདྲཝ་ཅིག་ཏེ་ད་འགྱོ་འོང་ཟེར་ཏེ་ཁོང་ཕྱག་ལཱ་གནང་མི་ཚུ་གིས་འབད་རུང་བརྩོན་ཤུགས་བསྐྱེད་དེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་བསྐྱེད་དེ་སྦེ་འགྱོ་དོ་ཟེར་ཞུ་ནི། As you can see, we are coming up with new infrastructures in the 12th five-year plan. I think at the end of 12th five-year plan, Laya Secondary School might be upgraded to higher secondary school with all the infrastructures and facilities at par with other schools across the nation. So maybe after 6 or 7 years, then we might, if we might visit Laya, then we will come to know that the school is or will be upgraded to a higher secondary school with all the facilities. ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་དེ་འབད་ཞུ་རུང་ཏེ་ས་ཆ་འདི་ག་ནི་ལས་དགའ་ཏེ་ད་གནམ་གཤིས་གནས་སྟངས་འདི་ཏེ་ད་ང་བཅས་ར་ལ་ཁ་མཐོ་ས་འབད་ནི་འདི་གིས་ཏེ་འདི་ནང་ལུ་ད་ཆརཔ་དང་འདི་ཚུ་འདི་ཏེ་མ་པ་ལས་ར་ཏེ་འབྱུང་སྲིད་པས། ཏེ་གནས་སྟངས་འདི་བལྟ་སྟེ་གི་སྦེ་འབད་བ་ཅིན་ད་ང་བཅས་ར་སློབ་གྲྭ་འདི་འདི་ནང་ལུ་དགའ་ཏོག་ཏོ་སྦེ་ཆགས་སྦེ་འབདཝ་ད་ལུ་ཏེ་སློབ་ཕྲུག་འདི་ཚུ་ཡང་འདི་ནང་ལུ་ཏེ་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་ལྷབ་སྟེ་གི་སྦེ་གཞན་ཁ་བཟུམ་སྦེ་གནམ་མེད་ས་མེད་ཏེ་ཨ་རུ་རུ་དང་ཏེ་ད་ང་བཅས་སྣུམ་འཁོར་གྱི་སྐད་དང་ཏེ་སོ་སོ་ད་མི་གི་ཡར་དང་མར་རྒྱུན་འགྲུལ་འཐབ་མི་གི་འདི་ཚུ་ཏེ་ད་སློབ་ཕྲུག་འདི་ཚུ་ལུ་ཏེ་འདི་ཚུ་གི་ད་ཕར་ད་ཚུར་སེམས་བང་ཡེ་ཏེ་ཤོར་དགོཔ་མེད་པར་འབད་ཞིནམ་ད་ལུ་ཏེ་ཤུལ་མ་ འབད་དེ་འབད་ཅི་རུང་ཏེ་གཞན་ཁར་རྫོང་ཁག་གཞན་ཁ་ལས་ཏེ་ནཱ་ལུ་ཏེ་འོང་སྟེ་གི་སྦེ་ད་ནཱ་ལུ་ཏེ་ད་ང་བཅས་ར་ཕྱི་རྒྱལ་ཁབ་ལས་མར་བཏང་དོ་བཟུམ་སྦེ་ཏེ་ལ་ཡ་ལུ་ཡང་དེ་སྦེ་ཏེ་འབྱུང་བཏུབ་ནི་མས་འགྱོ་བཏུབ་ནི་མས་ཟེར་མནོ་བའི་གི་ཏེ་རེ་བ་ཅིག་འདི་ང་བཅས་ཀྱིས་དེ་སྦེ་བལྟ་སྟེ་གི་འབད་རུང་ཡང་བསྐྱེད་ཚུགས་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ད་ང་བཅས་ར་མངའ་བདག་རིན་པོ་ཆེ་ཏེ་རིམ་བྱོན་གྱི་ཐུགས་ཀྱི་ཏེ་དགོངས་བཞེད་གནམ་མེད་ས་མེད་ང་བཅས་ར་མི་སེར་གྱི་ཡར་རྒྱས་གོང་འཕེལ་གཅིག་འདི་ང་བཅས་ར་འབྲུག་རྒྱལ་ལྔ་པ་གིས་ད་ལྟོ་ཚུན་ཚོད་གསུམ་གསུངས་ས་ར་ཏེ་ཡོད། ཏེ་ད་གཅིག་འདི་ང་བཅས་ར་གི་ཏེ་མ་འོངས་ཡུན་བརྟན་རྒྱལ་ཁབ་ཀྱི་ཏེ་གཞི་རྟེན་འདི་གཅིག་འདི་ང་བཅས་ར་ཤེས་རིག་དང་ང་བཅས་ར་གི་ན་གཞོན་སློབ་ཕྲུག་འདི་ཚུ་ཨིན་ཟེར། ཏེ་ནཱ་གིས་གསུངས་མི་འདི་དང་ད་ལྟོ་ང་བཅས་ར་གི་གཞུང་གི་ཕྱག་ལཱ་མཛད་མི་འདི་ཚུ་ཏེ་ག་ར་གཅིག་སྦེ་སྦེ་འགྱོ་མི་འདི་ལུ་བལྟ་བ་ཅིན་ཏེ་འདི་ཚུ་ང་བཅས་ར་རྒྱལ་ཁབ་འདི་ཏེ་ཕུན་སུམ་ཚོགས་པའི་གི་ལམ་ལས་ཕར་ཏེ་འགྱོ་བའི་གི་གནས་སྟངས་ཅིག་ར་ཨིན་པས་ཟེར་ཞུ་ནི། For the civil servants who serve in such places, I would mention Lingzhi, Laya, Lunana, Merak and Sakteng, and if I have left any highland schools, that too. Maybe the government should have thought about the allowances of altitude and difficulty allowances. So, as I have mentioned earlier, the pay raise is even for all the sorry, all the teachers across the nation. So, if the government have thought more of the altitude allowances and difficulty allowances, I think that would encourage teachers in future to serve in such places. So, with little difference in the altitude and difficulty allowances, I think it may or it may not in future affect the placement of teachers and principals in such places. ཏེ་དེ་བཟུམ་སྦེ་ད་ཅི་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ནཱ་ལ་ཡ་གི་ཏེ་སློབ་གྲྭ་གི་ཆགས་ཚུལ་དང་དེ་གི་གོང་འཕེལ་ཏེ་ཤེས་རིག་གི་ཁ་ཐུག་ལས་ཏེ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཡོད་ག་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཏེ་ནཱ་ཨ་ཞང་ཏེ་རྒཔོ་བགྲེསཔ་ཀུན་ལེགས་རྡོ་རྗེ་ཏེ་ཧེ་མ་ལས་ར་ནཱ་ཏེ་ང་བཅས་ར་ནཱ་ལ་ཡ་རྒེད་འོག་ནང་ལུ་ཏེ་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཏེ་ཞུ་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོ་དང་གཅིག་ཁར་ལུ་དེ་སྦེ་གནས་ཚུལ་ཆུང་ཀུ་ཅིག་ཏེ་ལོ་རྒྱུས་ཆུང་ཀུ་ཅིག་དེ་སྦེ་བསྡུ་སྒྲིག་འབད་དེ་གི་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་དུས་ཚོད་དེ་སྦེ་བཏོན་གནང་སྦེ་འདི་ལུ་ཏེ་ད་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཏེ་ལྷག་པར་དུ་ད་ང་བཅས་ར་ནཱ་ལུ་ཏེ་ལཱ་འབད་མི་ད་རེས་ནཱ་འཛོམས་ཏེ་གི་སྦེ་ཡོད་མི་ད་ཅི་གསུངས་དོ་བཟུམ་སྦེ་ཏེ་ཌོག་ཊར་ཀིམ་དང་ལྷོ་ཀོ་རི་ཡ་ལས་བྱོན་མི་གི་ཏེ་མཁས་མཆོག་གཉིས་ཏེ་དེ་ལས་ང་བཅས་ར་ཨོ་རྒྱན་ཏེ་རིག་པའི་འབྱུང་གནས་ཀྱི་སློབ་ཕྲུག་ཚུ་དང་དེ་ལས་ཕར་དབྱངས་ཅན་ཕུག་ལས་བྱོན་མི་གི་སློབ་ཕྲུག་ཚུ་ཏེ་དེ་ལས་ནཱ་གི་ཏེ་མི་སེར་འདི་ཚུ་དང་ནཱ་སློབ་དཔོན་དབུ་འཛིན་དང་ཏེ་ཁོ་གི་ཏེ་ལས་གཡོགཔ་འདི་ཚུ་ལུ་ཏེ་ཆ་རོགས་ག་དེ་དྲག་དྲག་ཏེ་ང་བཅས་རྒྱང་བསྒྲགས་ཀྱི་ཏེ་སྡེ་ཚན་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་དང་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་དོན་ལུ་རྒྱབ་སྐྱོར་དེ་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། The BBS TV and radio FM services across the country are down due to the ongoing maintenance and upgradation works at BBS satellite ground station. We are trying to restore the service within next 48 hours. We request your patience and understanding on the matter. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. a strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. In the headlines. Dorji Lopen presides over Bazar Guru Dungjub in Punakha. Wage disputes in the private sector increasing. And postpartum depression is like any other disease and women should seek support, says medical experts. The Dorji Lopen of the Central Monastic Body is presiding over a 5-day annual Bazar Guru Dungjub at Khuruthang Bazar Guru Dungjub Lhakhang in Punakha. More than 100 monks from the Central Monastic Body are reciting the prayers. Over 100 devotees are also attending the prayer ceremony. The country's only two wind turbines generating renewable electricity in Wangdue Phodrang's Rubesa Gewog are out of service. Wind turbine Unit 2 has been down since February 2021, while wind turbine Unit 1 was shut down in September of last year due to high voltage issues. The wind turbines were built as a pilot project in 2016 with financial assistance from the Asian Development Bank. The wind turbine Unit 2 is hanging by a rope. One of the rotor blades has broken off from its hub in the middle and is seen held together by a rope. The blades were imported from Osaka in Japan, and both the towers are more than 40 meters tall. The dangling blade is a risk to residents nearby and passers-by. People outside Rubesa also come to see the wind turbines. The Druk Green Power Corporation, DGPC, say replacing the turbine with new blades is not advisable, as a single blade would cost 40 million ngultrum. Even if we have money and even if we can buy, now transporting this 16-meter long wind blade will be quite challenging, and also fixing here would be quite challenging. So DGPC feels that we should repair the damaged blade. I think we are already, you know, exploring the firm in India and elsewhere. Similarly, the wind turbine Unit 1 was shut down due to high voltage issue between the turbine and power supply grid. The DGPC is planning to carry out the repair works of wind turbine Unit 1 soon and is expected to become operational in 2 months. We are expecting to complete the annual maintenance of Basochhu by mid of May, and after that, we'll field our engineers along with the engineers from HRDC and Bhutan Automation, and also we'll consult with BBC on the addition of load that happened way back in September 2022 ལགས། The wind turbines generated a little over 1 million ngultrum in 2020. The energy generation decreased after the turbines faced multiple issues since then. For Changa Dorji in Wangdue Phodrang, Tashi Yangden, BBS News. The number of wage dispute cases reported to the Department of Labour has been increasing over the years. This year alone saw almost 300 cases reported as compared to 330 cases in the whole of last year. The majority of wage dispute cases have been reported from the construction sector. Over 1,000 wage dispute cases have been reported from 2019 until April of this year. More than 600 cases have been solved through mediation, while the Labour Department forwarded 380 cases to the court. The Department of Labour says most of the cases are from the construction sites. In cases where there are no agreements between employers and employees, the department hands such cases over to the Construction Development Board. སྦྱིན་བདག་ཚུ་ནམ་ཨེ་གི་མེནཊ་མ་བཟོ་ཁྲེ་ཁྲེ་ཏེ་ཁྲེ་ཁྲེ་ཨེ་གི་མེནཊ་བཟོ་སྟེ་འབད་རུང་ཏེ་རུང་སྦྱིན་བདག་ཚུ། Sometimes, when we have a written agreement, or even if we do not have an agreement, some of them do not pay us on time. We face some problems, so we have to go to the court. Some courts do not accept our case, but some do, and they come to our side and accept that we have been working hard. ཨེག་སེཔཊ་འབད་ཁོང་གིས་འབད་ནི་སྦེ་འགོ་འདྲེན་འཐབ་སྦེ་འབད་བཞིན་མས་ལགས། པོརོབ་ལེམ་ཐོན་ཞུ་ནི་ནཱ་ལས་ཕར་ཏི་རུ་ལགས། Sometimes the contractor does not give us money and some do not give the pay on time. We had to face many problems. In the past, when we used to chat on WhatsApp, friend used to complain a lot about not getting paid or not getting paid on time. ལ་ལུ་གིས་ཊའིམ་བེ་སིས་ནང་མ་ཐོབ་ལགས། ཨ་ནི་བཟུམ་གནམ་མེད་ས་མེད་ཀོམ་པི་ལེན་ཐོན་ཞུ་ནི། Any complaint filed to the Department of Labour is expected to be solved within 14 working days. However, wage disputes in the construction sector get extended to months when the parties involved do not respond to the department. The dispute comes only after completing the work, and by that time, the fixed location of that defendant is not there. So, and it's very difficult for us to catch hold of that. And then the other is, the only means for us to contact them is through the calls. And most of the thing, the calls numbers are being switched off, or they have changed their mobile numbers. The Department of Labour settles the dispute by making an employer pay the wage in installments if the employers are short of money. If the department finds that the employers are still not paying the employee, then the cases are forwarded to the court. For Singye Dema, Tsering Deki for BBS News. And to discuss more on the increasing number of wage disputes, we have the senior labor officer from the Department of Labour, Ngawang Norbu, live on Zoom. Thank you so much for joining us, sir. So let us start off by understanding this. Before entering any workforce, what sort of legal framework or agreement should both the employer and employee enter into? Is there any provision under the labor laws, ལགས? Yes ལགས. There is a chapter in the Labour and Employment Act, Chapter 5, which says that any party entering into an employment should draw up a contract of employment. And in that contract of employment, it should mention all the terms and conditions of the employment. But basically, the issues that have been come up on the wage dispute is in the construction sectors, where it's informal and it's for a very short period of time. For example, a construction of work which takes around 10 to 15 days. So there the agreements are not being drawn, and it is all done on a mutual basis. Yes. Now, from the Labour Ministry, from the Labour Department, there are legal provisions. Now, despite all of these provisions, we are still looking at an increasing number of disputes. So why do you think this is happening, ལགས? The number of cases increasing on the daily basis, it indicates that the awareness or the provisions of the law is being understood by larger general public, and the efforts put in by the ministries on the advocacy has been reached to the far flung, so that the number of cases have been increasing on a daily basis. And it would go for some time when all are aware of the laws and when all abides by the rule of law. So that by then, the number of cases might go down. But for now, we are still in the advocating process. And once we complete all the advocacies and when all the employers are aware, employers and employees are aware of the provisions of the labor law, the number of cases might go down. So that's what we assume at the moment. ལགས་ལགས། And now, you know, the story mentioned that we are seeing all these disputes in the construction sector, the increasing number of disputes. However, this issue is also prevalent in private sectors as well. So who is responsible for monitoring all of these issues? Is it the Labour Department, ལགས? Yes, ལགས. It is the responsibility of the Department of Labour, and after the enactment of the labour law, we have been in the field for quite some time, and due to the large number of work sites spread across the country, we might have missed out some, but most of the time we have been advocating almost all the employees in the country. And this kind of cases happens where there are new private home builders which are emerging on a day-to-day basis, so where the advocacy has not reached to them. And for that reasons, the number of cases are increasing, and at the same time, we are also advocating on it. And currently, I'm here in Paro. We are also, right now, we are advocating to all the private home builders in Paro, and we have a team who is also doing in Haa at the moment, ལགས. ལགས་ལགས། So now you've mentioned about how the advocacy program is ongoing at the moment. So what sort of programs is the ministry doing to advocate people on fair wages and laws regarding wages in the country, ལགས? Now the wage, in terms of wages, we leave it up to the market forces, ལགས. But in terms of payment, the wages needs to be paid to the workers on time, and there we are advocating to the employers that the wages needs to be paid on time, and to the employees that if their wages are not paid to them, then we show them the place where they can contact. So that is the Department of Labour, and by that advocacy programs, the number of cases have been increasing so far. ལགས་ལགས། Thank you so much for your time, ལགས. And now, moving on to our next story. Phuentsholing police recently arrested a 24-year-old man for an alleged burglary in more than 20 homes. The suspect, who is a truck driver, targeted the homes on the outskirts of Phuentsholing town between 6th and 19th of April. The suspect targeted the houses during daytime when the residents were not home. According to sources, he looked for house keys under the footmats and flower pots. He is said to have targeted flats in areas where there was a less movement of people and no security cameras. According to complainants, the man stole cash amounting to about half a million and a mobile phone. Meanwhile, police are urging people to avoid keeping keys in obvious places and not to keep huge amounts of cash at home. The police also recommend people install security cameras to curb such incidences. The case is being investigated. Phuentsholing police reported 13 burglary cases this year until yesterday. For Kelay Dem in Phuentsholing, Devika Pradhan for BBS News. Postpartum depression, PPD, is one of the forms of depression experienced by mothers after delivery of a child that can trigger a variety of emotions, from excitement and joy to fear and anxiety. While there are no official statistics, health officials say about 10 to 15% of the childbearing women in the country are likely to experience depression after childbirth. Most women who experience these symptoms tend to think that PPD is an abnormal disease, but health experts say it is like any other disease. Postpartum depression is experienced by women during pregnancy or within 4 weeks after delivery. According to the psychiatrist at the National Referral Hospital, it is normal for women to experience mood swings, exhaustion, and reduction in sleep after giving birth. On the other hand, if these symptoms are interfering with their day-to-day functioning, as well as if there are persistent mood symptoms, if they are not enjoying what they used to enjoy before, or if they are not able to establish the bonding between mother and child, then these are some of the symptoms to suggest postpartum depression. Women who are not aware of PPD and its symptoms find it difficult to cope with it. There is a complete difference between being a mother and a teenager. It changes everything. I could not go, eat, or sleep as I wished to. I cried and sometimes laughed. For once, I thought it was only me who was going through this. I asked the mothers of my age, and only then did I know it was a normal phase going through all mothers. Now I'm able to adapt to it. For me, I would cry at the drop of a hat. I'd be happy and I'll start crying, right? I'm eating and I'll start crying. I'm breastfeeding and I'll start, of course, breastfeeding is another ballgame entirely, but anything would just tip me off the edge and then I would start crying, right? And I was thinking, "My God, let me see how long this crying episode lasts. Is it going to last longer than 2 weeks?" But thankfully, after 2 weeks, it started to ease, right? Although it occurs more commonly in women, men are also affected by the changing lifestyle in a family. ཨ་ནི་སི་ཊེ་རེསི་འདི་མངམ་ར་ཨམ་སྲུ་འདི་ཚུ་གིས་མྱོངམ་མས་པ་ལགས། ཏེ་ཨིན་དེ་ར་འབད་ས་ཅི་རུང་ང་བཅས་ཕོ་སྐྱེས་འདི་ཚུ། This stress is experienced mostly by mothers, but men also get affected by it. Before a child, the couple always spends time together, but after delivery, the mother needs to shift her attention and priority to the child. So men tend to feel ignored, and it gets a little hard to adapt to this situation. ང་བཅས་ཕོ་སྐྱེས་འདི་ཚུ་ཡང་ཨ་ཙི་རེ་ཨིག་ནོར་འབད་དོ་བཟུམ་སྦེ་ཏེ་ཨ་ནི་བཟུམ་ཕིལ་འབད་འབད་དེ། Through her experience as a mother and an advocate, Namgay Zam created a social media platform to teach about motherhood and the changes that are associated with it. This Instagram account called A Bhutanese Mama, which is really a mental health advocacy for women and for mothers, for parents, not just for mothers, right? I was thinking, oh, what if there's a place where first-time mothers can go and they can feel comforted knowing that somebody else has experienced this? And this is why I created, and also talk about postpartum depression there. Medical experts say women who are suffering from PPD should comply with medical advice. Although rare, suicide can happen as a result of postpartum depression, and very rarely, when depression is very severe and when it is associated with some psychotic symptoms, then there are chances that mother could actually harm babies as well. Health officials says women need to seek psychological support both during pregnancy and after delivery. It is also advised to maintain a good physical health and avail themselves of screening services for PPD. Namgay Dem, BBS News. And now a recap of our main stories. Dorji Lopen presides over Bazar Guru Dongdrup in Punakha. Wage disputes in the private sector increasing. And postpartum depression is like any other disease and women should seek support, says medical experts. Now, the weather forecast from the NCHM. Mostly cloudy to cloudy weather with light to moderate rain is expected over the country in the next 2 days. And on Thursday, mostly cloudy weather with light rain is expected over the country. Thunderstorms with lightning and gusty wind are likely over isolated places of the country during the next 3 days. And it is the 2nd of May tomorrow, the birthday of the father of modern Bhutan, the third Druk Gyalpo Jigme Dorji Wangchuck. The day is also celebrated as Teachers' Day in the country. Our team here at BBS would like to wish every teacher across the country a happy Teachers' Day. As I leave, we have a compilation of Teachers' Day messages from the students across the country. Have a look. Happy Teachers' Day. The profound sacrifices makes them the superheroes of the nation. Thank you, teachers. I wish all the teachers a happy Teachers' Day. I'd like to wish my teachers and teachers all around Bhutan a very happy Teachers' Day. I, on behalf of Garbung Middle Secondary School, would like to wish all the teachers in and around our country a happy Teachers' Day la. Your wisdom, kindness, and dedication will always lead us in the correct path and inspire us to be better. On this special day, I would like to thank our teachers for inspiring us, guiding us in the right path of life. Teachers' Day is the only day where we have the chance to express our gratitude to our teachers. I would like to wish the teachers of Drugyal family and around the country a very, very happy Teachers' Day. So I would like to take this opportunity to wish all the teachers of Bhutan a very happy Teachers' Day. I would like to wish all the teachers a happy Teachers' Day. A teacher who teaches you that to follow the right path. And to follow the right path, I just want to say happy Teachers' Day. L is for the lessons you prepare. O is for the open heart you share. V for very thankful. E for encouragement, and love is what you show us every day. Happy Teachers' Day! Happy Teachers' Day! Happy Teachers' Day! The BBS TV and radio FM services across the country are down due to the ongoing maintenance and upgradation works at BBS satellite ground station. We are trying to restore the service within next 48 hours. We request your patience and understanding on the matter. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates documents along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 a.m. to 2 p.m. Mandatory documents that are required to be produced are indicated in the application or registration form. For further details, please call 17605400 before 9 p.m. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལའི་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གི་རྫུ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་དང་པ་ར་ལགས། ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག། ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག། འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་ཏེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས། ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་ཁུག་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་གཞི། ཏེ་འདི་གི་ལྟག་ལོགས་ལུ་ཡར་ལྟོ་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུགས་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལིབ་ཅ། དེ་ལས་ཕར་སྟོང་ར་ཟེར་ཡོད་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཏེ་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ ཨར་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་སྦེ་ཏེ་གཞུང་ལུ་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། ཏེ་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ལྷབ་ཚེ་རིང་ཟེར་ཅིག་ཡོད་པས། ཏེ་ཁོ་མར་ཀླད་ཀྱི་ཐང་ལུ་སློབ་འབྲིང་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཅིག་ཟེར་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་ལུ་སྦེ་བཀལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གི་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ད་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་གཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས། ག་གིས་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདག་འཛིན་ཟེར་དེ་སྦེ་གསུངས། ཨིན་དེ་ར་འབད་དེ་འབད་རུང་ང་བཅས་ཀྱི་གང་མ་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་མཐའ་གཅིག་གི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་དེ་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་རྫོང་མགར་ས་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷམ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་ཡི་གནང་བ་ཅིག་ཐོབ། ཏེ་དེ་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་རྒྱབ་སྐྱོར་འབད་ཕར་ལས་ཚུར་ལས་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རམ་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁར་ཕི་ཤི་ཨ་ལོ་50་60་དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་འགྱོ་ཡི་ལགས། དེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གང་མ་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མ་གསལ་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གང་མ་ནང་ར་སྡོད་སྡོད་འབདཝ་ད་མར་ཁ་མ་གསལ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལོ་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་འདི་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་འོག་མ་ཅིག་ལུ་སྐར་ཆ་ཨིན་ལགས། ད་ཆུང་བ་འདི་ཧེ་མ་1997ལས་ར་གཞི་བཙུགས་འབད་ཡི། དེ་ལས་དེ་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་ལྔ་དྲུག་ལས་མར་འགྱོ་ཤོང་ད་ཏེ་མགར་ས་ལུ་མར་འགྱོ་བའི་སྒང་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནཱ་ལུ་སྐར་རྐྱབ་གེ་ཟེར་ཏེ་དེ་སྦེ་སྐར་རྐྱབ་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་འགྱོ་ཤོང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེ་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་བཟོ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནཱ་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་རུམ་ཅིག་ལང་ལ་ཅིག་ནཱ་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་སྟེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་2018ལས་ཏེ་ང་བཅས་ནཱ་ལུ་སློབ་རིམ་10པ་ཚུན་ཚོད་ཀྱི་གོ་སྐབས་གནང་ཡི་ལགས། ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ། ཏེ་ང་བཅས་སློབ་གྲྭ་ནང་ལུ་མ་དངུལ་འདི་ཚུ་འབད་རུང་འབད་དེ་འབད་རུང་ཏེ་གཞུང་གིས་རོགས་གནམ་མེད་ས་མེད་ག་ར་བཅང་སྟེ་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་ཐོབ་སྦེ་ཏེ་ད་རེས་ནངས་པ་ད་སློབ་གྲྭ་འདི་ཚུ་ལེགས་ཤོམ་སྦེ་ར་རྐྱབ་པའི་སྒང་ཡོད་ལགས། ད་མགྱོགས་པ་ར་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ལགས། ད་མ་པ་སློབ་གྲྭ་འདི་ད་ཧེ་མ་ཏེ་ནཱ་ང་བཅས་ར་གི་གཡུས་ཁ་གི་ཤེསཔ་མཐོངམ་སྦེ་གོ་ཤེས་ཉན་ཤེས་འདི་ཚུ་གིས་ད་ད་རེས་དུས་ད་རེས་བཟུམ་ཅིག་གི་དོན་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་ལེགས་ཤོམ་སྦེ་གཞི་བཙུགས་གནང་ནུག། ཏེ་དེ་འབདཝ་ད་ལུ་དེ་སྒང་གཞི་བཙུགས་གནངམ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་དང་དེ་ལས་གཞུང་ལས་ཏེ་གནང་བ་ཐོབ་མ་ཐོབ་པའི་གི་འདི་ཚུ་དཀའ་ངལ་འདི་ཚུ་ཏེ་དེ་སྦེ་བྱུང་སྡོད་ནུག། ད་འདི་གི་ཧེ་མ་བཟུམ་ཅིག་འབད་བ་ཅིན་ལགས། ཨ་ཞང་ནཱ་ཁྱོད་ར་འབད་དེ་འབད་ཞུ་རུང་ལགས། འདི་གི་ཧེ་མ་ལུ་ད་གནས་སྟངས་འདི་ག་དེ་སྦེ་འདུག་ལགས། ད་འདི་གི་ཤུལ་མ་ལུ་ད་སློབ་གྲྭ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་འདི་སྒང་ལས་ཏེ་ད་ང་བཅས་ར་ནཱ་ཨ་ཞང་བཟུམ་ཅིག་འབད་རུང་ཧེ་མ་ཏེ་ཕྱོགས་གཞན་ཁ་ལས་ཕར་མར་སྤུ་ན་ཁ་ལས་མར་ཏེ་ཀླད་ཀྱི་ཐང་ལས་མར་གཟིགས་སྦེ་འབད་ནི་འདི་གིས་ད་ཁག་ཆེཝ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་ལུ་སློབ་གྲྭ་འདི་དེ་སྦེ་གཞི་བཙུགས་གནང་ནུག། ཏེ་འདི་གི་ཧེ་མ་གི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཁྱོད་ར་ཨ་ཞང་ཁྱོད་ར་བཟུམ་ཅིག་སྦེ་འབད་དེ་འབད་ཞུ་རུང་ཏེ་འདི་སྒང་ནཱ་ད་ཕམ་འདི་ཚུ་འདི་སྒང་ཏེ་ད་ང་བཅས་ར་ཆོས་ཡོན་ཏན་ཟེརཝ་ད་ལུ་ཏེ་ཆོས་ཡོན་ཏན་ལས་ལྷག་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་རུང་ནཱ་གཡུས་ཁར་སྡོད་ད་པ་ཅིན་འདི་གིས་ཕན་ཐོགས་པས་ཟེར་བའི་གི་ཏེ་ད་ང་བཅས་ར་ར་འབད་རུང་ནཱ་གཡུས་ཁར་སྡོད་མི་བཟུམ་ཅིག་འབད་བ་ཅིན་མནོ་བསམ་དེ་སྦེ་ར་བཏང་ནི་མས། འདི་སྒང་ཁྱོད་ར་ ཏེ་ད་སློབ་གྲྭ་ནང་ལུ་འཛུལ་ཞུགས་འབདཝ་ད་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་འདུག་ལགས། འདི་གི་ལོ་རྒྱུས་བཟུམ་ཅིག་རེ། ད་མ་པ་ལགས་སོ་ལགས། ཨ་ནི་ཧེ་མ་ང་བཅས་ནཱ་ཏེ་སློབ་གྲྭ་འདི་གཞི་བཙུགས་མ་འབད་ཧེ་མ་ལུ་འདི་ཏེ་ངོ་མ་ཅིག་ར་ང་བཅས་ནཱ་ལས་སྦེ་མགར་ས་ར་བཏང་མི་ཨིན་མས་ལགས། ཏེ་ཨིན་དེ་ར་འབད་དེ་འབད་རུང་ཏེ་ང་བཅས་ཨ་ལུ་11འབད་མི་ཅིག་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་ཁོ་ར་མ་འོངས་སྔུན་ཤུལ་གཟིགས་ཏེ་གིས་སྦེ་ཏེ་ད་ལྟོ་བཟུམ་ཅིག་ཨ་ལུ་ཏེ་རྒྱལ་ཁབ་དང་གཞུང་ལུ་ཕྱག་ཞུ་དགོ་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ང་བཅས་11དེ་ཅིག་བཙག་འཐུ་འབད་ཡི་ལགས། ཏེ་11དེ་ཅིག་བཙག་འཐུ་འབད་དེ་གིས་སྦེ་ཏེ་མགར་ས་ལུ་འབད་བ་ཅིན་མཐར་འཁྱོལ་ཅན་ཅིག་མི་འགྱོ་ནི་མས་ཟེར་དེ་གིས་སྦེ་ཕྲང་ཕྲང་ར་ཏེ་མར་ལས་ཀྱི་ཐང་ལུ་དེ་ཁར་ཏེ་སེན་ཊྲལ་སི་ཀུལ་ཟེར་འདི་ནུག་ལགས། ཏེ་ཨ་ནི་སེན་ཊྲལ་སི་ཀུལ་ནང་ལུ་ཏེ་ང་བཅས་བཙུགས་གནང་ཡི་ལགས། ཏེ་དེ་ཁར་ང་བཅས་སྡོད་པའི་སྐབས་ལུ་ཏེ་ཕྲང་ཕྲང་ར་ཏེ་LKG་ལོ་ཀེ་ཇི་ཟེར་མིན་འདུག། ཀེ་ཇི་ཕྲང་ཕྲང་ཚུདཔ་ཅིག་དེ་ས་སྦེ་ཏེ་ཀི་ལཱསི་གཅིག་ནང་ལུ་འགྱོ་ཡི་ལགས། ཏེ་ཨིན་དེ་ར་འབད་དེ་འབད་རུང་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གིས་ནཱ་ལས་ཚུར་གཟིགས་སྐོར་གནང་། ཏེ་གཟིགས་སྐོར་གནང་མི་གིས་མ་ཚད་ཏེ་ང་བཅས་ཨ་ནི་སྦེ་ད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་མར་བཙུགས། མར་བཙུགས་པ་མ་ཚད་མར་ལུ་ཡང་ཏེ་ད་ལོ་གཞུང་ཞབས་ཀྱི་ལྟོ་ཟས་ཨིན་པས་ཟེར་ཁ་ལས་གཞན་དང་མ་འདྲཝ་ཅིག་སྦེ་ང་བཅས་ལུ་ཏེ་ཆ་རོགས་མཛད་གནང་ཡི་ལགས། ཨིན་དེ་ར་འབད་དེ་འབད་རུང་ང་བཅས་ཀྱིས་ཏེ་ད་གནམ་མེད་ས་མེད་རང་ཕམ་ཉམ་ཆུང་གི་བུ་ཚུ་སྦེ་བསླབ་བྱ་བྱིན་མི་མེད་པའི་ཞིནམ་ལས་ཏེ་ག་ར་གིས་ཆོས་མཐར་ཕྱིནམ་ཅིག་ཐོབ་མ་ཚུགས་ལགས། ཏེ་མཇུག་ར་ང་གིས་ཀི་ལཱསི་བརྒྱད་བལྟ་སྟེ་གིས་སྦེ་ཏེ་དེ་ནང་ལས་ཐོན་ཡར་སོ་ཡི། ཏེ་དེ་ཨིན་དེ་ར་འབད་དེ་འབད་རུང་ཏེ་ང་ར་གིས་ད་སྦོམ་གྱི་ཕྱག་ཅིག་ཞུ་མ་ཞུ་སྟེ་འབད་རུང་ཏེ་ས་གནས་གཞུང་ནང་ལུ་ང་གིས་སི་ཀུལ་ནང་ཐོནམ་ཅིག་ཏེ་དང་པ་ར་ང་བཅས་ར་ལ་ཡ་ལུང་ནག་གཉིས་ཀྱི་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ལོ་ངོ་དྲུག་དེ་ཅིག་ཕྱག་ཞུ་ཡི། དེ་ལས་དམངས་ཁག་སྦེ་ལོ་ངོ་བརྒྱད་དེ་ཕྱག་ཞུ། རྒཔོ་སྦེ་ལོ་15དེ་ཕྱག་ཞུ་སྦེ་ང་འཕྲོ་མཐུད་དེ་ར་ཕྱག་ཞུ་ཡི་ལགས། ཏེ་དེ་ནང་ལུ་ཡང་རང་གི་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་ཏེ་ད་གཙོ་བོ་ར་ང་བཅས་ཀྱི་མི་སེར་ལུ་ཕྱག་ཞུ་དགོ་གི་ཏེ་ད་ཨ་ནེམ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་རང་ཡང་ད་རེས་ནངས་པ་ད་ཨ་ཙི་ཅིག་ཏེ་བག་ཡངས་སྐྱེ་མི་ཨིན་རུང་རང་གིས་སྦོམ་ཅིག་ག་ནི་ཏེ་ཕྱག་ཞུ་མ་ཚུགས། ཏེ་དུས་ཚོད་ད་རེས་བཟུམ་ཅིག་འབད་བ་ཅིན་གཞན་ཐེངས་ཤིག་གིས་ང་བཅས་ར་གཞུང་འདི་ཚུ་དབུ་བརྙེསཔ་ད་འཐུས་མི་འདི་ཚུ་ང་བཅས་ར་ཁྲ་ལམ་ལམ་ཁྲུ་ལམ་ལམ་སྦེ་ཏེ་ང་བཅས་ཧེ་མ་ཞལ་བཀོད་གནང་མི་འདི་ཚུ་གིས་ཕྱག་ཞུ་དགོཔ་ཅིག་མས། ཨིན་རུང་ང་བཅས་ཀྱིས་དུམ་གྲ་ཅིག་འཐུས་ཤོར་སོ་ཡི་ལགས། ཏེ་ཨིན་རུང་ད་ལྟོ་ཏེ་མ་ང་འདས་པའི་ནང་ལུ་ང་གིས་དེ་སྦེ་ར་ཕྱག་ཞུ་ཡི། ད་ལྟོ་ང་བཅས་ཀྱི་རྒཔོ་གི་ས་གནས་གཞུང་ཐེངས་གཉིས་པ་ཕྱག་ཞུ་མི་ཏེ་མར་ལས་ར་ང་བཅས་ཆོས་གྲོགས་ཨིན། ཏེ་ཁོ་གིས་དེ་སྦེ་ར་མཛད་ཡི་ལགས། ཏེ་ང་བཅས་ཨ་ནི་སྦེ་ཨིན། ཏེ་དེ་སྐབས་ལུ་ཏེ་ང་བཅས་སློབ་གྲྭ་འདི་ནང་མེད། ཏེ་ཨིན་ཅི་མིན་ཅི་མགར་ས་ལུ་འགྱོ་དགོཔ་ད་ལས་ཀྱི་ཐང་ལུ་ཏེ་ང་བཅས་འགྱོ་མི་11ར་ཨིན། མགར་ས་ལུ་འགྱོ་སྟེ་འབད་རུང་ཏེ་ཁོང་གིས་མཐར་འཁྱོལ་ཅན་ཅིག་སྦེ་འགྱོ་མི་གནམ་མེད་ས་མེད་ཅིག་ཡོད་ར་མེད་ལགས། ཏེ་ག་ར་ཀི་ལཱསི་དྲུག་འདི་རྫོགསཔ་ཅིག་ཏེ་ནཱ་གཡུས་ཁ་ལུ་སྡོད། དེ་ལས་ཕམ་གྱིས་བསླབ་བྱ་ལེགས་ཤོམ་སྦེ་བྱིན་མི་མེད། ང་བཅས་ཨ་ལུ་འཇམ་དང་སྤོབས་ནང་ཚང་ནང་ལུ་སྡོད་ཆེ་ཟེར། དེ་ལས་ཨ་ནི་བཟུམ་སྦེ་ཟེར་ཁ་ལས་ཨ་ཙི་ཅིག་ལྕོགས་གྲུབ་ཐེངས་ཅིག་ནཱ་གཡུས་ཁར་སྡོད། གཡུས་ཁ་གི་ལཱ་འདི་འབད་སྦེ་དེ་སྦེ་ར་ལུས་བཏུབ་ལགས། ཏེ་ད་དེ་སྦེ་ཨིན་དེ་གིས་འབད་ས་ཅིག་རུང་ལགས། ད་འདི་ནང་ལུ་སྟབས་བདེཝ་མ་བདེཝ་འདི་ད་ས་ཕྱོགས་གཞན་ཁ་ལས་ཕར་ཡང་ཏེ་འབྱུང་སྲིད་པས། ཏེ་ང་བཅས་ཀྱིས་གོ་ཡང་གོཝ་མས། དེའི་ནང་དོན་ཉིད་ལས་ད་ནཱ་ང་བཅས་ར་ལ་ཡ་བཟུམ་ཅིག་འབད་བ་ཅིན་ད་ས་ཁ་མཐོཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་བྱཱར་ཆར་ཆུ་དང་དགུན་ཏེ་ཁཝ་གིས་བཅད་ནི་འདི་གིས་ལགས། ཏེ་འདི་ནང་ལུ་ང་བཅས་ར་སློབ་གྲྭ་ནང་ལུ་ཏེ་སློབ་དཔོན་འདི་ཚུ་དང་གཅིག་ཁར་ལུ་ལོ་རྒྱུས་རེ་དྲིས་བལྟ་སྟེ་གིས་སྦེ་འབད་དེ་འབད་ས་ཅིག་རུང་ཧེ་མ་གི་ལོ་རྒྱུས་ཨ་ཙི་རེ་ཉན་བལྟ་སྟེ་གིས་སྦེ་འབད་ས་ཅིག་རུང་ཏེ་ལམ་འདི་གི་དཀའ་ངལ་གྱིས་སྦེ་འབད་ཞིནམ་ད་ལུ་ཏེ་ད་ནཱ་ས་ཁ་མཐོ་ནི་འདི་གིས་ཏེ་སློབ་དབུ་འཛིན་ལས་འགོ་བཟུང་སྟེ་སློབ་དཔོན་གོངམ་ལས་འགོ་བཟུང་སྟེ་སྦེ་སློབ་དཔོན་འདི་ཚུ་ཡང་ཏེ་འདི་ནང་ལུ་ཏེ་རྫོང་ཁག་ནང་ལུ་རྫོང་ཁག་གི་གནས་ཚད་ནང་ལུ་ཡང་ཏེ་རྫོང་ཁག་གི་དྲག་རྫོང་བདག་ལས་འགོ་བཟུང་སྟེ་གིས་སྦེ་ཨ་ཙི་ལཱ་ཁག་རྐྱབ་ཚུགས་ཅི། སློབ་དཔོན་འདི་ཚུ་གིས་ཏེ་ནཱ་ལུ་ཏེ་ནཱ་ལུ་གནས་སོ་བཏངམ་ལུ་ཏེ་ལཱ་ཁག་རྐྱབ་ཚུགས་ཅི་སྦེ། སློབ་དཔོན་འདི་ཚུ་ནཱ་ལྷོདཔ་ད་ལུ་ཏེ་ལ་ལུ་ཅིག་ལཱ་འདུ་ཤེས་ལོ་ལ་ལུ་ཅིག་གཟུགས་མ་བདེ་བར་ཏེ་བར་ན་ཀོ་ལས་འགྱོ་དགོཔ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ནཱ་སློབ་གྲྭ་ནང་ལུ་ཨ་ཙི་ཨ་ལུ་འདི་ཚུ་གི་ཤེས་ཡོན་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་གོ་ནི་འདུག། ད་ཨ་ཞང་ཁྱོད་ར་ཧེ་མ་རྒཔོ་སྦེ་བཞུགསཔ་ད་ད་རེས་ཀྱི་གནས་སྟངས་བཟུམ་ཅིག་འབདཝ་ད་འདི་ཚུ་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ག་དེ་སྦེ་གསན་ཏེ་གིས་ཡོད་ག་ཅིག། ལགས་སོ་བཀའ་དྲིན་ཆེ་ལགས། ད་མ་པ་ད་ག་ར་གིས་མ་མཁྱེནམ་མེད། ཏེ་ང་བཅས་མགར་ས་རྫོང་ཁག་འདི་ཏེ་ད་ག་ར་ལྐོག་ཟུར་གྱི་རྫོང་ཁག་ཅིག་ཨིན་ལགས། ཏེ་མཐའ་ཟུར་གྱི་རྫོང་ཁག་ཅིག་ཨིན། ཧེ་མ་ང་བཅས་ཀྱི་ཏེ་མགར་ས་རྫོང་ཁག་འདི་ཏེ་དྲུང་ཁག་སྦེ་སྡོད། ཏེ་ཨིན་དེ་ར་འབད་རུང་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་འཆར་གཞི་བདུན་པ་ནང་ལུ་ཏེ་རྫོང་ཁག་སྦེ་ག་ར་བཅངས་སྦེ་ཏེ་དེ་ལས་རྐྱངམ་ཅིག་ང་བཅས་འཆར་གཞི་གི་ལཱ་ཚུ་འགོ་བཙུགས་ཡི་ལགས། ཏེ་འགོ་བཙུགས་ཏེ་གིས་མ་ཚད་ཏེ་དེ་ནང་ལུ་ག་རི་ལམ་མེད། ཏེ་དེ་ཁར་ང་བཅས་ཀྱིས་ག་རི་ལམ་འདི་མར་བཏགས་ཞིནམ་ད་ཏེ་མར་ལས་ཡར་སྦེ་ར་འོང་དོ་ཡི་ལགས། ཏེ་ཨིན་རུང་ང་བཅས་མགར་ས་ཚུན་ཚོད་འདི་ཏེ་སྤྱི་ལོ་2009ལུ་རྐྱངམ་ཅིག་མགར་ས་རྫོང་ཁག་ནང་ལུ་ག་རི་ལམ་ལྷོད་ཅི་ལགས། ཏེ་དེ་ཚུན་ཚོད་བར་ན་ལུ་ཏེ་ཅ་ལ་ཆུང་ཀུ་ཅིག་མེན་རུང་ད་ལྟོ་མི་གི་སྒལ་ཏོ་གུ་ལུ་བརྟེན་ཏེ་གིས་སྦེ་ཏེ་ལཱ་འབད་དོ་ཡི། ཏེ་དེ་ར་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་འདི་རུང་རྫོང་ཁག་གཞན་དང་འདྲ་འདྲ་ཐོན་མ་ཚུགས་ཟེར་ཞུ་ནི། ཏེ་ཨིན་རུང་ད་རེས་ནངས་པ་ང་བཅས་ར་གཞུང་ཞབས་ཁོང་ར་ཡབ་མེས་སྲས་གསུམ་གྱིས་ཏེ་ད་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་གཞུང་ལུ་ཞུ་གཞུང་ལུ་བཀའ་གནང་། གཞུང་གིས་སྦེ་ཏེ་ད་ཐབས་ལམ་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་ཕྱག་ལཱ་གནང་གནང་བཞིན་དུ་ཡོད་ལགས། ཏེ་ནཱ་གོང་ལུ་གསུངས་དོ་བཟུམ་ཅིག་ཨིན། ཏེ་ང་བཅས་ར་གི་མགར་ས་རྫོང་ཁག་ནང་འབད་དེ་འབད་རུང་ཏེ་རྫོང་བདག་འདི་ཚུ་ཡང་ཏེ་ད་ཡོདཔ་ཅིག་ང་བཅས་ཧེ་མ་འབད་བ་ཅིན་ཏེ་སྦྱོང་བརྡར་འབད་སོ་བཟུམ་ཅིག་སྦེ་ང་བཅས་དེ་སྦེ་སླབ་སྲོལ་འདུག་ལགས། དེ་དང་འདྲཝ་སྦེ་ཏེ་རྫོང་བདག་ག་ར་བསྐོས་ཏེ་འབད་རུང་གསརཔ་ཅིག་ནང་ཏེ་ངོས་འཛིན་འབད་བ་ཅིན་རྫོང་ཁག་ནང་བསྐོས། ཏེ་ཁོང་འདི་ཚུ་ཉམས་མྱོང་ཐོབ་ཚུགས་པར་ལཱ་ཁག་འདུག། ཏེ་ཉམས་མྱོང་ཐོབ་ཅིན་ཏེ་གནས་ཚུལ་འགྱོཝ་མས། ཏེ་ཤུལ་ལས་འབད་ཁ་ལས་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་ཕར་དེ་སྦེ་ཞུ་ཞིནམ་ལས་ཏེ་རུང་རྫོང་བདག་གསརཔ་བསྐོས་ཏེ་འབད་དེ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་དང་ ཉམས་མྱོང་ཅན་ཙང་ཙ་ར་བསྐྱལ། ཏེ་འདི་གིས་མ་ཚད་ད་ང་བཅས་ནཱ་ཏེ་ལེགས་ཤོམ་འགྱོ་ཡི། འདི་གིས་མ་ཚད་ང་བཅས་ནཱ་སློབ་གྲྭ་ནང་ཡང་དེ་སྦེ་ཨིན། ཧེ་མ་འབད་བ་ཅིན་ཏེ་སློབ་དཔོན་གོངམ་འབད་རུང་འདྲ་སློབ་དཔོན་འདི་ཚུ་ག་ཏེ་ཏེ་རོགས་འགྱོ་ཤེས་ཡོན་འབད་རུང་འདྲ་ལྕོགས་གྲུབ་མེད་མི་དེ་ལས་ཏེ་མ་གོ་མི་ཚར་ཅིག་ང་བཅས་ནཱ་བཏང་། དེ་ལས་ཁོང་ར་ཨ་ནི་བཟུམ་སྦེ་འབད་རོགས་ལྕོགས་གྲུབ་ཡོདཔ་ད་ཤེས་ཡོན་ཅན་འདི་ཚུ་གིས་ནཱ་སྡོད་མ་བཏུབ་པས། ཏེ་ཨ་ནི་བཟུམ་སྦེ་གནས་སྟངས་ཤར་ཡི་ལགས། ཏེ་ཨིན་རུང་ང་བཅས་ར་ད་གཞུང་དམངས་གཙོ་གི་གཞུང་དབུ་བརྙེས་ཏེ་གཞུང་གཅིག་བ་གཅིག་མཁསཔ་སྦེ་བྱོན་འབད་ཞིནམ་ལས་ཐབས་ཤེས་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་རེས་ནངས་པ་འབད་སྒང་ལས་ང་བཅས་ཀྱི་ད་ལྟོ་གི་སློབ་དཔོན་གོངམ་དབུ་འཛིན་རྩིས་སྒང་ལས་སློབ་དཔོན་གོངམ་ཐེངས་12ཅིག་ཁར་འགྱོ་ཡི། དེ་ལས་ཏེ་གཞུང་ཁ་ཐུག་ལས་ཏེ་ལཱ་ཅ་རྣམས་ཀྱི་འཐུས་འདི་ཚུ་ཡང་གནང་། ཏེ་འབད་ཞིནམ་ལས་ཨ་ཙི་དྲག་ཅི་ལགས། ཏེ་འདི་མེན་ཏེ་ང་བཅས་ནཱ་ལུ་སློབ་དཔོན་གོངམ་འདི་ཚུ་མ་བདེ་བ་ནཱ་གིས་གསུང་དོ་བཟུམ་ཅིག་ཨིན། དེ་ལས་ནཱ་དགོངས་འདུས་མཐའ་མའི་སྒྲིང་སྒྲིང་མེད། ང་བཅས་ཀྱི་ས་གནས་གཞུང་ཁ་ཐུག་ལས་ག་དེམ་ཅིག་སླབ་སྟེ་འབད་རུང་དེ་ལས་རོགས་སློབ་དཔོན་འདི་ཚུ་རང་སོ་གི་འགན་ཁུར་ཡོད་འབད་ཞིནམ་ལས་རྫོང་ཁ་ལས་བལྟ། དེ་ལས་ང་བཅས་ར་དམངས་གཙོ་གཞུང་འདི་ཡར་སེང་རྩ་བ་ལས་གནང་སྟེ་འབད་དེ་འབད་རུང་ང་བཅས་ས་གནས་གཞུང་གིས་ཕར་སླབ་ད་ཡང་ཁོང་གིས་གནམ་མེད་ས་མེད་ཅིག་གསན་མ་བཏུབ་པས། དེ་ནང་ལུ་ཨ་ཙི་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ལགས། ཏེ་ཐོན་ད་འབད་དེ་འབད་རུང་ཏེ་ཤུལ་ལས་ད་ང་བཅས་ར་གི་ཏེ་ད་ལྟོ་ང་བཅས་ར་གི་རྫོང་བདག་བགྲེསཔ་བྱོན་ཞིནམ་ལས་རྫོང་བདག་ཁོང་གཅིག་གཉིས་ཅིག་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་འབད། ཏེ་ང་བཅས་ར་ཁ་ཐུག་ལས་ནཱ་སློབ་གྲྭ་ལུ་ཞུ་བ་ལེགས་ཤོམ་སྦེ་ཕུལ་འབད་ཞིནམ་ལས་ད་ད་ལྟོ་རྣམ་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ང་ར་གིས་བལྟ་བ་ཅིན་ནཱ་ལུ་ད་སློབ་དཔོན་གོངམ་གྱི་ཐེངས་ད་11དེ་ཅིག་ཁར་ལྷོདཔ་ཨིན་པས། ད་ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ལགས། ཏེ་ད་སློབ་གྲྭ་འདི་ཚུ་ཆོས་ཡོན་ཏན་འབད་རུང་ཡང་ལེགས་ཤོམ་སྦེ། ཧེ་མ་འབད་བ་ཅིན་ང་བཅས་བཙུགས་ནི་གི་དུས་ཚོད་ཏེ་ཅིག་ཧ་ལམ་དབྱིན་ཟླ་3པ་རྫོགས་ཁམས་ཅིག་ལས་བཙུགས་ནི་མས་ལགས། དེ་ལས་དང་པ་ད་དབྱིན་ཟླ་11ནང་ལས་བཏང་ད་འོང་ལགས། དེ་ལས་ཨ་ལུ་ཚུ་ལུ་ང་བཅས་ར་གི་ཆོས་ཚན་ཚུ་ག་ར་ཏེ་ཚངམ་སྦེ་སྟོན་མ་ཚུགས། དེ་ལས་སློབ་དཔོན་འདི་ཚུ་གནམ་བྱཱར་ཡར་གནང་མི་ལོ་མར་གནང་མི་ལོ་དེ་ལས་སྟབས་བདེཝ་མ་བདེཝ་ལོ་ཟེར་ལམ་འགྱོ། དེ་ལས་ཆོ་འཕྲུལ་འགྱོ་ཞིནམ་ལས་ལམ་གྱི་དཀའ་ངལ་ནཱ་གིས་གསུང་དོ་བཟུམ་སྦེ་ཏེ་གནམ་མེད་ས་མེད་རྐང་སྟོང་འོང་དགོཔ་ལས་འདི་ལུ་ཚེ་འདི་གི་ནང་དུས་ཚོད་ཁར་ལྷོད་མ་ཚུགས། འབད་ཞིནམ་ལས་ང་བཅས་ཨ་ལུ་འདི་ཚུ་གིས་ཏེ་ད་རོགས་ཀྱི་ཆོས་ཀྱི་སྤུས་ཚད་དང་འབད་རུང་ཏེ་མར་གཞུང་ལྟེ་བ་འདི་མི་དང་ང་བཅས་ནཱ་བར་ན་གནམ་མེད་ས་མེད་ཁྱད་པར་ཆགསཔ་ཨིན་པས་ལགས། ཨ་ནི་འབད་ནི་གིས་ཏེ་ང་བཅས་གཞུང་འདི་ཚུ་ལུ་ལོག་ཅི་ལོག་ཅི་ང་བཅས་ར་གི་དབུ་འཕང་མཐོ་བའི་གསུང་གྲོས་གནང་ས་རྫོང་ཁག་ཚོགས་སྡེ་ཨིན་པས། རྫོང་ཁག་ཚོགས་སྡེ་ནང་ལུ་ཞུ། རྫོང་ཁག་ཚོགས་སྡེ་གིས་སྦེ་ཕར་ལུ་ཞུ་འབད་ཞིནམ་ལས་ཏེ་ད་ང་བཅས་ར་གཞུང་ད་ཐེངས་དང་པ་ཟེར་ནི་མེད་གཉིས་པ་ཟེར་ནི་མེད་བྱོན་ཞིནམ་ལས་ཁོང་གིས་ཏེ་ད་སློབ་དཔོན་འདི་ཚུ་ལུ་ཅ་རྣམས་ཀྱི་འཐུས་འདི་ཚུ་མ་བཏུབ་བཏུབ་གནང་ཞིནམ་ལས་སློབ་དཔོན་འདི་ཚུ་ལུ་སྟབས་མ་བདེཝ་མ་ཐོན་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་འབོར་ཆེ་ཏོག་ཏོ་སྦེ་མ་ལང་ལངམ་སྦེ་ར་གནང་སྟེ་ཡོད་ལགས། ཏེ་ཧེ་མ་འབད་བ་ཅིན་ཆོས་ཚན་ལ་ལུ་ཅིག་ནང་ལུ་སློབ་དཔོན་ཡོདཔ་ད་ལ་ལུ་ཅིག་ནང་སློབ་དཔོན་མེད། ཨ་ལུ་དེ་སྦེ་ར་ལུས་སྦེ་ཕར་ཡང་ལེ་ཤ་ཤོར་སོ་ཡི། ཏེ་ཨིན་ཏེ་འབད་རུང་ད་ད་རེས་ནངས་པ་འདི་ང་བཅས་ར་ད་རུང་ག་ནི་ཅིག་གིས་སླབ་དོ་བཟུམ་སྦེ་མེན། སོ་ནམ་འདི་ཏེ་རྗེས་ཀྱི་རྫོགས་སུ་ཕུལ་གེ་མ་རྫོགས་ཟེར་གསུང་དོ་བཟུམ་ཅིག། འདི་གིས་མ་ཚད་ང་བཅས་རའི་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་ལོག་ཅི་ལོག་ཅི་ང་བཅས་ཀྱི་རྒེད་འོག་ནང་ལུ་ཞབས་ཀྱིས་བཅགས་ཏེ་གིས་སྦེ་ཏེ་ད་ཁོང་ར་གིས་བཀའ་སློབ་བཟང་གནང་ཞིནམ་ལས་ད་ད་རེས་ནངས་པ་ག་ཅི་ཐད་ལས་འབད་དེ་འབད་རུང་ལེགས་ཤོམ་འགྱོ་དོ་ལགས། ཏེ་ད་ཚར་གཅིག་ལུ་ང་བཅས་ར་གིས་ལེགས་ཤོམ་འགྱོ་གནམ་མེད་ས་མེད་ལཱ་ཁག་འདུག། ཏེ་སློབ་དཔོན་གོངམ་གིས་འབད་རུང་འགོ་ཁྲིད་ལེགས་ཤོམ་སྦེ་འཐབ། དེ་ལས་ཏེ་ད་རོགས་སྦེ་ཕམ་འདི་ཚུ་ལུ་ཡང་བསླབ་བྱ་འདི་ཚུ་ལེགས་ཤོམ་སྦེ་གནང་། ཏེ་ཕམ་འདི་ཚུ་གིས་ཧ་གོ་འབད་ཞིནམ་ལས་ད་ད་རེས་ནངས་པ་ཆོས་ཀྱི་སྤུས་ཚད་འབད་རུང་དྲག་ལགས། ད་གཅིག་འདི་ད་འདི་ནང་ལུ་ད་ང་བཅས་ར་ནཱ་ལུ་ད་ལམ་ཐག་རིང་ནི་འདི་གིས་ལགས། ད་འདི་ནང་ལུ་ང་བཅས་ར་ནཱ་ལྟོ་ཐོབ་པའི་གི་སློབ་གྲྭ་སྦེ་གཞི་བཙུགས་གནང་མི་འདི་ཏེ་ལྟེ་བ་སྦེ་གནང་མི་འདི་གནམ་མེད་ས་མེད་ལེགས་ཤོམ་མས། ཏེ་དེ་འབདཝ་ད་ལུ་ད་ལམ་ཐག་རིང་ནི་འདི་གིས་འདི་ནང་ལུ་ད་ང་བཅས་ར་བཟའ་འཐུང་གི་འབད་དེ་འབད་ཞུ་རུང་མར་ལས་བཏོན་དགོ་པས། ཚ་ཚོ་ཏོ་ཏེ་འབད་དེ་འབད་ཞུ་རུང་མར་མགར་ས་ལས་སྦེ་བཏོན་དགོ་པས། ད་ང་བཅས་ར་ཨ་ལུ་གི་སློབ་ཕྲུག་ཨ་ལུ་འདི་ཚུ་གིས་ད་ཡི་གུ་འབྲི་ནི་དང་ལྷབ་ནི་གི་ཅ་ཆས་འདི་ཚུ་ག་ར་མར་ལས་བཏོན་དགོ་པས། འབདཝ་ད་ལུ་ཏེ་འདི་ཚུ་ད་ང་བཅས་ར་སློབ་གྲྭ་དང་ད་མི་སེར་ཏེ་དེ་ལས་རྫོང་ཁག་འདི་ཚུ་མཉམ་འབྲེལ་གྱི་ཐོག་ལས་སྦེ་ག་དེ་སྦེ་ར་བཏོན་གནང་དོ་ལགས། ཏེ་འདི་ཚུ་ད་ལུང་ནག་ནང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་ལམ་ཐག་ད་ང་བཅས་ཏེ་བདུན་ཕྲག་ལས་བཅད་དེ་གིས་སྦེ་འགྱོ་དགོ་ནི་འདི་གིས་གནམ་མེད་ས་མེད་དཀའ་ངལ་ཆེ་དྲགས་འདུག། ལཱ་གཡོག་བཟུམ་ཅིག་འབད་བ་ཅིན་ག་དེ་སྦེ་མཛད་དོ། ད་མ་པ་ནི་འདི་ནཱ་གིས་གསུངས་བཟུམ་ཐུགས་བདེན། ད་དང་པ་ཅིག་ལུ་ཏེ་ང་བཅས་ར་ལཱ་གཡོག་བཟུམ་ཅིག་འབད་རུང་ད་ལྟོ་ནཱ་ག་རི་ལམ་མ་ཡོད་འབད་ཞིནམ་ལས་ག་ར་ཏེ་ད་ཡོདཔ་ཅིག་ད་མངམ་ར་མགར་ས་ལས་ཏེ་ད་མི་གི་སྒེར་ཐོག་ལུ་འབག་འོང་དགོ་ལགས། ཏེ་གནམ་སྐམ་ད་འབདཝ་ད་ཏེ་ཡོདཔ་ཅིག་མར་ལམ་ཕྱེད་ཀ་ལས་དེ་ཅིག་ཁ་ལས་ད་མི་གི་སྒེར་ཐོག་ལུ་འབག་སྟེ་སྦེ་འབག་འོང་མི། ཏེ་ཧེ་མ་དང་ཕྱད་པ་ཅིན་ད་རེས་དྲག་ཟེར་ཞུ་ནི། ཏེ་རོགས་གཞན་དང་རྫོང་ཁག་གཞན་དང་སློབ་གྲྭ་ཡར་རྒྱས་འགྱོ་འགྱོཝ་དང་འཁྲིལ་བ་ཅིན་ཏེ་ང་བཅས་ནཱ་ག་ནི་ཡང་མེད་ལགས། དྲང་ར་ཞུ་དགོ། ཏེ་ད་ཤེས་རིག་གི་ང་བཅས་སློབ་གྲྭ་གི་ད་ཆོས་ཚན་འདི་ཚུ་དང་ཁོང་རའི་སློབ་གྲྭ་གི་སློབ་རིམ་འདི་ཚུ་ཡར་སེང་མི་ཁ་ལས་ཏེ་ད་འདྲཝ་གི་ཚན་རིག་གི་ཅ་ཆས་འདི་ཚུ་ཡང་འདྲ་མིན་སྣ་ཚོགས་ག་ནི་སྦེ་དགོ་པས་ལགས། ཏེ་ཨིན་དེ་འབད་རུང་ད་ནཱ་བཟུམ་ཅིག་འབད་བ་ཅིན་འདི་ཚུ་ག་ར་ད་ཚངམ་སྦེ་མིན་འདུག་ལགས། ང་ར་གིས་དེ་སྦེ་ཏེ་ཨ་ཙི་ཅིག་བལྟཝ་ད། ཏེ་ཨིན་རུང་ད་དྲོ་དྲོ་ང་བཅས་ར་ད་ཚར་གཅིག་ལུ་གཞི་བཙུགས་ཏེ་ག་གིས་འབད་མི་ཚུགས། ད་དྲོ་དྲོ་འབད་ཁ་ལས་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད། ཏེ་ཁོང་ར་ནཱ་ཕྱག་ལཱ་གནང་མི་ཚུ་ག་ར་འབད་ཁ་ཐུག་ལུ་འབད་རུང་ཡང་རྩ་འགྲིག་སྟེ་ཏེ་དཀའ་ངལ་འདི་དཀའ་ངལ་ཨིན་ལགས། ཨ་ཙི་ཅིག་ང་བཅས་ར་ནཱ་རོགས་སློབ་གྲྭ་གཞན་ཁར་ཐོབ་ནི་གི་ཏེ་ད་ང་བཅས་ར་གི་ཚོད་བསྲེ་གི་རིགས་འབད་དེ་འབད་རུང་ཏེ་ད་ནཱ་མི་ཐོབ། ཨ་ཙི་ཅིག་ག་ར་ད་རེས་ནངས་པ་ཟླཝ་གཅིག་གཉིས་ཙམ་ཅིག་གཞན་ག་ར་མར་ལས་ད་མི་གི་སྒེར་ཐོག་འབག་འོང་དགོ་ལགས། ཏེ་ད་འདྲཝ་སྦེ་སློབ་གྲྭ་གི་ཏེ་ཇ་གི་འདི་ཚུ་འབད་རུང་ག་ར་ད་མི་གི་སྒེར་ཐོག་འབག་འོང་དགོ་ལགས། ཏེ་དཔེར་ན་ལུང་ནག་ནང་བཟུམ་ཅིག་འབད་རུང་ཏེ་ནཱ་ལས་ང་བཅས་ཉིན་ལམ་དོ་ལམ་འབད་བ་ཅིན་ཉིན་ལམ་བརྒྱད་དེ་ཅིག་ས་བཀལ་དགོ། ཏེ་ད་ཧེ་མ་འདས་པའི་གི་ཕྱག་ལཱ་གནང་མི་སྐབས་འདི་ཚུ་འབད་བ་ཅིན་གཅིག་གཅིག་ལུ་རྩོད་པ་རྐྱབ་གཅིག་གཅིག་ལུ་དགག་པ་རྐྱབ་སྟེ་གིས་སྦེ་ཏེ་ཁོང་འདི་ཚུ་ང་མི་ཕོགཔ་ང་མི་འབད་ཟེར་ར་ཏེ་ལུང་ནང་འདི་ཚུ་གནམ་མེད་ས་མེད་ལཱ་ཁག་བཏང་སྟེ་ར་སྡོད་ཡི་ལགས། ཏེ་ང་ར་ས་གནས་གཞུང་ནང་བཅའ་མར་གཏོགས་ཞིནམ་ལས་ཏེ་ང་གིས་ག་ཅི་ར་འབད་དེ་འབད་རུང་ལུང་ནང་འདི་རྒྱབ་ཁར་མ་འབག་བཞག་པར་འབད་ཞིནམ་ལས་ཏེ་ང་བཅས་ག་དེམ་ཅིག་མི་གི་ལྟ་སྟངས་འདི་ཚུ་གི་ཆ་རོགས་འབད་ཚུགས་ཚུགསཔ་ཅིག་འབད་དེ་གིས་སྦེ་ཏེ་ཁོང་གི་སློབ་གྲྭ་ནང་གི་ལྟོ་ཆས་བཀལ་ནི་ཨིན་རུང་འདྲ་ཡིག་ཚང་གི་ཅ་ལ་བཀལ་ནི་ཨིན་རུང་འདྲ་ཏེ་མངམ་ར་ལཱ་ཡང་མི་གི་ཕྱག་ཞུ་སྟེ་ནཱ་ལས་ཕར་བཀལ་དོ་ཟེར་ཞུ་ནི་ལགས། ཏེ་ལཱ་འདི་ཚུ་ཡང་ད་ལྟོ་ག་གིས་ཁྱད་མཚར་ཨིན་པས། འབོར་ཆེ་ཏོག་ཏོ་ག་ནི་ཡང་མེད། ཏེ་ང་གཞུང་གི་གླ་འདི་ར་ཨིན་པས། ཨིན་ཏེ་ར་འབད་རུང་ང་གིས་ཧེ་མ་ལས་ལམ་སྟོན་ཅིག་དེ་སྦེ་བཞག། ཏེ་ང་བཅས་ར་གི་ལཱ་གུ་ལཱ་ཁོངས་སུ་ཅོག་ར་འཐད། ཏེ་དེ་འབདཝ་ལས་ཆ་རོགས་འབད་དགོ་ཟེར། ཏེ་ང་བཅས་ཀྱིས་ཐུགས་ཀྱི་ཁག་འབག་འདི་ཚུ་བཏོན། ཏེ་འདི་ཚུ་ཕྱག་ཞུ་སྟེ་གིས་སྦེ་འབད་ཞིནམ་ལས་ཏེ་ད་རེས་ནངས་པ་ཡང་ཁོང་འཕྲོ་མཐུད་དེ་ར་ཏེ་ང་བཅས་ལཱ་གི་མི་སེར་ཚུ་གིས་ཏེ་ནཱ་ལས་ཕར་བཀལ་ཏེ་ར་ཡོད་ལགས། ལགས་ལགས། འདི་ཚུ་ད་གནམ་མེད་ས་མེད་ཏེ་ད་ཧེ་མ་ཡང་མཛད་པའི་གི་ཁར་ལུ་ད་རེས་འཕྲོ་མཐུད་དེ་གིས་སྦེ་ད་དཀའ་ངལ་འདི་ཚུ་ཏེ་ནཱ་གིས་གསུང་དོ་བཟུམ་སྦེ་ད་ཐལ་མོ་ཅིག་ནང་ལུ་འདི་ད་ང་བཅས་ར་ཏེ་འདི་ཚུ་ག་ར་ཕུན་སུམ་ཚོགསཔ་སྦེ་འབད་བ་ལུ་ག་ཏེ་ར་འབད་རུང་ལཱ་ཁག་རྐྱབ་མི་ཏེ་འདི་ཚུ་ད་སྒྲིག་གེ་སྒྲིག་གེ་སྦེ་ལཱ་གི་སློབ་གྲྭ་གི་གནས་སྟངས་བཟུམ་ཅིག་འབད་རུང་ཏེ་ལེགས་ཤོམ་འགྱོ་བའི་གི་གནས་ཚུལ་དང་ཏེ་ལུང་ནང་ན་བཟུམ་ཅིག་འབད་དེ་འབད་ཞུ་རུང་ཧེ་མ་དང་ཕྱད་པ་ཅིན་ལེགས་ཤོམ་འགྱོ་བའི་གི་ཏེ་གནས་ཚུལ་བཟུམ་ཅིག་མས། འདི་ཚུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་ཅི་འདི་ད་ང་བཅས་ར་ནཱ་ལུ་སློབ་གྲྭ་གི་ཁ་ཐུག་ལུ་ཏེ་སློབ་ཕྲུག་གི་ཁ་ཐུག་ལུ་བལྟ་སྟེ་གིས་འབད་བ་ཅིན་ད་ང་བཅས་ར་ས་ཕྱོགས་གཞན་ཁ་ལས་ཕར་འབད་བ་ཅིན་སློབ་གྲྭ་འདི་ཧེ་མ་གཞི་བཙུགས་འབད་ད་པས། དེ་འབདཝ་ད་ལུ་ཏེ་ལོ་གུ་ལོ་བསྐྱལ་འགྱོ་བའི་སྒང་ལས་ཏེ་ཨ་ལུ་འདི་ཚུ་ཏེ་ཨ་ལུ་གི་གྱངས་ཁ་འདི་ཉུང་སུ་སྦེ་སྦེ་འགྱོ་ནི་འདི་གིས་ཏེ་སློབ་གྲྭ་ལ་ལུ་ཅིག་འཐུ་དགོཔ་ཐོན་ལ་ལུ་ཅིག་སྤོ་དགོཔ་ཐོན་སྦེ་སྦེ་ཏེ་དེ་སྦེ་ཐོན་མི་གི་ལོ་རྒྱུས་དང་གནས་ཚུལ་འདི་ཚུ་ཡང་མང་རབས་ཅིག་ར་ཐོནམ་མས། ད་ལཱ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ཧེ་མ་འགོ་བཙུགས་ཏེ་གིས་སྦེ་ད་ལྟོ་ད་ང་བཅས་སློབ་གྲྭ་ལྟེ་བ་ཏེ་ད་ང་བཅས་ར་སློབ་གྲྭ་ཏེ་ང་བཅས་ར་ནཱ་ཏེ་ལྟེ་བ་སྦེ་སྦེ་བཟོ་ད་ནུག། ཏེ་འདི་ནང་ལུ་ད་མ་འོངས་ད་ལས་ཕར་འབད་བ་ཅིན་ཏེ་ད་ང་བཅས་ར་གཞན་ཁ་བཟུམ་སྦེ་སྦེ་ཏེ་སྒོ་བསྡམ་དགོ་པའི་གི་ཚ་གྱང་དང་ཏེ་ནཱ་སློབ་ཕྲུག་མ་ལང་མི་གི་ཅིག་འདི་མ་པ་སློབ་ཕྲུག་གི་གྱངས་ཁ་དང་གཅིག་ཁར་འཁྲིལ་ཏེ་ར་འགྱོ་དགོ་པས། འདི་ཚུ་གི་འདི་ཚུ་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཅིག། ཏེ་དོན་ལགས། ད་མ་པ་ང་བཅས་ནཱ་ལཱ་ཡ་བཟུམ་ཅིག་འབད་བ་ཅིན་འདི་ཏེ་ད་སློབ་གྲྭ་སྒོ་བསྡམ་ནི་གི་ཚ་གྱང་འདི་རྩ་དང་ཕུ་ལས་མེད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ནཱ་ཏེ་ད་མི་སེར་ག་ར་ཚ་བ་ཏེ་ད་དང་པ་ར་ལ་ནོར་ཨིན་པས། གཉིས་པ་སོགས་ད་དབྱར་རྩྭ་དགུན་འབུ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ད་མི་ཚུ་ག་ར་གཞན་ཁར་ཡོད་མི་ག་ར་ནཱ་ལོག་འོང་། ནཱ་ར་སྡོད་མི་ལེགས་ཤོམ་སྦེ་ར་ཡོད་ལགས། ད་འདི་གིས་མ་ཚད་པར་ང་བཅས་ར་གི་ཏེ་ལགས་ད་ལཱ་ཡ་ལུ་སློབ་གྲྭ་འདི་བཟུམ་ཅིག་སྒོ་ཕྱེ་གནང་མི་སྒང་ལས་ཤུལ་ལས་འདི་ཏེ་ང་བཅས་ར་གླིང་བཞི་དང་ལུང་ནག་ནང་གི་ཨ་ལུ་འདི་ཚུ་ཡང་ང་བཅས་ནཱ་ལུ་ཐོན་འོང་ལགས། ག་ཅི་ཟེར་བ་ཅིན་ད་རེས་ནངས་པ་འབད་ཟེར་ཏེ་ཨ་ཙི་ང་བཅས་ནཱ་ལུ་ག་རི་ལམ་གྱི་མཐུན་རྐྱེན་འདི་ལེགས་ཤོམ་མེད། འབད་ཞིནམ་ལས་དཀའ་ངལ་ཡོདཔ་སྨོ། ཤུལ་ལས་ག་རི་ལམ་འདི་ཏེ་མཐུན་རྐྱེན་འདི་ཚུ་ནཱ་ཡོད་པའི་སྒང་ལས་ག་ཅི་ཟེར་ནཱ་མ་པ་ལས་ར་འོང་དགོ་ལགས། ད་གླིང་བཞི་བཟུམ་ཅིག་འབད་དེ་འབད་རུང་ཨ་ལུ་ཚུ་མར་ཐིམ་ཕུག་དང་དེ་ལས་གཞན་ཁར་འཕྲིན་ལས་སྒང་ལ་སོགས་པ་འདི་ཚུ་ནང་ལུ་བཏང་པ་ཅིན་གནམ་མེད་ས་མེད་ཚདཔ་ནང་ལུ་དཀའ་ངལ་ཡོད་ལགས། ལུང་ནག་ནང་གི་ཨ་ལུ་ཚུ་ཚུ་ཡང་མར་འཇིགས་གཞུང་ལུ་མར་འགྱོ་བའི་སྒང་ལས་མར་ལུ་མར་ཐོན་གནམ་མེད་ས་མེད་དཀའ་ངལ་ཐོན་མས། ནཱ་བཟུམ་འབད་བ་ཅིན་ང་བཅས་མི་འདྲིས་ཁྱིམ་འདྲིས་སྦེ་ཏེ་ད་ག་ར་ལཱ་གཅིག་ཁར་འབད་ནི་ག་ར་ངོ་ཤེས་འདྲིས་ཤེས་ཁྱིམ་གཅིག་ནང་བཟུམ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་གླིང་བཞི་འབད་རུང་ཡང་ང་བཅས་ཀྱིས་ད་ལྟོ་ཏེ་ང་བཅས་འབྲེལ་བ་འཐབ་ས་འབད་ས་གླིང་བཞི་འདི་རྒེད་འོག་འདི་ཕར་ཐིམ་ཕུག་ཡར་སོང་སྟེ་ད་ང་བཅས་འདི་འབད་ས་མགར་ས་འགྱོ་ཡི། ཞེས་ང་བཅས་གནམ་ཧེ་མ་ལས་ར་ང་བཅས་ལཱ་ཐུག་ཁོངས་སུ་མི་གཅིག་ཁར་ལས་འབྲེལ་ཏེ་སྡོད་འབད་ནི་འདི་གིས་ཏེ་གཅིག་གཅིག་ལུ་འབྲེལ་བ་ཡོད་ངོ་ཤེས་འདྲིས་ཤེས་སྦེ་ཁྱིམ་གཅིག་ནང་མི་བཟུམ་སྦེ་འཆམ་ཏོག་ཏོ་ཡོད་པའི་ཁར་ལུ་ལུང་ནག་ནང་འདི་དེ་བ་ལྷགཔ་སྦེ་ཏེ་ང་བཅས་གཅིག་གཅིག་ལུ་ཨ་ནི་ཡོད་ལགས། ཁྱིམ་གཅིག་ནང་མི་བཟུམ་སྦེ་ཏེ་ཕར་དགོ་པའི་ཅ་ལ་ཕར་བསྐྱལ་ཕར་ལས་ཚུར་དགོ་པའི་ཅ་ལ་ཚུར་ལེན། ནང་མི་བཟུམ་སྦེ་ར་ལཱ་གཅིག་ཁར་ཚོང་འབྲེལ་གཅིག་ཁར་འབད་གཅིག་གཅིག་གི་རྒྱབ་སྐྱོར་འབད་དེ་སྡོད་པའི་ཏེ་ལོག་ཤུལ་ལས་ཏེ་ང་ར་གིས་ད་ཧེ་མ་ཡང་དེ་སྦེ་ནཱ་འཆར་གཞི་དེ་སྦེ་ར་ཨིན། བསམ་འཆར་ལས་ད་རུང་ཡང་དེ་སྦེ་ར་བཀོད་དོ། ཏེ་ང་བཅས་ལཱ་ཡ་སློབ་གྲྭ་ཏེ་ཨ་ནི་ཆེ་བ་འདི་ཏེ་ད་ཤུལ་ལས་འབད་བ་ཅིན་འདི་ད་གླིང་བཞི་དང་ལུང་ནག་ནང་མ་ཚད་གཞན་ཁ་གི་ལཱ་ཐོབ་ས་ཨ་ལུ་འདི་ཚུ་གིས་ནཱ་ལུ་བཅའ་མར་གཏོགས་ཏེ་སྦེ་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ག་ཅི་ཟེར་བ་ཅིན་ང་བཅས་ར་མི་དབང་ཡབ་སྲས་འདི་ཚུ་གིས་ཏེ་ང་བཅས་ར་ལཱ་ཁོངས་སུ་ལུ་ད་ནཱ་ལཱ་ཡ་བཟུམ་ཅིག་འབད་རུང་འདྲ་མེ་རག་སག་སྟེང་བཟུམ་ཅིག་འབད་རུང་འདྲ་ང་བཅས་ར་གི་ལམ་སྲོལ་བཟང་པོ་འདི་ཡོད་པ་ལུ་བརྟེན་ཏེ་སྦེ་ཏེ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཨིན་པས། ཏེ་འདི་མ་ཉམས་པར་བཞག་ནི་གི་དོན་ལས་ཏེ་ཐུགས་ཀྱི་བརྩེ་བ་ཡོད། ཏེ་ང་བཅས་ར་ཁ་ཐུག་ལས་རོགས་འདི་ལུ་རྒྱབ་སྐྱོར་ཕུལ་དོ། ཏེ་ཁོང་ཚུ་གཞན་གྱི་ལཱ་ཐོབ་ས་གི་འདི་ཚུ་གིས་འདི་ནང་བཅའ་མར་གཏོགས་ཏེ་སྦེ་ང་བཅས་ལཱ་ཐོབ་ས་གི་འདི་ཚུ་འདི་མ་འདྲཝ་ཅིག་ར་ད་ལྟོ་ཡང་ད་གཞུང་ནང་ལས་ཕར་འབད་རུང་གནམ་མེད་ས་མེད་ཀྱི་ཁོང་ར་གིས་ཏེ་གཅིག་གཅིག་གི་ལྕོགས་གྲུབ་བསྟན་ཏེ་གི་ཕྱག་ཞུ་མི་ངོམ་ཅིག་ཡང་དྲག་ཅིག་ཡང་ཅིག་དྲག་སྦེ་ཐོན་དོ། ད་ད་ལས་ཕར་ཚུ་འབད་རུང་ཡང་ཨ་ནི་བཟུམ་སྦེ་འགྱོ་ནི་གི་རེ་བ་བསྐྱེད་དོ་ལགས། ང་བཅས་སློབ་གྲྭ་འདི་གཞན་དང་མ་འདྲཝ་ཅིག་ཏེ་ད་འགྱོ་འོང་ཟེར་ཏེ་ཁོང་ཕྱག་ལཱ་གནང་མི་ཚུ་གིས་འབད་རུང་བརྩོན་ཤུགས་བསྐྱེད་དེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་བསྐྱེད་དེ་སྦེ་འགྱོ་དོ་ཟེར་ཞུ་ནི། As you can see, we are coming up with new infrastructures in the 12th five-year plan. I think at the end of 12th five-year plan, Laya Central School might be upgraded to higher secondary school with all the infrastructures and facilities at par with other schools across the nation. So maybe after 6 or 7 years, then we might, if we might visit Laya, then we can come to know that, we will come to know that the school is or will be upgraded to a higher secondary school with all the facilities. ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་དེ་འབད་ཅི་རུང་ཏེ་ས་ཆ་འདི་ག་ནི་ལས་དགའ་ཡི། ཏེ་ད་གནམ་གཤིས་གནས་སྟངས་འདི་ཏེ་ད་ང་བཅས་ར་ལ་ཁ་མཐོ་ས་འབད་ནི་འདི་གིས་ཏེ་འདི་ནང་ལུ་ད་ཆརཔ་དང་འདི་ཚུ་འདི་ཏེ་མ་པ་ལས་ར་ཏེ་འབྱུང་སྲིད་པས། ཏེ་གནས་སྟངས་འདི་བལྟ་སྟེ་གི་སྦེ་འབད་བ་ཅིན་ད་ང་བཅས་ར་སློབ་གྲྭ་འདི་འདི་ནང་ལུ་དགའ་ཏོག་ཏོ་སྦེ་ཆགས་སྦེ་འབདཝ་ད་ལུ་ཏེ་སློབ་ཕྲུག་འདི་ཚུ་ཡང་འདི་ནང་ལུ་ཏེ་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་ལྷབ་སྟེ་གི་སྦེ་ཞིང་ཁ་བཟུམ་སྦེ་གནམ་མེད་ས་མེད་ཏེ་ཨ་རུ་རུ་དང་ཏེ་ད་ང་བཅས་སྣུམ་འཁོར་གྱི་སྐད་དང་ཏེ་སོ་སོ་ད་མི་གི་ཡར་དང་མར་རྒྱུན་འགྲུལ་འཐབ་མི་གི་འདི་ཚུ་ཏེ་ད་སློབ་ཕྲུག་འདི་ཚུ་ལུ་ཏེ་འདི་ཚུ་གི་ད་ཕར་ད་ཚུ་སེམས་བག་ཡངས་ཏེ་ཤོར་དགོཔ་མེད་པར་འབད་ཞིནམ་ད་ལུ་ཏེ་ཤུལ་མ་འབད་དེ་འབད་ཅི་རུང་ཏེ་གཞན་ཁ་རྫོང་ཁག་གཞན་ཁ་ལས་ཏེ་ནཱ་ལུ་ཏེ་འོང་སྟེ་གི་སྦེ་ད་ནཱ་ལུ་ཏེ་ད་ང་བཅས་ར་ཕྱི་རྒྱལ་ཁབ་ལས་མར་བཏང་དོ་བཟུམ་སྦེ་ཏེ་ལཱ་ཡང་ལུ་ཡང་དེ་སྦེ་ཏེ་འབྱུང་བཏུབ་ནི་མས་འགྱོ་བཏུབ་ནི་མས་ཟེར་མནོ་བའི་གི་ཏེ་རེ་བ་ཅིག་འདི་ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་རུང་ཡང་བསྐྱེད་ཚུགས་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ད་ང་བཅས་ར་མངའ་བདག་རིན་པོ་ཆེ་ཏེ་རིམ་བྱོན་གྱི་ཐུགས་ཀྱི་ཏེ་དགོངས་བཞེད་གནམ་མེད་ས་མེད་ང་བཅས་ར་མི་སེར་གྱི་ཡར་རྒྱས་གོང་འཕེལ་གཅིག་འདི་ང་བཅས་ར་འབྲུག་རྒྱལ་ལྔ་པ་གིས་ད་ལྟོ་ཚུན་ཚོད་གསུངས་གསུངས་ས་ར་ཏེ་ཡོད། ཏེ་ད་གཅིག་འདི་ང་བཅས་ར་གི་ཏེ་མ་འོངས་ཡུལ་དོན་རྒྱལ་ཁབ་ཀྱི་ཏེ་གཞི་རྟེན་འདི་གཅིག་འདི་ང་བཅས་ར་ཤེས་རིག་དང་ང་བཅས་ར་གི་ན་གཞོན་སློབ་ཕྲུག་འདི་ཚུ་ཨིན་ཟེར། ཏེ་ནཱ་གིས་གསུངས་མི་འདི་དང་ད་ལྟོ་ང་བཅས་ར་གི་གཞུང་གི་ཕྱག་ལཱ་མཛད་མི་འདི་ཚུ་ཏེ་ག་ར་གཅིག་སྦེ་འགྱོ་མི་འདི་ལུ་བལྟ་བ་ཅིན་ཏེ་འདི་ཚུ་ང་བཅས་ར་རྒྱལ་ཁབ་འདི་ཏེ་ཕུན་སུམ་ཚོགས་པའི་གི་ལམ་ལས་ཕར་ཏེ་འགྱོ་བའི་གི་གནས་སྟངས་ཅིག་ར་ཨིན་པས་ཟེར་ཞུ་ནི། For the civil servants who serve in such places, I would mention Lingzhi, Laya, Lunana, Merak and Sakteng, and if I have left any highland schools, that too. Maybe the government should have thought about the allowances of altitude and difficulty allowances. So, as I have mentioned earlier, the pay raise is even for all the civil, sorry, all the teachers across the nation. So, if the government have thought more of the altitude allowances and difficult allowances, I think that would encourage teachers in future to serve in such places. So, with little difference in the altitude and difficult allowances, I think it may or it may not in future affect the placement of teachers and principals in such places. ཏེ་དེ་བཟུམ་སྦེ་ད་ཅི་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ནཱ་ལ་ཡ་གི་ཏེ་སློབ་གྲྭ་གི་ཆགས་ཚུལ་དང་དེ་གི་གོང་འཕེལ་ཏེ་ཤེས་རིག་གི་ཁ་ཐུག་ལས་ཏེ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཡོད་ག་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཏེ་ནཱ་ཨ་ཞང་ཏེ་རྒཔོ་བགྲེསཔ་ཀུན་ལེགས་རྡོ་རྗེ་ཏེ་ཧེ་མ་ལས་ར་ནཱ་ཏེ་ང་བཅས་ར་ནཱ་ལ་ཡ་རྒེད་འོག་ནང་ལུ་ཏེ་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཏེ་ཞུ་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོ་དང་གཅིག་ཁར་ལུ་དེ་སྦེ་གནས་ཚུལ་ཆུང་ཀུ་ཅིག་ཏེ་ལོ་རྒྱུས་ཆུང་ཀུ་ཅིག་དེ་སྦེ་བསྡུ་སྒྲིག་འབད་དེ་གི་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་དུས་ཚོད་དེ་སྦེ་བཏོན་གནང་སྦེ་འདི་ལུ་ཏེ་ད་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཏེ་ལྷག་པར་དུ་ད་ང་བཅས་ར་ནཱ་ལུ་ཏེ་ལཱ་འབད་མི་ད་རེས་ནཱ་འཛོམས་ཏེ་གི་སྦེ་ཡོད་མི་ད་ཅི་གསུངས་དོ་བཟུམ་སྦེ་ཏེ་ཌོག་ཊར་ཀིམ་དང་ལྷོ་ཀོ་རི་ཡ་ལས་བྱོན་མི་གི་ཏེ་མཁས་མཆོག་གཉིས་ཏེ་དེ་ལས་ང་བཅས་ར་ཨོ་རྒྱན་ཏེ་རིག་པའི་འབྱུང་གནས་ཀྱི་སློབ་ཕྲུག་ཚུ་དང་དེ་ལས་ཕར་དབྱངས་ཅན་ཕུག་ལས་བྱོན་མི་གི་སློབ་ཕྲུག་ཚུ་ཏེ་དེ་ལས་ནཱ་གི་ཏེ་མི་སེར་འདི་ཚུ་དང་ནཱ་སློབ་དཔོན་དབུ་འཛིན་དང་ཏེ་ཁོ་གི་ཏེ་ལས་གཡོགཔ་འདི་ཚུ་ལུ་ཏེ་ཆ་རོགས་ག་དེ་དྲག་དྲག་ཏེ་ང་བཅས་རྒྱང་བསྒྲགས་ཀྱི་ཏེ་སྡེ་ཚན་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་དང་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་དོན་ལུ་རྒྱབ་སྐྱོར་དེ་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། The BBS TV and radio FM services across the country are down due to the ongoing maintenance and upgradation works at BBS satellite ground station. We are trying to restore the service within next 48 hours. We request your patience and understanding on the matter. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 PM, or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The headquarters Royal Bhutan Army in Lungtenphu announces the availability of four male candidates in IMA 155, five male candidates in NDA 150, and two female candidates in OTA Chennai SSCW 32 for pre-commission training for officers in India. For IMA 155 and SSCW 32, the candidates must have technical degree from recognized universities. Furthermore, the candidates must not exceed 26 years of age when joining the institutions. For NDA 150, candidates must be class 12 science graduate and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degree. Details will be made to candidates along with their application or registration forms. Candidates will also have to undergo preliminary medical tests. Application or registration form with detailed instruction may be collected from the Officers Institute in Lungtenphu from 8th till 13th of May 2023 from 9 AM to 2 PM. Mandatory documents that are required to be produced are indicated in the application or registration form. For further details, please call 17605400 before 9 PM. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. མས།